ཚུན་ཚོད་ཀྱི་བར་ན་ལུ་སྲིད་དོན་ཚོགས་པ་བདུན་དེ་ཅིག་ཐོན་སྦེ་ད་མི་སེར་ཚུ་གི་སྐུ་མདུན་ལུ་བཅར་ནུག་ཟེར་ཞུ་ནི་ལགས། མི་སེར་ཚུ་གིས་སྲིད་དོན་ཚོགས་པ་འདི་གདམ་ཁ་ག་དེ་སྦེ་རྐྱབ་ནི་ཨིན་ན་མ་མཁྱེནམ་མེད་ཟེར་ཞུ་ནི་ལགས། ཨིན་ཏེ་ར་འབད་རུང་ར་ང་རའི་ཁ་ཐུག་ལས་ཐུགས་ཀྱི་དྲན་གསོ་བཟུམ་ཅིག་ཞུ་དགོཔ་ཅིག་འབད་བ་ཅིན་དང་པ་ར་ག་ཅི་ལུ་བལྟ་སྦེ་སྲིད་དོན་ཚོགས་པ་འདི་གདམ་ཁ་རྐྱབ་དགོཔ་སྨོ་ཟེར་བ་ཅིན་སྲིད་ཚོགས་ཀྱི་གཞི་རྩ་དང་ལྟ་བ་ལུ་བལྟ་སྟེ་གདམ་ཁ་རྐྱབ་དགོཔ་འདུག་ཟེར་ཞུ་ནི་ལགས། གཉིས་པ་གི་ཐད་ཁར་ལྷོདཔ་ད་ལུ་ཁས་བླངས་གསལ་བསྒྲགས་འདི་ལེགས་ཤོམ་སྦེ་ར་གཟིགས་དགོཔ་འདུག་ཟེར་ཞུ་ནི་ལགས། གསུམ་པ་གི་ཐད་ཁར་ལྷོདཔ་ད་ལུ་ད་གཞུང་སྡེ་པ་གི་གཞུང་སྐྱོང་མི་གི་སྲིད་དོན་ཚོགས་པ་གཉིསམ་ཚུ་ལུ་འབད་བ་ཅིན་དེ་ལས་ཁོང་རང་གི་ཤུགས་རྒྱ་དང་དེ་ལས་ལཱ་གི་གྲུབ་འབྲས་འདི་ཚུ་ག་དེ་སྦེ་ཐོན་ནུག་ག་བལྟ་དགོཔ་འདི་གལ་ཆེ་ཟེར་ཞུ་ནི་ལགས། ང་བཅས་ར་འབྲུག་ཕུན་སུམ་ཚོགས་པ་གི་ཐད་ལུ་འབད་དགོཔ་ཅིག་འབད་བ་ཅིན་ང་བཅས་ར་གི་གཞི་རྩ་དང་ལྟ་བ་འདི་འགྱུར་དོ་མེད་ཟེར་ཞུ་ནི་ལགས། ཧེ་མ་ཡང་འདི་ར་ཨིན། ད་ལྟོ་ཡང་འདི་ར་ཨིན། མ་འོངས་པ་ཡང་ང་བཅས་ཀྱི་དམིགས་གཏད་འདི་འགྲུབ་མ་ཚུགས་ཀྱི་ཚུན་ཚོད་ལུ་འདི་འདི་ར་ཨིན་ཟེར་ཞུ་ནི་ལགས། ད་ལྟ་བ་འདི་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་དང་ཏེ་མི་སྡེ་ལུ་ཞི་བདེ་བཟོ་ཐབས་ལུ་དམིགས་ཏེ་བརྩོན་ཤུགས་བསྐྱེད་ནི་ཨིན་ཟེར་ཞུ་ནི་ལགས། དེ་ལས་གཞི་རྩ་འདི་འདྲ་མཉམ་དང་དྲང་བདེན་ཨིན་ཟེར་ཞུ་ནི་ལགས། དེ་སྦེ་བཞག་དགོ་མི་འདི་ཡང་ང་བཅས་ར་རྒྱལ་ཁབ་ནང་ལུ་དཔལ་འབྱོར་འདི་ལེགས་ཤོམ་མེདཔ་འདྲཝ་ཅིག་འབད་བ་ཅིན་དཔལ་འབྱོར་འདི་རང་མགོ་རང་འདྲོངས་མེདཔ་འདྲཝ་ཅིག་འབད་བ་ཅིན་ང་བཅས་ར་རྒྱལ་ཁབ་ཀྱི་སྲུང་སྐྱོབ་དང་དེ་ལས་རང་དབང་དེ་ལས་ཞི་བདེ་ལུ་ཡང་དཀའ་ངལ་ཡོད་མི་འདི་ང་བཅས་ག་ར་གིས་མཁྱེན་ཟེར་ཞུ་ནི་ལགས། ད་ང་བཅས་ར་འཛམ་བུ་གླིང་གི་རྒྱལ་ཁབ་ནང་ལུ་ད་དམངས་གཙོ་གི་རིང་ལུགས་ཀྱི་རྒྱལ་ཁབ་ནང་ལུ་སྟབས་མ་བདེཝ་སྦོམ་ཤོས་ཅིག་ག་ཅི་འདུག་གོ་ཟེར་བ་ཅིན་འདྲ་མཉམ་དང་དྲང་བདེན་མེད་པའི་དཀའ་ངལ་འདི་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ལུང་ཕྱོགས་དང་ལུང་ཕྱོགས་ཀྱི་བར་ན་འདྲ་མཉམ་མེད། མི་སྡེ་དང་མི་སྡེ་གི་བར་ན་འདྲ་མཉམ་མེད། དེ་ལས་ཁྱིམ་ཚང་དང་ཁྱིམ་ཚང་གི་རྒྱལ་ཁབ་ལུ་འདྲ་མཉམ་མེད་པའི་དཀའ་ངལ་ལེ་ཤ་ར་ཅིག་ར་ཡོད་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ང་བཅས་ར་འབྲུག་ཕུན་སུམ་ཚོགས་པ་གིས་ང་བཅས་རའི་རྒྱལ་ཁབ་ནང་ལུ་ཞི་བདེ་འབྱུང་ཐབས་ལུ་ཏེ་འདྲ་མཉམ་དང་དྲང་བདེན་གྱི་ང་བཅས་ཀྱི་གཞི་རྩ་འདི་གཙོ་བཏོན་ཏེ་འབད་ནི་ཨིན་ཟེར་ཞུ་ནི་ཨིན་ལགས། དེ་ལས་གཅིག་འདི་ལགས། ང་བཅས་རའི་རྒྱལ་ཁབ་ནང་ལུ་གཅིག་ལགས། ཁས་བླངས་གསལ་བསྒྲགས་ལགས། ད་ལྟོ་ལོ་15་ང་བཅས་རའི་དམངས་གཙོ་གི་རིང་ལུ་ལོ་15་འགྱོཝ་ད་ལུ་ང་བཅས་རའི་རྒྱལ་ཁབ་ནང་ལུ་སྲིད་དོན་ཚོགས་པ་བདུན་གྱིས་ཡོངས་བསྡོམས་ཁས་བླངས་གསལ་བསྒྲགས་15་དེ་ཅིག་ཕུལ་ནུག་ཟེར་ཞུ་ནི་ལགས། ད་ཁས་བླངས་གསལ་བསྒྲགས་ལུ་གཟིགསཔ་འདྲཝ་ཅིག་འབད་བ་ཅིན་སྲིད་དོན་ཚོགས་པ་ག་གི་ཁས་བླངས་གསལ་བསྒྲགས་འདི་ཐད་རི་བ་རི་རན་ཏོག་ཏོ་གི་ཁས་བླངས་འདུག་ག་ག་ར་གིས་མ་མཁྱེནམ་མེད་ཟེར་ཞུ་ནི་ལགས། ང་བཅས་རའི་འབྲུག་ཕུན་སུམ་ཚོགས་པ་གི་ཁས་བླངས་གསལ་བསྒྲགས་བཟུམ་ཅིག་འབདཝ་འདྲཝ་ཅིག་འབད་བ་ཅིན་འབད་ཚུགས་མི་བཅའ་ཚུགས་མི་ཐད་རི་བ་རི་ཨིན་མི་ཙང་ཙང་ར་ཡོད་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་ནང་འཁོད་དྲི་ལན་གྱི་དོན་ལུ་སྐར་མ་6་གི་གོ་སྐབས་འདི་ཕུལ་གེ་ལགས། ཕྱག་ཡར་སེང་བཀའ་དྲིན་བསྐྱང་གནང་ལགས། ལགས་བྷུ་ཊཱན་རྟེན་འབྲེལ་པར་ཊི་གི་ངོ་ཚབ་ལུ་ཕུལ་གེ་ལགས། ལགས་བཀའ་དྲིན་ཆེ་ལགས། ད་ད་ལྟོ་ནཱ་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཀྱིས་ཏེ་མོ་ར་སྤྱི་ཚོགས་ཀྱི་འཐུས་མི་སྦེ་ལོ་10་ཐམ་ཕྱག་ཞུ་བའི་གི་ཉམས་མྱོང་ཡོད་ཟེར་ནཱ་ལུ་གསུངས་ཏེ་ལགས་ཞུ་སྟེ། ཨ་ནི་འབདཝ་ད་ལུ་གཞུང་ཕྱོགས་ནང་ལོ་5་དེ་ལས་ལྡོག་ཕྱོགས་ནང་ལུ་ལོ་5་ཕྱག་ཞུ་ནུག་ལགས། ཨ་ནི་འབདཝ་ད་ལུ་ལྡོག་ཕྱོགས་དང་གཞུང་སྐྱོང་གི་འཐུས་མི་སྦེ་ཕྱག་ཞུཝ་ད་ལུ་ཁྱད་པར་ག་དེ་སྦེ་འདུག་ག་ཟེར་ལགས། ཡང་གཞུང་སྐྱོང་གི་འཐུས་མི་འབད་བ་ཅིན་འདི་དབང་ཚད་མ་འདྲཝ་ཅིག་ཡོདཔ་ཨིན་ན་ཟེར་ལགས། ཡང་ལྡོག་ཕྱོགས་ཀྱི་འཐུས་མི་འབད་བའི་སྒང་ལས་དབང་ཚད་ག་ནི་མེདཔ་ཅིག་མེདཔ་ཨིན་ན་ཟེར་ཨ་ནི་གི་དོགས་པ་ཅིག་གསུང་གནང་ཞུ་ནི་ལགས། ལགས་ལགས། གཙོ་བོ་འདི་ར་ད་གཞུང་སྐྱོང་མི་གི་གཞི་རྩ་དང་ལྟ་བ་ལུ་རག་ལས་མི་ལགས་རེ་ནི་མེད་ཟེར་ཞུ་ནི་ལགས། ད་གཞུང་སྐྱོང་སྦེ་སྡོད་དེ་ར་འབད་རུང་ལྡོག་ཕྱོགས་སྦེ་སྡོད་དེ་ར་འབད་རུང་གཞུང་སྐྱོང་མི་འདི་ལེགས་ཤོམ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་གཞུང་སྐྱོང་གི་འཐུས་མི་གི་འགན་ཁུར་འདི་གཅིག་ར་ཨིན་ཟེར་ཞུ་ནི་ལགས། ཅོག་ར་གཅིགཔ་ཨིན་ཟེར་ཞུ་ནི་ལགས། གཞུང་སྐྱོང་གི་འཐུས་མི་འབད་དེ་ར་འབད་རུང་ལྡོག་ཕྱོགས་ཀྱི་འཐུས་མི་ར་འབད་དེ་ར་འབད་རུང་དང་པ་ཟེརཝ་ད་ལུ་ཁྲིམས་བཟོ་གི་འགན་ཁུར་འདི་ཨིན་མས་ཟེར་ཞུ་ནི་ལགས། འདི་ཅོག་ར་གཅིག་ཟེར་ཞུ་ནི་ལགས། གཉིས་པ་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ར་ཨིན་ན་མི་སེར་གྱི་སྐུ་ཚབ་སྦེ་ཨ་ནི་འབད་ནི་མས་ཟེར་ཞུ་ནི་ལགས། གསུམ་པ་ཟེརཝ་ད་ལུ་ང་བཅས་ར་གི་ཡར་ལས་ཚོགས་ཁང་ཆེན་མོ་ནང་ལས་མ་དངུལ་འདི་ཚུ་ནཱ་བགོ་བཀྲམ་སྦེ་བཏང་མི་འདི་ཚུ་འདི་ནཱ་ས་གནས་གཞུང་གི་ནང་ལས་ནཱ་བདག་སྐྱོང་ནང་ལས་ཕར་ག་དེ་སྦེ་བཏང་ནུག་ག་འདི་ལྟ་རྟོག་འབད་ནི་གི་འགན་ཁུར་འདི་ཅོག་ར་གཅིགཔ་ཨིན་ཟེར་ཞུ་ནི་ལགས། གཞུང་སྐྱོང་དང་ལྡོག་ཕྱོགས་ཀྱི་འཐུས་མི་ལུ་འགན་ཁུར་སོ་སོ་སྦེ་འདི་མ་བརྗེད་ཟེར་ཞུ་ནི་ལགས། ལགས། གཞན་མི་དྲི་བ་དྲི་མི་ཡོད་པ་ཅིན། ལགས། མི་སེར་དམངས་གཙོ་ཚོགས་པའི་ངོ་ཚབ་ལུ་ལགས། ལགས་ལགས། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ངེ་གི་དྲི་བ་འདི་ཡང་མ་པ་བྷུ་ཊཱན་རྟེན་འབྲེལ་པར་ཊི་གིས་ཞུ་དོ་བཟུམ་གྱི་ཅོག་ར་འཐད་སུ་ཅིག་ཨིན་ཟེར་ཞུ་ནི་ལགས། ཨིནམ་ད་ལུ་ད་ད་ལྟོ་ནཱ་ངོ་ཚབ་ཀྱིས་ཞུ་དོ་བཟུམ་སྦེ་ད་ལོ་ངོ་10་འདི་ལྡོག་ཕྱོགས་ཀྱི་ནང་ལུ་ཏེ་གོ་སྐབས་ཐོབ་སྟེ་འདུག་ཟེར་ཞུ་ནི་ལགས། ཏེ་ད་ཨ་ནི་སྦེ་འབདཝ་ད་ལུ་ང་བཅས་ར་ད་ཁྱད་པར་འདི་མེདཔ་སྦེ་གསུངམ་མས། དེ་འབདཝ་ད་ལུ་ང་བཅས་ར་ད་ངོ་ཚབ་ཁྱོད་ར་གི་ད་འདེམས་ཁོངས་ནང་ལུ་ད་ཁྱད་པར་འདི་མེད་ཀྱི་འབད་བ་ཅིན་ཧེ་མ་ནཱ་གི་ཏེ་2018་ཀྱི་སྐབས་ལུ་ཁས་བླངས་འབད་དེ་ཡོད་མི་འདི་ཚུ་ཏེ་འགྲུབ་ཚུགས་ཅི་ག་མ་ཚུགས་ག་དེ་གི་སྐོར་ལས་ཏེ་དོགས་སེལ་ཅིག་མཛད་གནང་ཚུགས་པ་ཅིན་ཏེ་འདི་ནང་ལས་ང་བཅས་ཀྱིས་ཁྱད་པར་ཡོདཔ་དང་མེདཔ་འདི་དེ་གིས་ཧ་གོ་ཚུགས་ནི་མས་ཟེར་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ནཱ་དོགས་པ་སེལ་ནི་གི་གོ་སྐབས་འདི་གནམ་མེད་ས་མེད་སྦོམ་ར་ཨིན་མས་ཟེར་ཞུ་ནི་ལགས། ད་ང་བཅས་རའི་རྒྱལ་ཁབ་ནང་ལུ་རོགས་འཛམ་བུ་གླིང་གི་རྒྱལ་ཁབ་གཞན་དང་ང་བཅས་ཀྱི་ནང་དམངས་གཙོ་རིང་ལུགས་འདི་མི་འདྲ་ཟེར་ཞུ་ནི་ལགས། ང་བཅས་ནང་ལུ་ད་མ་དངུལ་བགོ་བཀྲམ་གྱི་ཐད་ཁར་འབད་དེ་ར་འབད་རུང་ཁྱད་ཚད་ཅིག་ཡོད་ཟེར་ཞུ་ནི་ལགས། ཁྱད་ཚད་དང་ལྡན་པའི་ལྡོག་ཕྱོགས་དང་གཞུང་སྐྱོང་གི་འདེམས་ཁོངས་ཟེར་སོ་སོ་སྦེ་མེད་ཟེར་ཞུ་ནི་ལགས། ད་ང་ར་གནམ་ལོ་2018ཀྱི་བཙག་འཐུ་ནང་ལུ་ང་གིས་ནཱ་ལུ་ཁས་བླངས་གསལ་བསྒྲགས་གཙོ་ཅན་ག་ཅི་ཞུ་ཡི་གོ་ཟེར་བ་ཅིན་ད་ལྟོ་གཅིག་འདི་ནཱ་བསམ་གྲུབ་ཆོས་གླིང་དང་བདེ་བ་ཐང་གི་སྦུག་ནང་གི་ལམ་འདི་ལེགས་ཤོམ་བཟོ་ནི་ཨིན་ཟེར་མི་འདི་ཁས་བླངས་ཕུལ་ཡི་ཟེར་ཞུ་ནི་ལགས། འདི་ལེགས་ཤོམ་སྦེ་ར་འགྲུབ་ཚུགས་ཅི་ཟེར་ཞུ་ནི་ལགས། ཏེ་གཉིས་པ་གི་ཐད་ཁར་ལྷོདཔ་ད་ལུ་གཅིག་འདི་ལགས་ཇོ་མོ་གཙང་ཁ་དང་སྔོན་མ་ང་བཅས་གཞུང་སྐྱོང་དང་པའི་སྐབས་ལུ་ནཱ་བསམ་གྲུབ་ཆོས་གླིང་ལས་བསམ་རང་ཚུན་ཚོད་ཀྱི་ལམ་འདི་བཀལ་ཡི་ཟེར། འདི་གཞུང་གཉིས་པའི་སྐབས་ལུ་འཁྱིད་མ་ཚུགས་ཟེར། ད་འགོ་ཡང་ང་བཅས་ཀྱི་སྐབས་ལུ་བཙུགས་ཡི། ད་མཇུག་ཡང་ང་གི་སྐབས་ལུ་བསྡུ་ནི་ཟེར་ཞུ་ཡི་ལགས། འདི་ང་བཅས་ཀྱིས་འཐུས་ཚུགས་ཅི་ཟེར་ཞུ་ནི་ལགས། ང་གི་ཁས་བླངས་གཙོ་ཅན་གཉིས་འདི་འདི་ཨིན་ཟེར། འདི་ལེགས་ཤོམ་སྦེ་ར་འགྲུབ་ཚུགས་ཅི་ཟེར་ཞུ་ནི་ཨིན་ལགས། ལགས་སོ། ཞུ་མི་ལགས། ལགས་སོ། དང་པ་ར་འབྲུག་མཉམ་རུབ་ཚོགས་པ་གི་ཕྱག་ཡར་སེང་སྦེ་དེ་ནི་གོ་སྐབས་ཕུལ་གེ། ལགས་སོ། བཀའ་དྲིན་ཆེ་ལགས། ནཱ་གིས་ད་ཅི་ཞུ་ཡང་ཞུ་དེས་ལགས། ང་བཅས་སྤྱི་ཚོགས་དང་པ་གི་ནང་ལས་ར་ཕྱག་ཞུ་སྟེ་ད་རེས་ཚུན་ཚོད་ཀྱི་བར་ན་ལུ་ང་བཅས་ཇོ་མོ་གཙང་ཁ་མར་ཚ་ལ་འདེམས་ཁོངས་ཀྱི་འཐུས་མི་སྦེ་བཞུགས་ནུག། དེ་ལུ་ང་བཅས་ར་ག་ར་གི་ཧོངས་ལས་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ཐད་ཀར་གྱི་དྲི་བ་འདི་ལགས་མ་པ་ཆ་འདྲ་སུ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ནཱ་གིས་ད་རེས་ལྡོག་ཕྱོགས་ཀྱི་གོ་གནས་ནང་ལུ་བཞུགས་པའི་གི་སྐབས་ལུ་ང་བཅས་འབྲུག་མཉམ་རུབ་ཚོགས་པ་དང་གཅིག་ཁར་ལུ་འབད་བའི་གི་ཕྱག་ལཱ་མཛད་པའི་གི་སྐབས་ལུ་ཉམས་མྱོང་ཅིག་ག་དེ་སྦེ་ཚོར་ཡི་ག་དེ་གི་སྐོར་ལས་གསལ་བཤད་ཅིག་ཞུ་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། བཀའ་དྲིན་ཆེ་ལགས། ཏེ་འགོ་ཐོག་དང་པ་འདི་ང་གིས་གཞུང་སྐྱོང་གི་འཐུས་མི་སྦེ་ཕྱག་ཞུ་ཡི་ཟེར་ཞུ་ནི་ལགས། ད་གཉིས་པ་གི་གཞུང་གཉིས་པའི་སྐབས་ལུ་ང་ལྡོག་ཕྱོགས་སྦེ་ཕྱག་ཞུ་ནི་གོ་སྐབས་མ་ཐོབ། དེ་འབདཝ་ད་ལུ་ང་གིས་ག་ཅི་མཇལ་དགོ་ཟེར་བ་ཅིན་ད་གཞུང་དང་པ་དང་གཉིས་པ་གི་སྐབས་ལུ་འདི་ད་ཡར་ཚོགས་ཁང་ནང་ལུ་འབད་དེ་ར་འབད་རུང་ག་ཏེ་འབད་དེ་ར་འབད་རུང་ཨ་ཙི་ཅིག་ཟང་ཟིང་སྦེ་ར་སྡོད་ས་མཇལ་ཡི་ཟེར་ཞུ་ནི་ལགས། ད་ལྟོ་ང་གཞུང་གསུམ་པ་གི་སྐབས་ལུ་ལྡོག་ཕྱོགས་ཀྱི་འཐུས་མི་སྦེ་ཕྱག་ཞུཝ་ད་ལུ་ཅིག་ག་ཅི་མཐོང་ཡི་གོ་ཟེར་བ་ཅིན་ང་བཅས་ག་ཅི་གོ་ཡི་གོ་ཟེར་བ་ཅིན་གཞུང་གཉིས་པ་གི་སྐབས་ལུ་ལྡོག་ཕྱོགས་ཀྱི་འཐུས་མི་འདི་ཚུ་གནམ་མེད་ས་མེད་ཉམས་མྱོང་ཅན་བློན་པོ་བགྲེསཔ་འདི་ཚུ་ཡོད་དེ་ར་འབད་རུང་ད་ཚོགས་ཆུང་གི་ཁྲི་འཛིན་ཅིག་གི་གོ་སྐབས་ཅིག་ཡང་མ་བྱིན་ནུག་ཟེར་ཞུ་ནི་ལགས། ད་ང་བཅས་གཞུང་གསུམ་པ་གི་སྐབས་ལུ་འགོ་ཐོག་དང་པ་ང་བཅས་ཕར་ཚོགས་ཁང་ནང་ལྷོདཔ་ཅིག་ག་ཅི་གོ་སྐབས་ཐོབ་ཅི་གོ་ཟེར་བ་ཅིན་ནཱ་བུ་ཉམས་མྱོང་ཡོད་ཟེར་ནཱ་བུ་གིས་ད་ཁྲི་འཛིན་འདི་མཛད་སྦེ་ང་བཅས་སྦྱང་བ་ཚུད་དགོ་ཟེར་ཁོང་གིས་གོ་སྐབས་འདི་ཨ་ནེ་སྦེ་གནང་ཡི་ཟེར་ཞུ་ནི་ལགས། དེ་འབདཝ་ད་ལུ་མདང་ཞག་ང་བཅས་དགོངས་ཞུཝ་ད་ལུ་ང་གནམ་མེད་ས་མེད་སེམས་སྐྱོ་ལྷང་ལྷང་སྦེ་ཡི་ཟེར་ཞུ་ནི་ལགས། འདི་ང་ར་གིས་ད་དུས་ཡུན་འདི་ཚང་མེད་ཟེར་མེན་པར་མཉམ་རུབ་ཚོགས་པ་གི་འཐུས་མི་ཚུ་དང་གཅིག་ཁར་ད་ལྟོ་ཚུན་ཚོད་མཐུན་ཏོག་ཏོ་སྦེ་སྡོད་མི་འདི་ཁ་རྗེ་འགྱོ་བ་གི་ན་ཟུག་འདི་ང་ལུ་ཕོག་ཅི་ཟེར་ཞུ་ནི་ལགས། གནམ་མེད་ས་མེད་ལེགས་ཤོམ་སྦེ་ར་ལཱ་འབད་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ལགས། དྲི་བ་གཅིག་གི་གོ་སྐབས། ལགས་སོ་ལགས། ད་ལྟོ་འབྲུག་ཕུན་སུམ་ཚོགས་པ་གི་ངོ་ཚབ་ཀྱིས་ད་ཁས་བླངས་གསལ་བསྒྲགས་མ་འདྲཝ་ཅིག་ག་ནི་ཡང་མ་མཇལ་ལགས། ད་ལྟོ་ལྟ་བ་དང་གཞི་རྩ་རྐྱངམ་ཅིག་གསུང་གསུངམ་གིས་ད་ང་གི་སྣང་བ་གོ་ཡི། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ལས་ཕར་འབྲུག་ཕུན་སུམ་ཚོགས་པ་གིས་ད་རྒྱལ་ཁབ་དང་གཞུང་དེ་ལས་མི་སེར་འདི་ཚུ་ད་ཡར་རྒྱས་གོང་འཕེལ་གཏང་ཐབས་ཀྱི་དོན་ལུ་ཁས་བླངས་གསལ་བསྒྲགས་མ་འདྲཝ་ཅིག་ག་ཅི་ཡོདཔ་ཨིན་ན་དེ་ཅིག་གསུང་གནང་ཟེར་ཞུ་ནི། ལགས་སོ་ལགས། ཁས་བླངས་གསལ་བསྒྲགས་ཟེརཝ་ད་ལུ་སྔོན་མ་གི་སྔོན་མ་འབད་བ་ཅིན་ང་བཅས་ར་གི་སྲིད་ཚོགས་ཚུ་གིས་ཁས་བླངས་གསལ་བསྒྲགས་འདི་བརྩམས་ཡར་བཙག་འཐུ་ལྷན་ཚོགས་ལུ་ཕུལ་སྦེ་གནང་བ་ཅིག་གི་གནང་བ་ཅིག་ཞུ་སྦེ་ནཱ་ལུ་ཕུལ་ནི་ཡོད་ཟེར་ཞུ་ནི་ལགས། དུས་ཅི་གི་ཐད་ཁར་ལྷོདཔ་ད་ལུ་ཁས་བླངས་གསལ་བསྒྲགས་འདི་ག་ར་འདྲ་སེ་ཀོ་སེ་ཅིག་ར་འདུག་ཟེར་ཞུ་ནི་ལགས། དེ་འབདཝ་ད་ལུ་ལཱ་འབད་ཐངས་ལུ་རག་ལས་ཟེར་ཞུ་ནི་ལགས། རང་གི་སྲིད་ཚོགས་ཀྱི་ལྟ་བ་དང་གཞི་རྩ་ལུ་བཙུགས་སྦེ་ལཱ་འབདཝ་ད་ལུ་སྲིད་ཚོགས་སོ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 ་གིས་འབདཝ་ད་ལུ་ཅོག་ར་མི་གཅིག་ཟེར་ཞུ་ནི་ལགས། ལྟ་བ་བཟང་པོ་ཡོད་པ་ཅིན་གྲུབ་འབྲས་ཡང་བཟང་པོ་ཐོན་ཟེར་ཞུ་ནི་ལགས། ལྟ་བ་འདི་ལེགས་ཤོམ་མེད་པ་ཅིན་གྲུབ་འབྲས་མི་ཐོན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ལགས། བཀའ་དྲིན་ཆེ་ལགས། ད་ནང་འཁོད་ཀྱི་ཏེ་དང་པ་ཁས་བླངས་འདི་ཞུ། ཁས་བླངས་འདི་གུ་ནང་འཁོད་གྲོས་བསྡུར་འདི་དེ་ཅིག་སྦེ་མཇུག་བསྡུ་སྟེ་ད་གོ་སྐབས་འདི་ང་ར་དང་གཅིག་ཁར་ལེན་གེ་ཟེར་ཞུ་ནི་སྦེ་ཨིན་ལགས། ནཱ་གི་ཁ་ཐུག་ལས་ཕུན་སུམ་ཚོགས་པའི་གི་ལྟ་བ་འདི་འགྱུར་བ་མེད། འདྲ་མཉམ་དང་དྲང་བདེན་འདི་ཨིན་ཟེར་ར་གསུངས་ཏེ་ལགས། འདྲ་མཉམ་དང་དྲང་བདེན་འདི་གཙོ་བོ་བཏོན་པའི་གི་ཤུལ་འདི་ག་དེ་སྦེ་ཐོན་དགོཔ་སྨོ་ཟེར་བ་ཅིན་ས་གོ་ག་ར་ནང་ལུ་ཡར་རྒྱས་ཐོན་སྐྱེད་ག་ཅི་ར་འབད་དེ་འབད་སོང་ཅི་རུང་འདྲ་མཉམ་སྦེ་འོང་དགོ་པས་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཇོ་མོ་གཙང་ཁ་མར་ཚ་ལ་བཟུམ་ཅིག་སྦེ་འབད་བ་ཅིན་གཞི་རྟེན་ཐོན་སྐྱེད་ག་ཅི་ར་འབད་རུང་ས་གོ་ག་ར་འདྲ་མཉམ་སྦེ་འདུག་ག་ཟེར་བ་ཅིན་མིན་ནུག་ཟེར། མེདཔ་ལས་བརྟེན་ཏེ་གིས་སྦེ་ནཱ་གི་འདྲ་མཉམ་དང་དྲང་བདེན་གྱི་ལྟ་བ་འདི་ཇོ་མོ་གཙང་ཁ་མར་ཚ་ལ་ལུ་འགྲུབ་མ་ཚུགས་པའི་གི་གནས་སྟངས་ཅིག་སྦེ་མ་ལུས་ག་ཟེར་ལགས། དེ་འདི་མི་བདེན་ཟེར་ཞུ་ནི་ལགས། ད་ཇོ་མོ་གཙང་ཁ་མར་ཚ་ལ་གི་ནང་ལུ་སྔོན་མ་ག་དེ་སྦེ་ཡོད་ག་ག་ར་གིས་མཁྱེན་ས་དང་གཟིགས་ས་ཨིན་ཟེར་ཞུ་ནི་ལགས། ད་ང་བཅས་ར་ག་ཏེ་ད་ལྟོ་སྔོན་མ་ང་བཅས་གནམ་ལོ་2008ཀྱི་སྐབས་ལུ་ནཱ་བཙག་འཐུ་གི་རིམ་པ་ནང་ལུ་ལམ་འགྱོ་བ་ཅིན་གནམ་མེད་ས་མེད་རྐང་སྟོང་སྦེ་འགྱོ་དགོ་ཟེར་ཞུ་ནི་ལགས། ནི་འདི་ས་གནས་འདི་ནང་ལུ་ག་ཏེ་ཡོད་རུང་ར་གནམ་མེད་ས་མེད་གནག་དུང་དུང་ནང་སྡོད་དགོ་ཟེར་ཞུ་ནི་ལགས། ད་ཕར་ལུ་མི་སེར་འདི་ཚུ་ད་ཞལ་འཛོམས་ཀྱི་དཔུང་འཛོམས་འབད་ནི་གི་དུས་ཚོད་ཁར་ཡང་ཕར་ལུ་ལྷོདཔ་ད་ཙམ་ཅིག་མི་འདི་ཚུ་འབོ་སྦེ་ང་བཅས་ཀྱིས་ད་ཞལ་འཛོམས་ཚོགས་ནི་གི་ལམ་ལུགས་འདི་ཟེར་ཞུ་ནི་ལགས། ད་ང་བཅས་ཀྱིས་འདྲ་མཉམ་དང་དྲང་བདེན་གྱི་སྒོ་ལས་སྦེ་ གནམ་མེད་ས་མེད་ད་ལྟོ་འབདཝ་ད་ལུ་ག་ཏེ་འགྱོ་རུང་ག་རི་ནང་ལུ་དེ་ལས་ག་ཏེ་འགྱོ་རུང་ར་འོད་ཆེམ་ཆེམ་སྦེ་ད་ཕར་མི་ངོ་མ་སྦེ་འགྱོ་མ་དགོ་པར་བརྒྱུད་འཕྲིན་གྱི་ཞབས་ཏོག་འཇམ་ཏོང་ཏོ་སྦེ་ཐོབ་ཚུགས་མི་འདི་ཡར་རྒྱས་འགྱོ་བའི་གི་རྟགས་མཚན་ཨིན་ཟེར་ཞུ་ནི་ལགས། འདྲ་མཉམ་དང་དྲང་ནི་ཐོབ་པའི་རྟགས་མཚན་ཨིན་ཟེར་ཞུ་ནི་ལགས། ལགས། ནཱ་གིས་མི་བདེན་ཟེར་གསུངས་གནང་དེས་ལགས། ལའུ་རི་རྒེད་འོག་ནང་ལུ་ལའུ་རི་གི་གཡུས་ཁ་ལུ་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་སོ་ནམ་ཞིང་ལམ་ད་ང་བཅས་ར་རྩི་ནག་བཏང་ནི་གི་ཞབས་ཏོག་འདི་ཚུ་རྫོང་ཁག་གཞན་ཁར་རྒེད་འོག་གཞན་དང་གཅིག་ཁར་འདྲ་མཉམ་སྦེ་མ་ཐོབ་པའི་གི་དཀའ་ངལ་འདི་ཚུ་ཡང་དེ་སྦེ་འདུག། འདི་ཅིག་ག་དེ་སྦེ་ཅོག་ར་འཐདཔ་སྦེ་ཡོད་ཟེར་མི་འདི་ཁུངས་ག་ཅི་ལུ་བརྟེན་ཏེ་ཨིན་ན་ཟེར་མི་ཅིག་ལགས། རྩི་ནག་བཏང་ནི་གི་མ་ཐོབ་འདི་མེན་ཟེར་ཞུ་ནི་ལགས། རྩི་ནག་བཏང་ནི་གི་དོན་ལས་ད་ལྟོ་གཞུང་གསུམ་པའི་སྐབས་ལུ་མ་དངུལ་འདི་མ་ཐོབ་བཏུབ་པའི་འདི་ཟེར་ཞུ་ནི་ལགས། ད་ག་ར་གིས་མ་མཁྱེནམ་མེན་ལགས། ནཱ་རྒྱལ་ཁབ་ནང་ལུ་ནད་ཡམས་ཀོ་བིཌ་འདི་ཐོན་ཞིནམ་ལས་ང་བཅས་ནཱ་ལུ་ཨ་རྟག་ར་གནམ་མེད་ས་མེད་ད་འཛུལ་སྒོ་འདི་དམ་དམ་ས་བཞག་ནི་འདི་གིས་ཕར་ལུ་ཅ་ཆས་སྐྱེལ་འདྲེན་འབད་ནི་གི་སྟབས་མ་བདེཝ་ལེ་ཤ་ཐོན་ལས་བརྟེན་ཏེ་ད་ལྟོ་རྩི་ནག་བཏང་མ་ཚུགས་མི་འདི་འདི་ཨིན་ཟེར་ཞུ་ནི་ལགས། འཆར་གཞི་13པ་ནང་ལུ་ད་གྲ་སྒྲིག་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ང་ར་དང་གཅིག་ཁར་གོ་སྐབས་འདི་ཏེ་དེ་ཅིག་སྦེ་ལེན་ཚར་ཡི་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ད་བྷུ་ཊཱན་རྟེན་འབྲེལ་པར་ཊི་ལུ་ཁས་བླངས་ཞུ་ནི་གི་དོན་ལུ་སྐར་མ་4གི་གོ་སྐབས་འདི་ཕུལ་གེ་ལགས། ད་ད་རིས་ནཱ་སྤྱི་ཚོགས་བཞི་པའི་གི་བཙག་འཐུ་རྒྱལ་ཡོངས་ཚོགས་སྡེ་གི་བཙག་འཐུ་ངོ་ཚབ་ཀྱི་འགྲན་བསྡུར་ནང་ལུ་ཏེ་བྱོན་གནང་མི་རྫོང་ཁག་བཙག་འཐུ་སྤྱི་ཁྱབ་དྲག་ཤོས་རྫོང་བདག་གིས་དབུ་གཙོས་པའི་གི་གཞན་སྐུ་མགྲོན་ཡོངས་དང་དེ་ལས་རྒྱང་མཐོང་ནང་གཟིགས་མི་དེ་ལས་མི་རྗེ་མི་སྡེ་བརྡ་བརྒྱུད་ནང་ལུ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཞུ་ནི་ལགས། ད་དང་པ་ར་ལགས། ང་ར་བསམ་གྲུབ་ལྗོངས་མཁར་གྱི་རྫོང་ཁག་གི་མི་སེར་ཚུ་གིས་ལོ་15གི་རིང་ལུ་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ཕྱག་ཞུ་ནི་གི་གོ་སྐབས་གནང་མི་འདི་ལུ་ཧིང་ཐག་པ་ཀི་ལི་ར་བཀའ་དྲིན་ཆེ་ཞུ་ནི་ཨིན་ལགས། ད་ད་ལྟོ་ནཱ་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཀྱིས་ཞུ་དོ་བཟུམ་སྦེ་ར་དུས་ཅི་འབད་བ་ཅིན་ཏེ་ང་བཅས་ཀྱི་སྲིད་ཚོགས་ལྔ་གིས་ར་ཁས་བླངས་གསལ་བསྒྲགས་འདི་ཧ་ལམ་ཅོག་ར་འཐདཔ་བཟུམ་ཅིག་ར་འདུག་ལགས། ཏེ་འདི་ནང་དོན་ཉིད་ལས་ང་བཅས་ཀྱི་ད་ང་བཅས་ཀྱི་ངོ་ཚབ་ཀྱི་འགྲན་བསྡུར་ཡང་ང་བཅས་ཀྱི་ད་མཇུག་འབདཝ་ད་ལུ་ད་ང་བཅས་ཀྱི་བྷུ་ཊཱན་རྟེན་འབྲེལ་ཚོགས་པའི་གི་འདེམས་ངོ་ངོ་ཚབ་44གིས་ག་ར་ད་ཞུ་ཚར་ཡི་ལགས། ཨ་ནི་འབདཝ་ད་ལུ་ད་གཙོ་བོ་ར་མ་པ་ང་བཅས་ཀྱི་ག་ར་སྲིད་ཚོགས་ག་གིས་འབད་དེ་ར་འབད་རུང་ཏེ་ཆུ་འཐེན་གློག་འབེན་ཏེ་ང་བཅས་ཀྱི་ཁས་བླངས་ལྟ་བཤལ་གྱི་ཁས་བླངས་ཏེ་གཞི་རྟེན་བགོ་བཤའ་གི་ཁས་བླངས་སོ་ནམ་གྱི་ཁས་བླངས་གཏེར་རྫས་ཀྱི་ཁས་བླངས་ཚུ་མེན་པ་ལགས། ཏེ་ང་བཅས་ཀྱིས་འབད་རུང་ཨ་ནི་ཚུ་འདི་རེ་རེ་བཞིན་དུ་ང་བཅས་ཀྱི་བྷུ་ཊཱན་རྟེན་འབྲེལ་པར་ཊི་གིས་འབད་དེ་ར་འབད་རུང་འདི་ལུ་གཙོ་བོ་བཏོན་དོ་བརྩི་འོང་ཞུ་ནི་ཨིན་ལགས། ད་ང་བཅས་ཀྱི་རྒྱལ་ཁབ་འདི་མང་གཙོ་རིང་ལུགས་2008ལུ་མི་དབང་ཡབ་སྲས་གཉིས་ཀྱིས་གནང་ཡི་ལགས། ཏེ་གནང་དགོ་མི་འདི་རྒྱུ་མཚན་འདི་ཡང་གཙོ་བོ་ར་ང་བཅས་ཀྱི་འབྲུག་གི་རྒྱལ་ཁབ་འདི་ཧེ་མ་བ་དྲགཔ་སྦེ་བཟོ་དགོ་ཟེར་གྱི་ཐུགས་ཀྱི་དགོངས་བཞེད་བཞེས་ཏེ་གིས་གནང་ཡི་ཞུ་ནི་ལགས། ད་ཧེ་མ་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པའི་གི་སྐབས་སུ་འབད་བ་ཅིན་ཏེ་མི་སེར་ཚུ་སྤྱང་ཀ་འབད་དེ་ར་འབད་རུང་གཞི་རྟེན་སྒོ་ཕྱེ་མེད་དེ་ར་འབད་རུང་ག་ཅི་བདེ་སྐྱིད་ཟེར་བ་ཅིན་ཏེ་སེམས་ལུ་ཞི་བདེ་བདེ་སྐྱིད་ལགས། ང་བཅས་འབྲུག་རྒྱལ་ཁབ་འདི་པ་སྐྱིད་ཏོང་ཏོ་ཟེར་ལགས། ད་ཏེ་ཨ་བཟུམ་ག་ཏེ་མི་འོང་ཟེར་ལགས། ད་ང་བཅས་ཀྱི་མང་གཙོ་རིང་ལུགས་འགོ་བཙུགས་ལགས། ཏེ་ཡར་རྒྱས་འདི་འགྱོ་ཡི་ལགས། ག་ལམ་ཡང་ལྷོད་ཅི། སྣུམ་འཁོར་ལམ་ཡང་ལྷོད་ཅི། གློག་མེ་ཡང་ལྷོད་ཅི། རྒྱུ་འགྲུལ་ཡང་ལྷོད་ཅི་ལགས། མི་སེར་གྱི་ལུས་ཀྱི་བདེ་བ་འདི་འདུག་པ་ལགས། དེ་འབདཝ་ད་ལུ་ད་ལོ་15གི་རིང་ལགས་གཞུང་གསུམ་སོགས་གཞུང་རེ་རེ་བཞིན་དུ་གི་ཁྲིམས་བརྩམས་སྲིད་བྱུས་བརྩམས་སྒྲིག་གཞི་བརྩམས་འབདཝ་ད་ལུ་ད་ལོ་15གི་རིང་ཨ་ནེ་སྦེ་རྒྱབ་ལོག་བལྟཝ་ད་འདི་ད་རིས་ནངས་པ་འབད་བ་ཅིན་ཏེ་ག་ཏེ་འགྱོ་རུང་སྟབས་མ་བདེ་བའི་གི་ལོ་རྒྱུས་བཤདཔ་མས་ཞུ་ནི་ལགས། ད་གཞུང་ཚུ་ལུ་དྲི་བ་ཅིན་ཏེ་ཏེ་མང་ཤོས་སླབ་མས་ལགས། ད་ང་བཅས་ཀྱི་གཞུང་ལུ་ཕྱག་ཞུ་མི་བདེན་པས་ཟེར་ལགས། ཁྲིམས་དྲག་པས་ཟེར་ལགས། ལཱ་མང་མས་ཟེར་ལགས། གཞུང་ལས་ཚུ་གིས་ང་བཅས་གནམ་མེད་ས་མེད་བསྡམས་པས་ཟེར་ཨ་ནེ་སྦེ་བཤད་པའི་འདུག་ཞུ་ནི་ལགས། ད་ཚོང་པ་ཚུ་ལུ་དྲི་བ་ཅིན་པ་པ་པ་ད་འབད་མི་ཚུགས་སྨ་རེ་ཟེར་ལགས། ཁྲིམས་དྲག་པས་ཟེར། ཁྲིམས་མ་དྲག་བཀལ་མས་ཟེར། ང་བཅས་ཀྱིས་ཚོང་ག་དེ་སྦེ་རྐྱབ་ནི་ཟེར་ལགས། ལམ་ལུགས་མ་འདྲཝ་མ་འདྲཝ་འོང་མས་ཟེར་ལགས། ག་དེ་སྦེ་ལཱ་འབད་ནི་ཟེར་ཨ་ནི་བཟུམ་སྦེ་འོང་མས་ལགས། ཁག་འབག་པ་ཚུ་དྲི་བ་ཅིན་ཏེ་ཁག་འབག་པ་ལུ་སྟབས་མ་བདེཝ་གི་དེ་མས་ལགས། སོ་ནམ་པ་ཚུ་དྲི་བ་ཅིན་ཏེ་སོ་ནམ་པ་གི་དེ་དང་འདྲ་བའི་གི་སྟབས་མ་བདེཝ་ཐོན་མས་ལགས། ཨ་ནི་འབདཝ་ད་ལུ་ད་སྟབས་མ་བདེཝ་གི་ནད་གཞི་འདི་འཚོལ་དགོ་པས་པ་ལགས། ག་ཏེ་འགྱོ་རུང་དཔལ་འབྱོར་སྟབས་མ་བདེཝ་ཡོད་ཟེར་ལགས། དཔལ་འབྱོར་སྟབས་མ་བདེཝ་ཡོད་ཟེར་ལགས། དཔལ་འབྱོར་འདི་ག་དེ་སྦེ་དཀའ་ངལ་སེལ་ནི་ལགས། དེ་འབདཝ་ད་ལུ་ནད་གཞི་ཅིག་འདུག་པ་ལགས། ཨ་ནི་ནད་གཞི་འདི་ལགས་སྲིད་བྱུས་དང་ལམ་ལུགས་སྒྲིག་གཞི་ཚུ་དམ་དྲགས་ནི་འདི་གིས་མེན་ན་ཟེར་བའི་གི་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་འཚོལ་རྟོག་ཅིག་ཞུ་ནི་ལགས། ཨ་ནི་སྒྲིག་གཞི་དང་ལམ་ལུགས་མི་སེར་ཚུ་ལུ་སྟབས་བདེ་ཏོག་ཏོ་མ་བཟོ་བ་ཅིན་འདི་ང་བཅས་ཀྱི་དཔལ་འབྱོར་ཡར་ལོང་མི་ཐོན་ལགས། མི་སེར་དགའཝ་མེད་ལགས། སེམས་ལུ་བདེ་བ་མེད་ལགས། ད་རེས་ནངས་པ་ཏེ་མི་མང་ཤོས་ར་ཕྱི་ཁ་ལས་ཕར་བྱོན། གཞུང་གི་གཞུང་ཞབས་ཀྱི་དངུལ་ཕོགས་འདི་ལྡོག་ལྡབ་གསུམ་ལྡབ་བཞི་ལྡབ་ཡར་སེང་རུང་སྡོད་མི་བཏུབ་པས་ལགས། གཡུས་ཁ་ལས་ཕར་གུང་སྟོང་འཐོན་དོ་ལགས། ད་གཡུས་སྟོང་ཡང་འཐོན་དོ་ལགས། ག་ཅི་སྦེ་ལགས། གནད་དོན་ཅིག་འདུག་པ་ལགས། ཨ་ནི་འབད་ནི་འདི་གིས་བྷུ་ཊཱན་རྟེན་འབྲེལ་ཚོགས་པ་གི་ལྟ་བ་འདི་ངོ་མ་ར་མི་མང་ཞབས་ཏོག་བདེན་པ་ཟེར་བ་ང་བཅས་ཀྱིས་ཏེ་ལམ་ལུགས་དང་སྒྲིག་གཞི་མི་སེར་ཚུ་ལུ་སྟབས་མ་བདེཝ་བཟོ་མི་གི་འདི་ང་བཅས་ཀྱིས་ཐད་རི་བ་རི་ར་བསྒྱུར་བཅོས་འབད་ནི་གི་ཁས་བླངས་ཕུལ་ཡི་ཞུ་ནི་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་ནང་འཁོད་དྲི་བ་དྲི་ནི་གི་གོ་སྐབས་ལགས། ད་དང་པ་ར་འབྲུག་མཐུན་སྒྲིལ་ཚོགས་པ་གི་ཕྱག་ཡར་སེང་། ལགས་སོ་ལགས། ང་བཅས་ནཱ་བྷུ་ཊཱན་རྟེན་འབྲེལ་པར་ཊི་གིས་ཞུ་དོ་བཟུམ་ཅིག་འབད་བ་ཅིན་སྲིད་བྱུས་ལམ་སྟོན་གྱིས་སྦེ་ང་བཅས་ར་གི་འབྲུག་རྒྱལ་ཁབ་དང་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་ཡར་རྒྱས་གོང་འཕེལ་འགྱོ་ཐབས་ཀྱི་དོན་ལུ་གནསམ་མས་ཟེར་མས། དེའི་ལམ་སྟོན་འདི་ཚུ་ག་དེ་སྦེ་ར་བཅོ་ཁ་རྐྱབ་ནི་འཆར་གཞི་ཡོད་ག་ཨ་ཙི་གསུང་གནང་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། གཞུང་སྐྱོང་ནི་གོ་སྐབས་ཐོབ་པ་ཅིན་འདི་སྲིད་བྱུས་དང་ལམ་ལུགས་བསྒྱུར་ད་ལུ་མ་དངུལ་མི་དགོ་ལགས། མ་དངུལ་དུང་ཕྱུར་དུང་ཕྱུར་ག་ནི་མི་དགོ་ལགས། སྤྱི་ཚོགས་ནང་ལུ་སྲིད་བྱུས་བརྩམ་དགོ། དེ་མ་བཏུབ་པ་ཅིན་འདི་ལོག་ཆ་མེད་བཏང་དགོ་ལགས། ལ་ལུ་ཅིག་འདི་བློན་ཆེན་གྱི་ཡིག་ཚང་གི་ཐོག་ལས་བཀའ་རྒྱ་གི་ཐོག་ལས་འབད་ཚུགས་པའི་གི་ལམ་ལུགས་ཡོད་ལགས། རོགས་ད་ལྷན་རྒྱས་གཞུང་ཚོགས་ནང་ལུ་བཏུབ་མ་བཏུབ་པའི་གི་སྲིད་བྱུས་དང་སྒྲིག་གཞི་ཚུ་བརྩམ་དགོ་པའི་གི་ལམ་ལུགས་ཡོད་ལགས། ཨ་ནི་ཚུ་གིས་འཇམ་ཏོང་ཏོ་སྦེ་ར་འབད་ཚུགས་ཞུ་ནི་ཨིན་ལགས། ལགས། མི་སེར་དམངས་གཙོའི་ཚོགས་པ་ལུ་གོ་སྐབས་ཕུལ་གེ། ལགས། བཀའ་དྲིན་ཆེ་ལགས། ད་ད་ལྟོ་བྷུ་ཊཱན་རྟེན་འབྲེལ་པར་ཊི་གི་ད་ངོ་ཚབ་ཀྱིས་འབད་དེ་འབད་བ་ཅིན་ད་ང་བཅས་ར་ནད་གཞི་འདི་ཏེ་ཞབས་ཏོག་ལེགས་ཤོམ་སྦེ་ཐོབ་མ་ཚུགས་པའི་གི་ནད་གཞི་འདི་བྷུ་ཊཱན་རྟེན་འབྲེལ་གྱིས་ཏེ་ངོས་འཛིན་འབད་དེ་ཡོད་ཟེར་ཨིན་མས་ལགས། ཏེ་དེ་འབད་ནི་འདི་གིས་ཁོང་གི་ཁ་ཐུག་ལས་མི་མང་ཞབས་ཏོག་ལེགས་བཅོས་འབད་དེ་ཕུལ་ནི་འདི་གཙོ་རིམ་ཅན་གྱི་ལས་སྣ་ཅིག་སྦེ་ཏེ་ཁས་བླངས་གསལ་བསྒྲགས་ཅིག་འབད་དེ་ཟེར་ཞུ་ནི་ལགས། དེ་ལུ་ང་བཅས་ཁ་ཐུག་ལས་རྒྱབ་སྐྱོར་མ་བཏུབ་བཏུབ་སྦེ་ཡོད་ཟེར་ཞུ་ནི་ལགས། ད་ཨིནམ་ད་ལུ་ནཱ་ངོ་ཚབ་ཁྱོད་ར་ད་ལོ་ངོ་15གི་རིང་ཁྲིམས་ད་ང་བཅས་ར་གི་ཁྲིམས་བསྐྱར་བཟོ་འབད་ས་གི་ཚོགས་ཁང་ཅིག་ནང་ལུ་ཕྱག་ལཱ་གནང་མི་ཅིག་སྦེ་ད་རེས་ང་བཅས་ར་གི་ནད་གཞི་གི་དཀའ་ངལ་ཐོན་མི་གི་ད་འདི་གཙོ་བོ་ར་ང་བཅས་ཁྲིམས་དང་ལམ་ལུགས་ཀྱི་སྟབས་མ་བདེཝ་ཅིག་སྦེ་འབདཝ་ད་ལུ་འདི་ནང་ལུ་ཏེ་ལོ་ངོ་15གི་རིང་ལུ་ཏེ་ནཱ་གིས་ཕྱག་ལཱ་གནང་ནི་འདི་ཏེ་འདི་ནང་ལུ་ཕྱག་ལཱ་ལེགས་ཤོམ་སྦེ་འགན་ཁུར་ཅིག་ཏེ་ནཱ་གིས་གནང་མ་ཚུགསཔ་ཨིན་ན། ཡང་ད་ལོ་ལྔ་གི་རིང་ལུ་ཏེ་ནཱ་གིས་ད་དེ་སྦེ་ཧེ་མ་ལོ་15གི་རིང་ལུ་འབད་མ་ཚུགས་མི་འདི་ལོ་ལྔ་གི་ནང་ལུ་འབད་ཚུགས་ནི་སོགས་འབད་ཚུགསཔ་སྦེ་འབད་ནི་སོངམ་ད་ལུ་མི་གིས་ད་འདི་ལུ་ཡིད་ཆེས་དང་བློ་གཏད་ཅིག་ག་དེ་སྦེ་འབྱུང་ཚུགསཔ་ག་ཟེར་ངེ་གི་དྲི་བ་ཅིག་ཨིན་ལགས། ལགས་བཀའ་དྲིན་ཆེ་ལགས། ད་དྲི་བ་འདི་ལེགས་ཤོམ་སྦེ་ར་གསལ་དགོ་པས་ལགས། མ་པ་ནཱ་གིས་ག་དེམ་ཅིག་མཁྱེན་ལགས། རྒྱལ་ཡོངས་ཚོགས་སྡེ་དང་ཚོགས་འདུ་གི་དབྱེ་བ་ཤེས་དགོ་ཞུ་ནི་མཁྱེན་དགོ་ཞུ་ནི་ཨིན་ལགས། རྒྱལ་ཡོངས་ཚོགས་སྡེ་དང་ཚོགས་འདུ་གི་དབྱེ་བ་མ་ཤེས་པ་ཅིན་འདི་ཨ་ནི་བཟུམ་གྱི་དྲི་བ་ཐོན་འོང་ལགས། ད་རྒྱལ་ཡོངས་ཚོགས་སྡེ་ནང་འབད་བ་ཅིན་འདི་བསྐྱར་ཞིབ་ཀྱི་ཚོགས་ཁང་ཨིན་ལགས། དབང་ཚད་གནམ་མེད་ས་མེད་ཅིག་མེད་ལགས། སྲིད་བྱུས་བསྐྱར་ཞིབ་འབད་འོང་ལགས། བསྐྱར་ཞིབ་འབདཝ་ད་ལུ་ཡར་གཞུང་ལུ་ཕུལ་དགོ་ལགས། ང་བཅས་ཀྱིས་སྲིད་བྱུས་བསྐྱར་ཞིབ་འབད་མི་གི་སྲིད་བྱུས་འདི་ཁྲིམས་སྦེ་མི་འགྱོ་ལགས། སྒྲིག་གཞི་སྦེ་མི་འགྱོ་ལགས། ཏེ་ང་བཅས་ཀྱིས་མི་མང་ལུ་སྟབས་མ་བདེཝ་ཐོན་པ་ཅིན་འདི་ང་བཅས་ཀྱིས་བསྐྱར་ཞིབ་འབད་གཞུང་ལུ་ཨ་ནི་བཟུམ་སྟབས་མ་བདེཝ་འདུག་སྨ་རེ་ཟེར་ཡར་ཕུལ་དགོ་ཞུ་ནི་ལགས། ད་རྒྱལ་ཡོངས་ཚོགས་འདུ་ནང་འབད་བ་ཅིན་འདི་ད་དངུལ་གྱི་དབང་ཚད་ཡོད། གཞུང་ཡང་ཡོད་པས་ལགས། མ་དངུལ་ཚུ་ག་ར་ཡར་ལས་ཐག་བཅད་པས་ལགས། རྒྱལ་ཡོངས་ཚོགས་སྡེ་ནང་འབད་བ་ཅིན་འདི་མ་པ་ང་བཅས་ཀྱི་ཕྱག་གཡས་དང་གཡོན་གྱི་ཁྱད་པར་ཨིན་ལགས། ཕྱག་ང་བཅས་ལགཔ་གཉིས་འདྲ་འདྲ་ཡོད་དེ་ར་འབད་རུང་ཕྱག་གཡསཔ་བཟུམ་སྦེ་ར་ང་བཅས་ལཱ་འབད་མི་ཚུགས་པས་ལགས། ཨ་ནི་འབདཝ་ད་ལུ་ང་བཅས་རྒྱལ་ཡོངས་ཚོགས་འདུ་ནང་ལུ་དབང་ཚད་ཡོད། མ་དངུལ་ཡོད། གཞུང་ཡོད། རྒྱལ་ཡོངས་ཚོགས་སྡེ་ནང་ལུ་ང་གིས་མ་པ་མི་མང་གིས་ཏེ་ང་ལུ་གོ་སྐབས་གནང་ཡི་ལགས། ལོ་15ལགས། དེ་འབདཝ་ད་ལུ་ཨ་ནི་བཟུམ་གྱི་འགན་ཁུར་དང་ཡོད་པའི་གི་ད་རང་གི་འགན་ཁུར་དང་ཡོད་པའི་གི་ང་བཅས་ཀྱིས་ལཱ་འབད་ནི་མ་གཏོགས་ཅིག་པོ་ལུ་རྒྱལ་ཡོངས་ཚོགས་འདུ་བཟུམ་སྦེ་ར་ང་བཅས་ཀྱིས་ལཱ་འདི་ཤུལ་སྟོན་མི་ཚུགས་ཞུ་ནི་ལགས། བཀའ་དྲིན་ཆེ་ལགས། ལགས། གཞན་མི་དྲི་བ་ཞུ་མི་ཡོད་པ་ཅིན་གོ་སྐབས་ཕུལ་གེ་ལགས། འབྲུག་མཉམ་རུབ་ཚོགས་པ་ལུ་གོ་སྐབས་ཕུལ་གེ་ལགས། མ་པ་ད་ལྟོ་ནཱ་གིས་ཞུ་གནང་དེ་ལགས། ཁ་ཙ་ཧིང་སངས་སྦེ་ར་ལགས། འདི་རྒྱལ་ཡོངས་ཚོགས་སྡེ་གི་འགན་འཁྲི་འདི་བསྐྱར་ཞིབ་འབདཝ་ད་ལུ་ད་ཕྱག་གཡསཔ་དང་གཡོནམ་གྱི་ཁྱད་པར་སྦེ་ཆགས་ཅི་ཟེར་ལགས། དེ་འབདཝ་ད་ད་ལྟོ་ཚུན་ཚོད་ཕྱག་ལཱ་གནང་བཞུགས་པའི་གི་སྐབས་ཀྱི་ཉམས་མྱོང་ཅིག་ག་བཟུམ་ཅིག་ལག་ལེན་འཐབ་པ་ཅིན་ད་རེས་ནཱ་ཁས་བླངས་ནང་ལུ་ཚུད་ཚུགས་པའི་གི་ལཱ་འགན་འདི་ཚུ་གྲུབ་ཚུགས་ནི་ཨིན་པ་ཡང་གི་གསལ་བཤད་ཅིག་ཞུ་གནང་ཟེར་ཞུ་ནི་ཨིན་ལགས། ལགས་ལགས། ད་ང་ར་རྒྱལ་ཡོངས་ཚོགས་སྡེ་ནང་ལུ་ཡུན་རིང་ཤོས་སྦེ་སྡོད་མི་ཅིག་ཨིནམ་ལས་ཏེ་ཚོགས་སྡེ་དང་འབྲེལ་བའི་གི་དྲི་བ་ར་འོང་མས་ལགས། བཀའ་དྲིན་ཆེ་ལགས། ད་མ་པ་གི་ང་གིས་གོང་ལས་ཞུ་ཡི་ལགས། ང་བཅས་ར་རྒྱལ་ཡོངས་ཚོགས་སྡེ་དང་ཚོགས་སྡེ་གི་ཁྱད་པར་ཡོད་ཟེར་ལགས། ཚོགས་སྡེ་ནང་འབད་བ་ཅིན་ལགས། བསྐྱར་ཞིབ་ཀྱི་ཚོགས་ཁང་ཟེར་ལགས། ཁྲིམས་ཀྱི་དབྱེ་རིམ་འདི་ཁྲིམས་ཀྱི་ནང་ལུ་དབང་ཚད་འདི་འདྲ་མཉམ་ཡོད་པས་ལགས། དེ་འབདཝ་ད་ལུ་དངུལ་རྩིས་ཀྱི་དབང་ཚད་ལགས། གཞུང་སྐྱོང་ནི་གི་དབང་ཚད་ལགས། ག་དེམ་ཅིག་སྦེ་བྷུ་ཊཱན་རྟེན་འབྲེལ་པར་ཊི་འདི་ང་བཅས་ཀྱིས་གཞུང་སྐྱོང་ནི་གི་དབང་ཚད་ཐོབ་པ་ཅིན་འདི་ད་ག་ར་གིས་མཁྱེན་ལགས། གཞུང་ལུ་དབང་ཚད་ག་དེམ་ཅིག་འདུག་ག་ལགས། ཨ་ནི་བཟུམ་གྱི་ད་གཞུང་གསུམ་སྐྱོང་ཡི་ལགས། གཞུང་གསུམ་གྱི་དབང་ཚད་ག་དེམ་ཅིག་འདུག་ག། ང་བཅས་ད་འབྲུག་པའི་མི་སེར་གྱིས་ག་ར་ཧ་གོ་ཟེར་ཞུ་ནི་ལགས། ཨ་ནི་བཟུམ་སྦེ་ར་ང་བཅས་ལུ་གོ་སྐབས་གནང་བ་ཅིན་ཏེ་ཨ་ནི་བ་ལྷགཔ་སྦེ་ང་བཅས་ཀྱིས་ཕྱག་ཞུ་ནི་གི་རྒྱལ་ཡོངས་ཚོགས་འདུ་གི་འགན་ཁུར་དང་འབྲེལ་བའི་གི་ཕྱག་ཞུ་ནི་གི་ཏེ་ཁས་བླངས་ཕུལ་ཡི་ཟེར་ཞུ་ནི་ལགས། ལགས། འབྲུག་ཕུན་སུམ་ཚོགས་པའི་ངོ་ཚབ་ལུ་གོ་སྐབས་ཕུལ་གེ་ལགས། ལགས་སོ་ལགས། ནཱ་བྷུ་ཊཱན་རྟེན་འབྲེལ་པར་ཊི་གི་ད་ངོ་ཚབ་ཀྱིས་ཞུ་དོ་བཟུམ་འབད་བ་ཅིན་ང་བཅས་རའི་རྒྱལ་ཁབ་ནང་ལུ་སྲིད་བྱུས་དང་ལམ་ལུགས་འདི་ཚུ་སྟབས་མ་བདེཝ་འདི་ཚུ་བསྒྱུར་བཅོས་འབད་འབད་ནི་གི་ཁས་བླངས་ཕུལཝ་མས་ཟེར་ཞུ་ནི་ལགས། ད་ང་བཅས་ར་ང་བཅས་གཉིས་ཆ་ར་ཡང་ཚོགས་ཁང་ནང་ལུ་ཕྱག་ཞུ་སྦེ་སྡོད་པའི་སྐབས་ལུ་ད་ང་བཅས་ར་གཅིག་འདི་གཞུང་གི་ཁ་ཐུག་ལས་ང་བཅས་རྒྱལ་ཁབ་ལུ་ག་ནི་བ་ཕན་ཐོགས་པའི་གི་ད་ས་གཏེར་གྱི་བཅའ་ཁྲིམས་འདི་བསྒྱུར་བཅོས་ཀྱི་དོན་ལུ་ཨ་ནི་ཕུལ་ཡི་ཟེར་ཞུ་ནི་ལགས། དེའི་སྒང་ལུ་ང་བཅས་ཚོགས་འདུ་གི་ནང་ལས་མ་བཏུབ་བཏུབ་སྦེ་ང་བཅས་མི་སེར་ལུ་ཁེ་ཕན་ཡོད་པ་གི་དོན་ཚན་འདི་འབད་འབད་བསྒྱུར་བཅོས་འབད་འབད་མར་ལུ་བཏངམ་ད་ལུ་མ་གིས་གནམ་མེད་ས་མེད་གླིང་འགྱུར་སྦེ་བསྒྱུར་བཅོས་འབད་འོང་ཡི་ཟེར་ཞུ་ནི་ལགས། ནཱ་བུ་གཞུང་སྐྱོང་ཐོབ་འདྲཝ་ཅིག་འབད་བ་ཅིན་འདི་གི་གོ་སྐབས་འདི་ཚུ་ག་དེ་སྦེ་བཟོ་ནི་ཨིན་ན་འདི་གི་སྐོར་ལས་ནཱ་ལུ་ཞུ་གནང་པ་ཅིན་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་མ་པ་སྤྱི་ཚོགས་རྒྱལ་ཡོངས་ཚོགས་འདུ་དང་ཚོགས་སྡེ་སྦེ་འགྱོ་ནི་མས་ལགས། ཨིན་དེ་ར་འབད་རུང་ང་གིས་རྒྱལ་ཡོངས་ཚོགས་སྡེ་གི་ཧོངས་ལས་ཞུ་གེ་ལགས། ད་རྒྱལ་ཡོངས་ཚོགས་སྡེ་ནང་ལུ་འོངམ་ད་ལུ་ང་བཅས་མཁྱེན་མ་མཁྱེན་མི་འདི་ལགས། གཙོ་བོ་ར་ང་བཅས་བདག་དབང་གི་སྐོར་ལས་མཁྱེན་མ་མཁྱེན་ཞུ་ནི་ལགས། གཅིག་འདི་ས་གཏེར་གྱི་དབྱེ་རིམ་ལགས། Strategic and Non-Strategic ཟེར་ལགས། ཨ་ནི་སྐོར་ལས་མཁྱེན་མ་མཁྱེན་ཞུ་ནི་ལགས། ད་རྒྱལ་ཡོངས་ཚོགས་སྡེ་གིས་འབད་རུང་ཏེ་བློ་སོ་སོ་ཁུངས་བཀལ། རྒྱལ་ཡོངས་ཚོགས་སྡེ་གིས་སོ་སོ་སྦེ་ཁུངས་བཀལ། ཏེ་ཁུངས་འདི་བདེན་པ་འདུག་པ་ལགས། ཚོགས་འདུ་ལུ་བདེན་པ་འདུག་ལགས། ཏེ་ཚོགས་སྡེ་བདེན་པ་འདུག། དེ་འབདཝ་ད་ལུ་ཏེ་ང་བཅས་ཨ་ནི་བདེན་པ་གཉིས་མཁྱེན་མ་མཁྱེནམ་ད་ལུ་ཨ་ནེམ་ཅིག་ལུས་པས་ཞུ་ནི་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་ནང་འཁོད་དྲི་བ་གི་རིམ་པ་འདི་དེ་ཅིག་སྦེ་ཕུལ་ཚར་ཡི། ད་ང་ར་དང་གཅིག་ཁར་དྲི་བ་གི་གོ་སྐབས་འདི་ལེན་གེ་ཟེར་ཞུ་ནི་ཨིན་ལགས། ནཱ་གི་ཁ་ཐུག་ལས་ད་རིས་ཀྱི་ནང་ལུ་གནམ་མེད་ས་མེད་སྟབས་མ་བདེཝ་ལོ་རྒྱུས་ལེ་ཤ་སླབ་མས་ཟེར། དེ་སྒང་དགའ་ཏོག་ཏོ་ཨིན། ད་རིས་སྟབས་མ་བདེཝ་ལེ་ཤ་ཐོན་མས་ཟེར། སྟབས་མ་བདེཝ་འདི་སྲིད་བྱུས་དང་ཏེ་ཁྲིམས་མངམ་ལས་བརྟེན་ཏེ་གིས་སྦེ་སྲིད་བྱུས་མངམ་ལས་བརྟེན་ཏེ་གིས་སྦེ་ཐོན་མས་ཟེར་གསུངས་གནང་དེ་ལགས། ཨ་ནི་སྦེ་འབདཝ་ད་ལུ་སྟབས་མི་བདེ་ཟེར་མནོ་སྟེ་གིས་སྦེ་ཁྲིམས་ག་ར་ཡངས་ཆག་བཏང་སྲིད་བྱུས་ག་ར་ཏེ་སྟབས་བདེ་ཏོག་ཏོ་གིས་སྦེ་གུ་ཡངས་སྦེ་བཏང་དཔ་འདྲཝ་ཅིག་འབད་བ་ཅིན་ད་རུང་འདི་གིས་སྟབས་བདེ་བའི་ཤུགས་འདི་ཤུགས་ཐལ་སྦེ་འབད་ཞིནམ་ད་ལུ་དེ་ལས་བརྟེན་ཏེ་གིས་སྦེ་ཏེ་སེམས་ཁ་ལུ་ངལ་གསོ་ཏེ་སེམས་ཁ་ལུ་སེམས་ཤུགས་བཙུགས་ཏེ་གིས་སྦེ་ལཱ་གོམ་པ་མདུན་ལུ་སྤོ་ཚུགས་པའི་གོ་སྐབས་ཅིག་གཟིགས་མས་ག་ལགས། ལགས་སོ་ལགས། ད་ཁྲིམས་ཀྱི་བསྐྱར་ཞིབ་དང་སྲིད་བྱུས་ཀྱི་བསྐྱར་ཞིབ་ཟེརཝ་ད་ལུ་ཁྲིམས་ཡོད་ཚད་མེད་ཚད་ག་ར་སྤྲོ་ནི་མེན་ལགས། ད་ཁྲིམས་དག་པ་ཅིག་གིས་འདི་མ་པ་ང་བཅས་ཀྱིས་ཁྲིམས་བརྩམ་ད་ལུ་དམིགས་པ་འདི་རྒྱལ་ཁབ་དང་མི་སེར་ལུ་ཕན་ཐོགས་པའི་གི་ཁྲིམས་བརྩམ་ཨིན་ལགས། དེ་འབདཝ་ད་ལུ་ཁྲིམས་འདི་ལུ་བརྟེན་ཏེ་གིས་སྦེ་སྲིད་བྱུས་བརྩམ་ཨིན་ལགས། སྒྲིག་གཞི་བརྩམ་ཨིན་ལགས། ལམ་ལུགས་བརྩམ་ཨིན་ལགས། ཨ་ནི་ཚུ་ཏེ་ཕར་སྤྱི་ཚོགས་ཀྱི་དམིགས་གཏད་འདི་ཧ་མ་གོ་བར་རང་རང་སོ་སོ་གི་ལས་སྡེ་ཚུ་གིས་བརྩམ་ད་ལུ་ཨ་ནི་བཟུམ་འགྱོཝ་ཨིན་མས་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ཐང་ཐད་མི་ཤོར་ཞུ་ནི་ལགས། ལགས། གཅིག་འདི་ཁག་ཆེ་ཏོག་ཏོ་འདི་སྲིད་བྱུས་ཀྱི་ནང་ལུ་སྟབས་མ་བདེཝ་ག་ཅི་འདུག་ཟེར་བ་ཅིན་སྲིད་ཚོགས་རེ་རེ་བྱོནམ་ད་ར་རང་རང་སོ་སོ་གི་ཁས་བླངས་སྒྲུབ་ནི་གི་དོན་ལུ་སྲིད་བྱུས་འདྲ་མ་འདྲཝ་འགེལཝ་ཨིན་པས། སྲིད་ཚོགས་ཀྱི་སྲིད་བྱུས་འདྲ་མ་འདྲཝ་འགེལཝ་འདྲཝ་ཅིག་འབད་བ་ཅིན་འདི་བཀག་ནི་གི་འདི་ག་ཅི་སྤྱི་དབང་ཚད་འདི་ག་ཅི་ལུ་འདུག་ཟེར་བ་ཅིན་ཚོགས་སྡེ་འདི་ལུ་ཏེ་ད་འདི་བཀག་རྐྱབ་དགོ་པས། དེ་འབདཝ་ད་འདི་ལུ་དབང་ཚད་མེདཔ་ལས་བརྟེན་ཏེ་གིས་སྦེ་ཏེ་ཡོདཔ་ཅིག་བསྐྱར་ཞིབ་རྐྱངམ་ཅིག་འབད་སྡོད་ནི་མ་གཏོགས་འདི་ཚུ་བཀག་རྐྱབ་སྟེ་གིས་སྦེ་བཅའ་ཁྲིམས་བསྒྱུར་བཅོས་འབད་ནི་གི་དབང་ཚད་མིན་འདུག་ཟེར་ནཱ་ད་ཅི་ནཱ་གིས་གསུངས་དེ་ལགས། དབང་ཚད་མེད་མི་འདི་དགོཔ་འདྲཝ་ཅིག་འབད་བ་ཅིན་དགོཔ་ཡོདཔ་སྦེ་བཟོ་ནི་གི་གོ་སྐབས་ཅིག་ག་དེ་སྦེ་གཟིགས་ནུག་ལགས། ད་སྲིད་བྱུས་འདི་རྒྱལ་ཡོངས་ཚོགས་སྡེ་ལུ་མི་བརྩམ་ལགས། སྲིད་བྱུས་འདི་གཞུང་གིས་བརྩམ་ཨིན་ལགས། ལྷན་རྒྱས་ཆུང་ཚོགས་ཀྱིས་བརྩམ་ཨིན་ལགས། སྒྲིག་གཞི་དང་ལམ་ལུགས་འདི་ང་བཅས་ཀྱི་ལྷན་ཁག་སོ་སོ་གིས་བརྩམ་ཨིན་ལགས། ཨ་ནི་འབདཝ་ད་ལུ་ད་ང་བཅས་ཀྱིས་ག་དེམ་ཅིག་སྦེ་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་འདི་ད་མང་ཤོས་ར་ད་ཨ་ནི་ཚུ་གིས་འདི་ལྷན་རྒྱས་ཆུང་ཚོགས་ནང་ལུ་འབད་ཚུགས་པའི་གི་ཕྱག་ལཱ་ཨིན་ལགས། ལ་ལུ་ཅིག་འདི་ཅིག་འབད་བ་ཅིན་འདི་བློན་ཆེན་གྱི་ཡིག་ཚང་གི་བཀའ་རྒྱ་གི་ཐོག་ལས་སྒྲུབ་ཚུགས་པའི་གི་ལམ་ལུགས་ཚུ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་འདི་ང་བཅས་ཀྱིས་ཐང་ཐད་ཤོར་ར་མི་ཤོར་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་གོ་སྐབས་གཉིས་པའི་གི་ནང་ལུ་ཡང་ང་བཅས་དེ་ཅིག་སྦེ་མཇུག་བསྡུ་ད་ཡི། དེ་འབདཝ་ལས་བརྟེན་ཏེ་གིས་སྦེ་ད་གོ་སྐབས་གསུམ་པ་འབྲུག་མཐུན་སྒྲིལ་ཚོགས་པ་ལུ་ཁས་བླངས་ཕུལ་ནི་གི་དོན་ལུ་སྐར་མ་4་གི་གོ་སྐབས་ཕུལ་གེ་ལགས། ལགས་སོ་ལགས། ད་རིས་ག་ནི་བ་གཟའ་སྐར་བཟང་པོའི་གི་ཉིནམ་དང་འབྲེལ་ཏེ་གིས་སྦེ་ང་བཅས་ར་ནཱ་བསམ་གྲུབ་ལྗོངས་མཁར་རྫོང་ཁག་རྒྱལ་ཡོངས་ཚོགས་འདུ་གི་དོན་ལུ་དེ་ལས་ཐད་ཀར་དུ་ང་བཅས་ར་ཇོ་མོ་གཙང་ཁ་མར་ཚ་ལ་འདེམས་ཁོངས་ཀྱི་དོན་ལུ་ད་རིས་ནཱ་བྱོན་གནང་མི་སྐུ་མགྲོན་གཙོ་བོ་དྲག་ཤོས་རྫོང་བདག་མཆོག་གིས་དབུ་གཙོས་ཏེ་གིས་སྦེ་ད་རིས་ནཱ་ཁང་བཟང་ཁྲ་མོ་ནང་ལུ་བྱོན་གནང་མི་སྐུ་མགྲོན་ཡོངས་ལུ་ང་རའི་ཁ་ཐུག་ལས་སྐུ་གཟུགས་བཟང་པོ་དང་བཅས་པའི་བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། དེ་དང་འདྲཝ་སྦེ་ཕྱིའི་རྒྱལ་ཁབ་ནང་ལུ་བཞུགས་མི་དང་ནཱ་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་ད་རིས་རྒྱང་མཐོང་གཟིགས་བཞུགས་མི་ཡོངས་ལུ་ཡང་ང་རའི་ཁ་ཐུག་ལས་སྐུ་གཟུགས་བཟང་པོ་དང་བཅས་པའི་ལས་རིམ་འདི་ནང་ལུ་བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། དེ་དང་འདྲཝ་སྦེ་ང་ར་གི་སྤུན་ཆ་བཞི་ལུ་ཡང་ད་རིས་ནཱ་རྩེད་འགྲན་གྱི་ལས་རིམ་ནང་ལུ་བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། ད་ང་ར་ཇོ་མོ་གཙང་ཁ་མར་ཚ་ལ་འདེམས་ཁོངས་ལས་འབྲུག་མཐུན་སྒྲིལ་ཚོགས་པ་གི་ངོ་ཚབ་སྦེ་བཅའ་མར་གཏོགས་དོ་ཟེར་ཞུ་ནི་ལགས། ད་ང་ར་འབྲུག་མཐུན་སྒྲིལ་ཚོགས་པ་གི་སྐོར་ལས་ལྟ་བ་དང་གཞི་རྩའི་སྐོར་ལས་གནམ་མེད་ས་མེད་མི་ཞུ་ལགས། ག་ཅི་སྨོ་ཟེརཝ་ད་ལྟ་བ་དང་གཞི་རྩ་ཞུ་ཡི་ཞུ་ཡི་ར་ ད་སྲིད་འཛིན་གྱིས་ར་ཞུ་ད་འདེམས་ངོ་མཉམ་རོགས་འདི་ཚུ་གིས་ཞུ་འབདཝ་ད་ལུ་ནཱ་རྒྱང་མཐོང་གཟིགས་མི་དང་ཉན་གསན་མི་འདི་ཚུ་ཡང་སྐུ་འོ་བརྒྱལ་དོ་འོང་ལགས། ཨ་ནི་འབད་ནི་དེ་གིས་ང་རའི་ཁ་ཐུག་ལས་ཚོགས་པ་འདི་གསརཔ་ཨིནམ་ལས་བརྟེན་ཏེ་གིས་སྦེ་ད་ཁས་བླངས་གསལ་བསྒྲགས་མདོར་བསྡུས་ཅིག་སྦེ་ད་ལེ་ཤ་ཡོད་པའི་གི་ནང་དེ་ལས་ང་ར་གིས་གདམ་ཁ་རྐྱབ་མི་འདི་ཚུ་ཞུ་དགོཔ་ཅིག་འབད་བ་ཅིན་དང་པ་ར་ནཱ་བུ་གིས་ག་ར་གིས་མཁྱེན་ལགས། ང་བཅས་ར་གི་ཇོ་མོ་གཙང་ཁ་མ་ཚ་ལ་གི་འདེམས་ཁོངས་ཀྱི་སྣུམ་འཁོར་གྱི་ལམ་འདི་ག་བཟུམ་ཨིན་ག་ཇོ་མོ་གཙང་ཁ་གི། ནཱ་བུ་མཁྱེན་ལགས། ད་རིས་ནཱ་བཞུགས་མི་ཙང་ཙང་ཡོད་ལགས། ད་ཕར་མཇལ་མི། ད་ཨ་ནི་འདི་ལེགས་བཅོས་འབད་ནི་གི་དུས་ཚོད་མ་རན་ག་ཟེར་ང་རའི་ཁ་ཐུག་ལས། མི་སེར་འདི་ཚུ་གནམ་མེད་ས་མེད་དཀའཝ་སྤྱད་དོ་ལགས། ཕྲང་སྟེ་ར་ཞུ་གེ། གནམ་བྱཱར་དགུན་མེད་པར་དཀའཝ་སྤྱད་མི་མས་ལགས། ཕྲང་སྟེ་ར་ཞུ་གེ་ལགས། ད་ཅི་འདི་གློག་མེ་ཇོ་མོ་གཙང་ཁ་ལུ་ང་བཅས་མ་ཚ་ལ་ལུ་ད་བསམ་གྲུབ་ཆོས་གླིང་དྲུང་ཁག་ལུ་འདི་གནམ་མེད་ས་མེད་དཀའ་ངལ་མིན་འདུག་ལགས། ཇོ་མོ་གཙང་ཁ་དྲུང་ཁག་ལུ་གློག་མེ་འདི་ག་བཟུམ་དཀའ་ངལ་ཡོད་ག་ནཱ་བུ་མཁྱེན་ལགས། ལེགས་བཅོས་འབད་མི་དགོ་ག་ལགས། ད་ང་བཅས་ཨ་ནི་བཟུམ་ནང་དགའ་ཏོག་ཏོ་ནང་སྡོདཔ་ད་ལུ་རོགས་ཞག་ཁལ་གཅིག་དེ་ཅིག་ཡང་ཧབ་ཏ་གཅིག་དེ་ཅིག་གནམ་མེད་ས་མེད་དཀའཝ་སྤྱད་མས་ཟེར་ཞུ་ནི། ཨ་ལོ་བུ་ཚ་ཚུ་ག་དེམ་ཅིག་དཀའཝ་སྤྱད་མས། ཨ་ནི་འདི་ཚུ་འདི་ང་བཅས་ཀྱིས་ཕྲང་སྟེ་ར་ཞུ་གེ་ལགས། ལེགས་བཅོས་འབད་ནི་གི་དུས་ཚོད་རེ་རེ་རན་ཆི་ནུག་ཟེར། བརྒྱུད་འཕྲིན་གྱི་མོ་བཱའིལ་གྱི་བརྒྱུད་ལམ་བརྒྱུད་འཕྲིན་བཏང་ནི་གོ་སྐབས་ཡང་མི་ཐོབ་པས་ལགས། ད་མི་སེམས་པས། ད་ཨ་ནི་འདི་ཚུ་ག་དེ་ལས་ག་ཅི་ལས་བརྟེན་ཏེ་ལུསཔ་ཨིན་ན་མཁྱེན་དགོ་ལགས། ད་ང་བཅས་ནཱ་ཊེ་ཊར་འདི་ཚུ་ཡང་ཏེ་ལེགས་ཤོམ་སྦེ་ལག་ལེན་འཐབ་ཚུགས་པས། བརྒྱུད་འཕྲིན་འདི་ཚུ་ཡང་ལེགས་ཤོམ་སྦེ་བཏང་ཚུགས་པས། ཕར་གནམ་མེད་ས་མེད་དཀའཝ་སྤྱད་མས་ལགས། ད་ཨ་ནི་འདི་ཚུ་འདི་ནཱ་བུ་གིས་མཁྱེན་དགོ། ག་ཅི་ག་ར་གིས་མཁྱེན་དགོ་ཟེར་ཞུ་ནི་ལགས། གཅིག་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ན་གཞོན་འདི་ཚུ་ཕྱིའི་རྒྱལ་ཁབ་ནང་ཨོསི་ཊྲེ་ལི་ཡ་ནང་བཏང་ནི་ཟེར་སླབ་ད་ལུ་མི་འདི་ཚུ་གནམ་མེད་ས་མེད་རྣམ་རྟོག་ཟ་མི་མས། མ་བྱིན་པ་ཅིན་མ་བྱིན་མི་གི་ལོ་རྒྱུས་སླབ་མས། བྱིན་ནི་གི་གོ་སྐབས་བསྟན་པ་ཅིན་དེ་ཡང་གནམ་མེད་ས་མེད་ལོ་རྒྱུས་སླབ་མི་ཅིག་ཨིན་པས། ད་ང་བཅས་ར་གི་འབྲུག་མཐུན་སྒྲིལ་ཚོགས་པ་གིས་འདི་ཐད་རི་བ་རི་བཏང་ནི་ཨིན་ཟེར། གན་རྒྱ་འདི་རུ་འགྲིག་གེ་ཟེར་སླབ་ཨིན་ང་ལགས། ག་ཅི་སྨོ་ཟེར་ད་མི་སེར་འདི་ཚུ་གནམ་མེད་ས་མེད་དཀའཝ་སྤྱད་མས། ཕྱུགཔོ་འགྱོ་མི་འདི་ཚུ་འགྱོ་ས་ནུག་ལགས། ཨ་ནི་ད་ལུང་ཕྱོགས་ཀྱི་འདྲ་མཉམ་འདི་ཨ་ནི་གིས་ང་བཅས་ཀྱིས་སེལ་ཚུགས་ཟེར་ཞུ་ནི་ལགས། གཅིག་དེ་དང་འདྲཝ་སྦེ་སློབ་གྲྭ་ལྟེ་བ་འདི་སློབ་གྲྭ་ལྟེ་བ་འདི་ང་བཅས་རང་འཇགས་སྦེ་བཞག་འོང་ལགས། སེན་ཊྲལ་སི་ཀུལ་འདི་རང་འཇགས་སྦེ་བཞག་ནི་མ་ཚད་པར་ད་མ་དངུལ་རང་དབང་གི་མ་དངུལ་ཁོ་བདག་སྐྱོང་ལུ་སྤྲོད་ནི་ཨིན་ཟེར་ཞུ་ནི་ལགས། སྟབས་བདེ་ལགས་ཨ་ནི་གིས། དེ་དང་འདྲཝ་སྦེ་སློབ་གྲྭ་ཡོད་རིགས་ཡོད་ཚད་ལུ་ཨ་ལོ་འདི་ཚུ་གནམ་མེད་ས་མེད་སློབ་ཕྲུག་འདི་ཚུ་གནམ་མེད་ས་མེད་དཀའཝ་སྤྱད་མས་ལགས། ཉི་མ་གི་ལྟོ་ཅིག་འདི་ཚ་ཏོག་ཏོ་སྦེ་བཟའ་ཐབས་ཀྱི་དོན་ལུ་ང་བཅས་ཀྱིས་ཁས་བླངས་ཕུལ་དོ་ཟེར་ཞུ་ནི་ལགས། དེ་དང་འདྲཝ་སྦེ་ང་བཅས་རའི་བསམ་རང་གི་ད་ཌའི་ཕཱམ་གྱི་གེཊ་འདི་སྒོ་ར་སྒོ་ཁ་འདི་ག་དེ་སྦེ་འདུག་ག། ད་ཧེ་མ་བཟུམ་སྦེ་ར་ང་བཅས་ཀྱིས་ད་ཁས་བླངས་ས་ལས་ཕུལ་དོ་ཟེར་ཕུལ་ནི་ཟེར་ཞུ་ནི་ཨིན་ལགས། དེ་ཞུ་ད་ཅིག་ཁར་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཁྱིམ་མ་པ་ལས་ར་བཟོ་མ་ཚུགས་མི་འདི་ཚུ་ཡང་འདུག་ལགས། ཨ་ནི་འདི་ཚུ་ལུ་ད་ང་བཅས་ཀྱིས་རེ་རེ་གཉིས་གཉིས་ད་ཁྱིམ་རྐྱབ་བྱིན་ནི་གི་དོན་ལུ་ཡང་ཡོད་ཟེར་ཞུ་ནི་ལགས། ད་ས་གཞི་འཛིན་སྐྱོང་འབད་ནི་དང་ས་བསྒྱུར་བཅོས་འབད་ནི་གི་ཡང་དཀའ་ངལ་ལེ་ཤ་ར་འདུག་ལགས། ཨ་ནི་འདི་ཚུ་ཡང་ང་བཅས་གོ་རིམ་གོ་ཊམ་འདི་ཡོད་ཟེར་ཞུ་ནི་ལགས། འདི་དང་འདི་ཞུ་ད་ཅིག་ཁར་ལྟ་བཤལ་ཡར་དྲག་བཏང་ཐབས་ཀྱི་དོན་ལུ་ང་བཅས་ཀྱིས་ད་བཅའ་སྒྲིག་འདི་ཡོད་ཟེར་ཞུ་ནི་ལགས། ལགས་སོ་ལགས། ལྟ་མ་ཕུལ་ནི་ལགས། ལགས། ད་དྲི་ལན་གྱི་གོ་སྐབས་འདི་ནང་ཐོན་འོང་ལགས། ལགས། འབྲུག་བྷུ་ཊཱན་རྟེན་འབྲེལ་པར་ཊི་གི་ངོ་ཚབ་ལུ་ལགས། ལགས། ད་འབྲུག་མཐུན་སྒྲིལ་ཚོགས་པ་ལུ་དྲི་བ་ཅིག་འདི་ལགས། མ་པ་ང་བཅས་ཀྱི་མདང་ཞག་ད་ཁོང་ར་གི་སྲིད་འཛིན་གྱི་སྲིད་ཚོགས་ཀྱི་སྲིད་འཛིན་གྱིས་སྦེ་ཁས་བླངས་གནང་ཡི་ལགས། མར་ཨོསི་ཊྲེ་ལི་ཡ་ལུ་སྨན་ཁང་གསུམ་རྐྱབ་ནི་ཨིན་ཟེར་ལགས། ད་ཨོསི་ཊྲེ་ལི་ཡ་རྐྱབ་པ་ཅིན་འདི་ཤུལ་ལས་ཕར་ཡུ་ཨེསི་ལས་དང་མི་ཌལ་ཨིསཊ་ནང་ལས་སྦེ་རྐྱབ་མ་དགོ་ག་ཟེར་ལགས། ཨ་ནི་ཚུ་ཁས་བླངས་ག་དེ་སྦེ་ཡོད་ག་ཟེར་དྲི་བ་ཅིག་ཨིན་ལགས། ལགས་སོ་ལགས། གནམ་མེད་ས་མེད་ད་ཁག་ཆེ་ཏོག་ཏོ་གི་དྲི་བ་ཅིག་ཨིན་མས། ང་བཅས་ནཱ་འབྲུག་རྒྱལ་ཁབ་ཀྱི་མི་སེར་ཀུན་གྱིས་མཁྱེན་དགོཔ་གི་དྲི་བ་ཨིན་པས་ལགས། ཨ་ནི་ལས་བརྟེན་ཏེ་གིས་སྦེ་ད་རིས་ནངས་པ་ང་བཅས་ར་གི་སོ་ཤལ་མི་ཌི་ཡ་ནང་ཡང་ཝའི་རལ་འགྱོ་སྟེ་འདུག་ལགས། ད་ང་བཅས་མར་ཕྱི་གི་རྒྱལ་ཁབ་ནང་ལུ་ཨོསི་ཊྲེ་ལི་ཡ་ནང་ལུ་སྨན་ཁང་རྐྱབ་ནི་ཟེར་མི་འདི་ནཱ་ལས་འགྱོ་མི་ན་གཞོན་འདི་ཚུ་ག་ར་སྨན་ཁང་གི་འབྲེལ་བ་གི་ལཱ་འབྲེལ་བ་ཡོད་པའི་གི་ལཱ་འབད་ནི་གི་རྐྱངམ་ཅིག་ཨིན་པས་ཟེར་ཞུ་ནི་ཨིན་ལགས། མར་ལྷོདཔ་ད་ལུ་སྦྱིན་བདག་ར་ཁོ་ཨིན་པས་ཟེར། མར་ཨོསི་ཊྲེ་ལི་ཡ་གི་སྦྱིན་བདག་འདི་ཚུ་ཨིན་པས། ལཱ་འབད་མི་འདི་ཚུ་ཡང་ཁོང་ར་གི་སྦྱིན་བདག་འདི་ཚུ་ཨིན་པས་ཟེར། དེ་འབདཝ་ད་ཁེ་སང་ཟ་མི་འདི་ང་བཅས་ཀྱི་ལཱ་འབད་མི་ན་གཞོན་འདི་ཚུ་གིས་ལཱ་འབད་མི་ཁེ་སང་འདི་ཁོ་གིས་ཟ་མས་ཟེར་ཨིན་པས་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ཞིབ་འཚོལ་མ་བཏུབ་བཏུབ་སྦེ་ལགས་ང་བཅས་ཀྱིས་འབད་ཡི་ལགས། ད་ནང་འདྲེན་གྱི་ནང་ལུ་ཏི་རུ་མ་དངུལ་འོང་ཐབས་ཀྱི་དོན་ལུ་ང་བཅས་ཀྱིས་བཅའ་སྒྲིག་སྒྲིག་སྒྲིགཔ་ཨིན་ཟེར་ཞུ་ནི་ལགས། ད་ཡོད་མར་ང་བཅས་ཀྱིས་ཡུ་ཨེསི་ནང་ལུ་རྐྱབ་ནི་ཡང་མེད། གཞན་ཁར་རྐྱབ་ནི་ཡང་མེད་ལགས། ད་མར་ཅིག་ང་བཅས་ཀྱིས་སྨན་ཁང་ཅིག་ཉོ་མི་འདི་ག་ཅི་སྨོ་ཟེརཝ་ད་ད་ང་བཅས་ནཱ་ལགས། གཞན་ཁར་རྐྱབ་ནི་མེད། ཏེ་ད་མར་གྱི་འདི་ཨ་ནི་སྦེ་ཉོ་དགོ་པའི་གནད་དོན་འདི་ཨིན་ཟེར་གསུང་མི་འདི་གིས་འཐུསཔ་སྦེ་མཐོང་ཡི་ལགས། དེ་འབདཝ་ལས་བརྟེན་ད་ཅི་ཆ་ད་འབྲུག་ཕུན་སུམ་ཚོགས་པ་གི་སེམས་ལས་བརྟེན་ཏེ་གོ་སྐབས་གནང་། ལགས་སོ་ལགས། ད་ང་བཅས་ར་གི་རྒྱལ་ཁབ་ནང་ལུ་སྟབས་མ་བདེཝ་ཅིག་འདི་མི་རློབས་འདི་མར་ཕབ་འགྱོ་བ་གི་དཀའ་ངལ་ཡོད་ཟེར་ཞུ་ནི་ཨིན་ལགས། ད་ ད་གཅིག་འདི་ལཱ་གཡོག་མ་ཐོབ་པའི་དཀའ་ངལ་འདུག་ཟེར་ཞུ་ནི་ལགས། ནཱ་སྡོད་མི་ཚུ་གི་དོན་ལས། ད་ནཱ་བུ་གི་ཁས་བླངས་གསལ་བསྒྲགས་འདི་ཕར་ཨོསི་ཊེ་ལི་ཡ་རོགས་ཨོསི་ཊེ་ལི་ཡ་ཡོད་མི་ད་ལྟོ་ཡོད་མི་འདི་ཚུ་འདི་ཕར་ལཱ་མ་ཐོབ་པའི་དཀའ་ངལ་ཡང་མིན་འདུག་ཟེར་ཞུ་ནི་ལགས། ཨ་ནི་དངུལ་ཕོགས་འབད་རུང་ར་འབོར་ཆེ་ཏོག་ཏོ་སྦེ་ཐོབ་སྟེ་འདུག་ཟེར་ཞུ་ནི་ལགས། དེ་འབདཝ་ད་ལུ་ང་བཅས་ནཱ་ལུ་ལཱ་གཡོག་གི་གོ་སྐབས་དང་ནཱ་ལུ་ཡར་རྒྱས་གོང་འཕེལ་གྱི་གོ་སྐབས་བཟོ་ནི་མེན་པར་ཕར་ལུ་དེ་བཟུམ་སྦེ་བཟོ་ནི་གི་དམིགས་གཏད་བསྐྱེད་མི་འདི་ཏེ་གཙོ་བོ་ར་ནཱ་བུ་གི་མ་དངུལ་གྱི་དོན་ལས་ཨིན་ཟེར་ཨིན་མས་ལགས། དེ་འབདཝ་ད་ལུ་དེ་བཟུམ་གྱི་གོ་སྐབས་འདི་ནཱ་འབྲུག་རྒྱལ་ཁབ་ནང་ལུ་ཡང་བཟོ་ཚུགས་ནི་གི་གོ་སྐབས་འདི་སྦོམ་སྦེ་ར་འགྱོཝ་མས་ཟེར་དེ་ཐུགས་བསམ་ཅིག་ག་དེ་སྦེ་མ་བཞེསཔ་ཨིན་ན་ཟེར་ཞུ་དོ་ལགས། ལགས་སོ་ལགས། མ་པ་ང་བཅས་ཀྱིས་མ་བལྟ་བལྟ་ནི་ཟེར་སླབ་ད་ལུ་ད་ང་བཅས་རྒྱལ་ཁབ་འདི་སྟོངམ་ལུས་ནི་གི་དོན་ལུ་རྩ་དང་སྤུ་ལས་ར་མེན་ལགས། ནད་ཡམས་ཀྱི་བཀའ་དྲིན་གྱིས་སྦེ་རོགས་གཞུང་ལུ་ཁ་བཏང་དགོཔ་མེད། ཧེ་མ་ཕྱག་ལཱ་གནང་མི་འདི་ཚུ་ལུ། ནད་ཡམས་ཀྱི་བཀའ་དྲིན་གྱིས་སྦེ་ད་རེས་ནངས་པ་ང་བཅས་ཀྱི་ཨ་ལུ་འདི་ཚུ་བཏང་ད་ལགས་ཡ་གཡོག་འཚོལ་བར་རྩ་དང་སྤུ་ལས་ར་མི་ཐོབ་ལགས། ཐོབ་ནི་ཐོབ། དེ་འབདཝ་ད་རོགས་མཁས་མཆོག་ཡོད་མི་འདི་ཚུ་ཐོབ་ལགས། སློབ་རིམ་12པ་དང་15ཚང་མི་ག་ར་གིས་མི་ཐོབ་པས་ལགས། ད་ཨ་ནི་འབད་ནི་འདི་གིས་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་ན་གཞོན་འདི་ཚུ་ལཱ་གཡོག་མ་ཐོབ་མི་ཚུ་ཙང་ཙང་ང་བཅས་བཏང་ནི་ཨིན་ཟེར་ཞུ་ནི་ལགས། གཞུང་གི་གཞུང་གཡོགཔ་འདི་ཚུ་ང་བཅས་སྤྲོ་ར་མི་སྤྲོ་ལགས། རོགས་བྱིན་དགོ་མནོ་བ་ཅིན་བྱིན་ནི་ར་ཨིན་ལགས། ང་བཅས་སྤྲོ་ནི་གི་དབང་ཚད་ར་མེད་ལགས། ད་ཨ་ནི་འབད་ནི་འདི་གིས་ང་བཅས་ཀྱི་ནཱ་ལཱ་གཡོག་མེད་ནི་འདི་གིས་ར་ང་བཅས་བཏང་དོ་ཟེར་ཨིན་ལགས། ལོག་འོང་དགོ་ལགས། ཁོང་ནཱ་འོངམ་ཕར་འགྱོ་སྦེ། ལོ་བཞི་ལྔ་དེ་ཅིག་ཡང་ལོ་10དེ་ཅིག་སྡོད་སྦེ་ཏི་རུ་འབག་སྦེ་འོང་དགོ་དེ་ལགས། ཕྱུགཔོ་འགྱོ་ནི་ར་ཨ་ནེམ་ཅིག་མས་ཟེར་ང་རའི་ཁ་ཐུག་ལས་འབད་བ་ཅིན་ལགས་སོ་ལགས། ལགས་སོ། མི་སེར་དམངས་གཙོའི་ཚོགས་པའི་ངོ་ཚབ་ལུ། ལགས་སོ། ལགས་སོ་ལགས། ད་དཔེ་ཅིག་སྦེ་ཏེ་ང་དཔེ་བསྒྲགས་ཏེ་ང་གིས་དྲི་བ་འདི་བཀོད་གེ་ཟེར་ཞུ་ནི་ལགས། ད་ང་བཅས་ར་གྲོང་གསེབ་ནང་ལས་ཕར་ཁྱིམ་ཆུང་ཀུ་ཁང་ཁྱིམ་སྒྲུབ་གཞི་ཆུང་ཀུ་ཅིག་རྐྱབ་དགོ་དེ་འབད་རུང་ར་ང་བཅས་ལོ་ལོ་སྦེ་འཆར་གཞི་འདི་བརྩམས། ད་ཅ་ལ་དང་ཏེ་མ་དངུལ་འདི་ཚུ་མཁོ་སྒྲུབ་འབད་དེ་འབད་དགོ་པས་ཟེར་ཞུ་ནི་ལགས། ད་གཞུང་སྐྱོང་ནི་ཟེརཝ་ད་ལུ་ཨ་ལུ་གི་རྩེདམོ་མེན་མས་ཟེར་ཞུ་ནི་ལགས། ད་ནཱ་གི་འབྲུག་མཐུན་སྒྲིལ་ཚོགས་པ་གི་སྲིད་ཚོགས་བཟུམ་ཅིག་འབད་བ་ཅིན་ད་གཞི་བཙུགས་འབད་དེ་གིས་སྦེ་ལོ་གཉིས་ཡང་མ་ལང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་མི་སེར་གྱི་བློ་གཏད་དང་ཡིད་ཆེས་ཅིག་ག་དེ་སྦེ་བྱུང་ཚུགསཔ་ག་ཟེར། ནཱ་བུ་གིས་སྲིད་ཚོགས་སྐྱོང་ནི་གི་ཧེ་མ་ད་གཞུང་སྐྱོང་ནི་གི་ད་དེ་ལས་དོགས་གཅོད་མཛད་མཛདཔ་གི་ཉམས་མྱོང་ཅིག་ཡང་མིན་ནུག། འདི་ལུ་མི་གིས་ག་དེ་སྦེ་བློ་ཅིག་གཏད་ཚུགསཔ་ག་ཟེར་ངེ་གི་དྲི་བ་འདི་འདི་ཨིན་ཟེར་ཞུ་ནི་ལགས། ལགས་སོ་ལགས། ནཱ་དྲི་བ་ལེགས་ཤོམ་ཅིག་མས་ལགས། ང་བཅས་སྲིད་འཛིན་ནཱ་བུ་གིས་མཁྱེན་ལགས། དཔལ་འབྱོར་གྱི་ཉམས་མྱོང་ཅན་ཅིག་ཨིན་ལགས། དེ་དང་འདྲཝ་སྦེ་ལྷན་ཁག་དང་ལས་ཁུངས་ལས་སྡེ་ནང་ལུ་ཕྱག་ལཱ་ག་དེམ་ཅིག་གནང་མི་ན་ནཱ་བུ་གིས་མཁྱེན། དེ་དང་འདྲཝ་སྦེ་འདེམས་ངོ་མཉམ་རོགས་ཚུ་ཡང་ད་ལས་ཁུངས་ལས་སྡེ་ནང་ལུ་ཕྱག་ལཱ་ལེ་ཤ་ར་གནང་སྟེ་ཡོད་ལགས། དེ་དང་འདྲཝ་སྦེ་སྒེར་སྡེ་ནང་ལུ་བརྟག་བཤེར་ནང་ལུ་ཡང་ཕྱག་ལཱ་གནང་མི་ཙང་ཙང་ཡོད་ཟེར་ཞུ་ནི་ལགས། ཨིན་དེ་ར་འབད་རུང་ང་བཅས་ར་གི་འབྲུག་མཐུན་སྒྲིལ་ཚོགས་པ་གིས་གཞུང་སྐྱོང་སྐྱོངམ་ད་དེ་ལས་གཞུང་སྐྱོང་སྐྱོངམ་གི་རྐང་རྗེས་དང་ཤུལ་འདི་མ་པ་ལས་ར་མེད་ལགས། ནཱ་བུ་མཁྱེན་ལགས། དེ་འབདཝ་ད་ལུ་ང་བཅས་འབྲུག་མཐུན་སྒྲིལ་ཚོགས་པ་གི་སྲིད་འཛིན་དང་ང་བཅས་འབྲུག་མཐུན་སྒྲིལ་ཚོགས་པ་གི་འདེམས་ངོ་མཉམ་རོགས་ཚུ་གིས་གཞུང་སྐྱོང་སྐྱོངམ་མེད་རུང་ར་ཏེ་ཧེ་མ་གཞུང་གཡོགཔ་ནང་ལུ་ཕྱག་ལཱ་གནང་མི་ལེ་ཤ་ར་ཡོད་ལགས། ལཱ་འབད་མི་ལེ་ཤ་ར་ཡོད། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་འབྲུག་མཐུན་སྒྲིལ་ཚོགས་པ་གིས་འབད་ཚུགས་ར་ཚུགས་ཟེར་ཞུ་ནི་ལགས། གོ་སྐབས་གནང་བ་ཅིན་ལགས། ལགས་སོ། འབྲུག་མཉམ་རུབ་ཚོགས་པ་ལུ། ལགས་སོ་ལགས། ནཱ་གིས་ད་ཅི་གསལ་བཤད་ནང་ལུ་བསམ་རང་གི་གནས་སྟངས་ཅིག་གུ་གཞི་བཞག་སྟེ་གིས་བསམ་རང་འདི་ཧེ་མ་ཅོག་ར་འཐདཔ་གི་ཚོང་འབྲེལ་གྱི་ལྟེ་བ་ཅིག་བཟོ་ནི་ཨིན་པའི་གི་གསལ་བཤད་ཅིག་ཞུ་གནང་དེས་ཟེར་ཞུ་ནི་ཨིན་ལགས། བསམ་རང་འདི་ང་ར་ལོ་ན་ཆུང་ཀུ་ཅིག་སྦེ་སྡོད་པའི་སྒང་ལས་ར་ཏེ་འདི་ནང་ལུ་ཚོང་འབྲེལ་འཐབ་འཐབ་པའི་གི་ས་གཞི་ཅིག་ཨིན། འདི་ནང་ལུ་ནཱ་གིས་སྦེ་དེ་སྦེ་མཛད་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་མནོ་བསམ་བཏང་མས་ཟེར་ཞུ་ནི་ཨིན་ལགས། དེ་འབདཝ་ད་དྲི་བ་འདི་ལགས། ནཱ་གི་བསམ་འཆར་ལས་འབད་བ་ཅིན་བསམ་རང་གི་ད་ལྟོ་ལྟེ་བ་མེདཔ་སྦེ་ཐལ་མི་འདི་ག་ཅི་གི་དོན་དག་ལས་ཨིན་ན་ཟེར་ཨ་ནི་ཅིག་ཞུ་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་ང་བཅས་ར་བསམ་རང་འབད་རུང་ཌའི་ཕཱམ་འབད་རུང་ད་ཕྲང་སྟེ་ར་ཞུ་གེ་སྨོ་ལགས། ཧེ་མ་འདི་རོགས་ཕར་ཚུར་འགྱོ་ནི་གི་ནང་ན་འོང་ནི་དང་ཕྱི་ཁར་འགྱོ་ནི་གི་དེ་ཨིན་ལགས། ཏེ་ང་ཡང་ཕོ་རྒྱ་ནི་ཕར་བསམ་རང་དང་མར་ས་ལ་སྡོད་དེ་གིས་སྦེ་ཕོ་རྒྱ་རྐྱབ་ཅི་མི་ཅིག་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ནཱ་ནད་ཡམས་ཀྱི་བཀའ་དྲིན་གྱིས་སྦེ་ཨ་ཙི་ཅིག་ཐོ་ཕོག་ཡི་ལགས། ད་ཅི་ཟེར་བཟུམ་སྦེ་ད་རོགས་གཞུང་གིས་ཨ་ནེ་སྦེ་བཀག་ཆ་འབད་འབདཝ་མེན་ལགས། མི་སེར་གྱི་དོན་ལུ་ར་བཀག་ཆ་འབད་འབདཝ་ཨིན་ལགས། ད་ཨ་ནི་འབད་ནི་འདི་གིས་ཧེ་མ་འདི་ཨ་ནི་བཟུམ་འདུག། ད་ལས་ཕར་འདི་བཅོ་ཁ་རྐྱབ་ཚུགས་ཟེར་ང་འབད་བ་ཅིན་ལགས། ལགས་ལགས་བཀའ་དྲིན་ཆེ་ལགས། ད་ང་ར་དང་གཅིག་ཁར་དྲི་བ་གི་གོ་སྐབས་འདི་ལེན་གེ་ཟེར་ཞུ་ནི་ཨིན། ནཱ་གི་ཁ་ཐུག་ལས་ཕྱི་ཁར་འགྱོ་མི་ཡོདཔ་འདྲཝ་ཅིག་འབད་བ་ཅིན་ཤར་ཤར་ར་བཏང་དགོ་ཟེར། ཏེ་བཀག་ཆ་ནི་མི་འོང་ཟེར། རྒྱབ་སྐྱོར་འབད་དགོ་ཟེར་གསུངས་དེས་ལགས། ཏེ་ད་ཕྱི་ཁ་ལས་འགྱོ་ཚར་མི་ཚུ་ལོག་ནི་གི་ཐབས་ཤེས་ཅིག་ག་ཅི་ཡོད་ཟེར་འབྲུག་མཐུན་སྒྲིལ་ཚོགས་པ་ལུ་དྲིཝ་ད་འདི་ད་ཁོང་གིས་མར་ལས་མ་རྩ་བཙུགས་ཞིནམ་ད་ལུ་ནཱ་ལུ་ད་ང་བཅས་ར་གི་ད་འཕྲུལ་ཆས་འཕྲུལ་ཁང་དང་འདི་ཚུ་བཙུགས་ཏེ་གིས་སྦེ་ཏེ་ཁོང་གིས་ཁོང་ལུ་ཚོང་འབྲེལ་གྱི་གོ་སྐབས་འདི་བྱིན་ནི་ཨིན་ཟེར་གསུངས་གནང་དེས་ལགས། ནཱ་ཡོད་མི་ག་ར་མར་ད་བཏང་བཞག། མར་གྱི་མ་རྩ་ ཏི་རུ་ནཱ་བཙུགས་ཏེ་གི་སྦེ་དཔལ་འབྱོར་གྱི་འོང་འབབ་མེདཔ་འགྱོ་ཅི་འབད་བ་ཅིན་མར་ལས་འགྱོ་མི་ཚུ་འགྱོ་ས་མི་ཚུ་ལོག་པའི་གི་ཐབས་ཤེས་འདི་གྲུབ་ཚུགས་ནི་མས་ག་ལགས། ལགས་ལགས། གནམ་མེད་ས་མེད་ལེགས་ཤོམ་ཅིག་མས་ལགས་ཨ་ནི་དྲི་བ་འདི་ལགས། ད་ད་ལྟོ་གི་ཧེ་མ་ལས་འགྱོ་མི་འདི་ཚུ་འདི་ང་བཅས་ཀྱིས་ལགཔ་རྐྱབ་ནི་མེད་ལགས། ད་ག་དེ་སྦེ་ཨིན་ན་གུ་དེ་སྦེ་ཨིན་ན་ང་བཅས་ཀྱིས་ད་ཞིབ་འཚོལ་ལས་ལེགས་ཤོམ་སྦེ་མ་རྐྱབ་ལགས། དེ་འབདཝ་ད་ལུ་ང་བཅས་འབྲུག་མཐུན་སྒྲིལ་ཚོགས་པ་གིས་གཞུང་སྐྱོང་ནི་གི་གོ་སྐབས་ཐོབ་ད་ཅིག་འབད་བ་ཅིན་ཁོང་འདི་ཚུ་ཨ་ལོ་ན་གཞོན་འདི་ཚུ་བཏང་ནི་ལགས། ཐད་རི་བ་རི་བཏང་ནི་ཤོབ་མེན་ལགས། བཏང་པའི་གི་ཤུལ་ཁ་ལུ་ང་བཅས་དང་ཁོ་གི་བར་ན་ལུ་སྦུག་ན་ལུ་གན་རྒྱ་འཛིན་ནི་ལགས། གན་རྒྱ་བཟོ་ནི། ཏེ་གན་རྒྱ་འདི་ཨེག་རི་མེནཊ་འདི་ལོ་བདུན་དང་བརྒྱད་དེ་ཅིག་ཕར་སྡོད་ཐབས་ཀྱི་དོན་ལུ་ལོག་འོང་དགོ་ལགས། ང་བཅས་ཀྱིས་གན་རྒྱ་འདི་བྱིནམ་ད་ལོག་འོང་དགོ་མེན་ན་ལགས། ལོག་མ་འོང་པ་ཅིན་མི་བཏུབ་སྟེ་ལགས། ད་ཨ་ནི་འབད་ནི་འདི་གིས་ལོག་འོང་ར་འོང་དགོ། ནཱ་ལོག་འོང་སྦེ་ཁོ་གིས་མ་རྩ་གཞི་བཙུགས་འབད་ནི་འདི་ཁོ་ར་གི་འགན་ཁུར་ཨིན་ལགས། འབྲུག་རྒྱལ་ཁབ་འདི་ཨ་ནི་བཟུམ་མ་འབད་བ་ཅིན་ཨ་ཙི་ཅིག་ད་རེས་ནངས་པ་གནས་སྟངས་ནང་འཁྲིལ་ཏེ་ཡར་རྒྱས་མི་འགྱོ་ལགས། ལགས། ཐད་རི་བ་རི་ཨིན་ལགས། ལགས། གན་རྒྱ་གཞུང་དང་གཅིག་ཁར་བཟོ་དགོཔ་འདྲཝ་ཅིག་འབད་བ་ཅིན་མ་དངུལ་འདི་གཞུང་གིས་ར་བཏང་དགོ་ནི་མས་ལགས། ད་འགྱོ་མི་འགྱོ་འགྱོ་རེ་འགྱོ་ས་ཅིག་ལུ་མ་དངུལ་འདི་གཞུང་གིས་གནང་ཚུགས་པའི་གི་འོས་འབབ་ཅིག་གཟིགསཔ་མས་ག་ལགས། ལགས་སོ་ལགས། ད་ང་བཅས་འབྲུག་མཐུན་སྒྲིལ་ཚོགས་པ་གིས་བརྒྱ་དང་སྟོང་སྦེ་བཏང་ནི་མེན་མེན་ལགས། ས་ཡ་ཡོད་པ་ཅིན་ས་ཡ་ར་བཏང་ནི་མེན་ལགས། དེ་འབདཝ་ད་ལུ་ནཱ་ན་གཞོན་འདི་ཚུ་དཀའ་ངལ་མེད་མི་འདི་ཚུ་རྐྱངམ་ཅིག་བཏང་ནི་ཨིན་ཟེར་ལགས། ང་བཅས་ཁ་ཐུག་ལས་འབད་བ་ཅིན་ད་ག་དེམ་ཅིག་འོང་ལགས། སྟོང་ཕྲག་ཡང་གཅིག་ཡང་གཉིས་དེ་ཅིག་འོང་ལགས། ཨ་ནི་དེ་གིས་དེ་གིས་སྦེ་བཏང་ནི་དེ་ལགས། ད་ཨ་ནི་འབད་ནི་འདི་ང་བཅས་གོ་རིམ་ཨ་ནི་སྦེ་སྒྲིག་སྟེ་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་མ་བཏང་པ་ཅིན་ང་བཅས་འབྲུག་རྒྱལ་ཁབ་འདི་ཨ་ཙི་ཅིག་ལཱ་ཁག་བཏང་འོང་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་འབྲུག་མཐུན་སྒྲིལ་ཚོགས་པའི་ངོ་ཚབ་ཀྱི་གོ་སྐབས་འདི་དེ་ཅིག་སྦེ་མཇུག་བསྡུ་ཡི། ད་འབྲུག་མཉམ་རུབ་ཚོགས་པ་ལུ་ཁས་བླངས་ཕུལ་ནི་གི་དོན་ལུ་སྐར་མ་བཞི་གི་གོ་སྐབས་འདི་ཕུལ་གེ་ལགས། ལགས་སོ། བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་རེས་ནཱ་ལུ་བཞུགས་མི་དང་རྒྱང་མཐོང་གཟིགས་བཞུགས་མི་གོངམ་བསོད་ནམས་ཅན་ཚུ་དང་ལྷག་པར་དུ་ཇོ་མོ་གཙང་ཁ་མར་ཚ་ལ་འདེམས་ཁོངས་ཀྱི་མི་སེར་ཕོ་མོ་ཡོངས་ལུ་འབྲུག་མཉམ་རུབ་ཚོགས་པའི་གི་ངོ་ཚབ་རྡོ་རྗེ་ཚེ་རིང་ང་གིས་སྦེ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་དུས་ཅི་གི་བཙག་འཐུ་འདི་ཧེ་མ་གི་བཙག་འཐུ་དང་ཕྱདཔ་ད་ལུ་ང་གིས་བལྟ་བ་ཅིན་མ་པ་ལས་མ་འདྲཝ་སྦེ་མཐོངམ་མས་ཟེར་ཞུ་ནི་ཨིན་ལགས། དེ་ཡང་དོན་དག་ག་ཅི་གི་ལས་བརྟེན་ཏེ་ཨིན་ན་ང་ཁ་གསལ་སྦེ་དག་པ་ཅིག་ནཱ་ལུ་ཞུ་ཕི་གེ་ཟེར་ཞུ་ནི་ཨིན་ལགས། ཨིན་རུང་ཡང་གོ་སྐབས་ཅིག་ད་ལྟོ་ཐོབ་ད་ལུ་ང་གིས་མནོ་བསམ་ལེགས་ཤོམ་ཅིག་བཏང་སྟེ་གིས་སྦེ་འབྲུག་པའི་གི་མི་སེར་ཕོ་མོ་ཡོངས་ལུ་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་སྦེ་བཀའ་དྲིན་དགའ་ཚོར་ཅིག་མ་ཕུལ་བ་ཅིན་ང་བསམ་མ་པ་ལས་མི་བཟོད་ནི་མས་ཟེར་ཞུ་ནི་ཨིན་ལགས། དེ་ཡང་ག་ཅི་སྨོ་ཟེར་བ་ཅིན་གནམ་ལོ་2018ལུ་འབྲུག་མཉམ་རུབ་ཚོགས་པ་ལུ་མི་སེར་ཡོངས་ཀྱིས་ཐུགས་གཏད་གནང་སྟེ་གིས་སྦེ་གཞུང་སྐྱོང་ནི་གི་གོ་སྐབས་གནང་ཡི་ཟེར་ཞུ་ནི་ཨིན་ལགས། དེ་ལུ་མཉམ་རུབ་ཚོགས་པའི་གི་ཧོངས་ཐོག་ལས་ང་གིས་སྦེ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། དེ་གནང་དོ་ནི་ལས་ཡང་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་འདི་ཨ་རྟག་དང་མ་འདྲ་བའི་གི་སྟབས་མ་བདེཝ་ཐོན་སྡོད་པའི་གི་སྐབས་ལུ་འབྲུག་མཉམ་རུབ་ཚོགས་པ་གིས་སྦེ་གཞུང་སྐྱོང་གནང་བའི་གི་སྐབས་ལུ་གྲོགས་རམ་མཛད་གནང་མི་ང་བཅས་ར་འབྲུག་པའི་མི་སེར་ཡོངས་ཀྱིས་ལྷག་པར་དུ་ཞི་གཡོགཔ་ཡོངས་ཀྱིས་སྦེ་གཞུང་ལུ་རྒྱབ་སྐྱོར་ག་དེ་དྲག་དྲག་གནང་མི་འདི་ལུ་ཧིང་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་དུས་ཅི་གི་བཙག་འཐུ་འབདཝ་ད་བློ་འབད་རུང་ཡིད་ཆེས་མེད་པའི་གི་བློ། དམིགས་པ་འདི་འབད་དེ་འབད་རུང་མ་འདྲ་བའི་གི་དམིགས་པ་ཅིག་ག་ཅི་བསྐྱེད་དེ་ཟེར་བ་ཅིན་སྟབས་མ་བདེཝ་ཧེ་མ་ཐོན་མི་འདི་ཚུ་འདི་མ་བདེཝ་མ་པ་ལས་མི་ཐོན་དོ་བཟུམ་སྦེ་གི་མནོ་བསམ་ཅིག་བཏང་སྟེ་གིས་སྦེ་གཞུང་གི་ཕྱག་ལཱ་གནང་མི་འདི་ཚུ་འདི་མི་སེར་དང་རྒྱལ་ཁབ་ཀྱི་མ་འོངས་པའི་གི་གནས་སྟངས་ཀྱི་མཐའ་དོན་ལུ་མེནམ་བཟུམ་སྦེ་གི་མནོ་བསམ་ཅིག་བཏང་སྟེ་གིས་སྦེ་ད་རེས་སྲིད་ཚོགས་ཀྱི་ནང་ལུ་ལོ་རྒྱུས་མ་འདྲཝ་ལེ་ཤ་ཐོན་དོ་ཟེར་ཞུ་ནི་ཨིན་ལགས། ཨིན་ཏེ་གིས་འབད་རུང་ང་ར་མཉམ་རུབ་ཚོགས་པའི་གི་ངོ་ཚབ་ཅིག་སྦེ་ཕྱག་ཞུ་འབད་བའི་གི་སྒང་ལུ་མི་སེར་གྱི་རྒྱབ་སྐྱོར་ལོག་སྟེ་ར་གནང་དགོ་པའི་གི་དུས་སྐབས་ཅིག་འདུག་ཟེར་ཞུ་ནི་ཨིན་ལགས། ང་བཅས་ར་གི་དམངས་གཙོ་རིང་ལུགས་འདི་འགོ་བཙུགས་ཚར་ཞིནམ་གྱི་ནང་ལས་ད་རེས་ཚུན་ཚོད་ཀྱི་བར་ན་ལུ་འཕྲོ་མཐུད་ཅན་གྱི་གཞུང་ཟེར་གྲུབ་གྲུབ་མེད་ཟེར་ཞུ་ནི་ཨིན་ལགས། འདི་གྲུབ་དགོ་པ་ཅིན་དུས་ཚོད་འདི་ད་རེས་ཨིན་པས་ཟེར་ཞུ་ནི་ཨིན་ལགས། དེ་ཡང་ག་ཅི་སྨོ་ཟེར་བ་ཅིན་ལོ་ལྔ་གི་ནང་ལུ་གཞུང་སྐྱོང་གི་ཕྱག་ལཱ་གནང་བའི་གི་སྐབས་ལུ་འཕྲོ་མཐུད་དེ་གིས་སྦེ་ར་གཞུང་སྐྱོང་ནི་གི་གོ་སྐབས་འདི་བར་ཆད་རྐྱབ་ཅི་ཟེར་ཞུ་ནི་ཨིན་ལགས། དེ་འཕྲོ་མཐུད་དེ་གིས་ར་འབད་དགོ་པ་ཅིན་ད་རེས་ གཞུང་སྐྱོང་གི་ནང་ལུ་ཕྱག་ལཱ་འབད་བའི་གི་སྐབས་ལུ་གཞི་བསྒྱུར་ཕྱོགས་བསྒྱུར་གྱི་ལཱ་འདི་ཚུ་ཡང་འཕྲོ་མཐུད་དེ་འབད་དགོཔ་ལེ་ཤ་ཡོདཔ་ལས་བརྟེན་ཏེ་གིས་སྦེ་ནཱ་བུ་གིས་ལོག་སྟེ་ར་འཕྲོ་མཐུད་ཀྱི་རྒྱབ་སྐྱོར་གནང་དགོ་ནི་ཨིན་པས་ཟེར་ཞུ་ནི་ཨིན་ལགས། ད་འཕྲོ་མཐུད་གནངམ་ད་ལུ་ཡང་ཡིད་ཆེས་མེད་པའི་གི་འཕྲོ་མཐུད་མེན་པས་ཟེར་ཞུ་ནི་ཨིན་ལགས། སྲིད་ཚོགས་ཀྱི་སྲིད་དོན་འབད་རུང་ཡང་ཉམས་མྱོང་ཡོད་པའི་གི་སྒོ་ལུ་ལྷག་བསམ་རྣམ་དག་གི་སྒོ་ལས་ཕྱག་ཞུ་མི་ཨིན་པས་ཟེར། སྲིད་ཚོགས་ཨིན་ཏེ་གིས་འབད་རུང་ཡང་ཕྱག་ཞུ་བའི་གི་སྐབས་ལུ་སྲིད་ཚོགས་དང་ཚོགས་རྒྱན་གྱི་མཐའ་དོན་ལུ་མ་གཟིགས་པར་འབད་ཞིནམ་ད་ལས་མི་སེར་དང་མ་འོངས་པའི་གི་གནས་སྟངས་ལུ་གཟིགས་མི་ཨིནམ་ལས་བརྟེན་ཏེ་གིས་སྦེ་འདི་ནང་ལུ་ལོག་སྟེ་ར་འཕྲོ་མཐུད་ཀྱི་རྒྱབ་སྐྱོར་ཞུ་དགོ་ནི་ཨིན་པས་ཟེར་ཞུ་ནི་ཨིན་ལགས། ལྷག་པར་དུ་ནཱ་བུ་གིས་ང་ར་འདེམས་ཁོངས་ལྟ་སྐོར་དང་ད་རེས་སྤྱིར་སྙོམས་འཛོམས་འདུ་ནང་ལས་ཕར་འགྱོ་བའི་གི་སྐབས་འདི་ནང་ལུ་ངོ་ཚབ་ང་ལུ་ཡང་བློ་གཏད་ཡོད་པའི་གི་བློ་ཡོདཔ་ལས་བརྟེན་རྒྱབ་སྐྱོར་ཞུ་དགོ་པས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ད་ནང་འཁོད་དྲི་བ་གི་དེ་ནང་དང་པ་ར་འབྲུག་ཕུན་སུམ་ཚོགས་པ་ལུ་གོ་སྐབས་ཕུལ་གེ་ལགས། ཕྱག་ནཱ་ལས་གསན། ལགས་སོ་ལགས། ད་ང་གིས་ནཱ་འབྲུག་མཉམ་རུབ་ཚོགས་པ་གི་ངོ་ཚབ་ལུ་དྲི་བ་ཅིག་ཞུ་དྲགས་ཅིག་འབད་བ་ཅིན་ད་ནཱ་ལུ་ལྕོགས་གྲུབ་ཡང་ཡོད་ཟེར་ཞུ་ནི་ལགས། ད་མི་ག་ར་གི་ནང་ལུ་གནམ་མེད་ས་མེད་བློ་གཏད་ཚུགས་མི་ཅིག་ཨིན་ཟེར་ཞུ་ནི། འདི་འབད་ནི་འདི་གིས་སྲིད་དོན་ཚོགས་པ་ལེ་ཤ་ཅིག་གི་ནང་ལུ་གོ་སྐབས་གནང་གནངམ་གི་ལོ་རྒྱུས་གོ་ཡི་ཟེར་ཞུ་ནི་ལགས། ཐ་ན་ང་ར་བཅས་སྦེ་ནཱ་ལུ་གོ་སྐབས་ཕུལ་ཡི་ཟེར་ཞུ་ནི་ལགས། འདི་གི་ནང་ལས་འབྲུག་མཉམ་རུབ་ཚོགས་པ་འདི་ར་གདམ་ཁ་རྐྱབ་དགོ་མི་གི་དམིགས་ཡུལ་འདི་ག་ཅི་ཨིན་ན། ད་རིས་ནངས་པ་ཕར་ལས་ཕར་ཚུར་འགྱོ་བལྟཝ་ད་ལུ་མི་མང་ཤོས་ཅིག་གིས་ཁྱོད་སྲིད་ཚོགས་རྐྱབ་ནི་གི་གདམ་ཁ་འདི་མ་མཛད་ག་ཟེར་ཞུ་མི་ལེ་ཤ་ཅིག་ར་ཐོན་ས་གོ་ཡི་ཟེར་ཞུ་ནི་ལགས། འདི་མཉམ་རུབ་ཚོགས་པ་འདི་ར་གདམ་ཁ་རྐྱབ་དགོ་མི་འདི་དམིགས་ཡུལ་ག་ཅི་ལས་བརྟེན་ཏེ་རྐྱབ་རྐྱབ་ཨིན་ན་གསུང་གནང་ཚུགས་པ་ཅིན་ཟེར་ཞུ་དོ་ལགས། ད་ད་ཅི་གི་འཕྲོ་མཐུད་སྦེ་ཞུ་དགོ་ནི་ཨིན་པས། དྲི་བ་འདི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་མཉམ་རུབ་ཚོགས་པ་འདི་ར་གདམ་ཁ་རྐྱབ་དགོ་མི་འདི་མཉམ་རུབ་ཚོགས་པ་གིས་ར་དུས་ཅི་ཐད་རི་བ་རི་སྦེ་ར་རྒྱལ་ཁ་ཐོབ་ནི་ཨིན་མས་ཟེར་མེན་ཟེར་ཞུ་ནི་ཨིན་ལགས། ད་མཉམ་རུབ་ཚོགས་པ་གཞུང་གིས་འདས་པའི་གི་ལོ་ལྔ་གི་ནང་ལུ་ཕྱག་ལཱ་གནང་བའི་གི་སྐབས་ལུ་ང་བཅས་ར་སྲིད་བྱུས་ལམ་ལུགས་ལམ་སྟོན་འདི་ཚུ་ག་ར་མ་འོངས་པའི་གི་གནས་སྟངས་འདི་སྒྲིང་སྒྲིང་བཟོ་ཐབས་ཀྱི་ཙང་ཙང་ཨིནམ་ལས་བརྟེན་ཏེ་གིས་འདི་ལུ་ང་ཡིད་ཆེས་བྱུང་ཡི་ཟེར་ཞུ་ནི་ཨིན་ལགས། གཞན་མཉམ་རུབ་ཚོགས་པ་གིས་ནད་ཡམས་ཐོན་སྡོད་པའི་གི་སྐབས་ལུ་སྲིད་ཚོགས་དང་ཚོགས་རྒྱན་གྱི་མཐའ་དོན་གཟིགས་ནི་ཨིན་པ་ཅིན་འདི་ནང་ལུ་གོ་སྐབས་སྡོད་ཅི་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་སྲིད་ཚོགས་དང་ཚོགས་རྒྱན་གྱི་མཐའ་དོན་མ་པ་ལས་མ་གཟིགས་པར་འབད་ཞིནམ་ད་ལས་ལམ་ལུགས་འདི་ཚུ་བསྒྱུར་བཅོས་རྐྱབ་དགོ་ས་ཅིག་ཨིན་རུང་ཡང་བསྒྱུར་བཅོས་གནང་། སྒྲིང་སྒྲིང་བཟོ་དགོ་གི་གནས་སྟངས་ཡོད་དེ་གིས་འབད་རུང་ག་ར་སྒྲིང་སྒྲིང་བཟོ་བའི་གི་གནས་སྟངས་ཡོདཔ་ལས་བརྟེན་ཏེ་གིས་སྦེ་ཡིད་ཆེས་བློ་གཏད་བྱུང་ཡི་ཟེར་ཞུ་ནི་ཨིན་ལགས། དེ་ལས་བརྟེན་ཏེ་གིས་སྦེ་ད་རེས་མཉམ་རུབ་ཚོགས་པ་ནང་ལུ་བཅའ་མར་གཏོགས་པའི་གི་གནད་དོན་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས། དྲི་བ་མི་སེར་དམངས་གཙོ་ཚོགས་པ་གི་ཕྱག་ཟིན། ལགས་སོ་ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ད་ངེ་གི་དྲི་བ་འདི་ཐད་ཀར་སྦེ་འདྲི་དགོ་པས་ཟེར་ཞུ་ནི་ལགས། ད་འདི་སྒང་2018ལུ་ཏེ་ཁས་བླངས་གསལ་བསྒྲགས་འབད་བའི་སྐབས་ལུ་ད་མཉམ་རུབ་ཚོགས་པ་གི་ད་ཡོངས་གྲགས་ཀྱི་ད་ཁས་བླངས་གསལ་བསྒྲགས་གཉིས་འདི་ག་ཅི་འདུག་ཟེར་བ་ཅིན་གསུང་བྱོན་དང་དེ་ལས་ཝའི་ཕའི་འདི་འདུག་ཟེར་ཞུ་ནི། འདི་གཉིས་འདི་ང་བཅས་ཁ་ཐུག་ལས་འབདན་ཏེ་སྒྲུབ་མ་ཚུགསཔ་བཟུམ་སྦེ་ཏེ་དེ་སྦེ་ཏེ་མཐོང་ཡི་ཟེར་དེ་སྦེ་མཇལ་ཡི་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ལྟོ་ནཱ་གིས་གསུང་དོ་བཟུམ་འབད་བ་ཅིན་འཕྲོ་མཐུད་ཀྱི་ད་བཅུད་ཅིག་འདི་ང་བཅས་འབྲུག་པའི་མི་ཚུ་གིས་ཏེ་གོ་སྐབས་ཅིག་མ་ཐོབ་ཟེར་གསུངམ་མས། ད་དམངས་གཙོ་གི་རིང་ལུགས་ནང་ལུ་དམིགས་གཏད་འདི་གཙོ་བོ་ར་ད་བཙག་འཐུ་སྒྲུབ་དགོ་པ་ཅིན་ཁས་བླངས་གསལ་བསྒྲགས་འདི་ཚུ་སྒྲུབ་དགོ་པས་ཟེར་ཞུ་ནི་ལགས། ད་ཁས་བླངས་གསལ་བསྒྲགས་འདི་ཚུ་སྒྲུབ་མ་ཚུགས་པས་ཏེ་འཕྲོ་མཐུད་ཀྱི་འདི་ག་དེ་སྦེ་གོ་སྐབས་ཅིག་ཐོབ་ཚུགས་ག་ཟེར་ནཱ་ལུ་བློ་སྟོབས་ཅིག་ག་དེ་སྦེ་བྱུང་སྟེ་ག་དེ་སྦེ་ཞུ་ཡི་ན་ཟེར་ཏེ་ངེ་གི་དྲི་བ་འདི་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ད་དང་པ་གནམ་ལོ་2018ལུ་ང་བཅས་ཀྱིས་ཁས་བླངས་ཕུལཝ་ད་ལུ་ཏེ་མི་སེར་ཚུ་གིས་ག་ར་ངོས་ལེན་མཛད་དེ་གིས་སྦེ་ཏེ་ང་བཅས་གཞུང་སྐྱོང་ནི་གི་གོ་སྐབས་ཐོབ་ཅི། བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཨིན་རུང་ཡང་ད་གསུང་བྱོན་ཨེབ་དང་ཝའི་ཕའི་གཉིས་འདི་ཕུལ་མ་ཚུགས་པའི་གི་གནས་སྟངས་འདི་ཁ་གསལ་སྦེ་ཧེ་མ་གཞུང་གིས་ཡང་ལེ་ཤ་ཚར་ལེ་ཤ་ཅིག་ར་ཞུ་གནང་ཡི་ཟེར་ཞུ་ནི་ཨིན་ལགས། ཨིན་རུང་ཡང་ད་ལྟོ་ནཱ་གིས་གསུང་མི་གི་ནང་ལུ་ཅིག་འཛོལ་བ་ཟེར་མེན་པས། ཁ་གསལ་སྦེ་ཞུ་དགོ་མི་འདི་ག་ཅི་འདུག་ཟེར་བ་ཅིན་ང་བཅས་ཀྱིས་གསུང་བྱོན་ཨེབ་འདི་མ་བཟོ་སྟེ་གིས་འབད་རུང་ཡང་ཝའི་ཕའི་འདི་ཚུ་འདི་སྤྱིར་བཏང་མི་རེ་རེ་བཞིན་དུ་གི་ལག་པར་ཡོད་མི་གི་མོ་བཱའིལ་ནང་ལུ་མ་ལྷོད་དེ་གིས་འབད་རུང་ཡང་གཞི་རྟེན་མཁོ་ཆས་ང་བཅས་ར་མི་སེར་གྱི་ཞབས་ཏོག་ཞུ་ས་གི་ས་གནས་ཀྱི་ནང་ལས་སློབ་གྲྭ་གི་ནང་ལས་སྨན་ཁང་གི་ནང་ལས་ས་གནས་གཞུང་སྐྱོང་གི་ནང་ལས་གཞུང་གི་ཡིག་ཚང་ཚུ་གི་ནང་ལས་ཕར་ག་ར་ང་བཅས་ཀྱིས་འདི་ཕུལ་ཏེ་ཡོད་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ད་ནཱ་གིས་ཅིག་གསུང་གནང་སྟེ་འཕྲོ་མཐུད་ཀྱི་བློ་གཏད་ག་དེ་སྦེ་ལྷོད་ཚུགས་ནི་ཨིན་པས་ག་ཟེར། ད་འཕྲོ་མཐུད་ཀྱི་བློ་གཏད་ལྷོད་མ་ཚུགསཔ་ད་ལྷོད་ཚུགསཔ་དང་མ་ཚུགསཔ་ཀྱི་ཁྱད་པར་འདི་ང་བཅས་ར་ད་ལྟོ་གཞུང་གིས་ཕྱག་ལཱ་གནང་བའི་གི་ཤུལ་ལུ་གཟིགས་གནང་ད་ཟེར་ཞུ་ནི་ཨིན་ལགས། དེ་ག་ཅི་སྨོ་ཟེར་བ་ཅིན་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན་ལགས། ང་བཅས་ར་སྲིད་ཚོགས་ཀྱི་སྲིད་དོན་དང་ཚོགས་རྒྱན་གྱི་ཐད་དུ་བལྟ་སྟེ་གིས་སྦེ་གཟིགས་ཏེ་ཕྱག་ལཱ་གནང་གནངམ་ཨིན་པ་ཅིན་མཉམ་རུབ་ཚོགས་པ་ལུ་ གཞན་དང་མ་འདྲ་བའི་གི་གོ་སྐབས་དེ་ཅིག་ཟེར་མཐོང་ཞུ་ནི་ཨིན་ལགས། དེ་འབདཝ་ད་དེ་སྦེ་མ་མཛད་པར་འབད་ཞིནམ་ད་ལས་ང་བཅས་ར་འབྲུག་རྒྱལ་ཁབ་ཀྱི་མི་སྡེ་དང་རྒྱལ་ཁབ་ཀྱི་གནས་སྟངས་འདི་ད་རེས་བ་ལྷགཔ་སྦེ་སྒྲིང་སྒྲིང་ཅིག་བཟོ་ནི་ཨིན་པ་ཅིན་དང་པ་ཐུགས་བཞེད་དགོངས་བཞེད་སྒྲུབ་ནི་གི་ཁས་ལེན། གཉིས་པ་མི་སེར་གྱི་རེ་འདོད་སྒྲུབ་ནི་གི་ཁས་ལེན། ང་བཅས་ར་སྲིད་ཚོགས་ཀྱི་ཁས་བླངས་རྐྱངམ་ཅིག་མེན་པས་པ་ལགས། ག་ར་མི་སེར་གྱི་རེ་འདུན་སྒྲུབ་ནི་གི་ཁས་ལེན་ལུ་གཟིགས་དགོ་པས། དེ་འབདཝ་ལས་བརྟེན་བློ་གཏད་ཀྱི་ཡིད་ཆེས་ཅིག་བསྐྱེད་དགོ་པའི་གི་གནད་དོན་འདི་ཨིན་ཟེར་ཞུ་ནི་ཨིན་ལགས། ལགས། དྲི་བ་ཞུ་ནི་གི་འདི་ལགས། བྷུ་ཊཱན་རྟེན་འབྲེལ་པར་ཊི་ལུ་གོ་སྐབས་ཕུལ་གེ་ལགས། ད་ལྟོ་ནཱ་མཉམ་རུབ་ཚོགས་པའི་གི་ངོ་ཚབ་ཀྱིས་ནཱ་ལུ་ཞུ་དོ་བཟུམ་ཅིག་ར་ཨིན་ལགས། ད་མཉམ་རུབ་ཚོགས་པའི་གི་གཞུང་གི་གནས་ཡུན་ནང་ལུ་འབད་བ་ཅིན་ཏེ་བར་གཞི་སྦོམ་རྐྱབ་མི་འདི་ཏེ་ནད་ཡམས་ཀོ་བིཌ་ལུ་བརྟེན་ཏེ་ཨིན་ཟེར་མི་ང་བཅས་ཀྱིས་ལེགས་ཤོམ་སྦེ་ར་ཤེས་ཡི་ཟེར་ཞུ་ནི་ཨིན་ལགས། ད་མ་པ་ཅིག་ལས་འབདན་མཉམ་རུབ་ཚོགས་པ་འདི་ལུང་བསྟན་ཅན་གྱི་གཞུང་བཟུམ་ཅིག་འདུག་མས་ལགས། ག་ཅི་སྨོ་ཟེར་བ་ཅིན་ཏེ་ནད་ཡམས་ཐོནམ་ད་ལུ་ཀྲིག་ཀྲིག་བློན་ཆེན་འདི་ཌོག་ཊར་ཅིག་འབདཝ་ལས་རྒྱལ་ཁབ་འདི་མ་པ་ཁོ་གིས་སྲོག་སྐྱབས་འབད་ཡི་ལགས། ད་ཨིནམ་ད་ལུ་ད་མ་པ་མི་གིས་མང་ཤོས་ཀྱིས་ར་ང་བཅས་ཀྱིས་དཔལ་འབྱོར་མེདཔ་བཏང་ཡི་ཟེར་སླབ་མས་པ་ལགས། མང་ཤོས་ཀྱིས་ར་དཔལ་འབྱོར་མེདཔ་བཏང་ཡི་ཟེར་ལགས། ཏེ་མ་པ་རང་གིས་ལེགས་ཤོམ་སྦེ་བརྟག་དཔྱད་འབད་བ་ཅིན་ཏེ་དཔལ་འབྱོར་འདི་ཡང་ཅིན་གཞུང་གཞན་མི་ཅིག་འོང་པ་ཅིན་ཨ་ནི་བ་ལྷགཔ་ཅིག་མེདཔ་མ་བཏང་འོང་ག་ཟེར་མནོ་བའི་གི་ཨ་ནི་ཅིག་མནོཝ་མས་ལགས། ཨིནམ་ད་ལུ་ད་ནཱ་ང་གི་དྲི་བ་འདི་ཐད་ཀར་གྱི་ཏེ་མཉམ་རུབ་ཚོགས་པ་གིས་གཞུང་སྐྱོངམ་ད་ལུ་ཏེ་ད་དུས་ཚོད་ཧམ་ཅིག་གི་ལྷོདཔ་ད་ལུ་ཁྱོད་ཀྱི་བསམ་པ་རྫོགས་ཅི་ག་ཟེར་ཨ་ནི་བ་ལྷགཔ་ཅིག་འབད་དགོཔ་ཅིག་མ་མཐོང་ག་ཟེར་བའི་གི་དྲི་བ་ཅིག་ཨིན་ལགས། གཅིག་གི་ཐད་ལས་བལྟ་བ་ཅིན་བསམ་པ་རྫོགས་ར་རྫོགས་ཅི་ཟེར་ཞུ་ནི་ཨིན་ལགས། བསམ་པ་རྫོགས་དགོ་པའི་གི་གནད་དོན་འདི་ག་ཅི་སྨོ་ཟེར་བ་ཅིན་ད་ཅི་ང་ཞུ་དོ་བཟུམ་སྦེ་ཨིན་ཟེར་ཞུ་ནི་ཨིན་ལགས། སྲིད་ཚོགས་ཀྱི་མཐའ་དོན་མ་པ་ལས་མ་གཟིགས་པར་རྒྱལ་ཁབ་ཀྱི་གནས་སྟངས་དང་མ་འོངས་པའི་གི་གནས་སྟངས་ལུ་གཟིགས་ཏེ་ཕྱག་ཞུ་ཞུཝ་ལས་བརྟེན་ཏེ་བསམ་པ་རྫོགས་ཅི་ང་ར་ཡང་ཡིད་ཆེས་བྱུང་ཡི་ཟེར་ཞུ་ནི་ཨིན་ལགས། གཅིག་ལས་བརྟེན་བསམ་པ་མ་རྫོགས་དོ་རུང་ཡང་ལོག་སྟེ་ཕྱག་ཞུ་གེ་ཟེར་ཞུ་ནི་ཨིན་ལགས། བསམ་པ་མ་རྫོགས་མི་འདི་ག་ཅི་སྨོ་ཟེར་བ་ཅིན་བར་ཆད་རྐྱབ་འབད་ནི་འདི་གིས་ང་བཅས་དོ་རུང་ཡང་འཕྲོ་མཐུད་འབད་ནི་གི་གོ་སྐབས་ཞུ་དགོ་པས་ཟེར་ཞུ་ནི་ཨིན་ལགས། གཅིག་དཔལ་འབྱོར་འདི་ད་ལྟོ་ང་བཅས་ལུ་ཁག་ཐོབ་སྟེ་ཡོད་ཟེར་ཞུ་ནི་ཨིན་ལགས། དེ་འབདཝ་ད་ཐུགས་བཞེད་ག་ཅི་མི་གནང་མས་ཟེར་བ་ཅིན་དཔལ་འབྱོར་མེདཔ་བཏང་མི་འདི་མཉམ་རུབ་ཚོགས་པ་མེན་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་ནང་འཁོད་དྲི་ལན་གྱི་རིམ་པ་འདི་དེ་ཅིག་སྦེ་མཇུག་བསྡུ་སྟེ་ད་ང་ར་དང་གཅིག་ཁར་གོ་སྐབས་འདི་ལེན་གེ་ཟེར་ཞུ་ནི་སྦེ་ཨིན་ལགས། དེ་སྒང་མཉམ་རུབ་ཚོགས་པའི་གི་གཞུང་འདི་དབུ་མ་བརྙེས་པའི་གི་ནམ་དུས་འདི་ལུ་ཁས་བླངས་གནང་བའི་གི་ནམ་དུས་འདི་ལུ་གཞུང་འདི་ར་བལྟ་བཅུག་ནི་མི་འོང་ཟེར་གསོལ་དགོ་ཟེར་ར་གསུངས་ཏེ་ལགས། ད་རེས་ཀྱི་ནང་འབདཝ་ད་འཕྲོ་མཐུད་དགོ་ཟེར། འཕྲོ་མཐུད་དགོ་མི་གི་དོན་དག་འདི་འབད་དགོཔ་བཅའ་དགོཔ་ལེ་ཤ་ཡོད་ཟེར་གསུངས་མས་ལགས། ཨ་ནི་འབད་དགོཔ་བཅའ་དགོཔ་ཚུ་སྲིད་ཚོགས་གཞན་གྱིས་འབད་མ་ཚུགས་པར་མཉམ་རུབ་ཀྱིས་ར་འབད་དགོ་པའི་གི་གནས་སྟངས་འདི་ག་ཅི་ལས་བརྟེན་ཏེ་ཨིན་ན་ཟེར་ལགས། བཀའ་དྲིན་ཆེ་ལགས། ད་ལྟོ་ང་གིས་ནཱ་ལས་མར་ཞུ་མི་འདི་འཕྲོ་མཐུད་གེ་ཟེར་ཞུ་ཡི་ཟེར་ཞུ་ནི་ཨིན་ལགས། ར་བལྟ་གེ་ཟེར་ཞུཝ་མེན་ཟེར་ཞུ་ནི་ཨིན་ལགས། ར་བལྟ་བཅུག་ནི་མི་འོང་ཟེར་ཞུ་ནི་ཨིན་ལགས། དེ་སྒང་ཡང་གནམ་ལོ་2018ལུ་མཉམ་རུབ་ཚོགས་པ་གིས་ར་བལྟ་བཅུག་ནི་མི་འོང་ཟེར་ཞུ་ནི། ད་ལྟོ་ཡང་དེ་སྦེ་ར་ཨིན་ཟེར་ཞུ་ནི། དེ་འབདཝ་ད་ལུ་ནཱ་གི་ཐུགས་བཞེད་ནཱ་བུ་གིས་ཐུགས་བཞེད་ག་དེ་སྦེ་གནངམ་མས་ཟེར་བ་ཅིན་ད་མཉམ་རུབ་ཚོགས་པ་འདི་ར་བལྟ་ར་བལྟ་ནི་མས། ལོག་འོང་གེ་ཟེརཝ་མས། ད་ཁོ་ར་གི་ལས་རྟགས་གུ་ཡང་ཧེ་མ་གཡོ་གཡོ་ཡོད་མི་འདི་ཕྲང་སྟེ་ར་མར་ས་ཁར་བཙུགས་ད་ནུག། ར་བལྟ་ར་བལྟ་ནི་འོང་ནི་མས་ཟེར་བའི་གི་ཐུགས་བཞེད་གནངམ་མས་ཟེར་ཞུ་ནི། ལགས། འདི་མེན་ཟེར་ཞུ་ནི་ལགས། ར་བལྟ་བལྟཝ་མེན་པར་ལགས། འབྲུག་མཉམ་རུབ་ཚོགས་པ་ལོག་འོང་ཞིནམ་ད་ལས་སྦེ་ང་བལྟ་བཅུག་གེ་ཟེར་ཞུ་ནི་ལགས། ལགས། ད་འཆར་གཞི་དང་འདི་ཚུ་འཕྲོ་མཐུད་མཛད་ནི་ཡོད་ཟེར་གསུངས་དེས་པ་སྨོ་ལགས། ཨ་ནི་འཕྲོ་མཐུད་མཛད་ནི་ཚུ་ཚོགས་པ་གཞན་མི་ཚུ་གིས་མཛད་མ་ཚུགས་པར་ཨིན་ཅི་མིན་ཅི་ར་འདི་མཉམ་རུབ་འོང་དགོཔ་ཨིན་ན་ཟེར་མི་ཅིག་ལགས། ཨིན་ཅི་མིན་ཅི་ར་མཉམ་རུབ་ལོག་སྟེ་ར་འོང་དགོ་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ལཱ་ག་ཅི་ར་འབད་དེ་འབད་རུང་ཡང་ཉམས་མྱོང་འདི་ཁག་ཆེ་བས་ལགས། ད་གཞུང་ཚར་གཅིག་གྲུབ་ད་ར་གཞུང་སྐྱོང་མི་གི་ལས་འགན་ཆ་ཁྱབ་ག་ར་ཚར་གཅིག་གུ་འཐུས་མི་ཆ་ཁྱབ་ག་ར་སོར་བཏང་ད་མས། འདི་གཞུང་སོརཝ་ད་ལུ་འདི་ནང་ལུ་ཡོད་པའི་གི་མི་སོརཝ་མེན་པས་ཟེར་ཞུ་ནི་ཨིན་ལགས། ག་ཅི་སོརཝ་སྨོ་ཟེར་བ་ཅིན་སྲིད་བྱུས་ལམ་ལུགས་འདི་ཚུ་སོར་བཏངམ་མས་ཟེར་ཞུ་ནི་ཨིན་ལགས། ཨ་ནི་སྲིད་བྱུས་ལམ་ལུགས་ཚར་གཅིག་སོརཝ་ད་ར་ག་ཅི་འབདཝ་མས་ཟེར་བ་ཅིན་རྒྱལ་ཁབ་ཀྱི་གོམ་པ་མདུན་དུ་སྤོ་དགོ་པའི་གི་གནས་སྟངས་གཞི་འགྱམ་འདི་ཕམ་བཏངམ་མས་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ད་རེས་མཉམ་རུབ་ཚོགས་པ་ལོག་སྟེ་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ང་བཅས་ར་ད་ལྟོ་ཡོད་མི་གི་སྲིད་བྱུས་ལམ་ལུགས་འདི་ཚུ་རང་གིས་སྦེ་ར་བཟོ་བཟོཝ་འབད་ནི་འདི་གིས་ཉམས་མྱོང་ཡོད་པའི་གི་གུ་ལུ་ང་བཅས་ར་ལོག་སྟེ་སེམས་ཤུགས་ཅིག་བསྐྱེད་དེ་གིས་སྦེ་ར་ལྷག་བསམ་རྣམ་དག་གི་ཐོག་ལས་ཕྱག་ཞུ་དགོ་ནི་ཨིན་པས་ཟེར་ལོག་འོང་གེ་ཟེར་ཞུ་ཡི་ལགས། ལགས་བཀའ་དྲིན་ཆེ་ལགས། ད་གོ་སྐབས་འདི་མི་སེར་དམངས་གཙོ་ཚོགས་པ་ལུ་ཁས་བླངས་ཕུལ་ནི་གི་དོན་ལུ་སྐར་མ་བཞི་གི་གོ་སྐབས་འདི་ཕུལ་གེ་ལགས། ལགས་ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ད་དམ་སྤྱིར་དཀོན་མཆོག་གསུམ་དང་དེ་ལས་ང་བཅས་ར་སྐྱབས་རྗེ་གིས་དབུ་གཙོས་པའི་གི་གྲྭ་ཚང་འཕགས་པའི་གི་དགེ་འདུན། དེ་ལས་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཡོད་པའི་གི་ད་ཆོས་སྡེ་ཁག་གི་བླ་སློབ་རྣམས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་ལུ་གུས་བཏུད་ཞུ་དང་གཅིག་ཁར་ལུ་ད་རེས་ཇོ་མོ་གཙང་ཁ་མར་ཚ་ལ་འདེམས་ཁོངས་ཀྱི་མི་མང་རྩོད་འགྲན་དངོས་མཐོང་སྦེ་གཟིགས་གནང་མི་དང་སྙན་གསན་གནང་མི་ སྤྱིར་བཏང་གི་འབྲུག་རྒྱལ་ཁབ་ནང་གི་འབྲུག་པའི་མི་སེར་དང་ཕྱི་རྒྱལ་ཁབ་ལས་ཕར་བཞུགས་ཏེ་ཡོད་མི་འབྲུག་པའི་མི་སེར་ལྷག་པར་དུ་ར་ཏེ་ང་ར་གི་ཏེ་ཇོ་མོ་གཙང་ཁ་མར་ཚ་ལ་འདེམས་ཁོངས་ཀྱི་ཕམ་སྤུན་ཆ་ཡོངས་ལུ་ངེའི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་ཟེར་ཞུ་ནི་ལགས། ད་དུས་ཅི་གི་བཙག་འཐུ་འདི་ད་ང་བཅས་ར་ངོ་ཚབ་ཚུ་གིས་ཞུ་དོ་བཟུམ་སྦེ་སྤྱི་དང་མ་འདྲ་བའི་གི་ཁྱད་པར་ཅན་གྱི་བཙག་འཐུ་ཅིག་གཞན་དང་མ་འདྲ་བའི་གི་བཙག་འཐུ་ཅིག་ཨིནམ་ག་ར་གིས་མཁྱེན་ཟེར་ཞུ་ནི་ལགས། ད་དེ་སྦེ་ཞུ་དགོ་པའི་གི་རྒྱུ་མཚན་འདི་ཡང་ང་བཅས་ར་རྒྱལ་ཁབ་ཀྱི་གནས་སྟངས་འདི་ལུ་གཞི་བཞག་སྟེ་སྦེ་ཨིན་ཟེར་ཞུ་ནི་ལགས། ད་ང་བཅས་ག་ར་གིས་ཁས་གཅིག་ལེན་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་རྒྱལ་ཁབ་ཀྱི་གནས་སྟངས་འདི་ཚབས་ཆེན་ཅིག་ལུ་ལྷོད་དེ་ཡོད་ཟེར་མི་ཅིག་ག་ར་གིས་ཁས་ལེན་ལེནམ་ཨིན་ཟེར་ཞུ་ནི་ལགས། ང་བཅས་མི་དབང་མངའ་བདག་རིན་པོ་ཆེ་གིས་འབད་དེ་འབད་རུང་ར་ང་བཅས་རའི་འབྲུག་རྒྱལ་ཁབ་འདི་ལམ་རྒྱ་གྲམ་གུ་ལུ་ཨིན་ཕེ་ལེག་ཤཱན་པོའིནཊ་ནང་ལུ་ལྷོད་དེ་ཡོད་ཟེར་གསུངས་ཏེ་ཡོད་ལགས། ད་རྒྱལ་ཁབ་ཀྱི་གནས་སྟངས་འདི་ལྟཝ་འདྲཝ་ཅིག་འབད་བ་ཅིན་ང་བཅས་ར་གི་ད་དཔལ་འབྱོར་འདི་མར་ཉམས། ལཱ་གཡོག་མེད་པའི་གི་དཀའ་ངལ་ཐོན། ད་སྐྱིན་འགྲུལ་འདི་ཚུ་མ་ཐོབ་པའི་གི་དཀའ་ངལ། དེ་མ་ཚད་ང་བཅས་ར་གི་ཕྱིའི་ཏི་རུ་འདི་ཚུ་ཡང་ད་དངུལ་ཡང་མ་ལང་པའི་གི་དཀའ་ངལ་འདི་ཚུ་ཐོན་ཏེ་ཡོད་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་དུས་ཅི་འབདཝ་ད་ལུ་ང་བཅས་ཀྱི་ཁས་བླངས་འདི་ཁས་བླངས་སྦེ་མེན་པར་ཞིན་ན་མི་སེར་དང་གཅིག་ཁར་ལུ་གན་ཡིག་ཅིག་སྦེ་ཕུལ་དོ་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་ང་བཅས་ཀྱི་ད་དམངས་གཙོ་ཚོགས་པའི་གི་ཁས་བླངས་གསལ་བསྒྲགས་འདི་ཡང་ཏེ་མིང་ཡང་ཏེ་འཆར་གཞི་13དང་ཁས་བླངས་13དམངས་གཙོ་ཚོགས་པའི་གི་དམ་བཅའ་ཟེར་ང་བཅས་ཀྱིས་དམ་བཅའ་སྦེ་ཕུལ་དོ་ཟེར་ཞུ་ནི་ལགས། ད་ཁས་བླངས་འདི་ཚུ་གི་ད་ལྟོ་ག་ར་ང་གིས་ཞུ་བ་ལུ་ད་ལྟོ་འདི་ཚུ་གིས་ཏེ་བདའ་མི་ཚུགས་མས་ཟེར་ཞུ་ནི་ལགས། འདི་གིས་ཡང་མ་ཚད་ད་ལྟོ་ཚུན་ཚོད་ཀྱི་བར་ན་ང་བཅས་ཀྱི་ངོ་ཚབ་ཚུ་གིས་ཏེ་འདེམས་ཁོངས་གཞན་གྱི་ངོ་ཚབ་འདི་ཚུ་གིས་མ་བཏུབ་བཏུབ་སྦེ་ཞུ་སྟེ་ཕུལ། ཏེ་ནཱ་བུ་ཐུགས་ཡང་སུན་དོ་འོང་། ཨིན་རུང་ར་ང་གིས་གོ་སྐབས་ཅིག་ལེན་སྦེ་ག་ཅི་ཞུ་ནི་ཟེར་བ་ཅིན་དབྱེ་རིམ་གསུམ་ལུ་དབྱེ་སྟེ་གིས་སྦེ་ང་གིས་ད་མདོར་བསྡུས་ཅིག་སྦེ་ཞུ་གེ་ཟེར་ཞུ་ནི་ལགས། དང་པ་ང་བཅས་ར་ཁས་བླངས་གསལ་བསྒྲགས་ཀྱི་ཐོག་ཁར་ལྷོདཔ་ད་ལུ་ད་དཔལ་འབྱོར་སྒྲིང་སྒྲིང་བཟོ་སྟེ་གིས་སྦེ་ལོག་སྟེ་ར་བཅོ་ཁ་རྐྱབ་ནི་འདི་ཨིན་པས་ཟེར་ཞུ་ནི་ལགས། འདི་གི་དོན་ལུ་ང་བཅས་མི་སེར་དམངས་གཙོ་ཚོགས་པའི་གི་ཁ་ཐུག་ལས་ད་ཁས་བླངས་ནང་ལུ་ག་ཅི་ཚུད་དེ་ཡོད་ཟེར་བ་ཅིན་ཐེར་འབུམ་15གི་དཔལ་འབྱོར་ལྷན་ཐབས་ཀྱི་མ་དངུལ་ཕུལ་ནི་ཨིན། དེ་བཟུམ་སྦེ་ཏེ་ང་བཅས་ར་གི་མ་དངུལ་འོང་འབབ་མཐོ་ཤོས་ཐོབ་མི་འདི་གློག་མེ་འཕྲུལ་ཁང་འདི་ཚུ་ལས་བརྟེན་ཏེ་ཨིན་མས་ལགས། དཔེ་འབད་བ་ཅིན་ང་བཅས་ནཱ་ཇོ་མོ་གཙང་ཁ་མར་ཚ་ལ་འདེམས་ཁོངས་བཟུམ་ཅིག་ནང་འབད་བ་ཅིན་ཇོ་མོ་རི་གི་ལས་འགུལ་མ་པ་འགོ་ཡང་བཙུགས་ནུག། དེ་བཟུམ་སྦེ་ང་བཅས་ར་ཉེ་ར་ཨ་མ་རི་གི་པྲོ་ཇེཀཊ་ལས་འགུལ་འདི་ཚུ་ཡང་འགོ་བཙུགས་ནི་གི་ཏེ་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ལུ་ཚུད་དེ་ཡོད། དེ་བཟུམ་སྦེ་འདི་དང་ཅོག་ར་འཐདཔ་སྦེ་ང་བཅས་ཀྱིས་གཅིག་འདི་ལྟ་བཤལ་ལས་བརྟེན་ཏེ་ཨིན་མས་ཟེར་ཞུ་ནི་ལགས། ལྟ་བཤལ་གོང་འཕེལ་གཏང་ཐབས་ཀྱི་དོན་ལུ་ང་བཅས་ཀྱིས་དམིགས་གཏད་འདི་ཚུ་ཡང་སྦོམ་སྦེ་བཀོད་དེ་གིས་སྦེ་འདི་ནང་ལུ་ཏེ་གྱངས་ཁ་དང་བཅསཔ་སྦེ་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ལུ་ཚུད་དེ་ཡོད་ཟེར་ཞུ་ནི། དེ་བཟུམ་སྦེ་ང་བཅས་ར་གི་ད་དཔལ་འབྱོར་གོང་འཕེལ་གཏང་དགོ་པ་ཅིན་སྒེར་སྡེ་འདི་མས་ལགས། ད་སྒྲིག་གཞི་དང་ལམ་ལུགས་འདི་ཚུ་ལེགས་བཅོས་འབད་དེ་བདེ་སྒྲིག་བཟོ་སྟེ་གིས་སྦེ་གོང་འཕེལ་གཏང་ནི་གི་ད་ཁས་བླངས་ནང་ཡང་ཚུད་དེ་ཡོད་ཟེར་ཞུ་ནི་ལགས། ད་དབྱེ་རིམ་གཉིས་པ་འདི་ང་བཅས་ཀྱི་གྲོང་གསེབ་དང་དེ་ལས་སོ་ནམ་འདི་ཨིན་མས་ཟེར་ཞུ་ནི་ལགས། བརྒྱ་ཆ་ལས་བཅད་པ་ཅིན་འབྲུག་མི་བརྒྱ་ཆ་60དེ་ཅིག་གྲོང་གསེབ་ནང་ལུ་བཞུགས་ཏེ་ཡོད། དེ་འབདཝ་ལས་བརྟེན་ཏེ་གིས་ང་བཅས་ཀྱིས་འཆར་གཞི་དང་ལས་རིམ་མ་འདྲཝ་སྦེ་ཏེ་འདི་ནང་ལུ་བརྩམས་ཏེ་ཡོད། དཔེ་ཅིག་སྦེ་ཞུ་བ་ཅིན་སོ་ནམ་གོང་འཕེལ་གཏང་ནི་གི་དོན་ལུ་སྐྱིན་འགྲུལ་ཡང་སྐྱེད་མེད་པའི་གི་སྐྱིན་འགྲུལ་འདི་ཚུ་ཡང་ཏེ་ང་བཅས་ཀྱིས་གཞི་བཙུགས་འབད་ནི་སྦེ་ཏེ་འདི་ནང་ལུ་ཚུད་དེ་ཡོད་ཟེར་ཞུ་ནི། ད་མཇུག་ར་ད་ལྟོ་དུས་ཚོད་ཀྱི་ཁེ་ཕན་ལུ་བལྟ་སྟེ་གིས་ད་མཇུག་གི་དབྱེ་རིམ་ནང་ལྷོདཔ་ད་ལུ་མི་སྟོབས་འདི་ཨིན་མས་ཟེར་ཞུ་ནི་ལགས། ད་མི་སྟོབས་ཟེར་སྒང་ལས་ང་བཅས་ཞི་གཡོགཔ་དང་སྤྱི་གཡོགཔ་དང་དེ་ལས་ས་གནས་གཞུང་གི་ད་ལས་བྱེདཔ་འདི་ཚུ་ཨིན་པས་ཟེར་ཞུ་ནི་ལགས། ཁོང་གི་དོན་ལུ་ཡང་ཏེ་ཐོབ་ལམ་འདི་ཚུ་དང་དེ་དང་འདྲཝ་སྦེ་ཏེ་རིག་རྩལ་དང་ཤེས་ཡོན་གོང་འཕེལ་གཏང་ནི་གི་དོན་ལུ་ལས་རིམ་འདི་ཚུ་ང་བཅས་ཀྱིས་ལག་སྐོར་སྒྲིག་སྟེ་ད་ཕུལ་ཏེ་ཡོད་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་མི་སེར་དམངས་གཙོ་ཚོགས་པ་ལུ་བློ་གཏད་དེ་གིས་སྦེ་ང་བཅས་ཀྱིས་འབད་ནི་ཟེར་མི་འདི་འབད་དེ་ཕུལ་ནི་ཨིན་ཟེར་དམ་བཅའ་འདི་ཕུལ་དོ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། ད་ནང་འཁོད་དྲི་བ་གི་གོ་སྐབས་འདི་ཕུལ་གེ་ལགས། ལགས་སོ། གོ་སྐབས་ཕུལ་གེ་ལགས། ལགས་སོ་ལགས། ད་རིས་དང་པ་ག་ཏེ་ཡང་དར་ཁྱབ་འགྱོ་སྟེ་ཡོད་ལགས། ནཱ་གིས་མཁྱེན། དམངས་གཙོ་ཚོགས་པ་གིས་འབད་བ་ཅིན་མ་དངུལ་འདི་ད་ཐད་རི་བ་རི་ཐོབ་ཐོབ་བཟུམ་སྦེ་ར། ད་འདི་ཐད་རི་བ་རི་ཐོབ་ཅི་ག། ད་ཐོབ་པ་ཅིན་ག་དེ་རེ་ཐོབ་ཅི་ག། ད་ག་དེམ་ཅིག་སྦེ་གཞུང་སྐྱོང་ནི་གི་ནཱ་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ད་ནཱ་གིས་ར་ལག་ལེན་འཐབ་ནི་འོང་། ད་ག་དེམ་ཅིག་སྦེ་གཞུང་སྐྱོང་ནི་གི་གོ་སྐབས་མ་ཐོབ་པ་ཅིན་ང་བཅས་ཚོགས་པ་བཞི་ལགས། ཚོགས་པ་བཞི་ལུ་ཨ་ནི་མ་དངུལ་འདི་ང་བཅས་ལུ་རྩིས་སྤྲོད་འོང་ག་ཟེར། རྩིས་སྤྲོད་ནི་ཨིན་པ་ཅིན་སྤྲོད་ནི་ཨིན་ཟེར། མི་སྤྲོད་ནི་ཨིན་པ་ཅིན་མི་སྤྲོད་ཟེར། ག་ཅི་སྦེ་མི་སྤྲོད་ཨིན་ན་ཨ་ཙི་ཅིག་སྤྲོད་པ་ཅིན་སྤྲོད་ནི། མ་སྤྲོད་པ་ཅིན་མི་སྤྲོད་ནི་ཟེར་ཁ་གསལ་སྦེ་གསུང་གནང་ཟེར། དེ་སྦེ་ཞུཝ་ད་ལུ་དགོངསམ་མ་ཁྲེལ་ལགས། ག་ཅི་སྨོ་ཟེར་བ་ཅིན་གནམ་མེད་ས་མེད་དར་ཁྱབ་ཡར་སོ་ནུག་ལགས། ད་ང་ར་གིས་ད་ང་ར་བློ་གཏད་དགོ་པས་ལགས། ད་ཨ་ནི་བཟུམ་འབད་བ་ཅིན་ཤུལ་ལས་ང་བཅས་ཨ་ནི་བཟུམ་གྲ་སྒྲིག་འབད་དགོ་པས་ཟེར། ད་ཨ་ནི་སྦེ་ད་ནཱ་གིས་ལན་གསལ་ཅིག་གསུང་གནང་ནི་ཡོད་པ་ཅིན་གནམ་མེད་ས་མེད་བཀའ་དྲིན་ཆེ། དགོངསམ་མ་ཁྲེལ་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་དཔེ་ང་བཅས་ཀྱི་ད་དྲི་བ་འདི་གོ་ལ་ཅིག་ལུ་ཏེ་གཞི་བཞག་སྟེ་འབད་བ་ཅིན་ད་རེ་ཡང་རེ་ཚར་སོང་ཟེར་ཞུ་ནི་ལགས། ག་ར་གིས་དྲི་བ་འདི་ར་བཀོད་དེ་ཡོད་ཟེར་ཞུ་ནི། ངེ་གི་ཁ་ཐུག་ལས་ད་ ད་དབྱེ་བ་གསུམ་སྦེ་སྦེ་ད་ནཱ་གིས་ལན་འདི་ཕུལ་གེ་ཟེར་ཞུ་ནི་ལགས། དང་པ་ང་བཅས་ཀྱིས་ད་ཐུགས་ཁར་བསྣམ་དགོཔ་འདི་མི་སེར་དམངས་གཙོ་ཚོགས་པ་ཧེ་མ་གཞུང་སྐྱོང་བའི་གི་སྐབས་ལུ་ད་དེ་བཟུམ་མའི་གི་དཔལ་འབྱོར་གྱི་ལྷན་ཐབས་མ་དངུལ་འཆར་གཞི་འདི་ཚུ་གཞི་བཙུགས་འབད་བའི་གི་ཉམས་མྱོང་ཡོད་ག་མེད་ག་ཅིག་དང་། དེ་གི་ནང་དེ་ཉིད་ལས་ད་རེས་ང་བཅས་ཀྱི་རྒྱལ་ཁབ་ཀྱི་གནས་སྟངས་ལུ་གཞི་བཞག་སྟེ་གིས་འབདཝ་ད་ལུ་ད་རྒྱལ་ཁབ་ནང་ལུ་ཏི་རུ་དགོཔ་འདུག་ག་མིན་འདུག་ག་འདི་ཡང་ང་བཅས་ཀྱིས་ཐུགས་ཁར་བསྣམ་དགོ་པས་ཟེར་ཞུ་ནི་ལགས། དེ་ལས་ད་ནཱ་གིས་ཐད་ཀར་ལན་འདི་ཞུ་འདྲཝ་ཅིག་འབད་བ་ཅིན་ལགས། ད་དཔེ་ཅིག་སྦེ་ཞུ་གེ་ལགས། འདི་ཡང་ད་ང་བཅས་ར་ང་ལུ་ཏི་རུ་གི་དཀའ་ངལ་ཅིག་ཐོན་སྦེ་སྦེ་ང་ཁྱིམ་ཚང་ཅིག་ལུ་ཏི་རུ་ལྷངམ་འགྱོ་སྦེ་འབདཝ་ད་ལུ་ཁོང་ལས་བསྐྱི་ནི་སྦེ་འགྱོཝ་ད་ལུ་ཏེ་ཁོང་གི་ཁ་ཐུག་ལས་ང་དང་ཁོང་གི་བར་ན་ལུ་ཁོ་གི་བར་ན་ལུ་ཏེ་མཐུན་ལམ་འདི་ལེགས་ཤོམ་ཡོད་ཞིནམ་ལས་བརྟེན་ཏེ་ང་ལུ་གནངམ་མས་ཟེར་ཞུ་ནི། ད་ང་གིས་འདི་ཤུལ་ལས་ང་ལུ་ཏེ་སྟབས་བདེ་བྱ་སྟབས་བདེ་ཏོག་ཏོ་ཅིག་སྦེ་བྱུང་ཞིནམ་ལས་ཏེ་ང་གིས་འདི་མི་ལེན་ཟེར། དེ་འབདཝ་ད་ལུ་ཁྱོད་དགོ་པས་ཟེརཝ་ད་ལུ་ཁྱོད་ལུ་ཏེ་ཁྱིམ་ཚང་འདི་གིས་རེ་སྟེར་ག་ཟེར་གྱི་ངེ་གི་དྲི་བ་ཨིན་ཟེར་ཞུ་ནི་ལགས། ད་ནཱ་ལུ་ལགས། ད་ཨ་ནི་འབདཝ་ད་ལུ་ཐད་ཀར་དུ་ང་བཅས་ཀྱིས་ཐེར་འབུམ་15་གི་མ་དངུལ་གྱི་ཐད་ཁར་ལྷོདཔ་ད་ལུ་འདི་ཚུ་ང་བཅས་ཀྱིས་ད་ལ་ལུ་ཅིག་གིས་ཐུགས་ཀྱི་དོགས་པ་ག་ཅི་བཞེསཔ་སྨོ་ཟེར་བ་ཅིན་ད་འདི་སྐྱིན་འགྲུལ་སྦེ་ཨིནམ་འདྲས་ཟེར། སྐྱིན་འགྲུལ་ཡང་མེན་ཟེར་ཞུ་ནི། ཁ་ཙ་ངེ་གི་མཉམ་རོགས་འདི་གིས་ཡང་ཞུ་ཡི། ང་བཅས་ར་གི་སྲིད་ཚོགས་ཀྱི་སྲིད་འཛིན་གྱི་ཉམས་མྱོང་དང་ལྕོགས་གྲུབ་ལས་བརྟེན་ཏེ་གིས་འཛམ་གླིང་གི་ལྡེ་མིག་འདི་ང་བཅས་སྒོ་ཕྱེ་ཞིནམ་ལས་ཏེ་ང་བཅས་ལེན་ནི་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་འབྲུག་ཕུན་སུམ་ཚོགས་པའི་ངོ་ཚབ་ལུ་གོ་སྐབས་ཕུལ་གེ། ལགས་སོ་ལགས། ད་ལྟོ་ནཱ་དཔལ་འབྱོར་ལྷན་ཐབས་ཀྱི་མ་དངུལ་གྱི་སྐོར་ལས་ཧེ་མ་ནང་རྣམས་ཀྱི་ཉམས་མྱོང་ཡང་འདུག་ཟེར་ཞུ་ནི་ལགས། ཧེ་མ་གཞུང་གཉིས་པའི་སྐབས་ལུ་ད་ཐེར་འབུམ་ལྔ་དེ་ཅིག་གནང་ནུག་ལགས། ད་ལྟོ་ཐེར་འབུམ་ལྔ་འདི་ད་ནཱ་བུ་གིས་ལེགས་ཤོམ་སྦེ་གནང་གནངམ་ཨིནམ་འདྲཝ་ཅིག་འབད་བ་ཅིན་ཡར་དངུལ་ཁང་ནང་ལུ་མ་རྩ་འདི་འོང་དགོ་ཟེར་ཞུ་ནི་ལགས། ད་ང་བཅས་ཀྱི་ཚོགས་ཁང་ནང་ལུ་རོགས་རྩིས་ཞིབ་དབང་འཛིན་གྱི་སྙན་ཞུ་དང་འཁྲིལཝ་ད་ལུ་ག་དེ་སྦེ་ལྷོད་ཅི་གོ་ཟེར་བ་ཅིན་ད་ལྟོ་ད་བི་ཨོ་ཨའི་སི་གི་ཨའི་སི་ལས་འདི་ཨར་ཨི་ཌི་སི་ཨེལ་ཟེར་བཟོ་ནུག་པ་ལགས། ཨར་ཨི་ཌི་སི་ཨེལ་གྱིས་འདི་སི་ཨེསི་ཨའི་བེངཀ་ཟེར་བཟོ་ནུག་ཟེར་ཞུ་ནི་ལགས། དེ་ནང་ལུ་ལོག་མ་ཐོབ་པའི་ལགས། ལག་ལེན་འཐབ་མ་བཏུབ་པའི་ལགས། ཨེན་པི་ཨེལ་འདི་ལེ་ཤ་ཅིག་ར་ཡོད་པ་གི་བི་ཌི་བི་ཨེལ་ནང་ལུ་ཨེན་པི་ཨེལ་འདི་ལེ་ཤ་ར་ཡོད་པ་གི་སྙན་ཞུ་འདི་ལྷོད་ཅི་ཟེར་ཞུ་ནི་ལགས། དེ་ནང་ལུ་ལེགས་ཤོམ་སྦེ་བརྟག་ཞིབ་དཔྱད་སྦེ་བལྟཝ་ད་ལུ་ཨེན་པི་ཨེལ་འདི་མང་ཤོས་ཅིག་བི་ཨོ་ཨའི་སི་ལས་བརྟེན་ཏེ་བྱུངམ་ལས་བརྟེན་ཏེ་ད་ལྟོ་ང་བཅས་མི་སེར་ཉམ་ཆུང་འདི་ཚུ་བི་ཌི་བི་ཨེལ་ནང་ལས་ལོན་མ་ཐོབ་པའི་དཀའ་ངལ་ཡོད་ཟེར་ཞུ་ནི་ལགས། ད་བི་ཨོ་ཨའི་སི་གི་ལོན་འདི་ཡང་ག་གིས་ཐོབ་ནུག་གོ་ཟེར་བ་ཅིན་གནམ་མེད་ས་མེད་མི་ཉམ་ཆུང་འདི་ཚུ་མ་ཐོབ་པས་ཟེར་ཞུ་ནི་ལགས། ཡོད་མི་མི་འདི་ཚུ་རོགས་གནམ་མེད་ས་མེད་སྦོམ་མི་སྦོམ་ལགས། རང་གི་རྒྱབ་སྐྱོར་པ་འདི་ཚུ་ཐོབ་ཐོབ་ཀྱི་ལོ་རྒྱུས་འདུག་ཟེར་ཞུ་ནི་ལགས། ད་ལྟོ་འདི་ཚུ་ལོག་མ་ཐོབ་པའི་དཀའ་ངལ་འདུག། དོ་རུང་ར་ནཱ་བུ་གིས་ཐེར་འབུམ་15་འདི་ཅིག་གི་ཁས་བླངས་ཕུལ་མི་ལགས། འདི་ཚུ་འདི་ག་དེ་སྦེ་ལག་ལེན་འཐབ་ནི་ཨིན་ན། ཧེ་མ་གི་འཛོལ་བ་ཡོད་མི་འདི་འདི་ཚུ་ལོག་ཅི་ལོག་འགྱུར་ཅིག་འདི་ཚུ་ག་དེ་སྦེ་འབད་ནི་གི་ཐབས་ལམ་ཡོད་ག་ནཱ་ལུ་ཞུ་གནང་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ཟེར་ཞུ་ནི་ལགས། ད་འདི་ནང་ལུ་ཡང་ང་གིས་དབྱེ་རིམ་གཉིས་སྦེ་སྦེ་ལན་འདི་ཕུལ་གེ་ཟེར་ཞུ་ནི་ལགས། དང་པ་འདི་ནཱ་གིས་ད་ལྟོ་སྲིད་ཚོགས་ལུ་རྒྱབ་སྐྱོར་ཡོད་མི་ཟེར་ཏེ་མི་ངོམ་འདི་ཚུ་གིས་ཐོབ་ནུག་ཟེར་ད་གསུང་མི་འདི་ང་རའི་ཁ་ཐུག་ལས་ང་ར་གིས་ཤེས་རྟོགས་བྱུང་དོ་བཟུམ་སྦེ་འབད་བ་ཅིན་འདི་མི་བདེན་པས་ཟེར་ཞུ་ནི་ལགས། ད་ང་བཅས་ཀྱིས་ཞིབ་དཔྱད་ཅིག་རྐྱབ་སྦེ་སྦེ་བལྟཝ་ད་ལུ་མང་ཤོས་ཅིག་ད་ཧེ་མ་བི་ཨོ་ཨའི་སི་གི་ད་སྐྱིན་འགྲུལ་ཏེ་ལག་ལེན་འཐབ་མི་འདི་ང་བཅས་ར་དཔེ་འབད་བ་ཅིན་བུམ་ཐང་རྫོང་ཁག་ནང་ལས་ཏེ་དེ་ནང་ཡང་ང་བཅས་ཀྱི་ཏེ་མི་སེར་དམངས་གཙོ་ཚོགས་པ་གི་འདེམས་ངོ་མ་སྡོད་པས་ཟེར་ཞུ་ནི། ཨ་ནཱ་ལས་ཀྱི་ཐོབ་ནུག་ཟེར་ཞུ་ནི་ལགས། ཏེ་གཞན་མི་གཉིས་འདི་གཞན་མི་ད་དོན་ཚན་གཉིས་པ་གི་ནང་ལུ་ང་གིས་ལན་ཞུ་ནི་གི་གོ་སྐབས་ལེན་མི་འདི་ད་ང་བཅས་ར་མདང་ཞག་ང་བཅས་བློན་པོ་ནོར་བུ་གིས་ཡང་ཞུ་གནང་ཡི་ཟེར་ཞུ་ནི་ལགས། ད་གཙོ་བོ་ར་ནཱ་གི་ཚ་གྱང་འདི་ད་རྒྱལ་ཁམས་ལུ་ཏེ་སྐུ་གྱོང་ཕོག་པས་ཟེར་བའི་གི་ཚ་གྱང་འདི་གུ་ཨིན་པས་ཟེར་ཞུ་ནི། ད་རྒྱལ་ཁམས་ཀྱི་གཞུང་གི་ཁ་ཐུག་ལས་ད་ང་བཅས་མི་སེར་ལུ་ཕན་ཐོགས་ཅིག་ཡོད་པ་ཅིན་འདི་ནང་ལུ་རྒྱུད་དུམ་གྲ་རེ་འདི་རྒྱལ་ཁམས་ཀྱི་ཁ་ཐུག་ལས་འབག་དགོཔ་མིན་འདུག་ག་ཟེར། མི་སེར་ལུ་ར་གཙོ་བོ་ར་ཕན་འདི་མི་སེར་ལུ་ཕན་ཐོགས་དགོ་པས་ཟེར་ཞུ་ནི། ལགས། ལགས་བཀའ་དྲིན་ཆེ་ལགས། ལགས། དྲི་བ་ཞུ་ནི་གོ་སྐབས། ལགས། འབྲུག་ལགས། བུ་ཊཱན་རྟེན་འབྲེལ་པར་ཊི་ལུ་ལགས། དྲི་བ་འདི་འདི་གུ་ར་བཀོད་དགོ་པས་ལགས། མདང་ཞག་སྲིད་འཛིན་ཚུ་གིས་རྩོད་སྒྲུབ་གནངམ་ད་དྲི་བ་བཀོདཔ་ད་མི་སེར་དམངས་གཙོ་ཚོགས་པ་གི་སྲིད་འཛིན་གྱིས་མ་དངུལ་འདི་མེད་ཟེར་ལགས། མེདཔ་ཨིན་ཟེར་སླབ་དེས་པ་ལགས། མདང་ཞག་ཁས་བླངས་གསལ་བསྒྲགས་ཀྱི་ཨ་ནི་ང་བཅས་ཀྱི་ཁས་བླངས་ཀྱི་སྐོར་ལས་རྩོད་སྒྲུབ་གནངམ་ད་བློན་པོ་བགྲེསཔ་ནོར་བུ་དབང་ཕྱུག་གིས་འབད་རུང་ར་ང་བཅས་དམིགས་གཏད་ཅིག་བསྐྱེད་དོ་ཟེར་མ་དངུལ་འདི་མེད་ཟེར་སླབ་དེས་པ་ལགས། ད་རུང་ཨ་ནི་མ་དངུལ་ཡོད་ཟེར་སླབ་ད་ལུ་གནམ་མེད་ས་མེད་མི་སེར་ཚུ་མགུ་འཐོམ་དོ་ལགས། ད་ལགས། ག་ལུ་ངོས་ལེན་འབད་ན་ཟེར་ཞུ་ནི་ལགས། ཨ་ནི་ཅིག་གསུང་གནང་ལགས། ལགས་སོ། བཀའ་དྲིན་ཆེ་ལགས། ད་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། དྲི་བ་འདི་ལོག་ཅི་ལོག་ཅི་ར་འོང་ཡི་ལགས། མ་པ་ཅིག་གསན་ཏེ་རང་གི་ད་གོ་བ་ལེན་ཐངས་ཀྱི་ད་བློ་སླབ་ལུགས་ཅིག་ལུ་གོ་ལུགས་གཉིས་དང་ལྟ་ལུགས་ཅིག་ལུ་མཐོང་ལུགས་གཉིས་ཟེར་དོ་བཟུམ་སྦེ་ད་འདི་གི་གོ་བ་ལེན་ཐངས་ཀྱི་ཨིན་མས་ཟེར་ཞུ་ནི་ལགས། ང་ད་ཅི་ཞུ་དོ་བཟུམ་སྦེ་ར་ང་བཅས་ར་མི་སེར་དམངས་གཙོ་ཚོགས་པའི་གི་སྲིད་འཛིན་གྱི་ལྕོགས་གྲུབ་དང་ཁོ་ར་གི་ཉམས་མྱོང་ལུ་གཞི་བཞག་སྟེ་གིས་སྦེ་ང་བཅས་ཀྱིས་འཛམ་གླིང་གི་ལྡེ་མིག་འདི་སྒོ་ཕྱེ་ནི་ཨིན་ཟེར་ཞུ་ཡི་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས། བཀའ་དྲིན་ཆེ་ལགས། ད་ང་ར་དང་གཅིག་ཁར་དྲི་ལན་གྱི་གོ་སྐབས་འདི་ལེན་གེ་ལགས། མི་སེར་དམངས་གཙོ་ཚོགས་པའི་གི་ཁས་བླངས་ནང་ལུ་ད་དཔལ་འབྱོར་གོང་འཕེལ་གྱི་དོན་ལུ་ས་དབྱེ་ཁག་གསུམ་སྦེ་ཅིག་ནཱ་བཀོད་དེ་གི་སྦེ་འདུག་ཟེར་ཞུ་ནི། དོན་ཚན་11ནང་ལུ་ཨིནམ་འདྲཝ་ཅིག་འབད་བ་ཅིན་གཅིག་འདི་ད་ང་བཅས་ར་ལཱ་བཟོ་འདི་ཚུ་ཡར་རྒྱས་གཏང་ནི་གི་མས་ལགས། གཉིས་པ་ལུ་དཔལ་འབྱོར་གྱི་དོན་ལུ་སི་པེ་ཤལ་ཛོན་ཨི་ཀོ་ནོ་མིག་ཛོན་ཟེར་སོ་སོ་སྦེ་གཞི་བཙུགས་འབད་ནི་གི་ཅིག་འདུག་ལགས། གཅིག་འདི་ཌའི་པོརཊ་ཟེར་གཞི་བཙུགས་འབད་ནི་གི་འདི་ད་ཨ་ནི་བསམ་གྲུབ་ལྗོངས་མཁར་ལུ་ཚུད་དེ་གི་སྦེ་འདུག། དེ་གི་དོན་ལུ་ཞིབ་འཚོལ་ཅིག་ག་དེ་སྦེ་གནང་སྟེ་ཡོད་ག། མི་མང་ལུ་ཕན་ཐོགས་ཅན་ཅིག་བཟོ་ནི་གི་འཆར་གཞི་ག་དེ་སྦེ་ཡོད་ག་ཅིག་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། འདི་ཚུ་ང་བཅས་ཀྱིས་ད་འཆར་གཞི་དང་ཏེ་ཞིབ་འཚོལ་ག་ནི་ཡང་མ་འབད་བར་པུས་མོ་གུ་ལས་འཐུ་སྟེ་བཙུགས་བཙུགསཔ་མེན་ཟེར་ཞུ་ནི་ལགས། ད་འདི་ཚུ་ང་བཅས་ཀྱིས་ད་ག་ཏེ་ལས་བཏོན་ཡི་གོ་ཟེར་བ་ཅིན་རོགས་ད་ལྟོ་གཞུང་གི་འཆར་གཞི་13གྱི་ནང་ལུ་འདི་ཚུ་ལས་སྣ་འདི་ཚུ་ཚུད་དེ་འདུག། ཏེ་འདི་ནང་ལས་ང་བཅས་ཀྱིས་བཏོན་སྦེ་སྦེ་འདི་ནང་ལུ་ང་བཅས་ཀྱིས་ཁས་བླངས་གསལ་བསྒྲགས་ནང་ལུ་བཙུགས་བཙུགས་པའི་གི་ཁས་བླངས་གསལ་བསྒྲགས་ཅིག་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ཡོདཔ་ཅིག་རེལ་གྱི་ལམ་འདི་འཆར་གཞི་12པའི་ནང་ལས་འཐུ་འཐུཝ་ཨིན་ཟེར་ཁ་ཙ་དེ་སྦེ་གསུངས་ཏེ་ལགས། དེ་ལས་དེ་བཟུམ་སྦེ་ར་ད་རེས་ཀྱི་ནང་ཨིནམ་འདྲཝ་ཅིག་འབད་བ་ཅིན་དེ་འཆར་གཞི་ཏེ་13པའི་གི་ནང་ལས་འཐུ་འཐུཝ་ཨིན་ཟེར་སྦེ་འབདཝ་ད་ལུ་དམིགས་བསལ་གྱི་འཆར་གཞི་ཅིག་མེདཔ་འདྲཝ་ཅིག་འབད་བ་ཅིན་འཆར་གཞི་ནང་ཚུད་སོང་མི་འདི་ལོག་སྟེ་ར་མི་སེར་ལུ་ཁས་བླངས་སྦེ་ཕུལ་དགོ་པའི་གི་འོས་འབབ་ཅིག་འདུག་ག་ཟེར་ལགས། ད་འདི་ཚུ་ང་བཅས་ཀྱིས་ད་འཆར་གཞི་13ནང་ལས་བཏོན་ཡི་ཟེརཝ་ད་ལུ་ད་དགོཔ་ཡོད་དེ་འབད་རུང་མེད་དེ་འབད་རུང་ང་བཅས་ཀྱིས་བཏོན་སྦེ་སྦེ་བཙུགས་བཙུགསཔ་རྩ་ལས་མེན་ཟེར་ངེའི་ཁ་ཐུག་ལས་དེ་སྦེ་ཞུ་ནི་ཟེར་ཞུ་ནི་ལགས། ང་བཅས་ཁ་ཐུག་ལས་ཡང་ཏེ་ད་རུང་འཆར་གཞི་13ནང་ལུ་ཚུད་དེ་འདུག། ཨིནམ་ད་ལུ་དགོཔ་ངེས་ཏེ་འདུག་ག་མིན་འདུག་ག་ང་བཅས་ཀྱིས་དབྱེ་ཞིབ་ཅིག་འབད་འབདཝ་ད་ལུ་ང་བཅས་ཤར་ཕྱོགས་རྫོང་ཁག་ནང་ལུ་ད་བསམ་གྲུབ་ལྗོངས་མཁར་འདི་ལྟེ་བ་ཅིག་སྦེ་ཏེ་ང་བཅས་ཀྱིས་གཞི་བཙུགས་འབད་ནི་གི་གོ་སྐབས་ཅིག་ཨིན་པས་ཟེར་མནོ་སྟེ་གིས་སྦེ་ང་བཅས་ཀྱིས་འདི་ནང་ང་བཅས་ཀྱིས་བཙུགས་བཙུགསཔ་ཨིན་ཟེར་ཏེ་དེ་སྦེ་ཞུ་ནི་ཟེར་ཞུ་ནི་ལགས། འཆར་གཞི་12འདི་གི་གམ་མ་ཚུད་པའི་གི་འདི་མཐུན་རྐྱེན་འདི་མགྱོགས་སུ་སྦེ་མི་སེར་ལུ་བསྐྲུན་ནི་གི་དོན་ལུ་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་རྒྱབ་སྐྱོར་ག་ཅི་འབད་ཚུགས་པའི་འོས་འབབ་ཟེར་ཅིག་ལགས། འཆར་གཞི་12པ་ལགས། 13། འོང་ལགས། འཆར་གཞི་13ནང་ལུ་ལགས། ད་རྩ་བ་ར་ང་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ང་བཅས་ར་བསམ་གྲུབ་ལྗོངས་མཁར་འདི་འདི་སྒང་འབད་བ་ཅིན་ད་ཤར་ཕྱོགས་རྫོང་ཁག་དྲུག་གི་ ལགས། ད་འཆར་གཞི་13པའི་གི་ནང་ལུ་བསམ་གྲུབ་ལྗོངས་མཁར་འདི་ནང་ལུ་དམིགས་བསལ་གྱི་ལས་རིམ་འདི་ཏེ་ག་དེ་སྦེ་སྒྲུབ་ནི་ཨིན་ན་གི་ལན་འདི་དུས་ཚོད་འདི་གིས་སྦེ་གནང་ནི་གོ་སྐབས་གནང་མ་བཏུབ་ལགས། ལགས། བཀའ་དྲིན་ཆེ་ལགས། ད་སྐོར་རྐྱབ་སྐོར་ཐེངས་དང་པའི་གི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཁས་བླངས་དང་འདི་གུ་རྩོད་བསྡུར་འདི་ཚུ་ཡང་ཏེ་ག་ར་ཕུལ་ཚར་ཡི་ཟེར་ཞུ་ནི། ད་སྐོར་ཐེངས་གཉིས་པའི་ནང་ལུ་ག་ར་གིས་མ་མཁྱེནམ་དང་མ་བྱུང་མི་ཨིན་ལགས། ད་ང་བཅས་ཁ་ཐུག་ལས་དོན་ཚན་ཅིག་ཕུལ་ཞིནམ་ད་ལུ་ད་ཨ་ནི་དོན་ཚན་འདི་གུ་གསལ་ཞུ་ཕུལ་ནི་གི་གོ་སྐབས་རྩོད་བསྡུར་འབད་ནི་གི་གོ་སྐབས་འདི་ཨིན་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་རིམ་པ་དང་འཁྲིལ་ཏེ་ར་དང་པ་ར་ཏེ་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ལུ་ཕུལ་གེ། གོ་སྐབས་འདི་ད་ཨང་གྲངས་ལྔ་ཡོད་དོ། ཨ་ནཱ་ལས་གཅིག་གདམ་ཁ་མཛད་གནང་ལགས། དང་པ་འདི་ཨང་གྲངས་དང་པ་འདི་ཨིན་ཟེར་མས་ལགས། ཨང་གྲངས་དང་པ་འདི་ཚར་གཅིག་ཁ་མཆུ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ཨང་གྲངས་དང་པ་འདི་ལགས། ཨང་གྲངས་ལགས། ད་ང་བཅས་འཕྲུལ་ཆས་ཀྱི་ཐོག་ལས་འབད་འབད་འབད་ད་ཡོདཔ་ཅིག་ཨང་གྲངས་འདི་ཚུ་ཕར་ལས་འབད་ད་ང་བཅས་ར་རྒྱང་བསྒྲགས་ལྟེ་བ་ནང་ལས་སྟོན་དགོཔ་ད་ལུ་ཏེ་ད་ཨ་ཙི་རེ་དུམ་གྲ་རེ་དཀའ་ངལ་རེ་དེ་སྦེ་བྱུང་མི་ཨིན་པས་ཟེར་ཞུ་ནི། ཏེ་ཅིག་ལགས། ད་འབདན་ཐོབ་ཚུགས་ཅི་ལགས། ང་བཅས་དུམ་གྲ་རེ་ཨ་ཙི་དཀའ་ངལ་བྱུང་མི་ཨིན་པས་ལགས། ས་མཚམས་བརྒྱུད་དེ་གིས་སྦེ་ཚོང་ལམ་ཟེར་མས་ལགས། ས་མཚམས་བརྒྱུད་དེ་གིས་སྦེ་ཚོང་ལམ། ལགས་སོ་ལགས། ད་ང་བཅས་ར་གི་རྒྱལ་ཁབ་འདི་ད་རྒྱ་དང་བོད་གཉིས་ཀྱི་སྦུག་ན་ལུ་འབདཝ་ད་ལུ་ད་ང་བཅས་ཀྱི་རྒྱལ་ཁབ་འདི་ག་ར་ཡར་བྱང་ལུ་འབད་བ་ཅིན་རྒྱ་ནག་གི་རྒྱལ་ཁབ་དང་མར་ད་ལྷོ་ལུ་འབད་བ་ཅིན་རྒྱ་གར་གྱི་རྒྱལ་ཁབ་ཡོད་ཟེར་ཞུ་ནི་ཨིན་ལགས། དེ་གི་ནང་དོན་ཉིད་ལས་ཡང་ང་བཅས་ནཱ་ད་བསམ་གྲུབ་ལྗོངས་མཁར་གྱི་རྫོང་ཁག་འདི་ཏེ་ས་མཚམས་ཀྱི་ཉེ་འདབས་ཀྱི་རྫོང་ཁག་ཅིག་ཨིན་ཟེར་ཞུ་ནི་ཨིན་ལགས། དེ་ནང་ལུ་ད་ཚོང་ལམ་འདི་ང་བཅས་ར་རྒྱལ་ཁབ་ཀྱི་དོན་ལས་ཚོང་ལམ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ད་ལྟོ་འབདཝ་ད་ལུ་ང་བཅས་ར་ནཱ་བསམ་གྲུབ་ལྗོངས་མཁར་རྫོང་ཁག་འདི་སྔོན་མ་ཉིན་དང་ཕུའི་སྐབས་ལས་ར་ང་བཅས་ནཱ་བསམ་གྲུབ་ལྗོངས་མཁར་རྫོང་ཁག་འདི་ཤར་ཕྱོགས་རྫོང་ཁག་དྲུག་གི་ད་ཚོང་གི་ཚོང་འབྲེལ་གྱི་ལྟེ་བ་ཅིག་སྦེ་བརྩིས་ཏེ་འདུག་ཟེར་ཞུ་ནི་ཨིན་ལགས། ད་ཤུལ་ལས་ཡར་རྒྱས་འགྱོ་ཡི་འགྱོ་ཡི་འབདཝ་ད་ལུ་ད་ལྟོ་འདི་མར་ང་བཅས་ཤར་ཕྱོགས་རྫོང་ཁག་དྲུག་གི་ད་ཚོང་ལམ་ཅིག་འདི་མར་ཕར་ངང་ལམ་ལས་སྦེ་འདུག་ཟེར་ཞུ་ནི་ཨིན་ལགས། ད་ང་བཅས་ནཱ་བསམ་གྲུབ་ལྗོངས་མཁར་རྫོང་ཁག་ནང་ལུ་ད་ལྟོ་སྔོན་མ་ལས་ཡོད་མི་གི་ཚོང་ལམ་ཅིག་འདི་ང་བཅས་ནཱ་རྫོང་ཁག་གི་ནང་ལས་འདུག་ཟེར་ཞུ་ནི་ཨིན་ལགས། ཅིག་ཁག་ཆེ་ཤོས་ཅིག་ག་ཅི་ཡོད་གོ་ཟེར་བ་ཅིན་དགོཔ་ཡོད་གོ་ཟེར་བ་ཅིན་ད་ཅི་ནཱ་མཐུན་འབྲེལ་ཚོགས་པ་གི་འཐུས་མི་གི་ངོ་ཚབ་ཀྱི་ནང་ལུ་ནཱ་ཁས་བླངས་གསལ་བསྒྲགས་ཕུལ་ཚར་ཅི་ཟེར་ཞུ་ནི་ལགས། དེ་གི་ཚ་གྱང་འདི་དགའ་བ་ལྷག་པའི་ངོ་ཚབ་ང་ལུ་ཡོད་ཟེར་ཞུ་ནི་ཨིན་ལགས། ནཱ་ང་བཅས་ར་གི་རྒྱལ་ཁབ་ནང་ལུ་ནཱ་ང་ར་གི་འདེམས་ཁོངས་ནང་ལུ་ནཱ་རང་གི་འདེམས་ཁོངས་ནང་ལུ་ད་ཅི་འདི་ཕར་ཇོ་མོ་གཙང་ཁ་དྲུང་ཁག་གི་འོག་ལུ་ རྒེད་འོག་གསུམ་ཡོད་ཟེར་ཞུ་ནི་ཟེར་ཞུ་ནི་ལགས། རྒེད་འོག་གསུམ་གྱི་དོན་ལུ་ཧེ་མ་འབད་བ་ཅིན་ང་བཅས་ར་ནང་འཁོད་ཀྱི་ལམ་འདི་མེད་འབདཝ་ད་ལུ་ཨིན་ཅི་མིན་ཅི་ང་བཅས་ཀྱི་ཚོང་འདི་མར་ལུ་ར་བརྟེན་དགོཔ་སྦེ་འབདཝ་ད་ལུ་ད་ལྟོ་ཚུན་ཚོད་ཀྱི་ཐད་ཁར་ལྷོད་དེ་ར་འབད་རུང་ད་ཚོང་ལམ་འདི་གཞུང་འབྲེལ་གྱི་ཚོང་ལམ་འདི་མེད་པའི་དཀའ་ངལ་ཡོད་ཟེར་ཞུ་ནི་ཟེར་ཞུ་ནི་ལགས། འདི་གི་དོན་ལས་ང་ར་འཐུས་མི་སྦེ་སྡོད་པའི་སྐབས་ལུ་ཡང་གནམ་མེད་ས་མེད་ཡར་ཚོགས་ཁང་ནང་ལུ་རྩ་འགེངས་ཟེར་ཞུ་ནི་ལགས། ནཱ་ལུ་ཡོད་མི་ད་བདག་སྐྱོང་དང་འཛིན་སྐྱོང་གི་ཁ་ཐུག་ལས་ར་འབད་དེ་འབད་རུང་གནམ་མེད་ས་མེད་རྩ་འགེངས་ཟེར་ཞུ་ནི་ཟེར་ཞུ་ནི་ལགས། འདི་གི་གནས་ཚད་འདི་ག་དེམ་ཅིག་གུ་ལྷོད་དེ་ཡོདཔ་ཨིན་ན་ང་གིས་ཤེས་ལེགས་ཤོམ་སྦེ་ར་ཤེས་ཚུགས་ཟེར་ཞུ་ནི་ཟེར་ཞུ་ནི་ལགས། དེ་ཅོག་ར་གཅིག་སྦེ་ཕར་བསམ་གྲུབ་ཆོས་གླིང་དྲུང་ཁག་ལུ་འབད་འདྲཝ་ཅིག་འབད་བ་ཅིན་ཕར་ལུ་རྒེད་འོག་བཞི་འདུག་ལགས། ནཱ་བསམ་གྲུབ་ལྗོངས་མཁར་ལུ་འོངམ་འདྲཝ་ཅིག་འབད་བ་ཅིན་གནམ་མེད་ས་མེད་ས་ཐག་རིངམ་མས་ཟེར་ཞུ་ནི་ལགས། ས་གནས་ཉེ་འདབས་ཕར་བསམ་རང་ལས་ཕར་མར་ཚོང་འབྲེལ་འཐབ་རུང་ག་ཅི་འབད་རུང་གནམ་མེད་ས་མེད་འཇམ་ཏོང་ཏོ་སྦེ་ཡོད་ཟེར་ཞུ་ནི་ཟེར་ཞུ་ནི་ལགས། དེ་འབདཝ་ད་ལུ་འདི་ནང་ཡང་ད་ལྟོ་གཞུང་འབྲེལ་གྱི་ཚོང་ལམ་ཅིག་མེདཔ་ལས་ཕར་གྱི་མི་སེར་འདི་ཚུ་ལུ་དཀའ་སྡུག་སྦོམ་སྦེ་ར་བྱུང་སྟེ་ཡོད་ཟེར་ཞུ་ནི་ཟེར་ཞུ་ནི་ལགས། དེ་འབད་ནི་འདི་གིས་ད་ང་བཅས་ར་འབྲུག་ཕུན་སུམ་ཚོགས་པ་གི་གཞུང་སྐྱོང་ནི་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ཧེ་མ་གི་ཡོད་མི་གི་ལཱ་འཕྲོ་འདི་ལོག་སྟེ་ར་འབད་དེ་ནཱ་བུ་དང་གཅིག་ཁར་བསྟུན་གྲོས་ཀྱི་ཐོག་ལས་ད་ཚོང་ལམ་འདི་ལེགས་ཤོམ་བཟོ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་དུས་ཚོད་དུམ་གྲ་ཅིག་ར་ཨིན་པས། དེ་འབདཝ་ལས་བརྟེན་ཏེ་གིས་སྦེ་ང་ར་དང་གཅིག་ཁར་དྲི་ལན་གྱི་གོ་སྐབས་འདི་ལེན་གེ་ཟེར་ཞུ་ནི་སྦེ་ཨིན་ལགས། ད་ང་གིས་གཞན་མི་གནམ་མེད་ས་མེད་མི་ཞུ། ཚུར་བཅུད་བསྡུ་སྟེ་གིས་སྦེ་ད་ཇོ་མོ་གཙང་ཁ་གི་ས་གོ་འདི་གི་ལོ་རྒྱུས་འདི་ར་ཞུ་དགོ་ནི་མས་ལགས། ད་ཕྱི་ཁ་ལུ་ཚོང་འབྲེལ་འཐབ་ནི་གི་དོན་ལུ་ས་མཚམས་བརྒྱུད་དེ་གིས་སྦེ་ཚོང་ལམ་འདི་ཚུ་མེད་ཟེར་འབདཝ་ད་ནཱ་གི་ཁ་ཐུག་ལས་རྩ་འགེངས་ཟེར་ར་གསུངས་ཏེ་ཏེ་འདི་ཚོང་ལམ་འདི་སྤྲོད་མ་ཚུགས་པས། གནད་དོན་ག་ཅི་ལས་བརྟེན་ཏེ་གིས་སྦེ་ལུས་སོ་ཡི་ན་ཅིག་ཤེས་རྟོགས་ཅིག་ག་དེ་སྦེ་བྱུང་ཡི། ཧེ་མ་འབད་བ་ཅིན་ཧེ་མ་ནད་ཡམས་ཀོ་བིཌ་མ་འོངམ་གི་ཧེ་མ་འབད་བ་ཅིན་ད་ཕར་གྱི་མི་འདི་ཚུ་དང་ཚོང་འབྲེལ་འཐབ་སྟེ་ར་འབད་རུང་ད་ལྟོ་བཟུམ་སྦེ་གི་ཚ་གྱང་དང་དཀའ་ངལ་མེད་ནི་འདི་གིས་ཧེ་མ་འདི་ཨ་ཙི་ཅིག་བརྩོན་ཤུགས་མ་བསྐྱེདཔ་བཟུམ་ཅིག་སྦེ་འགྱོཝ་མས་ཟེར་ཞུ་ནི་ཨིན་ལགས། ཨིན་རུང་ར་གནམ་ལོ་2011ལས་འགོ་བཙུགས་ཏེ་རྒྱ་གར་གཞུང་དང་གཅིག་ཁར་འདི་ཚོང་ལམ་འདི་བཏོན་ནི་གི་ཁ་འདི་སླབ་ནུག་ཟེར་ཞུ་ནི་ཟེར་ཞུ་ནི་ལགས། དེ་འབདཝ་ད་ལུ་ད་གནམ་མེད་ས་མེད་དཀའ་ངལ་འདི་མེད་ནི་འདི་གིས་མི་སེར་གྱི་ཁ་ཐུག་ལས་ཡང་གནམ་མེད་ས་མེད་ཨ་ནི་ཅིག་ད་ཨིང་སྐད་ནང་འབད་བ་ཅིན་པེ་རེ་ཤར་ཅིག་མ་འོངམ་ལས་བརྟེན་ཏེ་ལུས་ལུསཔ་མེན་ན་ཟེར་མནོཝ་མས་ཟེར་ཞུ་ནི་ལགས། ད་ལྟོ་ལགས། ཀོ་བིཌ་ལས་ཐོན་ཞིནམ་ད་ལུ་སྟབས་མ་བདེཝ་ཐོནམ་ལས་བརྟེན་ཏེ་འདི་ད་ལྟོ་གནམ་མེད་ས་མེད་གཞུང་གི་ཁ་ཐུག་ཡང་ཁ་ཐུག་ལས་ར་འབད་དེ་ར་འབད་རུང་ལཱ་འབད་བའི་སྒང་ར་ཡོད་ཟེར་ཞུ་ནི་ལགས། ལགས། ནཱ་ལུ་སྡོད་མི་རོགས་བདག་སྐྱོང་དང་འཛིན་སྐྱོང་གི་ཁ་ཐུག་ལས་འབད་དེ་ར་འབད་རུང་རྩ་འགེངས་པའི་སྒང་ར་ཡོད་ཟེར་ཞུ་དོ་ཟེར་ཞུ་ནི་ཨིན་ལགས། ལགས། འདས་པའི་གཞུང་གི་དངོས་གཞི་ཅིག་ད་ལོ་རྒྱུས་ཀྱི་སྦེ་གོ་སྦེ་འབདཝ་ད་ལུ་འདི་ཚུ་ཚོང་ལམ་མ་ཐོན་མི་འདི་གནད་དོན་ག་ཅི་ལས་བརྟེན་ཏེ་སྨོ་ཟེརཝ་ད་ལུ་ཇོ་མོ་གཙང་ཁ་གི་ས་གོ་ནང་ལས་ད་ཇོ་མོ་གཙང་ཁ་མ་ཚར་ཟེར་རུང་བཏུབ་པས། ཨ་ནི་གི་ས་གོ་ནང་ལས་ཕྱི་ཁ་ལུ་ཚོང་འབྲེལ་འཐབ་བཏུབ་པའི་གི་ཕྱི་ཁ་ལུ་ཚོང་བཙོང་ནི་གི་མཐུན་རྐྱེན་འདི་མེདཔ་ལས་བརྟེན་ཏེ་གིས་སྦེ་གནམ་མེད་ས་མེད་མེདཔ་ལས་བརྟེན་ཏེ་གིས་སྦེ་ཨིན་ཟེར་བའི་གི་གནད་དོན་ཅིག་གོ་ཡི་ལགས། ད་ཨ་ནི་སྦེ་འབདཝ་ད་ལུ་ཚོང་ལམ་འདི་ཚོང་འབྲེལ་གནམ་མེད་ས་མེད་འཐབ་ནི་མེདཔ་འདྲཝ་ཅིག་འབད་བ་ཅིན་ཏེ་དགོཔ་ཅིག་མེད་ནི་མས་ཟེར། དགོཔ་མིན་འདུག་ཟེར་མནོ་བ་ཅིན་མི་སེར་ཚུ་གི་ཁ་ཐུག་ལས་ཕྱི་ཁར་ཚོང་འབྲེལ་འདི་འཐབ་དགོ་དེ་འབད་ཟེར་ཅི་རུང་ད་ཕྱི་ཁར་ཚོང་འབྲེལ་འཐབ་ནི་ཙམ་ཅིག་མེན་པས་ལགས། ནང་འཁོད་ནང་ལུ་ཅ་ལ་འདི་ཚུ་ནང་འདྲེན་འབད་དགོ་དེ་འབད་ཟེར་ཅི་རུང་སྟབས་བདེ་ཏོག་ཏོ་གི་ལམ་ཅིག་དགོ་པས་ཟེར་ར་ཉམས་མྱོང་འདི་དེ་སྦེ་ར་བཙོང་སྟེ་གིས་སྦེ་འདུག། ཨ་ནི་སྦེ་འབདཝ་ད་འདི་གཉིས་ཀྱི་བར་ན་གི་ཁྱད་པར་ཅིག་ག་དེ་སྦེ་གསལ་ནི་ལགས། ད་ཕྱི་ཁ་ལུ་ཊེཌ་བོ་ལི་ཡམ་ཟེར་མི་ལགས། ཕྱི་ཁ་ལུ་ཚོང་བཙོང་ནི་གི་འབོར་ཚད་འདི་ང་བཅས་ར་རྒྱལ་ཁབ་ཀྱིས་རང་གིས་བཟོ་དགོ་ཟེར་ཞུ་ནི་ལགས། འདི་གི་ཐབས་ལམ་ཅིག་འདི་ག་ཅི་སྨོ་ཟེར་བ་ཅིན་ཕར་ཇོ་མོ་གཙང་ཁ་ལུ་ད་ལྟོ་ཇོ་མོ་རི་གི་གློག་མེ་ལས་འགུལ་འདི་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། འདི་ཅོག་ར་གཅིག་སྦེ་ང་ཡ་ཟངས་རི་དང་མཚོ་ཐང་གི་གཡུས་ཚན་གྱི་སྦུག་ན་ལུ་ང་བཅས་ཨིང་སྐད་ནང་འབད་བ་ཅིན་ཀོ་ཟེཊ་འཐེན་ནི་གི་ཕར་གྱི་རྡོ་གཏེར་གྱི་ལས་འགུལ་ཅིག་འགོ་བཙུགས་ནི་གི་འོས་འབབ་ཡང་ཡོད་ཟེར་ཞུ་ནི་ཟེར་ཞུ་ནི་ལགས། འདི་ཅོག་ར་གཅིག་སྦེ་ཡར་མེ་ར་གི་རྒེད་འོག་དང་ལའུ་རི་རྒེད་འོག་གི་གཉིས་ཀྱི་བར་ན་ལུ་ལམ་འདི་མཐུད་འབྲེལ་འབད་ནི་གི་ང་བཅས་ཁས་བླངས་ནང་ཡོད་ཟེར་ཞུ་ནི་ལགས། འདི་ག་ར་འགྲུབ་ཚུགསཔ་འདྲཝ་ཅིག་འབད་བ་ཅིན་ཚོང་ལམ་འདི་ལས་འགུལ་རང་འཐེན་ཟེར་ཞུ་ནི་ཟེར་ཞུ་ནི་ལགས། ལགས། ག་ནི་བ་ཁག་ཆེཝ་འདི་རྒྱལ་ཁབ་ཀྱི་ཉེན་སྲུང་འདི་ཁག་ཆེ་ཟེར་ལགས། རྒྱལ་ཁབ་ཀྱི་ཉེན་སྲུང་བདེན་ཏོག་ཏོ་སྦེ་བཞག་དགོཔ་འདྲཝ་ཅིག་འབད་བ་ཅིན་འཛུལ་སའི་གི་ས་གོ་དང་ཐོན་སའི་གི་ས་གོ་འདི་ག་དེ་ཉུང་ཉུང་ག་དེ་དམ་དམ་དགོཔ་འདི་ཁག་ཆེ་ཟེར་ལགས། ཚོང་ལམ་ཅིག་བརྒྱུད་དེ་གིས་སྦེ་འགྱོ་འདི་བཏོན་དགོ་པས་ཟེར་ཏེ་བཙོང་ནི་དང་ཚུར་ནང་འདྲེན་འབད་ནི་གི་དོན་ལུ་ཁག་ཆེ་ཟེར་འབད་ཞིནམ་ད་ལུ་དེ་ལས་བརྟེན་ཏེ་གིས་སྦེ་ས་མཚམས་ཀྱི་གོ་ར་འདི་མང་བའི་སྒང་ལས་གནད་དོན་སྟབས་མ་བདེཝ་མང་སུ་མི་ཐོན་ག་ཟེར་བའི་གི་ཚ་གྱང་ཅིག་ལངམ་མས། ཨ་ནི་སྦེ་འབདཝ་ད་ལུ་ཚོང་ལམ་འདི་ཡོདཔ་སྦེ་ཉེན་སྲུང་འདི་ལྡནམ་སྦེ་ཐབས་ཤེས་ཅིག་ག་ཅི་དགོ་པས་ཟེར་སྦེ། ད་ཧེ་མ་འབད་བ་ཅིན་ཕར་ཇོ་མོ་གཙང་ཁ་དང་ཇོ་མོ་གཙང་ཁ་ལུ་ད་སྒོ་ར་ཁ་འདི་ལེ་ཤ་ཅིག་འདུག་ཟེར་ཞུ་ནི་ལགས། གཞུང་འབྲེལ་མེན་པའི་གི་སྒོ་ར་ཁ་འདི་ལེ་ཤ་ཅིག་འདུག་ཟེར་ཞུ་ནི་ལགས། ད་ལྟོ་གི་ཐད་ཁར་འབདཝ་ད་ལུ་ད་ལྟོ་གནམ་མེད་ས་མེད་རང་གི་ཕར་ས་མཚམས་ནང་ལུ་རོགས་སྲུང་སྐྱོབ་དང་ལྡན་མི་གི་སྒོ་ར་ཁ་རྐྱངམ་ཅིག་ལུ་ང་བཅས་ཀྱིས་བརྩོན་ཤུགས་བསྐྱེད་དོ་ཟེར་ཞུ་ནི་ལགས། འདི་ས་མཚམས་ཀྱི་སྒོ་ར་ཁ་གཞན་དང་ཅོག་ར་གཅིག་སྦེ་ཉེན་སྲུང་གི་ལམ་ལུགས་འདི་འགོ་འདྲེན་འཐབ་འོང་ཟེར་ཞུ་ནི་ཟེར་ཞུ་ནི་ཨིན་ལགས། ལགས། ད་ས་གོ་ནང་ལུ་ཉེན་སྲུང་འདི་སྒྲིང་སྒྲི་སྦེ་འབད་དགོ་པའི་སྒང་ལས་དེ་ནང་ལུ་མི་སྟོབས་ག་ཅི་ར་འབད་དེ་འབད་ཟེར་ཅི་རུང་ཐེབས་ཅིག་སྦེ་བཙུགས་འགྱོ་དགོ་པས་ལགས། ད་ཨ་ནི་སྦེ་འབདཝ་ད་དེ་ནང་ཟད་འགྲོ་བཏང་མི་སྟོབས་བཙུགས་ཏེ་གི་སྦེ་འབད་བ་འདི་ཏེ་ཡོད་སའི་ས་གོ་ཅིག་ནང་ལས་ཐོན་ཏེ་ཡར་སོངམ་འདྲཝ་ཅིག་འབད་བ་ཅིན་ལམ་ཐག་རིང་སྟེ་འབད་ཟེར་བཅུག་རུང་ལམ་ཐག་རིང་པའི་གི་ཏེ་སྟབས་མ་བདེཝ་འདི་གདོང་ལེན་འབད་དཔ་འདྲཝ་ཅིག་འབད་བ་ཅིན་མི་དྲག་ནི་མས་ག་ཟེར་མི་ཅིག་ལགས། གཙོ་བོ་མ་གཙོ་འདི་མི་སེར་གྱི་ཞབས་ཏོག་ཨིན་ཟེར་ཞུ་ནི་ལགས། མི་སེར་གྱི་ཞབས་ཏོག་འདི་ཞུ་དགོཔ་འདྲཝ་ཅིག་འབད་བ་ཅིན་མི་སྟོབས་འདི་མངམ་གནམ་མེད་ས་མེད་འགྱོ་ནི་མས་ཟེར་སྡོདཔ་ད་ལུ་མི་བཏུབ་ཟེར་ཞུ་ནི་ལགས། ཕར་ཇོ་མོ་གཙང་ཁ་གི་མི་སེར་འདི་ཚུ་ནཱ་ལུ་བསམ་གྲུབ་ལྗོངས་མཁར་ལུ་འོངམ་འདྲཝ་ཅིག་འབད་བ་ཅིན་ལམ་གནམ་མེད་ས་མེད་རིང་ཟེར་ཞུ་ནི་ལགས། ཕར་གྱི་མི་སེར་ཚུ་ལུ་ཞབས་ཏོག་འཇམ་ཏོང་ཏོ་ཐོབ་ནི་གི་དོན་ལས་འདི་གཞུང་གི་ཟད་འགྲོ་འདི་ག་དེམ་ཅིག་འགྱོ་སྟེ་ར་གཏང་དགོ་ཟེར་ཞུ་ནི་ཨིན་ལགས། ལགས། བཀའ་དྲིན་ཆེ་ལགས། ད་ང་བཅས་ར་གཅིག་ཁར་དྲི་བཀོད་ཀྱི་རིམ་པ་འདི་དེ་ཅིག་སྦེ་མཇུག་བསྡུ་སྟེ་དེ་འབདཝ་ལས་བརྟེན་ཏེ་གི་སྦེ་ནང་འཁོད་ཀྱི་གོ་སྐབས་འདི་ཕུལ་གེ་ལགས། ལགས། བྷུ་ཊཱན་རྟེན་འབྲེལ་པར་ཊི་ལུ་ལགས། ལགས། བཀའ་དྲིན་ཆེ་ལགས། ད་ད་ལྟོ་ང་བཅས་ནཱ་ད་ཇོ་མོ་གཙང་ཁ་དང་བསམ་རང་ཟེརཝ་ད་ལུ་དེ་ནང་མ་པ་གཙོ་བོ་ར་ང་བཅས་ཕར་ཇོ་མོ་གཙང་ཁ་ལུ་འདི་ཁྲོམ་ཆུང་ཀུ་ཅིག་ཡོད་པས་ལགས། ཨ་ནི་ཁྲོམ་འདི་གནམ་ལོ་70་གྲངས་ཀྱི་ཁྲོམ་ཨིན་ལགས། མ་པ་ལས་ཡར་རྒྱས་འགྱོ་མ་ཚུགས་ཞུ་ནི་ལགས། ད་ག་དེམ་ཅིག་སྦེ་ང་བཅས་ཀྱི་ཇོ་མོ་གཙང་ཁ་འདི་ཁྲོམ་འདི་ལེགས་བཅོས་འབད་དགོ་པ་ཅིན་འདི་ནཱ་ད་མར་རྒྱ་གར་ཕྱི་ཁ་ལུ་ཏེ་ས་མཚམས་ཕྱི་ཁ་ལུ་ག་དེ་སྦེ་ནཱ་གིས་མཛད་ནི་གི་འཆར་གཞི་ཅིག་ཡོད་ག་ཟེར། ད་གཙོ་བོ་གཙོ་བོ་ར་འདི་ང་བཅས་ཕར་ཁྱིམ་ཚང་རྒྱ་གར་དང་གཅིག་ཁར་འདི་བཟའ་ཤེས་ཀྱི་མཐུན་ལམ་འདི་ར་ཁག་ཆེ་ཟེར་ཞུ་ནི་ལགས། ད་ངོ་ཚབ་ནཱ་བུ་ནཱ་ཡང་ཕར་སྐྱེ་ས་སྦོམ་ས་ཕར་ལས་འབད་ནི་འདི་གིས་མ་མཁྱེནམ་ཅིག་མེད་ཟེར་ཞུ་ནི་ལགས། སྔོན་མ་ང་བཅས་དུས་དང་ཕུ་གི་སྐབས་ལས་ར་ང་བཅས་ཕ་མ་ང་བཅས་མི་དང་མི་གི་བར་ན་ལུ་མཐུན་ལམ་ལེགས་ཤོམ་འདུག་ཟེར་ཞུ་ནི་ལགས། ད་ང་བཅས་ར་ཕར་ཇོ་མོ་གཙང་ཁ་གི་ཁྲོམ་འདི་ང་བཅས་ཕར་ཡར་རྒྱས་འགྱོ་དགོཔ་འདྲཝ་ཅིག་འབད་བ་ཅིན་ད་གཙོ་བོ་འདི་ར་ད་ཅི་ང་གིས་ཞུ་མི་འདི་ཨིན་མས་ལགས། ད་ཚོང་ལམ་འདི་ཨིན་མས་ཟེར་ཞུ་ནི་ལགས། ཡར་རྒྱས་བཏང་ནི་གི་ཐབས་ལམ་འདི་གཅིག་འདི་ཕར་གྱི་ད་ཅ་ཆས་འདི་ཚུ་ནང་འདྲེན་དང་ཕྱིར་ཚོང་འབདཝ་ད་ལུ་ཕར་གྱི་སྒོ་ར་ཁ་འདི་ཨིན་མས་ཟེར་ཞུ་ནི་ལགས། ད་སྒོ་ར་ཁ་འདི་ར་ཚུལ་དང་མཐུན་པའི་གི་ཚོང་ལམ་འདི་བཟོ་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་ཇོ་མོ་གཙང་ཁ་གི་དྲུང་ཁག་ནང་ལུ་འདི་ཡར་རྒྱས་བཏང་གོང་འཕེལ་བཏང་ནི་ལུ་འདི་སྟབས་མ་བདེཝ་མི་འཐོན་ཟེར་ཞུ་ནི་ཨིན་ལགས། དེ་ཅོག་ར་གཅིག་སྦེ་ད་ང་བཅས་ར་གི་ཕར་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ལགས། ད་ཚོང་ལམ་བཏོན་ནི་གི་དོན་ལས་ཕར་གྱི་ཚོང་གི་འབོར་ཚད་འདི་མིན་འདུག་ཟེརཝ་ད་ལུ་ད་ལྟོ་ཚོང་གི་འབོར་ཚད་ཀྱི་གོ་སྐབས་འདི་ཕར་ལུ་བཟོ་དོ་བ་ལགས། ཨ་ནི་བཟོ་བ་ཅིན་ཕར་གྱི་ཡར་རྒྱས་འདི་ལེགས་ཀྱི་རང་འགྱོ་འོང་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། གཞན་མི་དྲི་བ་དྲི་མི་ཡོད་པ་ཅིན་ལགས། འབྲུག་མཐུན་སྒྲིལ་ཚོགས་པ་ལུ་གོ་སྐབས་ཕུལ་གེ་ལགས། ལགས་ལགས། ས་མཚམས་བརྒྱུད་དེ་གི་སྦེ་ཚོང་ལམ་རྐྱབ་ནི་གི་འདི་གནམ་མེད་ས་མེད་དཀའ་ངལ་མ་པ་ལས་ར་ཡོད་ཟེར་ཞུ་ནི་ཨིན་ལགས། མདང་ཞག་དབྱིན་ཟླ་བཞི་པ་དབྱིན་ཟླ་བཞི་པ་མེན་ལགས། དབྱིན་ཟླ་དགུ་པ་དང་10་པ་གི་ནང་འཁོད་ནང་ཨིན་པས། ང་བཅས་གསེར་ཐེའུ་རྒེད་འོག་ལས་ཨ་ཝ་ཀ་ཌོ་ཟེར་རྡོག་མ་ཅིག་ཡོད་ལགས། གུ་ལི་ཟེར་སླབ་འོང་ལགས། ད་ང་བཅས་མི་སེར་ཅིག་བོ་ལེ་རོ་གང་ཅིག་ནང་ནང་འདྲེན་འབད་ནི་གི་དོན་ལུ་མར་ལས་བརྒྱུད་དེ་འོང་ཡོད་པ་ལགས། ད་ནང་འདྲེན་འབད་ནི་གི་དོན་ལུ་དྲག་ཤོས་དྲུང་པ་ཡང་ནཱ་བཞུགས་ཏེ་འདུག། དཀའ་ངལ་གནམ་མེད་ས་མེད་ཐོན་ཏེ། ད་ཨ་ནི་བཟུམ་འབད་བ་ཅིན་མི་སེར་འདི་ཡར་རྒྱས་གོང་འཕེལ་འགྱོ་ཐབས་འདི་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་ནི་ཨིན་ལགས། ད་ཨ་ནེམ་ཅིག་ནཱ་ནང་འདྲེན་འབད་ནི་གི་དོན་ལུ་ཡང་ཕྱིར་ཚོང་འབད་ནི་དང་ནང་འདྲེན་འབད་ནི་གི་དོན་ལུ་ཡང་གནམ་མེད་ས་མེད་ལཱ་ཁག་བཏང་མས། ཕར་ཇོ་མོ་གཙང་ཁ་ལས་ནཱ་འབག་འོང་ནི་མས་ལགས་མ་པ། ནཱ་བསམ་གྲུབ་ལྗོངས་མཁར་ལུ་ལགས། ད་གནམ་མེད་ས་མེད་དཀའཝ་སྤྱད་སྦེ་ད་གུ་ལི་ཟེར་མི་འདི་རུལ་བ་ཅིན་ད་ཞག་གཅིག་གཉིས་དེ་ཅིག་ལས་རུལ་འགྱོ་འོང་ལགས། ད་ཨ་ནི་འབདཝ་ད་ལུ་ཨ་ནི་བཟུམ་དཀའ་ངལ་ཐོན་ཐོན་ས་ར་འདུག་ཟེར། ད་མི་སེར་འདི་ཚུ་ཡར་རྒྱས་ལྟ་བ་ལུ་ག་དེ་སྦེ་བལྟ་ནི་ཨིན་ཟེར། ཏེ་འདི་ཚུ་གི་ད་ཁྱེད་ཆ་ཁྱབ་ཀྱིས་ད་ཨ་ནི་བཟུམ་ཁྱེད་ཀྱིས་ག་དེམ་ཅིག་སྦེ་ད་རུང་ར་གཞུང་སྐྱོང་ཐོབ་ནི་གི་གོ་སྐབས་ཐོབ་དོ་ཅིག་འབད་བ་ཅིན་ད་སྲིད་བྱུས་ལམ་སྟོན་འདི་ཚུ་གི་ལས་བརྟེན་ཏེ་གིས་ཨིན་པས། ག་དེ་སྦེ་བསྒྱུར་བཅོས་འབད་ནི་ན་ལེགས་བཅོས་འབད་ནི་ན་ཨ་ཙི་ཅིག་གསུང་གནང་ཟེར་ཞུ་ནི་ལགས། འདི་ད་ཅི་ཞུ་དོ་བཟུམ་སྦེ་ར་ཨིན་ཟེར་ཞུ་ནི་ཨིན་ལགས། ད་སྔོན་མ་འབད་བ་ཅིན་ད་ཕར་ལུ་གནམ་མེད་ས་མེད་ད་ཁྲིམས་མཐུན་གྱི་སྦེ་ཨ་ནི་བཟུམ་ཅིག་འབད་མ་དགོཔ་ནི་འདི་གིས་མི་གི་ཅ་ཆས་འདི་ཚུ་བཙོང་སྟེ་ར་འབད་རུང་རང་གི་མཐུན་རྐྱེན་འདི་ཚུ་བཙོང་སྟེ་ར་འབད་རུང་འཇམ་ཏོང་ཏོ་ར་ཨ་ནི་སྡོད་ནུག་ཟེར་ཞུ་ནི་ལགས། ད་ལྟོ་གཙོ་བོ་འདི་ར་ཕར་གཞུང་འབྲེལ་གྱི་ཚོང་ལམ་འདི་ཁག་ཆེ་ཟེར་ཞུ་མི་འདི་འདི་ར་ཨིན་ཟེར་ཞུ་ནི་ལགས། ལགས། གཞུང་འབྲེལ་གྱི། ལགས། ཨ་ནི་གི་ལན་འཐུས་སྦེ་མཐོང་ཡི་ལགས། ཕར་གྱི་ཚོང་ལམ་འདི་ཁག་ཆེ་ཟེར་མི་འདི་གིས་གཞན་མི་དྲི་བ་ལགས། མི་སེར་དམངས་གཙོ་ཚོགས་པ་ལུ་ལགས། ལགས། ད་ངོ་ཚབ་ཁྱོད་ར་གིས་ཞུ་དོ་བཟུམ་སྦེ་འདི་སྒང་ང་བཅས་ད་ཆུང་ཀུ་སྦེ་སྡོད་པའི་ནམ་དུས་ལུ་ང་བཅས་ར་ཕར་ཇོ་མོ་གཙང་ཁ་གི་ས་ཁོངས་ནང་ལས་ཕར་བཟུམ་ཅིག་འབད་བ་ཅིན་སྒོ་ར་ཁ་ཡ་ཟེར་ད་ཏེ་འགེགས་སྲུང་འདི་ཚུ་ཡང་མིན་འདུག་ཟེར་ཞུ་ནི་ལགས། ཨིན་དེ་ར་འབད་རུང་ཏེ་ནཱ་གིས་གསུང་དོ་བཟུམ་ཞུ་གནང་དོ་བཟུམ་སྦེ་ར་ཏེ་ང་བཅས་ཀྱི་འདི་སྒང་མི་དང་མི་གི་འབྲེལ་བ་ཏེ་འདི་ནང་ལུ་སྟབས་བདེ་ཏོག་ཏོ་སྦེ་སྡོད་ནུག་ཟེར་ཞུ་ནི་ལགས། ཨིནམ་ད་ལུ་ད་ང་བཅས་ཀྱི་ཁ་ཐུག་ལས་ད་ཚོང་འབྲེལ་གྱི་གོ་སྐབས་ཅིག་འདུག་ཟེར། དེ་ལས་ང་བཅས་ཀྱི་ད་ རྒྱལ་ཁབ་ཀྱི་ཉེན་སྲུང་ལུ་ད་གཟིགས་ཏེ་གིས་སྦེ་སྒོ་ར་ཁག་འདི་ཚུ་གཞི་བཙུགས་འབད་འབདཝ་ད་ལུ་འདི་ནང་ལུ་ཧེང་སྐལ་ར་སྟབས་མ་བདེཝ་ཐོན་དོ་བཟུམ་སྦེ་གི་ཏེ་གནས་སྟངས་ང་བཅས་ཀྱི་མི་སེར་ལུ་དཀའ་ངལ་ཐོན་དོ་བཟུམ་སྦེ་གི་ཏེ་གསུངས་ཏེ་ཏེ་ང་བཅས་མི་སེར་གྱིས་སླབ་ནི་འདུག་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་དམིགས་བསལ་གྱིས་འདི་ནང་ལུ་དེ་སྦེ་ཁྱད་པར་ཆགས་དགོ་མི་འདི་ད་ནཱ་ངོ་ཚབ་ཁྱོད་ར་ཡང་ཏེ་ཧེ་མ་ལས་ཏེ་ནཱ་ལོ་ངོ་15གི་རིང་ང་བཅས་ཀྱི་མི་སེར་དང་གཅིག་ཁར་འབྲེལ་བ་འཐབ་སྦེ་བཞུགས་ནི་འདི་གིས་ད་མི་ང་ར་ལུ་ཕན་ཐོགས་ནི་གི་དོན་ལུ་དམིགས་བསལ་གྱིས་ད་ཁྱད་པར་ཆགས་དགོ་པའི་གི་དོན་རྒྱུ་མཚན་འདི་ག་ཅི་ལས་བརྟེན་ཏེ་ཨིན་ན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ཁྱད་པར་ཆགས་དགོ་མི་འདི་ང་བཅས་ཕར་ཇོ་མོ་གཙང་ཁ་གི་དྲུང་ཁག་རྐྱངམ་ཅིག་མེན་ཟེར་ཞུ་ནི་ལགས། ད་ཅི་ང་གོང་ལུ་ཞུ་ཡི་ལགས། ནད་ཡམས་ཀོ་བིཌ་འདི་འོང་ཞིནམ་ལས་ང་བཅས་རའི་རྒྱལ་ཁབ་ཀྱི་སྲུང་སྐྱོབ་མི་སེར་གྱི་སྲུང་སྐྱོབ་རྒྱལ་ཁབ་ཀྱི་སྲུང་སྐྱོབ་འདི་སྒྲིང་སྒྲིང་བཟོ་ཐབས་ཀྱི་དོན་ལུ་ང་བཅས་ར་གི་གཞུང་གིས་ཨ་ནི་ལཱ་འབདཝ་ད་ལུ་ང་བཅས་ཕར་རྐྱངམ་ཅིག་མེན་པར་མར་ཕན་ཚུན་ལུ་ཡང་ཨ་ནི་སྦེ་ར་ཨིན་ཟེར་ཞུ་ནི་ལགས། ད་ནཱ་ད་ལྟོ་ང་བཅས་ནཱ་བསམ་གྲུབ་ལྗོངས་མཁར་ལུ་འབད་དེ་ར་འབད་རུང་འདི་ར་ཨིན་ཟེར་ཞུ་ནི་ལགས། ད་ལྟོ་ཇོ་མོ་གཙང་ཁ་གི་དྲུང་ཁག་ནང་ལུ་སྟབས་མ་བདེཝ་ཐོན་མི་འདི་ད་འབྲུག་ནང་གི་ག་རི་ལམ་འདི་ང་བཅས་ཀྱིས་བཏོན་ཡི་ལགས། ད་གཞུང་དང་པ་ལས་འགོ་བཙུགས་ཏེ་ད་ལྟོ་གཞུང་གསུམ་པ་གི་སྐབས་ལུ་མཇུག་བསྡུ་ཡི་ཟེར་ཞུ་ནི་ལགས། དེ་འབདཝ་ད་ལུ་ལམ་ཐག་རིང་ནི་འདི་གིས་ཨིན་མས་ཟེར་གཙོ་བོ་འདི་ར་ཚོང་ལམ་འདི་ཁག་ཆེ་བས་ཟེར་ཞུ་མི་འདི་འདི་ར་ཨིན་ཟེར་ཞུ་ནི་ཨིན་ལགས། ལགས། དྲི་བ་ཞུ་མི་ཡོད་པ་ཅིན་ཅིག་བཅུད་བསྡུ་སྟེ་གསུང་གནང་ལགས། ལགས། མ་པ་ཐད་ཀར་སྦེ་ཞུ་གེ་ཟེར་ཞུ་ནི་ཨིན་ལགས། ནཱ་གིས་ད་ཅི་གསུང་གནང་སྟེ་མཉམ་རུབ་ཚོགས་པ་དང་གཅིག་ཁར་ལུ་མཉམ་འབྲེལ་ལེགས་ཤོམ་སྦེ་མཛད་དེ་གིས་སྦེ་ཕྱག་ལཱ་གནང་ཚུགས་ཅི་ཟེརཝ་ད་ད་ཚོང་ལམ་བརྒྱུད་དེ་ཐབས་ལམ་འདི་ཚུ་བཏོན་ནི་གི་དོན་དག་ལས་ད་རེས་གཞུང་གིས་ཐབས་ལམ་ཚུ་ག་དེ་སྦེ་སྒྲིག་ཅི་ག་ཟེར་ཅིག་གསུང་གནང་བ་ཅིན་ལགས། ད་ད་རེས་གཞུང་གི་ཐབས་ལམ་ཟེར་རུང་ར་ལགས། ད་ལྟོ་ཨིན་ནི་འདི་ད་ལྟོ་གཞུང་གི་མི་མང་ལགས་ཨིན་དེ་ར་མེན། ད་ལྟོ་གཞུང་གི་སྐབས་ལུ་འདི་བཟུམ་སྦེ་དམ་དམ་བཟོ་ནི་འདི་གིས་སྟབས་མ་བདེཝ་ཐོན་མི་འདི་འདི་ཨིན་ཟེར་ཞུ་ནི་ཨིན་ལགས། ད་ནཱ་ལས་ཕར་གཞུང་ག་གིས་ཚོང་ཨ་ནི་ཕར་གྱི་སྒོ་ར་ཁ་འདི་ལེགས་ཤོམ་བཟོ་ཚུགས་ནི་མས་ག་དེའི་གོ་སྐབས་འདི་མི་སེར་ཚུ་གིས་གནང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ལགས་གོ་རིམ་དང་པའི་གི་ནང་ལུ་དེ་ཅིག་སྦེ་མཇུག་བསྡུ་ད་ཡི། ད་གཉིས་པ་བྷུ་ཊཱན་རྟེན་འབྲེལ་པར་ཊི་ལུ་དྲི་བ་གདམ་ཁ་གི་གོ་སྐབས་འདི་ཕུལ་གེ་ལགས། ད་ག་ར་གིས་མ་མཁྱེན་མི་ད་དྲི་བ་འདི་ཁག་ལྔ་ཏེ་དེ་སྦེ་ར་ཨིན་ལགས། ལགས་ལགས། གཉིས་པ། གཉིས་པ་ཡ་ལགས། ལགས་ཨང་གྲངས་གཉིས་པ་འདི་ར་ནཱ་བཀའ་དྲིན་བསྐྱང་གནང་ཟེར་མས་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་ག་ར་རབ་རུབ་བཏང་ཞིནམ་ད་ལུ་ཨང་གྲངས་གཉིས་པ་འདི་ག་ཅི་ཨིན་ན་ཚར་གཅིག། ལགས། ཇོ་མོ་གཙང་ཁ་དང་བསམ་རང་གི་འཁོར་ལམ་གྱི་གནས་སྟངས་ཟེར་མས་ལགས། ཇོ་མོ་གཙང་ཁ་དང་བསམ་རང་གི་འཁོར་ལམ་གྱི་གནས་སྟངས། ལགས་བཀའ་དྲིན་ཆེ་ལགས། ད་ཇོ་མོ་གཙང་ཁ་གི་མི་ཨིནམ་འདྲས་ལགས། ཨ་ནི་འབད་ནི་དེ་གིས་དྲི་བ་ཡང་ད་ཇོ་མོ་གཙང་ཁ་གི་ད་བསམ་རང་གི་ར་ཐོནམ་མས་ལགས། ད་ང་བཅས་ར་གི་གཞུང་གི་ལྟ་བ་འདི་ཁག་ཆེ་ཤོས་ཅིག་འདི་ལགས། ང་བཅས་ཀྱི་ལྷོ་མཚམས་ཀྱི་འབྲུག་ནང་འཁོད་ཀྱི་ལམ་མཐུད་ནི་འདི་ཨིན་ལགས། ཨ་ནི་གི་ནང་ལས་གཅིག་འདི་ང་བཅས་ཧེ་མ་འབད་བ་ཅིན་འདི་ང་བཅས་ནཱ་བསམ་རང་དང་ཇོ་མོ་གཙང་ཁ་གི་བར་ན་གི་ལམ་འདི་མེད་ཞུ་ནི་ལགས། ད་འདི་འདི་མ་པ་ཕྲང་སྟེ་ར་ཞུ་དགོ་ལགས། གཞུང་གསུམ་ཆ་ར་ལུ་བཀའ་དྲིན་བསམ་དགོ་ལགས། གཞུང་དང་པ་གིས་ལམ་གྱི་འཆར་གཞི་བརྩམས་ལཱ་འགོ་བཙུགས་ཅི་ལགས། ཏེ་གཞུང་གཉིས་པ་གིས་འབད་དེ་ར་འབད་རུང་འདི་ལུ་ཝའི་ཧེ་མ་གཞུང་དང་པ་གིས་བརྩམས་མི་འདི་ལེགས་ཤོམ་མིན་འདུག་ཟེར་བཀོ་མ་བཞག་པར་གཞུང་གཉིས་པ་གིས་འབད་དེ་ར་འབད་རུང་གནམ་མེད་ས་མེད་ཚ་གྱང་ལང་མི་སེར་གྱི་དཀའ་སྡུག་གཟིགས་ཏེ་གིས་སྦེ་ཁོང་གིས་མ་དངུལ་ཡང་འབོར་ཆེ་ཏོག་ཏོ་གནང་ཡི། གྲུབ་འབྲས་ཡང་ལེགས་ཤོམ་ཐོན་ཡི་ཞུ་ནི་ལགས། ད་གཞུང་གསུམ་པའི་སྐབས་སུ་ལུ་ད་ལྟོ་མ་དམིགས་བསལ་གྱིས་སྦེ་ཧེ་མ་གི་ཞབས་ཏོག་བློན་པོ་བགྲེསཔ་ནཱ་བཞུགས་ཏེ་འདུག་ལགས། ད་ཁོ་བློན་པོ་ཕྱག་ཞུ་སྟེ་ང་གིས་འབད་རུང་ཉིནམ་གཉིས་ལགས་རྐང་སྟོང་སྦེ་ནཱ་བསམ་རང་ལས་ཕར་འགྱོ་ཡི་ཞུ་ནི་ལགས། ཨ་ནཱ་འབདཝ་ད་ལུ་ཕར་གྱི་ས་གནས་ཀྱི་གནས་སྟངས་ག་དེ་སྦེ་ཡོད་ག། སྐྱོ་དྲགས་ག་དེ་སྦེ་འདུག་ག། ལམ་སེལ་མ་ཚུགས་པའི་གི་ཏེ་རྒྱུ་མཚན་འདི་འདི་ཚུ་ཧམ་ཅིག་དགོ་མི་འདི་ག་ཅི་ཨིན་ན། ཏེ་ཉིནམ་གཉིས་ཉི་མའི་ནང་ལུ་འགྱོཝ་ད་ལུ་རང་གིས་འབད་རུང་ལེགས་ཤོམ་སྦེ་ར་ཧ་གོ་ཅི་ཞུ་ནི་ལགས། ད་དུས་ཚོད་མངམ་དགོ་མི་འདི་གཙོ་བོ་ར་ག་ཅི་སྨོ་ཟེར་བ་ཅིན་འདི་ང་བཅས་ཟམ་མངམ་རྐྱབ་དགོ་པས་ལགས། ཏེ་ས་ཡང་བརྟན་ཏོག་ཏོ་ཅིག་མིན་འདུག་ལགས། ས་ཁམས་རིག་པ་ལུ་བསྟུནམ་ད་ལུ་ཨ་ནི་འབད་ནི་འདི་གིས་ད་ཟམ་ཡང་མངམ་རྐྱབ་དགོ་པས། ཏེ་ཨ་ནི་འབད་ཏེ་ཨ་ནི་ཨ་ཙི་དུས་ཚོད་མངམ་དགོ་མི་འདི་ཨ་ནི་ལས་བརྟེན་ཏེ་ཨིན་ཞུ་ནི་ལགས། ད་ལྟོ་མ་པ་ལཱ་གི་འདི་བགོ་བཀྲམ་འདི་ག་ལུ་གནང་སྟེ་ཡོད་གོ་ཟེར་བ་ཅིན་ཏེ་ཌན་ཊག་ལུ་ཕུལ་ཏེ་ཡོད་ལགས། ཌན་ཊག་གིས་ལས་འགུལ་འདི་ལེན་ཏེ་གིས་སྦེ་ལཱ་གནམ་མེད་ས་མེད་རྩ་འགེངས་ཏེ་སྦེ་འབད་དོ་ལགས། ད་ལཱ་འབདཝ་ད་ལུ་ཁོང་རྒྱ་གར་གྱི་ལས་མི་རྐྱངམ་ཅིག་མེན་པར་ཞིན་ན་ང་བཅས་ཀྱི་འབྲུག་པའི་གི་ལས་མི་ཡང་རྒྱབ་སྐྱོར་ཡོད་ལགས། ང་བཅས་ཕར་གྱི་ཇོ་མོ་གཙང་ཁ་གི་མི་སེར་ལུ་ཡང་འཚོ་བ་གནས་སྟངས་ལུ་གནམ་མེད་ས་མེད་ཕན་ཐོགས་ཏེ་ཡོད་ཞུ་ནི་ལགས། ད་ལམ་འདི་ཤུགས་བཏོན་པའི་སྐབས་སུ་ལུ་ང་ངེ་ལུ་ཞུ་དོ་བཟུམ་སྦེ་ར་ད་ལྟོ་ཟམ་དག་པ་ཅིག་ང་བཅས་རྐྱབ་མ་ཚར་ལགས། ད་མ་པ་ལཱ་འདི་འཕྲོ་མཐུད་པའི་སྒང་འདུག་ལགས། མ་པ་གཞུང་བཞི་པ་འདི་ག་བྱོན་ཏེ་ར་འབད་རུང་གཞུང་བཞི་པའི་སྐབས་སུ་ལུ་ཏེ་སྒོ་འབྱེད་རྟེན་འབྲེལ་འབདཝ་ད་འདི་མ་པ་གཞུང་བཞི་པ་འདི་གནམ་མེད་ས་མེད་སྐལ་བ་བཟང་ནི་མས་ལགས། དེ་འབདཝ་ད་ལུ་དཀའཝ་འདི་ག་ར་གཞུང་དང་པ་གཉིས་པ་ གསུམ་པ་གི་བཅད་ཅིག་ཞུ་ནི་ལགས། ད་འདི་གི་ཕན་ཡོན་ལགས། ག་དེམ་ཅིག་སྦེ་ལམ་འདི་མཐུད་པ་ཅིན་ཏེ་ང་བཅས་ཇོ་མོ་གཙང་ཁ་གི་རྒེད་འོག་གསུམ་ལགས། ལའུ་རི་གསེར་ཐིག་གླང་ཆེན་ཕུག་མི་སེར་ཚུ་མར་རྒྱ་གར་ལས་བརྒྱུད་འདྲེན་འཐབ་ད་ལུ་ལཱ་ཁག་འདུག་ལགས། རང་གི་རྒྱལ་ཁབ་མེན་པས་ལགས། རོགས་རྒྱལ་ཁབ་མས་ལགས། རོགས་རྒྱལ་ཁབ་ནང་ལུ་ཏེ་ཨ་ཙི་ཅིག་འཐུས་ཤོར་བ་ཅིན་ཏེ་རོགས་ཀྱིས་བསད་རུང་བརྡུང་རུང་དེ་ཅིག་མས་ལགས། ཏེ་རང་གི་རྒྱལ་ཁབ་ནང་ལས་ལམ་ཡོད་པ་ཅིན་ཏེ་སྣུམ་འཁོར་བཏང་རུང་དགའ་ཏོག་ཏོ་ལགས། སེམས་ཡང་བག་ཆགས་ཏོག་ཏོ་སྦེ་ཡོདཔ་ད་ལུ་དེ་གིས་རྒེད་འོག་གསུམ་གྱི་མི་སེར་འདི་གནམ་མེད་ས་མེད་ཕན་པ་སྦོམ་སྦེ་ར་ཡོད་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། ད་དུས་ཚོད་དེ་ཅིག་སྦེ་ཚང་སྟེ་འབདཝ་ལས་བརྟེན་ཏེ་གིས་སྦེ་ང་ར་དང་གཅིག་ཁར་གོ་སྐབས་ལེན་གེ་ཟེར་ཞུ་ནི་སྦེ་ཨིན་ལགས། ད་ནཱ་གི་ཁ་ཐུག་ལས་འདི་ཏེ་སྟབས་བདེ་ཏོག་ཏོ་སྦེ་ཏེ་ད་གཞུང་ག་ར་བྱོན་ཏེ་འབད་ཟེར་ཅི་རུང་སྒོ་འབྱེད་གནང་ཆོག་ཆོག་འོང་ཟེར་གསུངས་གནང་དེས་ལགས། མི་སེར་ཚུ་གིས་ཚ་གྱང་ཨིནམ་འདྲཝ་ཅིག་འབད་བ་ཅིན་གཞུང་དང་པ་གི་ནམ་དུས་ལས་ར་འགོ་བཙུགས་ཏེ་གིས་སྦེ་གཞུང་རིམ་བྱོན་གསུམ་འགྱོ་སྟེ་འབད་ཟེར་ཅི་རུང་དེ་ནང་ལས་མི་འདི་འགྱོ་མ་ཚུགས་ཟེར། དོ་རུང་གཞུང་བཞི་པ་འདི་འོང་སྟེ་འབད་ཟེར་ཅི་རུང་མི་འདི་འགྱོ་ཚུགས་ག་མ་ཟེར་བའི་གི་ཚ་གྱང་འདི་མི་སེར་ཚུ་གི་ཚ་གྱང་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་ད་ཟམ་རྐྱབ་ནི་གི་ལཱ་འདི་ཚུ་འབད་བའི་གི་ནམ་དུས་འདི་ལུ་ཅིག་ནཱ་གིས་གསུངས་དོ་བཟུམ་སྦེ་ར་ཨིན་པས་ལགས། ནང་འཁོད་ཀྱི་ཏེ་ད་ལས་མི་བཙུགས་ཏེ་གིས་སྦེ་འདུག། དེ་འབདཝ་ད་ལས་མི་མ་ལངམ་ལས་བརྟེན་ཏེ་གིས་སྦེ་དེ་ནང་ལུ་ལཱ་འདི་མགྱོགས་པ་མགྱོགས་པ་འབད་ནི་ནང་ལུ་གདོང་ལེན་བྱུངམ་མས་ཟེར་ཅིག་སྙན་ཞུ་འདི་བཀོད་དེ་འདུག་པ་ལགས། ཨ་ནི་འབདཝ་ད་ནཱ་ལས་ཕར་ལས་མི་འདི་ཚུ་མགྱོགས་པ་བཙུགས་ཏེ་གིས་སྦེ་འདི་མགྱོགས་པ་སྒྲུབ་དགོཔ་འདྲཝ་ཅིག་འབད་བ་ཅིན་ག་ཅི་ཁག་ཆེཝ་སྦེ་ཟེར་སྦེ་ལགས། ལགས་བཀའ་དྲིན་ཆེ་ལགས། ལཱ་འདི་མ་པ་ག་ར་འགོ་དྲངམ་འདི་ལས་འགུལ་དྲང་དྲང་གིས་འབད་དོ་ལགས། ད་གཙོ་བོ་ར་ལས་མི་ཚུ་འབད་དེ་ར་འབད་རུང་ལེགས་ཤོམ་སྦེ་བཙུགས་ཏེ་ར་འདུག་ལགས། དེ་འབདཝ་ད་ལུ་ད་དྲང་དྲང་གི་ཕྱག་ལཱ་གནང་ཐངས་འདི་ད་ག་དེ་སྦེ་ཨིན་ན་ཞུ་མི་ཤེས་པས། ཨིན་དེ་ར་འབད་རུང་དྲང་དྲང་ལུ་ང་བཅས་གཞུང་གི་གཞུང་གསུམ་པ་གི་ཧོངས་ལས་འབད་རུང་འདི་ལུ་མགྱོགས་པ་ཟམ་རྐྱབ་དགོ་ཟེར་མགྱོགས་པ་བཏོན་དགོ་ཟེར་གནམ་མེད་ས་མེད་ཨེབ་ཨེབ་ས་ར་འབད་ཅི་ཞུ་ནི་ལགས། ཨིནམ་ད་ལུ་ད་ལྟོ་ཏེ་ལཱ་ལེགས་ཤོམ་སྦེ་འཕྲོ་མཐུད་མ་ཚུགས་མི་འདི་གཅིག་འདི་ང་བཅས་ཀྱི་གནམ་གཤིས་གནས་སྟངས་ལགས། གནམ་བྱཱར་ལུ་གནམ་མེད་ས་མེད་ཆརཔ་རྐྱབ་ལགས། ཏེ་ཟམ་རྐྱབ་ནི་སྦེ་གྲ་སྒྲིག་བཟོ་ཅི་ཆུ་རུད་ཅིག་ཐོན་པ་ལགས། ཕར་དཀའ་ལས་གནས་སྟངས་ལུ་ཟེར་ས་ལུ་ལགས། ཟམ་གྱི་ཅ་ཆས་ཚུ་ཡང་ག་ར་ཆག་སོ་ཡི་ལགས། ཨ་ནི་བཟུམ་སྦེ་གི་དཀའ་ངལ་ཡོད་ཟེར་ཞུ་ནི་ལགས། ལགས། གཅིག་འདི་ད་ཨ་ནི་ཧེ་ད་འདི་ཨ་ནི་ཨིན་པས་ཟེར་ཞུ་ནི་ཨིན་ལགས། དྲན་ཊརཀ་ལུ་ལྟོས་ཏེ་གིས་སྦེ་ཡོད་ཟེར། ཏེ་དྲན་ཊརཀ་གིས་ག་དེ་སྦེ་འབད་དོ་ག་འདི་ཚུ་འབད་དགོ་པའི་གི་ཞུ་བ་ཕུལ་ཡི་ཟེར། ཞུ་བ་འདི་ར་ཕུལ་སྡོད་ནི་མེན་པར་ཞིན་ན་ག་དེ་སྦེ་འབད་དོ་ག་གི་ཚ་གྱང་འདི་ར་བཞེས་སྡོད་ནི་མེན་པར་ཞིན་ན་ལུ་མཉམ་འབྲེལ་འབད་དེ་གིས་སྦེ་མགྱོགས་པ་སྒྲུབ་ཚུགས་པའི་གི་གོ་སྐབས་ཅིག་མི་གཟིགས་པས་ག་ཟེར་ལགས། ལགས། འདི་ར་ཨ་ནེ་སྦེ་ར་ཨིན་ལགས། ད་ལས་འགུལ་དྲན་ཊརཀ་འདི་མ་པ་རོགས་ཅིག་རྒྱ་གར་གྱི་ལས་འགུལ་ཅིག་ཨིན་ལགས། ཏེ་ང་བཅས་རྒྱལ་ཁབ་ནང་ལུ་ལམ་ལུ་ལམ་སྟབས་མ་བདེ་བའི་ཚུ་ཁོང་གིས་སེལ་བས་ལགས། ད་ང་བཅས་ཀྱིས་མཉམ་འབྲེལ་འདི་འབདཝ་འབད་ས་ར་ཨིན་ལགས། གཞུང་ལྟེ་བ་ལས་ཡང་འབད་དོ། རྫོང་ཁག་ལས་ཡང་འབད་དོ་ལགས། ཏེ་ང་བཅས་ཀྱི་ས་གནས་གཞུང་གི་དྲུང་པ་དང་རྒཔོ་ཚུ་གིས་ལྟ་བུ་ན་བུ་ར་ཁོང་ཚུ་གཅིག་ཁར་ལུ་མཉམ་འབྲེལ་འདི་འབད་དོ་ཞུ་ནི་ལགས། ཨ་ནི་འབདཝ་ད་ལུ་ད་ཁོང་གིས་ང་བཅས་ཀྱི་མཉམ་འབྲེལ་ཕར་ཞུ་བ་ལུ་ངོས་ལེན་མཛད་དེ་གིས་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་ལམ་གྱི་གྲུབ་འབྲས་ལེགས་ཤོམ་ཐོན་མི་ཨ་ནི་ལུ་བརྟེན་ཏེ་ཨིན་ཞུ་ནི་ལགས། ལགས། གཅིག་འདི་ནཱ་གིས་གསུངས་དེ་ལགས། ཞིབ་འཚོལ་འདི་འབདཝ་ད་ས་གཞི་བརྟན་ཏོག་ཏོ་མེད་པའི་དཀའ་ངལ་ཅིག་འདུག་ཟེར། ད་ལྟོ་གི་གནས་སྟངས་ལྟ་སྟེ་འབད་ཟེར་ཅི་རུང་ཆརཔ་རྐྱབ་པའི་གི་ནམ་དུས་འདི་ལུ་ཟམ་མི་གི་ལྕགས་མེན་ཚད་དེ་ཁྲག་འབག་སྟེ་གིས་སྦེ་ཡོད་ཟེར་འབདཝ་ད་ལུ་ས་གཞི་བརྟན་ཏོག་ཏོ་མེདཔ་འདྲཝ་ཅིག་འབད་བ་ཅིན་དེ་སྒང་གི་འཆར་གཞི་མ་འཛོལ་ག་ཟེར། དེ་སྒང་གི་འཆར་གཞི་འདི་འཛོལ་སོངམ་འདྲཝ་ཅིག་འབད་བ་ཅིན་ཟམ་རྐྱབ་ག་ར་གྲུབ་ད་དེ་འབད་ཟེར་ཅི་རུང་དོ་རུང་ཆར་ཆུ་འབདཝ་ཅིག་ཟམ་འདི་ཆུ་གིས་འབག་སྦེ་འབད་ཞིནམ་ད་ལུ་ཏེ་ལམ་འདི་ལམ་ཡོད་ཟེར་སླབ་མ་མི་འགྱོ་ནི་མེད་པའི་མི་ལུས་ག་ལགས། ལགས་བཀའ་དྲིན་ཆེ་ལགས། ད་འདི་འདི་ཏེ་བྱ་ཐབས་མེད་པའི་གི་བྱ་བ་ཨིན་ལགས། ག་ཅི་སྨོ་ཟེར་བ་ཅིན་ལམ་ད་ལྟོ་བཏོན་ས་ལས་མ་འབད་བ་ཅིན་ཏེ་ང་བཅས་ལ་ལུང་ཕུ་སྦེ་ཀི་ལོ་མི་ཊར་བརྒྱ་ལ་བརྒྱ་བརྒྱ་སྦེ་བཀོ་དགོ་ལགས། ཨ་ནི་འབདཝ་ད་ལུ་ད་ལྟོ་གི་བར་གོང་ཚད་འབད་རུང་ཏེ་མར་བབས་སྦེ་ཏེ་ང་བཅས་ག་ལམ་གཞུང་ལམ་འདི་ག་དེ་དྲག་དྲག་ཐུང་ཀུ་བཟོ་དགོ་པས་ལགས། ཏེ་ཐུང་ཀུ་བཟོ་ནི་གི་དམིགས་པ་ལུ་བསྐྱེད་དེ་གིས་སྦེ་ཏེ་གཞུང་ལམ་འདི་ཐུང་ཀུ་བཟོ་དགོ་ལགས། ཏེ་ག་དེམ་ཅིག་སྦེ་ས་རུད་ཆེན་པོ་ཆརཔ་རྐྱབ་མས་ཟེར་འབད་བ་ཅིན་ཏེ་གནམ་མེད་ས་མེད་ཡར་བཀོ་སྟེ་འགྱོ་དགོ་ལགས། བཀོ་ད་ཏེ་དང་པ་ཟད་འགྲོ་ལགས། གཉིས་པ་མི་སེར་ལུ་ཕན་མི་ཐོགས་ལགས། ཨ་ནི་འབད་ནི་དེ་གིས་ཨ་ནི་ཨིན་ཟེར་ཞུ་ནི་ལགས། བཀོ་བའི་གི་ཟད་འགྲོ་འདི་ཕབ་པའི་ཟེར་འགྱོ་བའི་གི་ལམ་འདི་མེདཔ་སྦེ་ཡར་སོང་སྦེ་བཏུབ་བཏུབ་པའི་གི་མནོ་བསམ་ཅིག་བཏང་ནི། ལམ་འདི་ང་བཅས་ཀྱིས་ལྟ་བུ་ན་བར་འདི་གཏན་འཇགས་འདི་ཨ་ནེ་སྦེ་འདི་མེདཔ་འགྱོ་མི་འགྱོ་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་འདི་ད་གཞུང་གི་འཕྲུལ་ཆས་འབད་རུང་ད་ལས་འགུལ་དྲན་ཊརཀ་གི་འདི་རྒྱུན་དུ་ར་ཁོང་གིས་ལམ་འདི་བསུབ་སྟེ་ར་འབད་རུང་ད་ལྟོ་ལཱ་འབད་འཕྲོ་ཡོད་ནི་དེ་གིས་ད་ལྟོ་ང་གིས་འབད་བ་ཅིན་འདི་ནངས་པ་གནངས་ཚེ་ཏེ་འདི་ག་དེམ་ཅིག་སྦེ་སྒྲུབ་ཚུགས་པ་ཅིན་འདི་མི་སེར་ཚུ་ལུ་ཕན་པ་མ་གཏོགས་གནོད་པ་འདི་རྩ་དང་པོ་ལས་ར་མེད་ཟེར་ཞུ་ནི་ལགས། ལགས། ད་དུས་ཚོད་འདི་ང་ར་དྲི་བ་ཞུ་དོ་ཅིག་འབད་བ་ཅིན་ལན་ནི་མི་ཐོབ་ནི་མས་ལགས། ད་ཕན་པ་དང་གནོད་པ་འདི་ག་དེ་སྦེ་ཡོདཔ་ཨིན་ན་ནངས་པ་གནངས་ཚེ་ཏེ་ད་ཇོ་མོ་གཙང་ཁ་གི་མི་སེར་ཚུ་གི་ཁ་ཐུག་ལས་མཁྱེན་ཚུགས་ནི་མས་ཟེར་ཞུ་ནི་སྦེ་ཨིན། ལགས། ནང་འཁོད་ལུ་གྲོས་བསྡུར་གྱི་གོ་སྐབས་འདི་ཕུལ་གེ། འབྲུག་མཉམ་རུབ་ཚོགས་པ་ལུ་ལགས། ལགས། མ་པ་ད་ཅི་ནཱ་གིས་ལེགས་ཤོམ་སྦེ་གསུངས་གནང་དེས་ལགས། ད་ད་རེས་ཀྱི་གཞུང་གི་སྐབས་ལུ་གནམ་མེད་ས་མེད་ལེགས་ཤོམ་སྦེ་ཕྱག་ལཱ་གནང་ཞིནམ་ད་ལས་ལམ་འདི་ད་ལྟོ་གྲུབ་ཚར་ས་གི་གདོང་གུ་ཡོད་ཟེར་ལགས། ད་དེ་འབདཝ་ད་ལུ་ལམ་འདི་ད་ལྟོ་ང་བཅས་མི་འགྲོ་འགྲུལ་འབད་རུང་དགུན་གྱི་སྐབས་ལུ་འདི་འབད་ཚུགསཔ་སྦེ་ཡོད་ཟེར་ཞུ་ནི་ལགས། ང་བཅས་ག་ར་ད་རེས་འགྲོ་འགྲུལ་འབདཝ་ད་ལུ་ལམ་འདི་ནང་ལས་ར་འབད་ཡི་ཟེར་ཞུ་ནི་ལགས། ཨིན་རུང་ལམ་འདི་འགྲོ་འགྲུལ་འབད་བལྟ་བའི་གི་སྐབས་འདི་ནང་ལུ་ལམ་འདི་བདའ་སྟེ་གིས་སྦེ་ང་བཅས་ར་མི་སེར་འདི་ཚུ་སྡོད་སའི་གི་གཡུས་ཚན་ཅིག་ག་ནི་མིན་འདུག་ཟེར་ཞུ་ནི་ལགས། དེ་འབདཝ་ཨ་ནི་ནཱ་ག་དེ་ཅིག་སྦེ་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ད་ས་གནས་འདི་ནང་ལུ་ཚོང་འབྲེལ་གྱི་གོ་སྐབས་དང་དེ་ལས་མི་འདི་ཚུ་ཕར་བཟའ་སྤྱོད་འཐབ་ནི་དང་སྡོད་སྤྱོད་འབད་ནི་གི་གོ་སྐབས་ཅིག་ག་དེ་སྦེ་ཐོབ་མས་ག་དེའི་སྐོར་ལས་ཨ་ཙི་ཅིག་གོ་སྐབས་ཀྱི་ཐད་དུ་གཟིགས་ཞིནམ་ད་ལས་གསུང་བཤད་ཅིག་གནང་བཀའ་དྲིན་བསྐྱང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་སྔོན་མ་འབད་བ་ཅིན་འདི་ཨ་ནི་གི་སམ་ར་དང་ཇོ་མོ་ཚང་གི་བར་ན་ལུ་གཡུས་ཚན་གསུམ་སྡོད་ཅི་ལགས། ཁེར་ཁེ་རི། བོར་ལ། དེ་ལས་ནོ་ནའི་ཟེར་ལགས། ཨ་ནི་གཡུས་ཚན་གསུམ་འདི་གནམ་ལོ་2003གྱི་སྲོག་སྐྱོབ་ཀྱི་དཀའ་ངལ་ལུ་བརྟེན་ཏེ་གིས་སྦེ་ག་ར་ནཱ་བསམ་གྲུབ་ཆོས་གླིང་གི་མགྲོན་ཁང་ནང་ལུ་སྤོ་ཅི་ལགས། ད་ད་རེས་ཀྱི་གནས་ཚུལ་བལྟ་བ་ཅིན་འདི་ཨ་ནི་གཡུས་ཚན་གསུམ་ནང་ལུ་ད་མི་སེར་ཚུ་ཏེ་གཞུང་ཞབས་ལས་ས་ཡར་ལོག་གནང་ཡི་ཟེར་གནས་ཚུལ་གོ་ཡི་ལགས། ཨ་ནི་འབདཝ་ད་ལུ་ཤུལ་ལས་ད་ག་རི་ལམ་འདི་ང་བཅས་ཀྱིས་ལེགས་ཤོམ་སྦེ་འཐུ་བ་ཅིན་འདི་ད་ལྟོ་ཧེ་མ་ཡོད་པའི་གི་ས་འདི་ལོག་གཞུང་ལས་ཞབས་ལས་ཁོང་ལུ་ཏེ་གནང་སྟེ་ཡོད་པ་ཅིན་འདི་ཨ་ནི་མི་སེར་ཚུ་གིས་ཕར་སྡོད་དེ་གིས་སྦེ་ཏེ་ང་བཅས་ཀྱི་དཔལ་འབྱོར་གྱི་ལཱ་དང་ག་ཅི་ར་འབད་རུང་འབད་ཚུགས་པའི་གི་འོས་འབབ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ལགས་སོ། ཤེས་མི་དྲི་བ་མི་སེར་དམངས་གཙོ་ཚོགས་པ་ལུ་གོ་སྐབས་ཕུལ་གེ་ལགས། ལགས་སོ། བཀའ་དྲིན་ཆེ་ལགས། ད་ངེ་གི་དྲི་བ་འདི་གཙོ་བོ་ར་ང་བཅས་ཀྱི་ད་ཕར་ལམ་འདི་སེལ་ཚར་བའི་སྒང་ལས་ང་བཅས་ཀྱིས་ལག་ལེན་འཐབ་ནི་གི་ཐད་དུ་བཏང་སྟེ་ཞུ་ནི་ཨིན་ཟེར་ཞུ་ནི་ལགས། ད་དཔེ་ཅིག་སྦེ་ཞུ་བ་ཅིན་ང་བཅས་ཕར་བསམ་རྩེ་དང་ད་ཕུན་ཚོགས་གླིང་གི་བར་ན་གི་ལམ་འདི་ཨིན་མས་ལགས། ཏེ་ང་བཅས་ཀྱི་འབྲུག་ནང་འཁོད་ལུ་ལམ་ཐོན་ཏེ་གིས་ར་འབད་རུང་མི་གིས་ཏེ་འདི་ནང་ལུ་ཏེ་ལག་ལེན་འཐབ་ནི་འདི་ཉམས་ཚད་སུ་ཅིག་སྦེ་སྦེ་ཏེ་དེ་སྦེ་ཡོད་པའི་གི་ལོ་རྒྱུས་ཅིག་གོ་ཡི་ཟེར་ཞུ་ནི་ལགས། ད་ནཱ་ང་བཅས་ཀྱི་བསམ་རང་དང་ཇོ་མོ་གཙང་ཁ་གི་བར་ན་གི་ལམ་འདི་སེལ་ཚུགས་ཏེ་གིས་ར་འབད་རུང་ཏེ་ལེགས་ཤོམ་སྦེ་ང་བཅས་ཀྱིས་ད་སྒྲུབ་སྟེ་གིས་ར་འབད་རུང་འདི་ནང་ལུ་མ་འོངས་པ་ལུ་མི་གིས་ག་དེ་སྦེ་གི་རྒྱུན་འདྲེན་འཐབ་ཚུགས་ག། ཏེ་འདི་ནང་ལུ་ད་མི་ལུ་ད་ང་བཅས་ར་འབྲུག་ནང་འཁོད་ཀྱི་ལམ་འདི་ད་ལག་ལེན་འཐབ་ནི་གི་དོན་ལས་ཏེ་དམིགས་བསལ་གྱི་ཐབས་ལམ་ཅིག་ག་ཅི་ནཱ་གི་ཁ་ཐུག་ལས་འབད་བ་ཅིན་ག་ཅི་འགྱོཝ་མས་ཟེར་ཏེ་ཨ་ནི་ཅིག་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ལམ་འདི་ལག་ལེན་འཐབ་ན་མ་འཐབ་ན་འདི་མི་སེར་རང་རང་སོ་སོ་ལུ་རག་ལས་ཞུ་ནི་ལགས། ད་ག་དེམ་ཅིག་སྦེ་མར་རྒྱ་གར་གཅིག་ཁར་ལུ་མཐུན་ལམ་ཟབ་ཏོག་ཏོ་སྦེ་མར་ལུ་ང་བཅས་སི་ཊ་རའིཀ་སླབ་མས་པ་ལགས། ཏེ་བཀག་ཆ་མེད་པ་ཅིན་འདི་མར་ལས་འོངམ་ད་འཇམ་མས་ལགས། ཨིནམ་ད་ལུ་ད་ཁྲེ་ཁྲེ་ང་བཅས་ཀྱི་རྒྱ་གར་གྱི་རྒྱལ་ཁབ་ནང་ལུ་ང་བཅས་ཀྱིས་ལྟ་བུ་ར་ཏེ་གནམ་མེད་ས་མེད་སྟབས་བདེ་ཏོག་ཏོ་དེ་འོང་ག་ཟེར་ང་བཅས་ཞུ་མི་ཤེས་ལགས། ཨ་ནི་ཞུ་མ་ཤེསཔ་ད་ར་ང་བཅས་མི་སེར་ཚུ་ལུ་ཧེ་མ་འབད་བ་ཅིན་ཏེ་ཧབ་ཏ་ལས་བཅད་སྦེ་ང་བཅས་སི་ཊ་རའིཀ་འབད་མར་གྱི་ལམ་བཀག་སྦེ་སྡོད་པས་ལགས། ཨ་ནི་འབདཝ་ད་ལུ་ད་ག་དེམ་ཅིག་སྦེ་ཨ་ནི་བཟུམ་གྱི་གནས་སྟངས་ཤར་བ་ཅིན་ཏེ་ང་བཅས་ཕར་ཇོ་མོ་གཙང་ཁ་གི་མི་སེར་ཚུ་འདི་གནམ་མེད་ས་མེད་ག་ཏེ་འགྱོ་ས་མིན་འདུག་ཟེར་ལགས། གནམ་མེད་ས་མེད་ས་གནས་འབད་རུང་ག་ཅི་ར་འབད་རུང་གནམ་མེད་ས་མེད་ལོགས་སུ་སྦེ་ཏེ་མ་འདྲཝ་ཅིག་སྦེ་འདུག་ཟེར། གཞུང་ཞབས་ཀྱིས་གནམ་མེད་ས་མེད་ཐུགས་ཀྱི་བརྩེ་བ་མཛད་དེ་གིས་སྦེ་ལམ་མཐུད་མི་འདི་ཨ་ནི་ལུ་བརྟེན་ཏེ་ཨིན་ཞུ་ནི་ལགས། ད་མི་སེར་ཚུ་གིས་ད་ཁེ་དབང་མས་ལགས། ཡར་ལས་ཁོང་ར་གི་ལ་ལུ་ཅིག་གིས་སེམས་ཀྱི་བདེ་བ་ལུ་བརྟེན་ཡར་ལས་ཐོན་འོང་ལགས། ལ་ལུ་ཅིག་གིས་ཏེ་རང་གི་ཟད་འགྲོ་ལུ་བརྟེན་མར་ལས་བྱོན་འོང་ལགས། ཨ་ནི་འདི་མི་སེར་རང་རང་སོ་སོ་གི་ཁེ་དབང་ལུ་བཞག་དགོ་ཞུ་ནི་ལགས། ལགས་སོ། གཞན་མི་དྲི་བ་དྲི་མི་ཡོད་པ་ཅིན། ལགས་སོ། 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 ཚོགས་པ་ལུ་གོ་སྐབས་ཕུལ་གེ། ཇོ་མོ་གཙང་ཁ་དང་བསམ་རང་གི་སྦུག་གི་ལམ་གྱི་དོན་ལུ་སྤུས་ཚད་འོང་དགོ་པ་ཅིན་གཞུང་གིས་ལྟ་རྟོག་འབད་དགོཔ་འདུག་ག་མིན་འདུག་ག་ཟེར། ག་ཅི་སྨོ་ཟེརཝ་ད་ལམ་འདི་ཚུ་མང་ཤོས་ར་སྤུས་ཚད་མེདཔ་ལུ་བརྟེན་ཏེ་གིས་སྦེ་ད་གྲུབ་ཞིནམ་ལས་ད་ལོ་གཅིག་གཉིས་ནང་འཁོད་ནང་ར་མེདཔ་འགྱོ། ད་མི་སེར་འདི་ཚུ་ཡུན་བརྟན་གྱི་ཐོག་ལས་ལག་ལེན་འཐབ་མི་ཚུགས་པས་ལགས། ཨ་ནི་འབད་ནི་འདི་གིས་ལྟ་རྟོག་འབད་ནི་གི་གོ་སྐབས་ཡོད་ག་མེད་ག་ཟེར་གཞུང་གིས་ལགས། ལགས་སོ་ལགས། ད་ལྟ་རྟོག་འདི་འབདཝ་འབད་ས་ར་ཡོད་ཞུ་ནི་ལགས། ཧེ་མ་ལམ་འདི་ལེགས་ཤོམ་སྦེ་ཕར་མ་ཐོན་རུང་འབད་དེ་ར་འབད་རུང་ཏེ་ཧེ་མ་ད་མི་རྗེ་ཞབས་ཏོག་བློན་པོ་གིས་སྦེ་ཁོ་ར་གིས་ང་བཅས་ཀྱི་སྣུམ་འཁོར་བདའ་སྟེ་གིས་སྦེ་ཕར་ཇོ་མོ་གཙང་ཁ་ཚུན་ཚོད་ར་ལྷོད་ཅི་ཞུ་ནི་ལགས། ཨ་ནི་ལྟ་རྟོག་གི་གྲངས་སུ་ཨིན་ཟེར་ཞུ་ནི་ལགས། ཁྲེ་ཁྲེ་དང་ཞག་ཁམས་ཅིག་ཁར་ལུ་གཞུང་དགོངས་པ་ཞུ་ལས་ཏེ་གཞུང་གི་འགོ་དཔོན་ཚུ་དང་བློན་པོ་ཁོ་ར་གིས་ར་ཕར་བྱོན་ཏེ་གིས་སྦེ་ལྟ་རྟོག་མཛད་ཅི་ཞུ་ནི་ལགས། ད་དེ་མ་ཚད་པར་ང་བཅས་ནཱ་ལུང་ཕྱོགས་ཡིག་ཚང་ནང་ལུ་ཏེ་ང་བཅས་ཀྱི་ནཱ་བཟོ་རིག་འགོ་དཔོན་ཚུ་གིས་ཁྲེ་ཁྲེ་ར་ཕར་བྱོན་ཏེ་གིས་སྦེ་དྲན་དྲག་ཚུ་གཅིག་ཁར་ལུ་མཉམ་འབྲེལ་གྱི་ཐོག་ལས་ལྟ་རྟོག་མཛད་དོ་ཞུ་ནི་ལགས། ལམ་འདི་སྤུས་ཚད་མེད་པ་ཅིན་འདི་ཐུགས་བདེན་ལགས། ང་བཅས་ལུ་ཕན་མི་ཐོགས་ལགས། དེ་འབདཝ་ད་ལུ་ཏེ་ང་བཅས་ཀྱི་ད་ལོ་ཏེ་ཧིང་ཏེ་འདི་ཅིག་ག་ཅི་ཡོད་གོ་ཟེར་བ་ཅིན་ཏེ་ལས་འགུལ་དྲན་དྲག་ལུ་ལམ་སེལ་ནི་ལུ་ཁྱད་ཆོས་ཡོད་པས་ལགས། ཁོང་ལུ་བློ་གཏད་དགོ་ལགས། ཁོང་ལུ་བློ་མ་གཏད་པར་ང་བཅས་ཡར་ལོག་མར་ལོག་ཡར་འགྲོ་མར་འགྲོ་འབད་བ་ཅིན་ཏེ་ཁོང་ལུ་ལཱ་འབད་མི་རན་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ལྟ་རྟོག་འདི་འབད་དེ་ར་འདུག་ཟེར་ཞུ་ནི་ལགས། ལགས། གཞན་མི་དྲི་བ། ལགས། གུ་གཞི་བཞག་སྟེ་དོ་རུང་འཕྲོ་མཐུད་དེ་ར་དྲི་བ་ཅིག་ཞུ་གེ་ཟེར་ཞུ་ནི་ལགས། ད་ང་བཅས་མཉམ་རུབ་ཚོགས་པ་གི་ཁས་བླངས་ནང་ཨིན་ཏེ་གིས་འབད་རུང་རྫོང་ཁག་དང་རྫོང་ཁག་གི་བར་ན་ལུ་མ་མཐུནམ་རེ་ཡོད་པ་ཅིན་ད་ལམ་གསརཔ་བཏོན་ནི་དང་རྒེད་འོག་དང་རྒེད་འོག་གི་བར་ན་མ་མཐུནམ་རེ་ཡོད་པ་ཅིན་ལམ་གསརཔ་བཏོན་ནི་གི་ཁས་བླངས་འདི་ཚུ་ཡོད་ཟེར་ཞུ་ནི་ལགས། ད་ག་དེ་ཅིག་སྦེ་ནཱ་གཞུང་སྐྱོང་ནི་གི་གོ་སྐབས་རེ་ཐོབ་པ་ཅིན་དཔྱེ་འབད་བ་ཅིན་ང་བཅས་ཕར་ཇོ་མོ་གཙང་ཁ་ལའུ་རི་རྒེད་འོག་ལས་ཡར་ད་མེ་རག་ཚུན་ཚོད་ཀྱི་མཐུད་ནི་གི་ལམ་ཁས་བླངས་ཅིག་ཡོད་ག་ཟེར་ཅིག་ཞུ་ནི་ཨིན། དེ་དྲི་བ་དེ་གི་ལན་གནང་མ་དགོཔ་སྦེ་མཐོང་ཡི་ལགས། ག་ཅི་སྦེ་ཟེར་བ་ཅིན་དོན་ཚན་འདི་ར་ད་ཇོ་མོ་གཙང་ཁ་དང་བསམ་རང་གི་འཁོར་ལམ་གྱི་གནས་སྟངས་འདི་ཨིན་ལགས། དེ་འབདཝ་ལས་ཏེ་ལགས། ལགས། དུས་ཚོད་དེ་ཅིག་སྦེ་མཇུག་བསྡུ་ད་ཡི་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་གོ་སྐབས་གཉིས་པ་གི་ནང་ཡང་དེ་ཅིག་སྦེ་མཇུག་བསྡུ་གེ། ད་ང་བཅས་འབྲུག་མཐུན་སྒྲིལ་ཚོགས་པའི་གི་ངོ་ཚབ་ལུ་ཁས་བླངས་གསལ་ཞུ་ཕུལ་ནི་གི་དོན་ལུ་དོན་ཚན་འདི་གི་གདམ་ཁ་ཅིག་ཕུལ་གེ་ལགས། ཡ་གསུམ་པ་བཞི་པ་ལྔ་པ། ཨང་གསུམ་པ་ལགས། ཨང་གྲངས་གསུམ་པ་འདི་ཨིན་པས་ལགས། ཨང་གྲངས་གསུམ་པ་འདི་གདམ་ཁ་གནང་ཡི། ཏེ་ད་ཐུང་ཏོག་ཏོ་སྦེ་ར་གོ་རིམ་སྦེ་ར་ཞུ་ས་གི་ས་གོ་དང་འཁྲིལ་ཏེ་ར་འགྱོ་དོ་ལགས། ལགས། མི་སྡེ་དཔལ་འབྱོར་གོང་འཕེལ་གྱི་དོན་ལུ་ཤིང་སྨན་ཐོན་སྐྱེད་ཟེར་མས་ལགས། མི་སྡེ་དཔལ་འབྱོར་གོང་འཕེལ་གྱི་དོན་ལུ་ཤིང་སྨན་ཐོན་སྐྱེད། ཤིང་སྨན་ཐོན་སྐྱེད་ཟེར་བ་ཅིན་གུ་ནང་ལས་མར་མནོ་བ་ཅིན་ non-wood forest product འདི་མས་ལགས། ལགས་ལགས། མི་སྡེ་གི་ཨ་ནི་ཤིང་སྨན་ཐོན་སྐྱེད་ཀྱི་དོན་ལུ་ད་ང་བཅས་ར་ནགས་ཚལ་ལས་ཁུངས་ཀྱིས་ཧེ་མ་ལས་ར་ཨ་ནི་བཟུམ་ཕྱག་ལཱ་གནང་གནང་ས་ར་ཡོད་ཟེར་ཞུ་ནི་ལགས། དཔྱེ་ཅིག་ཞུ་དགོཔ་ཅིག་འབད་བ་ཅིན་ད་པི་ཀལ་ཅིག་མས་ལགས། ད་འབྲོག་ལས་ཀྱི་པི་ཀལ་འབད་རུང་ད་ང་བཅས་ར་གི་པགས་ཤིང་གི་པི་ཀལ་འབད་རུང་ཨ་ནི་བཟུམ་བང་ཆུང་འདི་ཚུ་ལེ་ཤ་ར་ད་ནགས་ཚལ་གྱིས་སྦེ་བཅའ་སྒྲིག་སྒྲིག་སྟེ་གིས་སྦེ་ཁོ་ར་གིས་ལཱ་འབད་དེ་ར་ཡོད་ཟེར་ལགས་ཞུ་ནི་ལགས། ད་རེས་ནངས་པ་ཨིན་དེ་ར་འབད་རུང་ཨ་ཙི་ཅིག་ད་ཚོང་ལམ་གྱི་དོན་ལུ་དཀའ་ངལ་མཐོང་ཅི་ཟེར་ཞུ་ནི་ལགས། ད་ང་བཅས་ར་ནཱ་གཞལམ་སྒང་རྫོང་ཁག་ཇོ་ཁ་རྒེད་འོག་ལུ་འབད་བ་ཅིན་ད་བང་ཆུང་ཨིན་མས་པ་ལགས། ད་ཨ་ནི་འདི non-wood forest product ཨིན་མས་པ་ལགས། ད་ཨ་ནི་འབད་ནི་དེ་གིས་ད་ཨ་ནི་བཟུམ་ད་དཀའ་ངལ་འདི་ཡོད་པའི་ནང་དེ་ལས་ང་བཅས་གཞུང་གིས་ལེགས་ཤོམ་བཟོ་བའི་སྒང་ར་ཡོད་ཟེར་ཞུ་ནི་ལགས། དེ་དང་འདྲཝ་སྦེ་ལེ་ཤ་ར་ཡོད་ལགས། ང་བཅས་བུམ་ཐང་ནང་ལུ་ལེ་ཤ་ཡོད། ད་རུང་མར་པན་སྦང་ལུ་ཡང་ད་འབྲོག་ལས་འཁོར་བཞག་ནི་གི་སྦེ་ཏེ་འབྲོག་ལས་ཨ་ནི་ཁོ་གིས་འབྲོག་ལས་འཁོར་བཞག་ནི་ཟེར་བཞག་ནུག་པ་ལགས། པི་ཀལ་གྱི་ལེ་བ་ལིང་ནང་ལུ། ཨ་ནི་འབད་ནི་དེ་གིས་ང་བཅས་ར་གི་རྒྱལ་ཁབ་ནང་ལུ་ non-wood product གི་འཆར་གཞི་ལས་སྣ་འདི་ཚུ་འདི་ཧེ་མ་ལས་ར་ད་བརྩམས་ཏེ་འདུག། ད་ཨིན་དེ་ར་འབད་རུང་ཨ་ཙི་ཅིག་ད་ཕྱིའི་རྒྱལ་ཁབ་ནང་ལུ་ད་ནཱ་ཕྱི་འབྲེལ་གྱི་ད་ཚོང་ལམ་རྐྱབ་ནི་གི་དོན་ལུ་འདི་ཨ་ཙི་ཅིག་དཀའ་ངལ་འདུག་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཨ་ནི་བཟུམ་དཀའ་ངལ་སེལ་ཐབས་ཀྱི་དོན་ལུ་ག་དེམ་ཅིག་སྦེ་གཞུང་ག་གིས་ཐོབ་སྟེ་ར་འབད་རུང་ད་འཆར་གཞི་ལེགས་ཤོམ་སྦེ་བརྩམས་ཏེ་གིས་སྦེ་ཨ་ཙི་ཅིག་བོ་ལུམ་འདི་མངམ་སྦེ་ཏེ་ཨ་ཙི་རེ་མེན་པར་ད་མི་སེར་མང་ཤོས་ཀྱིས་ར་ད་ཨ་ཙི་རེ་ཨ་ཙི་རེ་ཙམ་ཅིག་ད་གནམ་མེད་ས་མེད་མེད་པར་ཨ་ནི་བཟུམ་ཚོང་འབྲེལ་རྐྱབ་མས་པ་ལགས། ཨ་ནི་འབད་ནི་དེ་གིས་ང་བཅས་ར་གི་ནང་འདྲེན་ནང་ལུ་ད་དཔལ་འབྱོར་འདི་ཡར་རྒྱས་གོང་འཕེལ་གཏང་དགོ་པ་ཅིན་ non-wood forest product གི་བཀའ་དྲིན་གྱིས་སྦེ་ད་དཔལ་འབྱོར་གོང་འཕེལ་གཏང་དགོ་པ་ཅིན་ད་གཞུང་གིས་ནཱ་ཐོན་ར་ད་རུང་ཞིབ་དཔྱད་ལེགས་ཤོམ་འབད་དེ་གིས་སྦེ་ཨུ་ཚུགས་བསྐྱེད་དེ་གིས་སྦེ་ད་རུང་ཨ་ནི་བཟུམ་གྱི་ལག་ལེན་འཐབ་ནི་གི་འདི་ཚོང་འབྲེལ་འཐབ་ཐབས་ཀྱི་དོན་ལུ་ད་དཔལ་འབྱོར་ཡར་རྒྱས་གོང་འཕེལ་གྱི་དོན་ལུ་འདི་དམིགས་གཏད་དང་དམིགས་ཡུལ་འདི་ཚུ་ང་བཅས་ཀྱིས་ཡོད་ཟེར་ཞུ་ནི་ལགས། ད་མ་དངུལ་འདི་ཚུ་ཡང་ད་ཨ་ཙི་རེ་བཞག་དགོཔ་འོང་། ད་དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་འབྲུག་རྒྱལ་ཁབ་ནང་ལུ་ད་ཨི་ཀོ་ནོ་མིག་གོ་རོཐ་འདི་ཨ་ནི་ non-wood forest product གིས་སྦེ་ལེགས་ཤོམ་འགྱོ་འོང་ཟེར་ཞུ་ནི་ལགས། འདི་ཚུ་དག་པ་ཅིག་ཡོད་ལགས། མཇུག་བསྡུ། ད་ non-wood forest product གིས་ད་ང་བཅས་ཀྱི་ community economic growth ནང་ལུ་ད་ཁེ་ཕན་ཡོད་ཟེར་ཞུ་ནི་ལགས། ཁེ་ཕན་ད་མེདཔ་ཟེར་མི་འདི་མེད། ད་ཧེ་མ་འབད་བ་ཅིན་མང་ཤོས་ར་ད་ཨ་ཙི་ཅིག་བོ་ལུམ་འདི་ལོ་སྦེ་ད་མང་ཤོས་སྦེ་ད་བཙོང་ནི་མེདཔ་སྦེ་ད་གནམ་མེད་ས་མེད་ད་ཁོང་གིས་འབད་བ་ཅིན་ད་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ད་དེ་ལས་ལྷག་སྦེ་ང་བཅས་གཞུང་སྐྱོང་ག་གིས་ཐོབ་སྟེ་ར་འབད་རུང་ non-wood forest product གི་འདི་ལེགས་ཤོམ་སྦེ་བདག་འཛིན་འཐབ་སྟེ་གིས་སྦེ་ཏེ་ཧེང་སྐལ་ཁོང་ལུ་སྦྱོང་བརྡར་བྱིན་དེ་ལས་མ་དངུལ་བཟོ་ཐབས་ཀྱི་དོན་ལུ་འཆར་གཞི་བརྩམ་དགོ་པས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ནཱ་གི་གསལ་ཞུ་གི་དུས་ཚོད་འདི་དེ་ཅིག་སྦེ་མཇུག་བསྡུ་ད་ཡི། ད་ང་ར་དང་གཅིག་ཁར་དྲི་བ་གི་གོ་སྐབས་འདི་ལེན་གེ་ཟེར་ཞུ་ནི་སྦེ་ཨིན་ལགས། ད་རྒྱ་ཆེ་ས་སྦེ་གཞན་གྱི་རྫོང་ཁག་གི་ལོ་རྒྱུས་མི་ཞུ་ལགས། ད་ད་རིས་ས་གོ་འདི་བསམ་གྲུབ་ལྗོངས་མཁར་འབདཝ་ལས་བརྟེན་ཏེ་གིས་སྦེ་ནཱ་གི་ལོ་རྒྱུས་ར་ཞུ་གེ། ད་ལའུ་རི་ལུ་ ལའུ་རི་རྒེད་འོག་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་གཅིག་འདི་NWP ཟེར་སླབ་མས་སྨོ་ལགས། ཨ་ནི་གི་མཐུན་ཤུགས་འདི་གིས་འབད་ཞིནམ་ད་ལུ་ཕྱིར་ཚོང་འཐབ་སྟེ་གིས་སྦེ་ད་དེ་ལས་བརྟེན་ཏེ་གིས་སྦེ་འོང་འབབ་ལེ་ཤ་ཐོབ་པའི་གི་ལོ་རྒྱུས་དེ་སྦེ་གོཝ་ཨིན་མས་ལགས། ད་ཨ་ནི་སྦེ་འབདཝ་ད་གོ་སྐབས་འདི་ཡོདཔ་སྦེ་འདུག། དེ་གིས་མི་ཚད་པས་ལགས། ད་རུང་བསམ་གྲུབ་ལྗོངས་མཁར་ད་ཇོ་མོ་གཙང་ཁ་མར་ས་ལ་གི་ས་གོ་ནང་ར་བཟོ་ཆ་ལས་བརྟེན་པའི་གི་ཚོང་འབྲེལ་བདེ་ཤོག་ལས་བརྟེན་པའི་གི་ཚོང་འབྲེལ་ཨ་ནི་བཟུམ་མའི་གི་ཚོང་འབྲེལ་གྱི་གོ་སྐབས་ལེ་ཤ་ཡོདཔ་སྦེ་ཏེ་ཐོ་བཀོད་དེ་སྦེ་འབད་དེ་གིས་སྦེ་འདུག། ད་ལྟོ་ཚོང་སྒྱུར་དུམ་གྲ་རེ་འཐབ་སྟེ་གིས་སྦེ་འདུག་ལགས། ཨ་ནི་ཚུ་གོང་འཕེལ་གཏང་དགོཔ་འདྲཝ་ཅིག་འབད་བ་ཅིན་ཐབས་ལམ་གཙོ་བོ་ཅིག་ག་ཅི་གཟིགསཔ་མས་ལགས། ལགས་སོ་ལགས། ང་བཅས་ར་གི་ནཱ་འབྲུག་རྒྱལ་ཁབ་ནང་ལུ་ད་མི་སེར་ལུ་ཐོབ་ཐང་ཟེར་རུང་ཏེ་Non Wood Forest Product གི་མེན་པ་ལགས། ད་ཨ་ནི་བཟུམ་ཡར་རྒྱས་གོང་འཕེལ་གཏང་དགོ་པ་ཅིན་ད་དཔེ་འབད་བ་ཅིན་ནགས་སྐྱེས་དང་འདམ་ར་འདི་ཚུ་ཡང་ད་Non Wood Forest Product ར་མེན་པ་ལགས། ད་ཨ་ནི་བཟུམ་ཡང་ང་བཅས་འབྲུག་རྒྱལ་ཁབ་ནང་ལུ་ཡར་རྒྱས་གོང་འཕེལ་གཏང་ཐབས་ཀྱི་དོན་ལུ་གཙོ་བོ་བཏོན་ནི་གི་དོན་ལུ་སྦྱོང་བརྡར་ལེགས་ཤོམ་སྦེ་བྱིན། ཏེ་དེ་དང་འདྲཝ་སྦེ་མ་དངུལ་འདི་ཚུ་ཡང་ཏེ་འཇོབ་འཇོབ་སྦེ་ཏེ་མ་ལམ་ལམ་སྦེ་འཚོལ་ཏེ་གིས་སྦེ་ང་བཅས་ཀྱིས་ཨ་ནི་བཟུམ་ཁོང་འདི་ཚུ་ལུ་ད་གོ་བ་བརྡ་སྤྲོད་འབད་ནི། དེ་ལས་དེ་དང་གཅིག་ཁར་སྦྱོང་བརྡར་བྱིན། ད་བཙོང་ནི་གི་ད་ཕྱིར་ཚོང་འབད་ནི་གི་དོན་ལུ་ད་ང་བཅས་ཆ་རོགས་འབད་བྱིན་དགོ་ཟེར་ཞུ་ནི་ལགས། ལགས། གལ་སྲིད་ནཱ་གཞུང་སྦེ་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་ཇོ་མོ་གཙང་ཁ་མར་ས་ལ་གི་འདེམས་ཁོངས་ཀྱི་མི་སེར་ཚུ་གིས་ཕྱིར་ཚོང་འབད་ནི་གི་དོན་ལུ་རྒྱབ་སྐྱོར་ག་ཅི་བཟུམ་ཅིག་ཕུལ་ནི་གི་འཆར་གཞི་ཡོད་ལགས། ད་ཨ་ནི་བཟུམ་ཁོ་ར་ཡར་རྒྱས་གོང་འཕེལ་གཏང་ཐབས་ཀྱི་དོན་ལུ་འགྱོ་ཐབས་ཀྱི་དོན་ལུ་ད་མ་དངུལ་འདི་ཨིན་ཅི་མིན་ཅི་ཁག་ཆེ་ཟེར་ཞུ་ནི་ལགས། མ་དངུལ་མེད་པ་ཅིན་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་སྦེ་ང་བཅས་འབྲུག་མཐུན་འབྲེལ་ཚོགས་པ་གིས་ད་ག་དེམ་ཅིག་སྦེ་གཞུང་ཐོབ་ནི་གི་གོ་སྐབས་ཐོབ་པ་ཅིན་ད་ང་བཅས་ར་མ་དངུལ་འདི་མ་ལང་ལང་སྦེ་ཁོ་ལུ་ད་བགོ་བཤའ་འབད་དེ་གིས་སྦེ་རྒྱབ་སྐྱོར་འབད་ནི་གི་ང་བཅས་ཀྱི་འཆར་གཞི་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ལགས། གཅིག་འདི་འབྲུག་མཐུན་འབྲེལ་ཚོགས་པ་འདི་དཔལ་འབྱོར་གྱི་ཏེ་ཁྱད་ཆོས་ཨིན་ཟེར་གསུངས་གནངམ་ཨིན་པས། ཉིན་རེའི་དཔལ་འབྱོར་ཟེར་གཞི་རྩ་ཡང་འདི་ཨིན་ཟེར་གསུངས་གནངམ་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་ནཱ་གིས་གསུངས་ཏེ་ཏེ་ཤིང་མིན་ཐོན་སྐྱེད་འདི་གིས་རྒྱལ་ཁབ་ཀྱི་དཔལ་འབྱོར་ལུ་ཕན་ཐོགས་ཟེར། དཔལ་འབྱོར་ལུ་ཕན་ཐོགས་འདྲཝ་ཅིག་འབད་བ་ཅིན་གཙོ་རིམ་ཅན་ཅིག་སྦེ་ར་བཟུང་སྟེ་གིས་སྦེ་ཁས་བླངས་ཀྱི་ནང་ལས་དམིགས་བསལ་ཅིག་སྦེ་ཚུད་དགོཔ་འདི་ཁག་ཆེ་ཏོག་ཏོ་སྦེ་མཇལཝ་མས་ལགས། ཨ་ནི་སྦེ་འབདཝ་ད་དུས་ཅི་ལོགས་སུ་སྦེ་ག་དེ་སྦེ་འདི་གི་དོན་ལུ་འཆར་གཞི་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ལགས་སོ་ལགས། ཨ་ནི་ཤིང་སྨན་ཐོན་སྐྱེད་ཀྱི་ད་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་དེ་ནང་དོན་ཉིད་ལས་ང་ར་གི་ཇོ་མོ་གཙང་ཁ་མར་ས་ལ་གི་འདེམས་ཁོངས་ནང་ལུ་ད་ཁོང་འདི་ཚུ་ཨ་ནི་བཟུམ་ཡར་རྒྱས་གཏང་ཐབས་ཀྱི་དོན་ལུ་Non Wood Forest Product གི་ཡར་རྒྱས་གཏང་ཐབས་ཀྱི་དོན་ལུ་མ་དངུལ་བཟོ་ཐབས་ཀྱི་དོན་ལུ་ང་བཅས་ར་འབྲུག་མཐུན་འབྲེལ་ཚོགས་པ་གིས་མ་དངུལ་ལོགས་སུ་སྦེ་ར་བཞག་སྟེ་ཡོད་ཟེར་ཞུ་ནི་ལགས། ད་ལྟོ་ང་བཅས་ཀྱིས་ཕྲང་སྟེ་ར་ཞུ་མི་ཚུགས་པས། ད་ནངས་པ་གནངས་ཚེ་ང་བཅས་ཞིབ་འཚོལ་རྐྱབ་སྟེ་གིས་སྦེ་ལགས། བསྟུན་གྲོས་འབད་དེ་གིས་སྦེ་མ་དངུལ་འདི་ཚུ་འདི་ཁོ་ར་གུ་མ་ལང་ལང་སྦེ་བཞག་སྟེ་ཡོད་ཟེར་ཞུ་ནི་ལགས། ལགས། སྲིད་བྱུས་ཀྱི་ཐད་ཁར་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་སྡེ་ཤོག་བཟོ་སྟེ་གིས་སྦེ་རྒྱལ་ཁབ་ནང་ལུ་དང་ཕུ་ལས་ར་རུང་ཡི་གུ་འབྲི་ནི་བཅའ་ནི་ཚུ་ག་ར་སྡེ་ཤོག་གུ་འབྲི་སྟེ་གིས་སྦེ་ཕྱི་ཁ་ལས་ནང་འདྲེན་འབད་མ་དགོ་པར་ཞིནམ་ནང་འཁོད་ཀྱི་ཐོན་སྐྱེད་སྤྱོད་དེ་གིས་སྦེ་འདུག། ད་རེས་དཔལ་འབྱོར་གོང་འཕེལ་ཡར་ཡར་འགྱོ་ཡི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 ་ཤིང་མིན་ཐོན་སྐྱེད་ལས་བརྟེན་པའི་གི་ཏེ་ལཱ་འབད་ནི་འདི་ཉུང་སུ་ཉུང་སུ་འགྱོཝ་མས་ལགས། ཨ་ནི་འབདཝ་ད་དཔལ་འབྱོར་གོང་འཕེལ་འདི་དང་གཅིག་ཁར་དེ་གཅིག་ཁར་འགྱོ་ནི་གི་ཐབས་ལམ་འདི་ག་ཅི་ཟེར་སྨོ་ལགས། ལགས་སོ་ལགས། ཨ་ནི་ལེགས་ཤོམ་ཅིག་ཨིན་མས་ལགས་དྲི་བ་འདི། སྡེ་ཤོག་གི་ལག་ལེན་འཐབ་ནི་འདི་ཨ་ཙི་ཅིག་ད་མ་ད་འགྱོཝ་མས་པ་ལགས། ད་ང་གིས་ཧེ་མ་གནམ་ལོ་སྤྱི་ལོ་1992ལུ་ཐིམ་ཕུག་ལུ་སྡོདཔ་ད་ལུ་ཆུ་རྟ་སྦེ་སྡོདཔ་ད་ལུ་ཏེ་སྡེ་ཤོག་གིས་སྦེ་ཡི་གུ་འབྲི་ནི་འདུག་ལགས། ད་དེ་འབདཝ་ད་ང་བཅས་ར་ནཱ་བསམ་གྲུབ་ཆོས་གླིང་དྲུང་ཁག་ནང་ལུ་འབད་རུང་ནཱ་ཇོ་མོ་གཙང་ཁ་དྲུང་ཁག་ནང་འབད་རུང་སྡེ་ཤོག་གི་ཤིང་འདི་འདུག་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ཁོང་འདི་ཚུ་གིས་ག་དེ་སྦེ་ལག་ལེན་མ་འཐབ་ཨིན་ན་ད་ལེགས་ཤོམ་སྦེ་ཞིབ་དཔྱད་འབད་དེ་གིས་སྦེ་སྡེ་ཤོག་གི་ཤིང་གིས་སྦེ་ད་སྡེ་ཤོག་བཟོ་ནི་གི་དོན་ལུ་ང་བཅས་ར་གིས་འཆར་གཞི་བརྩམས་ཏེ་གིས་སྦེ་མ་དངུལ་ལོགས་སུ་སྦེ་བཞག་སྟེ་གིས་སྦེ་ཁོང་ལུ་ཡར་རྒྱས་གོང་འཕེལ་གཏང་ཐབས་ཀྱི་དོན་ལུ་ང་བཅས་ཆ་རོགས་འབད་ནི་གི་གཙོ་རིམ་འདི་འདི་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་དྲི་བ་འདི་གོ་སྐབས་མ་ཕུལ་བའི་ཧེ་མ་ར་ཁག་ཆེ་ཏོག་ཏོ་ཅིག་འདི་ང་བཅས་ར་གསལ་ཞུ་འདི་ཚུ་གནང་བའི་སྐབས་ལུ་ཁས་བླངས་ནང་ལུ་ག་དེ་སྦེ་ཡོད་ག་ཨ་ནི་ར་ནཱ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཐུགས་ཀྱི་དྲན་གསོ་སྦེ་ཞུ་ཡི་ལགས། བྷུ་ཊཱན་རྟེན་འབྲེལ་པར་ཊི་ལུ་གོ་སྐབས་ཕུལ་གེ་ལགས་དྲི་བ་གི། ད་ལྟོ་ནཱ་ང་བཅས་ཀྱི་ཤིང་སྨན་ཐོན་སྐྱེད་ཀྱི་ཐད་ཁར་ལུ་ལྷོདཔ་ད་ལུ་ད་ང་བཅས་ནཱ་ཇོ་མོ་གཙང་ཁ་མར་ས་ལ་ཕར་ཅིག་འབད་བ་ཅིན་ལའུ་རི་ལུ་འབད་བ་ཅིན་ཏེ་ཅི་ར་ཏྲ་ཟེར་མ་པ་ང་བཅས་ཕར་གྱི་ཁ་སྐད་འབད་བ་ཅིན་ཁ་ལུ་ཟེར་ལགས། དེ་ལས་ཙོས་ཟེར་སླབ་ཨིན་ལགས། ཏེ་ང་བཅས་ཕར་ལས་ལ་ཉིང་ངང་ཟེར་སླབ་མས་པ་ལགས། དེ་ལས་ལི་ཅི་ཟེར་ཨིས་ཊར་ཨ་ནིས་ཟེར་སླབ་མས་ལགས། ཨ་ནི་ཚུ་མ་པ་ཧེ་མ་འབད་བ་ཅིན་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཐོན་ནི་ཡོད་ལགས། ད་ཨ་ནི་ཚུ་གནམ་མེད་ས་མེད་ད་མར་ཉམས་འགྱོ་དོ་ཟེར་ལགས། ད་ཨིན་དེ་ར་འབད་རུང་མི་སེར་ཚུ་ཏེ་ཕར་ཐོན་ཁུངས་ཐོན་ཏེ་ར་འབད་རུང་ཚོང་འབྲེལ་འཐབ་ནི་ལུ་དཀའ་ངལ་འདུག་ལགས། ང་བཅས་བཙོང་མར་རྒྱ་གར་བཙོང་དགོ་པས་ལགས། དེ་འབདཝ་ད་ལུ་མི་སེར་ཚུ་ཚོང་འབྲེལ་འཐབ་ནི་གི་དཀའ་ངལ་སྦོམ་སྦེ་ར་ཐོནམ་མས་ཟེར་ལགས། དེ་རིང་ནཱ་གིས་ག་དེམ་ཅིག་སྦེ་ང་བཅས་འབྲུག་མཐུན་སྒྲིལ་ཚོགས་པ་གི་རྒྱུན་སྐྱོང་ནི་གོ་སྐབས་ཐོབ་པ་ཅིན་འདི་ཨ་ནི་དཀའ་ངལ་ཚུ་ག་དེ་སྦེ་སེལ་ན་ཟེར་ལགས། ལགས་སོ་ལགས། ད་ནཱ་གི་དྲི་བ་འདི་ལེགས་ཤོམ་ཅིག་ཨིན་མས་ལགས། ག་ཅི་སྨོ་ཟེར་བ་ད་མདང་ཞག་ང་སྤྱི་སྙོམས་འཛོམས་འདུ་གུ་འགྱོ་བའི་སྐབས་ལུ་ཨིན་ཚེས་13ནང་ཨིན་བཟུམ་ཅིག་ལགས། ད་སྤྱི་ར་ད་འདི་ང་བཅས་ར་ནཱ་འབྲུག་ཕུན་སུམ་ཚོགས་པ་གི་ད་ཁྱིམ་ནང་ལུ་སྦེ་ད་ནུབ་ཀྱི་ཁྱིམ་ནང་ལུ་སྦེ་ང་བཅས་མཉམ་བཞག་སྡོད་པའི་སྐབས་ལུ་སྤྱི་ར་ད་འདི་ང་བཅས་ཀྱིས་མཐོང་ཅི་པ་ལགས། ད་ཨ་ནི་སྤྱི་ར་ད་འདི་ང་གིས་ཨ་ཙི་ཅིག་འབག་འོང་ཡི་ལགས། ད་ཁོ་གིས་སླབ་དོ་བཟུམ་ཅིག་འབད་བ་ཅིན་ད་ནང་གི་ཨཔ་གིས་སླབ་དོ་བཟུམ་ཅིག་འབད་བ་ཅིན་ད་ཌའི་བི་ཊིས་ད་ཤུ་གར་གྱི་སྨན་ཡང་བཏུབ་ལོ། པྲེ་ཤར་གྱི་སྨན་ཡང་བཏུབ་ལོ། ཨ་ནི་འབད་ནི་འདི་གིས་ཁོ་གིས་ག་ཅི་སླབ་དེས་ཟེར་ཞུ་དྲགས་ཅིག་འབད་བ་ཅིན་ཧེ་མ་འབད་བ་ཅིན་ད་ལས་འགུལ་གྱིས་སྦེ་ད་འགོ་འདྲེན་འཐབ་སྟེ་གིས་སྦེ་ཉོཝ་ཨིན་ཟེར་ཨིན་མས་ལགས། ད་ད་རིས་ནངས་པ་འབདཝ་ད་ལུ་ལས་འགུལ་གྱི་ཨ་ཙི་ཅིག་ག་ཅི་ལས་སྟབས་མ་བདེཝ་སྦེ་ཨིན་ན་མ་ཤེས། ད་ལས་འགུལ་གྱི་ད་མི་ཁོང་ནང་ན་ཡང་ཁོང་ར་གི་ཚོགས་པ་བཟོ་སྟེ་འདུག་པ་ལགས། མི་སེར་གྱི་ཚོགས་པ་འདུག། སྤྱི་ར་ཊ་གི་ཨ་ནི་ལག་ལེན་འཐབ་ནི་དང་གསོ་སྐྱོང་འབད་ནི་གི་དོན་ལུ། ཨ་ནི་འབདཝ་ད་ལུ་ད་ཚོགས་པ་འདི་ཚུ་ཡང་ད་མར་ཉམས་ཏེ་འདུག་ཟེར། ད་ཨིན་འདི་ཨིན་རུང་འདི་སྤྱི་ར་ཊ་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་ཟེར། དེ་འབདཝ་ད་ལུ་ད་ལས་འགུལ་གྱིས་ད་ལྟོ་ལེགས་ཤོམ་སྦེ་ང་བཅས་བདག་འཛིན་འབད་མ་ཚུགས་ཟེར། མི་མར་ད་མར་ད་འགྱོཝ་མས་ཟེར། ད་ང་བཅས་ཁ་ཐུག་ལས་འབད་བ་ཅིན་ད་གཙོ་རིམ་འདི་མ་པ་སྤྱི་ར་ཊ་ནང་ཡང་མེད་ལགས། དེ་འབདཝ་ད་མ་དངུལ་འདི་ག་ཏེ་ལས་བཏོན་ཏེ་ར་འབད་རུང་ང་བཅས་ཀྱིས་བྱིན་ཚུགས་པ་ལགས། ཨ་ནི་འདི་ད་ང་བཅས་ཀྱིས་གཙོ་རིམ་སྒྲིག་དགོ་པ། ཨ་ནི་འབད་ཞིནམ་ལས་གཙོ་རིམ་སྒྲིག་སྟེ་གིས་སྦེ་སྤྱི་ར་ཊ་འབད་རུང་འདྲ་ག་ཅི་ར་ཨིན་རུང་འདྲ་ང་བཅས་ཨི་གུ་ནང་ལས་ཐོན་མི་གི་ཅ་ཆས་འདི་ཚུ་ག་ར་སོ་ནམ་དང་སྒོ་ནོར་འབད་རུང་ང་བཅས་ཀྱིས་ཚོང་སྒྱུར་ལེགས་ཤོམ་སྦེ་འཐབ་བཅུག་ནི་གི་དོན་ལུ་ང་བཅས་ཁས་བླངས་ས་ར་ཕུལ་དོ་ཟེར་ཞུ་ནི་ལགས། ལགས། མི་སེར་དམངས་གཙོ་ཚོགས་པ་ལུ་གོ་སྐབས་ཕུལ། ལགས་ལགས། ད་ང་ཤིང་སྨན་ཐོན་ཁུངས་ཀྱི་ཐད་ཁར་ལྷོདཔ་ད་ལུ་དཀའ་ངལ་དང་གདོང་ལེན་ཆེ་ཤོས་འདི་ར་ག་ཅི་ལས་བརྟེན་ཏེ་ཡོད་ཟེར་བ་ཅིན་ད་ཡུན་བརྟན་མེད་པའི་གི་དཀའ་ངལ་ཡོད་ཟེར་ཞུ་ནི་ལགས། ད་དཔེ་ཅིག་སྦེ་ད་ཅི་ནཱ་བྷུ་ཊཱན་རྟེན་འབྲེལ་པར་ཊི་གི་ངོ་ཚབ་ཀྱིས་ཞུ་གནང་སྟེ་ད་འདི་ག་ང་བཅས་ཀྱིས་ད་དཔེ་ཅིག་སྦེ་ཞུ་བ་ཅིན་ལགས། བཙོད་འདི་ཨིན་མས་ལགས། བཙོད་འདི་ག་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཐོན་འོང་ལགས། ད་འདི་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་མིན་འདུག་ལགས། འདི་དཀའ་ངལ་འདི་གཙོ་བོ་ར་ང་བཅས་ཀྱི་ཡུན་བརྟན་མེད་པའི་གི་དཀའ་ངལ་མས་ལགས། ད་ངེ་གི་དྲི་བ་འདི་ཐད་ཀར་དུ་ང་བཅས་ར་ངོ་ཚབ་ལུ་ལགས། ད་ནཱ་གི་ཁ་ཐུག་ལས་འབད་བ་ཅིན་ནཱ་གི་སྲིད་ཚོགས་ཀྱི་ཁ་ཐུག་ལས་འབད་བ་ཅིན་ད་ཤིང་སྨན་ཐོན་ཁུངས་འདི་ཚུ་ཏེ་ཡུན་བརྟན་སྦེ་བཞག་ཐབས་ལུ་ཏེ་གཙོ་རིམ་ཅིག་ག་ཅི་སྒྲིག་དགོཔ་འདུག། ཐབས་ལམ་ཅིག་ག་ཅི་སྒྲིག་དགོཔ་འདུག་ཟེར་ཏེ་དེ་སྦེ་ཞུ་ནི་ཟེར་ཞུ་ནི་ལགས། ལགས། ལགས་ལགས། བཀའ་དྲིན་ཆེ་ལགས། ཤིང་སྨན་ཐོན་ཁུངས་ནཱ་གིས་གསུང་མི་འདི་ཏན་ཏན་ར་ཨིན་ཟེར་ཞུ་ནི། ག་ཅི་སྨོ་ཟེརཝ་ད་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་མི་གིས་བཟའ་བཅའ་འབདཝ་ད་ལུ་བཟའ་མི་ཤེས་ཡོད་པ་ལགས་ཨ་ཙི་ཅིག་ལགས། ད་ག་དེམ་ཅིག་ཡོད་མི་འདི་ཏེ་ག་ར་ད་སྤོ་འདི་བཟའ་ད་མེན་ལགས། ད་ཅིག་ཅིག་ཞུ་དྲགས་ཅིག་འབད་བ་ཅིན་པག་ཤིང་ལགས། པག་ཤིང་འདི་མི་གི་དགའ་ཤོས་ཅིག་ཨིན་མས་ལགས། ད་ཨ་ནི་པག་ཤིང་འདི་རྒྱལ་ཁབ་མཐའ་ཡས་མེད་པར་ད་ནགས་ཚལ་གྱི་པག་ཤིང་འདི་ཡལ་སོ་ཡི་ལགས། ད་ཕྲང་སྟེ་ར་ཞུ་གེ། ད་ཨ་ནི་བཟུམ་ད་མི་འགྱོ་ནི་གི་ཐབས་ལུ་ང་བཅས་གཞུང་གིས་ད་སྦྱོང་བརྡར་བྱིན་ས་ལས་བྱིན། ད་ཁོང་ལུ་ད་གོ་བ་བརྡ་སྤྲོད་འདི་ཚུ་ལེགས་ཤོམ་སྦེ་བྱིན། ད་མ་དངུལ་གྱི་ཆ་རོགས་འདི་ཚུ་ཡང་ད་ལོག་བཙུགས་ཐབས་ཀྱི་དོན་ལུ་ད་རི་ཨིན་ཕོརསི་འབད་ནི་གི་དོན་ལུ་ཨ་ནི་བཟུམ་འཆར་གཞི་བརྩམ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་པག་ཤིང་རྐྱངམ་ཅིག་མེན་ལགས། གཞན་ཡང་ཨ་ནི་བཟུམ་སྦེ་ར་འགྱོཝ་མས་ཟེར། ད་དཔེ་འབད་བ་ཅིན་ད་དབྱར་རྩྭ་དགུན་འབུབ་ཅིག་ཨིན་པས། ད་དབྱར་རྩྭ་དགུན་འབུབ་ནམ་ཅིག་གི་ཚེ་བཟོ་འོང་ལགས། ད་ཨ་ནི་བཟུམ་འབདཝ་ད་ད་མི་སེར་ལུ་ད་གོ་བརྡ་སྤྲོད་འདི་འབད་དེ་ར་འདུག། ཨིན་དེ་ར་འབད་རུང་ད་རུང་ཧེང་སྐལ་ད་མ་དངུལ་འདི་ཚུ་བཞག་སྦེ་ཨ་ཙི་ཅིག་ལེགས་ཤོམ་འགྱོ་ཐབས་ཀྱི་དོན་ལུ་ད་འཆར་གཞི་བརྩམ་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ལགས། བཅུད་བསྡུ་ཙམ་ཅིག་སྦེ་ར་གསུང་དགོ་ནི་མས། དྲི་བ་གོ་སྐབས་ཕུལ་གེ་ལགས། འབྲུག་ཕུན་སུམ་ཚོགས་པའི་ངོ་ཚབ་ལུ་ལགས། ལགས་ལགས། ང་བཅས་རའི་རྒྱལ་ཁབ་འདི་ཤིང་སྨན་ཐོན་སྐྱེད་ཀྱི་ཕྱུགཔོ་གི་རྒྱལ་ཁབ་ཅིག་ཨིན་མས་ཟེར་ཞུ་ནི་ཟེར་ཞུ་ནི་ལགས། ད་ལྟོ་ང་བཅས་ནཱ་ལུ་ལོ་སླབ་རེ་སླབ་སྟེ་ཕྱིར་ཚོང་གི་གོ་སྐབས་བཟོ་ནི་གི་དོན་ལས་ར་གསུང་གྲོས་གནང་ས་ཅིག་ཟེར་ཞུ་ནི་ལགས། ད་ལ་ལུ་འདི་ང་བཅས་རྒྱལ་ཁབ་ནང་འཁོད་ནང་ལུ་ར་འགྱོ་བཏུབ་མི་གི་ཐོན་སྐྱེད་ལེ་ཤ་ཅིག་འདུག་ཟེར་ཞུ་ནི་ལགས། འདི་ང་བཅས་རྒྱལ་ཁབ་ནང་འཁོད་ནང་ལུ་ར་ཚོང་སྒྱུར་འཐབ་ནི་གི་དོན་ལས་ཐབས་ལམ་འདི་ཚུ་སྒྲིག་ནི་གི་གནས་སྐབས་འདི་ཚུ་ག་དེ་སྦེ་ཡོད་ག་ཟེར་ཞུ་དོ་ཟེར་ཞུ་ནི་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཨ་ནི་གི་འདི་ང་བཅས་ར་གི་ལྟ་བཤལ་ནང་ལུ་གནམ་མེད་ས་མེད་ཁེ་ཕན་ཡོད་ཟེར་ཞུ་ནི་ལགས། ད་ང་བཅས་རའི་ནང་འདྲེན་ནང་ལུ་ར་དཔེ་འབད་བ་ཅིན་ཏེ་ང་བཅས་ཇོ་ཁ་རྒེད་འོག་ནང་ལུ་ང་བཅས་ནཱ་བསམ་གྲུབ་ཆོས་གླིང་དྲུང་ཁག་དང་ཇོ་མོ་གཙང་ཁ་དྲུང་ཁག་ལུ་ཏེ་བང་ཆུང་མིན་འདུག་པ་ལགས། ཏེ་ང་བཅས་ཇོ་ཁ་རྒེད་འོག་ནང་འབད་བ་ཅིན་ཏེ་བང་ཆུང་འདི་གཙོ་རིམ་ཆེ་ཤོས་ཅིག་ཨིན་ལགས། ད་འོང་འབབ་འབད་རུང་ད་ཨ་ནི་ལས་ཐོནམ་མས་ཟེར་ཞུ་ནི། ད་ཨ་ནི་བཟུམ་འབད་ནི་འདི་གིས་ད་ཕྱིའི་རྒྱལ་ཁབ་ནང་ལུ་མ་པ་ཕྱིའི་རྒྱལ་ཁབ་ལྟ་བཤལ་འབད་རུང་ད་ཕྱིའི་རྒྱལ་ཁབ་ནང་ལུ་འབག་ནི་ཨིན་པས་ལགས། ཨིན་དེ་ར་འབད་རུང་ད་ང་བཅས་ནཱ་འབྲུག་ནང་འཁོད་ནང་ལུ་ར་བཙོང་ནི་འདི་གིས་ད་འབྲུག་ནང་འཁོད་ནང་ལུ་བཙོངམ་ད་ལུ་ཏེ་ག་ར་གིས་ད་བང་ཆུང་འབག་མི་མིན་འདུག་པ་ལགས་ཉོ་མི། ད་ཨ་ནི་བཟུམ་འབད་ནི་འདི་གིས་ད་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་བཙོང་ནི་གི་དོན་ལུ་ང་བཅས་ཀྱིས་འཆར་གཞི་ལེགས་ཤོམ་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། ཨ་ནི་སྤང་ལྗོངས་རྐྱངམ་ཅིག་མེན་པར་འབད་ཞིནམ་ལས་ད་ཅི་པགས་ཤིང་ད་ང་བཅས་ཀྱིས་ཞུ་དོ་བཟུམ་སྦེ་པགས་ཤིང་གི་ད་ཨ་ནི་ཨེ་ཟི་འདི་ཚུ་ཡང་ཏེ་ང་བཅས་ཀྱིས་ད་ནང་འཁོད་ནང་ར་བཟོ་སྦེ་ནང་འཁོད་ནང་ར་བཙོང་ནི་གི་ཧོངས་པ་སྦོམ་སྦེ་ར་བཟོ་ནི་གི་དོན་ལུ་འཆར་གཞི་བརྩམས་ཏེ་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་དྲི་བ་གི་གོ་སྐབས་ཕུལ་མི་ཚུགས་པས། ག་ཅི་སྦེ་ཟེར་བ་ཅིན་སྐར་ཆ་དག་པ་ཅིག་ར་མེད་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་གདམ་ཁ་གི་གོ་སྐབས་འདི་ནང་ལུ་འབྲུག་མཉམ་རུབ་ཚོགས་པ་ལུ་དྲི་བ་གདམ་ཁ་གི་གོ་སྐབས་ཕུལ་གེ་ལགས། བཞི་པ་འདི་ཞུ་གེ་ཟེར་ཞུ་ནི། ལགས། ཨང་གྲངས་བཞི་པ་འདི་ར་གདམ་ཁ་གནང་དེས་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཨང་གྲངས་བཞི་པ་འདི་ར་ཁ་ཕྱེ་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ལགས། ཨང་གྲངས་བཞི་པ་ནང་ཨིནམ་འདྲཝ་ཅིག་འབད་བ་ཅིན་དབང་ཚད་ལོག་སྤྱོད་ཟེར་མས་ལགས། དབང་ཚད་ལོག་སྤྱོད་ཟེར། ང་བཅས་ར་དམངས་གཙོ་གི་ལམ་ལུགས་ནང་ལུ་དབང་ཚད་འདི་མི་སེར་ལུ་སྤྲོད། གཞུང་བཙག་འཐུ་འབད་ཞིནམ་ད་ལས་གཞུང་སྐྱོང་ནི་གི་གོ་སྐབས་འདི་མི་སེར་འདི་ནང་ལུ་བཅའ་མར་གཏོགས་མི་གི་འཐུས་མི་དག་པ་ཅིག་ལུ་སྤྲོད་གནངམ་ད་ལུ་དབང་ཚད་ལོག་སྤྱོད་འགྱོ་ནི་གི་ཉེན་ཁ་གནམ་མེད་ས་མེད་ཡོད་ཟེར་ཞུ་ནི་ཨིན་ལགས། དབང་ཚད་ལོག་སྤྱོད་འདི་འབད་དཔ་འདྲཝ་ཅིག་འབད་བ་ཅིན་དང་པ་དང་པ་འདི་ར་ག་ལུ་ཐོ་ཕོག་ནི་ཨིན་ན་ཟེར་བ་ཅིན་ང་བཅས་ར་མི་སྡེ་དང་རྒྱལ་ཁབ་ཀྱི་ཞི་བདེ་དགའ་སྐྱིད་ལུ་ཐོ་སྦོམ་སྦེ་ར་ཕོག་འོང་ཟེར་ཞུ་ནི་ཨིན་ལགས། ད་ཅི་ང་ཞུ་མི་འདི་དཔྱེ་འབད་བ་ཅིན་ང་བཅས་ར་འབྲུག་མཉམ་རུབ་ཚོགས་པ་གི་དབང་དུ་བཏང་སྟེ་ཞུ་བ་ཅིན་ལགས། འདས་པའི་ལོ་ལྔ་གི་ནང་ལུ་ཕྱག་ཞུ་བའི་གི་སྐབས་ལུ་དབང་ཚད་ལོག་སྤྱོད་མ་འབད་བར་འབད་ཞིནམ་ད་ལས་ཨིན་པ་ཨིནམ་དང་མེན་པ་མེནམ་གྱི་དྲང་བདེན་གྱི་ལཱ་འདི་འབད་འབདཝ་གི་ཤུལ་ཡོད་ཟེར་ཞུ་ནི་ཨིན་ལགས། དེ་གིས་མ་ཚད་པར་གོང་ལས་ཞུ་དོ་བཟུམ་སྦེ་གོ་སྐབས་འདི་ལོག་སྟེ་ར་འཕྲོ་མཐུད་ནི་གི་རྒྱབ་སྐྱོར་ང་བཅས་ཀྱིས་ཐོབ་ཅི་པ་ཅིན་རྒྱབ་སྐྱོར་ནཱ་བུ་གིས་གནང་པ་ཅིན་གཞུང་སྐྱོང་ལེགས་ལྡན་གྱི་ཕྱག་ལཱ་འདི་ཚུ་ལེགས་ཤོམ་སྦེ་གནང་ཞིནམ་ད་ལས་དབང་ཚད་ལོག་སྤྱོད་ཀྱི་ཐད་དུ་མ་ཐལ་བར་ལམ་དྲང་པོ་དང་དྲང་བདེན་གྱི་ཐོག་ལུ་འབད་ཞིནམ་ད་ལས་ང་བཅས་ར་མི་སེར་དང་མི་སྡེ་གི་གནས་སྟངས་འདི་ད་རེས་བ་ལྷག་པའི་གི་སྒྲིང་སྒྲི་ད་རེས་བ་ལྷག་པའི་གི་ཞི་བདེ་བདེ་སྐྱིད་དགའ་སྐྱིད་འབྱུང་ཐབས་ཀྱི་གོ་སྐབས་ཡོད་ཟེར་ཞུ་ནི་ཨིན་ལགས། དཔྱེ་འབད་བ་ཅིན་དབང་ཚད་ལོག་སྤྱོད་མི་འབད་ཐབས་ཀྱི་དོན་དག་ལས་མི་ཐོན་ཐབས་ཀྱི་དོན་དག་ལས་ག་ཅི་འབད་དགོ་པས་ཟེར་བ་ཅིན་གཞུང་སྐྱོང་མཛད་མི་གི་གཞུང་འདི་གིས་རང་རང་སོ་སོ་ལུ་གི་ཁེ་དབང་ལུ་ཡོད་པའི་གི་བདག་དབང་འདི་ཚུ་རྐྱངམ་ཅིག་འབད་ཞིནམ་ད་ལས་རང་རང་སོ་སོ་གཙུག་སྡེ་གི་གནས་སྟངས་ནང་ལུ་ཡོད་པའི་གི་དབང་ཚད་འདི་ཚུ་ཁོང་ཁོ་ར་གི་གཙུག་སྡེ་གི་འགན་འཁྲི་དང་འཁྲིལ་ཏེ་འབད་བཅུག་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། དཔྱེ་གཞན་ཁར་ད་དུས་ཚོད་ཧེ་མ་གི་ལོ་ཞུ་མི་དགོ་པས་ཟེར་ཞུ་ནི་ཨིན་ལགས། དུས་ཅི་བཙག་འཐུ་གི་སྐབས་ལུ་ང་བཅས་ར་བཙག་འཐུ་ལྷན་ཚོགས་ཀྱི་འགན་འཁྲི་དང་འགན་དབང་བསྟུན་ཏེ་གིས་སྦེ་ཁོང་ར་ཁྲིམས་ལུགས་ནང་ལུ་ཚུད་ཡོད་པའི་གི་བྱ་སྒོ་གི་རིམ་པ་དཔྱེ་འབད་བ་ཅིན་ཚོགས་རྒྱན་བཙུགས་ཆོགཔ་དང་མ་ཆོགཔ་ག་ར་ཨིན་ན་གི་ཐུགས་ཐག་འདི་ཚུ་བཅད་གནང་བའི་གི་སྐབས་ལུ་མི་སེར་གྱི་བསམ་པ་རེ་འདོད་དང་བསྟུན་ཏེ་ཚོགས་འདུ་གི་ནང་ལུ་གསུང་གྲོས་གནང་སྟེ་གིས་འབད་རུང་གཞུང་གིས་བར་འཛིན་མ་འབད་བར་བཀག་འཛིན་མ་འབད་བར་འབད་ཞིནམ་ད་ལས་དབང་ཚད་དང་བསྟུན་པའི་འགན་འཁྲི་དང་བསྟུན་པའི་གི་ལཱ་ཕྱག་ལཱ་འདི་ཚུ་གནང་བཅུག་མི་འདི་ང་བཅས་འབྲུག་མཉམ་རུབ་ཚོགས་པ་གིས་དབང་ཚད་ལོག་སྤྱོད་མ་འབད་བའི་གི་རྟགས་འདི་ཨིན་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་དོ་རུང་ལོག་སྟེ་རྒྱབ་སྐྱོར་ཞུ་ནི་གི་དོན་དག་ལུ་བཅར་དོ་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་ང་ར་དང་གཅིག་ཁར་དྲི་བ་གི་གོ་སྐབས་འདི་ལེན་གེ་ཟེར་ཞུ་ནི་ཨིན། རྒྱལ་ཁབ་ནང་ལུ་ངན་ལྷད་ཀྱི་གནས་སྟངས་ནང་ལུ་གཅིག་འདི་ཏེ་དབང་ཚད་ལོག་སྤྱོད་ལས་བརྟེན་པའི་གི་ངན་ལྷད་འདི་བྱུང་དང་འབྱུང་བཞིན་དུ་ར་འདུག་ཟེར། བྱུང་དང་འབྱུང་བཞིན་དུ་ཡོད་མི་འདི་གནད་དོན་ག་ཅི་ལས་བརྟེན་ཏེ་བྱུངམ་སྨོ་ཟེར་བ་ཅིན་དབང་ཚད་ལོག་སྤྱོད་ཡོད་མི་འདི་དབང་ཚད་ཡོད་མི་གིས་འབད་དགོ་པས་ཟེར། དབང་ཚད་ཡོད་མི་ཚུ་ལུ་ལྟ་རྟོག་འབད་མི་འདི་དཀོནམ་མས་ཟེར། ལྟ་རྟོག་འབད་མི་དཀོནམ་ལས་བརྟེན་ཏེ་གིས་སྦེ་དབང་ཚད་ལོག་སྤྱོད་འབད་ཡར་སོང་སྟེ་འབད་ཟེར་བཅུག་རུང་ཁོང་དབང་ཚད་ཡོདཔ་ལས་བརྟེན་ཏེ་གིས་སྦེ་འདི་ལུ་ལྟ་རྟོག་གི་འགན་དབང་འདི་ཏེ་ཐད་ཀར་དུ་སྤྲོད་དགོ་པའི་གི་ལམ་ལུགས་འདི་དགོཔ་བཟུམ་ཅིག་སྦེ་མཐོངམ་མས། ཨ་ནི་སྦེ་འབདཝ་ད་ལུ་དབང་ཚད་ལོག་སྤྱོད་འདི་མི་འབྱུང་ནི་གི་དོན་ལུ་དབང་ཚད་ཡོད་མི་ཚུ་ལུ་དབང་ཚད་ལོག་སྤྱོད་ཀྱི་བརྟག་ཞིབ་འདི་མཛད་ནི་གི་ལམ་ལུགས་ཅིག་དང་རིམ་པ་ཅིག་ག་དེ་སྦེ་སྒྲིག་དགོ་པས་ཟེར་མས་ལགས། འདི་ཐད་ཀར་གྱི་ལན་མ་ཞུ་བའི་གི་ཧེ་མ་ལུ་ང་ར་བཙག་འཐུ་ནང་ལུ་བཅའ་མར་གཏོགས་པའི་གི་སྐབས་ལུ་ལགས། ང་བཅས་ར་ན་གཞོན་གྱི་སྡེ་ཚན་དག་པ་ཅིག་དང་གཅིག་ཁར་ལུ་གོ་སྐབས་ཅིག་ལེན་ཏེ་གིས་སྦེ་བསྟུན་གྲོས་འབད་ཡི་ཟེར་ཞུ་ནི་ཨིན་ལགས། ང་བཅས་ར་མ་འོངས་པའི་གི་ གནས་སྟངས་ནང་ལུ་ཁག་ཆེ་ཤོས་ཅིག་ན་གཞོན་འདི་ཨིན་མས་ལགས། ན་གཞོན་འདི་ཚུ་གིས་འབད་དེ་གིས་འབད་རུང་ང་བཅས་རྒྱལ་ཁབ་ནང་ལུ་སྟབས་མ་བདེཝ་ཅིག་འདི་དབང་ཚད་ལོག་སྤྱོད་ཐལ་ཐལཝ་གི་གཞི་ཅིག་གུ་ཆ་བཞག་སྟེ་གསུང་ནི་འདུག་ཟེར་ཞུ་ནི་ཨིན་ལགས། ས་ཆ་དེ་སྦེ་གསུང་ནི་འདུག་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་ད་དབང་ཚད་འདི་དང་པ་ལོག་སྤྱོད་མེདཔ་འབད་ཐབས་ཀྱི་དོན་དག་ལས་ཐབས་ཤེས་འདི་ང་བཅས་ར་རྩ་ཁྲིམས་ཆེན་མོ་གི་དགོངས་དོན་ལྟར་དུ་འགན་འཁྲི་བཙུགས་ཏེ་འདི་ཚུ་ཡོད་ཟེར་ཞུ་ནི་ཨིན་ལགས། འདི་ཚུ་གིས་སྦེ་ར་ཁོང་ཁོ་ར་གི་འགན་འཁྲི་དང་བསྟུན་ཏེ་གིས་སྦེ་གཞུང་གིས་སྦེ་བར་འཛིན་མ་འབད་བར་འབད་ཞིནམ་ད་ལས་ཁོང་ར་གི་ཕྱག་ལཱ་འདི་གཞུང་དག་ཏོག་ཏོ་སྦེ་ལེགས་ཤོམ་སྦེ་གནང་བཅུག་པ་ཅིན་དང་པ་དབང་ཚད་ལོག་སྤྱོད་མི་འབད་ནི་གི་ཐབས་ལམ་ཅིག་ཨིན་ཟེར་ཞུ་ནི་ཨིན་ལགས། ལགས། ཨ་ནི་ཅིག་སྦེ་བཞག་གེ་ལགས། ད་ནཱ་གི་ཁ་ཐུག་ལས་གསུང་གནང་སྟེ་འབྲུག་མཉམ་རུབ་ཚོགས་པའི་གི་ནམ་དུས་འདི་ལུ་ཏེ་ད་དབང་ཚད་ལོག་སྤྱོད་མེད་པར་ཞིནམ་ད་ལུ་རོགས་ག་ར་དབང་ཆ་ཁོང་ར་ལུ་བཙུགས་ཏེ་ཆ་ཁྱབ་ལུ་སྤྲོད་དེ་གིས་སྦེ་ར་ཏེ་དེ་སྦེ་ར་བཞག་སྟེ་གིས་སྦེ་ཡོད་ཟེར། དེ་སྦེ་བཞག་སྟེ་ཡོད་དེ་འབད་ཟེར་བཅུག་རུང་ཏེ་ད་དབང་ཚད་ལོག་སྤྱོད་འདི་བཀག་ཚུགས་ནུག་ག་ཟེར་བ་ཅིན་བཀག་མ་ཚུགས་པས་ཟེར། ཨ་ནི་སྦེ་འབདཝ་ད་ལུ་ད་ལྟོ་ཚུན་ཚོད་བཀག་མ་ཚུགས་མི་འདི་ཡང་ཅིན་སྲིད་བྱུས་འདི་ར་བསྒྱུར་བཅོས་འབད་དགོ་པའི་གི་གནས་སྟངས་ཅིག་ཡར་སོང་པས་ན་ཡང་ཅིན་འགན་ཁུར་དང་འགན་འཁྲི་འདི་ར་ཐད་ཀར་དུ་མ་འབག་པའི་གི་སྐྱོན་ཅིག་བྱུང་བྱུངམ་ཨིན་ན་ཅིག་ལགས། ནཱ་གིས་དབང་ཚད་ལོག་སྤྱོད་འབད་བའི་གི་གནས་སྟངས་འདི་བཀག་མ་ཚུགས་པས་ཟེར་གསུངམ་ད་ལུ་དབང་ཚད་ལོག་སྤྱོད་ག་བཟུམ་འདི་བཀག་མ་ཚུགས་པས་ན་ལེགས་ཤོམ་སྦེ་ཧ་མ་གོ་ཟེར་ཞུ་ནི་ཨིན་ལགས། ཨིན་རུང་སྤྱིར་བཏང་གི་ལན་སྦེ་ཞུ་བ་ཅིན་ལགས། འབྲུག་མཉམ་རུབ་ཚོགས་པ་གཞུང་སྐྱོང་སྦེ་ཕྱག་ལཱ་མཛད་པའི་གི་སྐབས་ལུ་དཔེར་ན་ང་བཅས་ར་ལྷན་རྒྱས་འདི་ཚུ་གིས་སྦེ་ཁོང་ར་གི་དབང་ཚད་ལོག་སྤྱོད་འབད་ཞིནམ་ད་ལས་ཕྱག་ལཱ་གནང་ཐངས་ཀྱི་ཁྱད་པར་དང་ཞབས་ཏོག་ཕུལ་ཐངས་ཀྱི་ལམ་ལུགས་ཀྱི་ནང་ལུ་བར་འཛིན་འབད་དེ་གིས་འབད་འབདཝ་གི་དཔེ་ཅིག་ང་གིས་ད་རེས་ཚུན་ཚོད་མ་མཐོང་ཟེར་ཞུ་ནི་ཨིན་ལགས། ད་ང་ར་ཁ་ཐུག་ལས་ཞུ་མི་འདི་སྤྱིར་བཏང་ཐང་ཐང་བཞག་ད་དེ་འབད་ཟེར་བཅུག་རུང་ཡང་དབང་ཚད་ཁོ་ར་ལུ་ཡོད། འགན་ཁུར་དང་འགན་འཁྲི་ཅིག་ཁོང་ར་གིས་འབག་འོང་ཟེར་བཞག་ད་དེ་འབད་ཟེར་བཅུག་རུང་ཡང་དེ་བཀག་ཚུགས་པར་ལཱ་ཁག་ཙམ་མས་པ་ལགས། ཨ་ནི་སྦེ་འབད་ནི་འདི་གིས་སྤྱིར་བཏང་གི་སྦེ་ཞུ་ཡི་ལགས། ད་ཅིག་ཁག་ཆེ་ཏོག་ཏོ་ཅིག་ག་ཅི་འདུག་ཟེར་བ་ཅིན་དབང་ཚད་ལོག་སྤྱོད་འདི་ག་གིས་འབདཝ་མས་ཟེརཝ་ད་ལུ་སྤྱི་ཚོགས་ལས་གྲུབ་པའི་འཐུས་མི་ཚུ་གིས་འབདཝ་ཨིན་མས། སྤྱི་ཚོགས་ལས་གྲུབ་པའི་འཐུས་མི་ཚུ་གིས་ག་ཏེ་འབདཝ་སྨོ་ཟེརཝ་ད་མི་མང་ཞབས་ཏོག་གི་ས་གོ་ནང་འབདཝ་ཨིན་པས། དཔེ་འབད་བ་ཅིན་རང་གི་ཚོགས་པའི་གི་རྒྱབ་སྐྱོར་ཅིག་ཡོདཔ་འདྲཝ་ཅིག་འབད་བ་ཅིན་ན་ཚ་ཅིག་བྱུང་ཐིམ་ཕུག་ལུ་ལྷོདཔ་ཅིག་ད་འབདན་ད་འགྲུལ་ཤིང་བཏང་གེ་ཟེར་འབད་ཞིནམ་ད་ལུ་སྤྱི་ཚོགས་ཀྱི་འཐུས་མི་འདི་ལུ་ཞུ་བ་ཅིན་སྨན་ཁང་ནང་གི་ལཱ་འབད་མི་ཚུ་གིས་ཏེ་ང་བཅས་ལུ་ཐད་ཀར་དུ་སྦེ་ར་གསུང་ནི་འདུག་ལགས། ད་ཨ་ནི་ཚུ་གིས་འགྲུལ་ཤིང་གི་ཏེ་འབད་ར་མི་ཚུགས་པས་ཟེར། ཨ་ནི་སྦེ་འབདཝ་ད་ལུ་འདི་ཚུ་གི་དབང་ཚད་ལོག་སྤྱོད་འདི་བཀག་དགོཔ་འདྲཝ་ཅིག་འབད་བ་ཅིན་གཞན་གྱིས་བཙུགས་ཏེ་གི་འགན་ཁུར་འདི་བཏང་ནི་མེན་པར་ཞིནམ་ལས་སྤྱི་ཚོགས་ལས་གྲུབ་པའི་གི་འཐུས་མི་ཚུ་གིས་འགན་ཁུར་ཅིག་ག་དེ་སྦེ་གནང་དགོཔ་སྦེ་ཟེར་མས་ལགས། ད་སྤྱི་ཚོགས་ཀྱི་འཐུས་མི་གི་འགན་འཁྲི་བསྣམ་མི་འདི་ཚུ་གིས་དབང་ཚད་ལོག་སྤྱོད་འབད་འབདཝ་གི་ནཱ་གིས་གསུང་གནངམ་ཨིན་མས། ད་འདི་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་ད་འདི་བཀག་ཚུགས་པའི་གི་གནས་སྟངས་ཅིག་བཟོ་དགོ་པ་ཅིན་ཐབས་ལམ་ཡོད་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་འདི་ཡང་ག་དེ་སྦེ་སྨོ་ཟེར་བ་ཅིན་ང་བཅས་ར་ད་རེས་གཞུང་གི་རྒྱབ་སྐྱོར་སྦོམ་སྦེ་འབད་ཞིནམ་ད་ལས་མ་དངུལ་གྱི་རྒྱབ་སྐྱོར་སྦོམ་སྦེ་ལེན་ཞིནམ་ད་ལས་ག་ཅི་མཛད་དོ་ཟེར་བ་ཅིན་འབྲུག་གི་ཨང་ཅན་ངོ་རྟགས་ཀྱི་ལས་སྣ་འདི་ཚུ་འབད་བའི་སྒང་ཡོད་ཟེར་ཞུ་ནི་ཨིན་ལགས། འདི་ཚུ་འབད་བའི་སྒང་ལས་ཞབས་ཏོག་འདི་ཚུ་ག་ར་འཕྲུལ་ཆས་ཀྱི་ཐོག་ལས་སྦེ་འབད་བའི་གི་སྐབས་འདི་ནང་ལུ་ད་གཅིག་གིས་གཅིག་ལུ་བར་འཛིན་འབད་མ་དགོ་པའི་གི་གནས་སྟངས་བྱུང་ཞིནམ་ད་ལས་འདི་སེལ་ཚུགས་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་ནང་འཁོད་ལུ་དྲི་བ་དབང་ཚད་ལོག་སྤྱོད་ཀྱི་གནད་དོན་འདི་ལུ་ལགས་མི་སེར་དམངས་གཙོ་ཚོགས་པ་ལུ་གོ་སྐབས་ཕུལ་གེ་ལགས། ལགས་བཀའ་དྲིན་ཆེ་ཟེར་ཞུ་ནི་ལགས། ད་ངེ་གི་དྲི་བ་འདི་གནམ་མེད་ས་མེད་འཇམ་ཏོང་ཏོ་ཅིག་ཨིན་ཟེར་ཞུ་ནི་ལགས། ད་ཅི་ནཱ་གི་གསུང་བཤད་འདི་དང་ད་དྲང་སྟེ་སྦེ་ཨིན་ཟེར་ཞུ་ནི་ལགས། ད་ངེ་གི་དྲི་བ་འདི་ལགས། ད་ད་རེས་ད་ཅི་ང་བཅས་ར་དུས་ཅི་གི་བཙག་འཐུ་གི་དོན་ལས་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ང་བཅས་ཀྱི་ཁས་བླངས་གསལ་བསྒྲགས་འདི་ཚུ་མ་བཏུབ་བཏུབ་སྦེ་དབྱེ་ཞིབ་ཅིག་མཛད་གནང་དེས་ལགས། ད་ཨ་ནི་སྦེ་འབདཝ་ད་ལུ་འདི་བཙག་འཐུ་གི་ཁ་ཐུག་ལས་ད་དབང་ཚད་འདི་ལོག་སྤྱོད་མཛད་མཛད་པའི་གི་ཏེ་རྟགས་མཚན་ཅིག་ཨིན་ན་ཟེར་ནཱ་གི་ཐུགས་འཆར་ཅིག་འདི་ནང་ལུ་གསུང་གནང་ཟེར་ཞུ་ནི་ལགས། དྲི་བ་འདི་གཅིག་ལས་ད་འཇམ་ཏོང་ཏོ་མེན་པས་ཟེར་ཞུ་ནི་ཨིན་ལགས། འདི་ག་ཅི་སྦེ་ཟེར་བ་ཅིན་ད་ཕྱག་ལཱ་མཛད་མི་འདི་གཙུག་སྡེ་ཅན་གྱི་ཕྱག་ལཱ་ཅིག་ཨིནམ་ལས་བརྟེན་ཏེ་གིས་སྦེ་ང་གིས་བསམ་འཆར་བཀོད་ཚུགས་པར་ཡང་ལཱ་ཁག་རྐྱབ་ནི་ཨིན་མས་ཟེར་ཞུ་ནི་ཨིན་ལགས། ཨིན་རུང་ཡང་ང་ར་གིས་མནོ་བསམ་བཏང་མི་འདི་ནཱ་ལུ་ཞུ་འདྲཝ་ཅིག་འབད་བ་ཅིན་ང་བཅས་ར་བཙག་འཐུ་ལྷན་ཚོགས་ཀྱི་ད་རེས་ཀྱི་གནས་སྟངས་བཙག་འཐུ་གི་གནས་སྟངས་ཀྱི་ནང་ལུ་ད་ཁས་བླངས་གསལ་བསྒྲགས་ཚོགས་པ་གི་བར་ན་ལུ་ཁས་བླངས་གསལ་བསྒྲགས་འདི་ཚུ་བསྐྱར་ཞིབ་འབད་བའི་གི་སྐབས་འདི་ནང་ལུ་བསྐྱར་ཞིབ་མཛད་མི་འདི་ད་དབང་ཚད་ལོག་སྤྱོད་འབད་ཐབས་ཀྱི་དོན་དག་ལས་སྦེ་མེན་པར་འབད་ཞིནམ་ད་ལས་ང་བཅས་ར་རྒྱལ་ཁབ་ཀྱི་ནང་ལུ་སྲིད་ཚོགས་རེ་རེ་བཞིན་དུ་ཐོནམ་ད་ལུ་ད་སྲིད་ཚོགས་སྣ་ཚོགས་འདི་ཚུ་གིས་ད་ཁས་བླངས་འདི་འབད་བྱིན་གེ་ཟེར་སླབ། འདི་སྒྲུབ་ད་གེ་ཟེར་སླབ། ད་སྒྲུབ་མ་ཚུགས་པའི་གི་གནས་སྟངས་ཅིག་གུ་འགྱུར་སོང་པ་ཅིན་ང་བཅས་ར་གི་རྒྱལ་ཁབ་ཀྱི་ནང་ལུ་ཞི་བདེ་འབྱུང་ཚུགས་པར་ལཱ་ཁག་རྐྱབ་ནི་འོང་ནི་མས་ཟེར་ཐུགས་བསམ་བཞེས་ཏེ་གིས་སྦེ་འདི་འགན་འཁྲི་ལེགས་ཤོམ་ཅིག་མཛད་དེ་མཛད་མཛད་པའི་གི་རྒྱུ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ལགས་ལགས་ལགས། འབྲུག་ཕུན་སུམ་ཚོགས་པ་ལུ་གོ་སྐབས་ཕུལ་གེ་ལགས། ལགས་སོ་ལགས། ད་ལྟོ་གི་ད་དྲང་འདི་ར་ཨིན་ཟེར་ཞུ་ནི་ལགས། ད་ ད་ལྟོ་ང་བཅས་རའི་ཁས་བླངས་གསལ་བསྒྲགས་འདི་ཚུ་བཙག་འཐུ་ལྷན་ཚོགས་ཀྱིས་བསྐྱར་ཞིབ་འབད་འབདཝ་ད་ལུ་ད་དབང་ཚད་ལོག་སྤྱོད་འདི་མེན་མས་ཟེར་ནཱ་གིས་གསུངས་གནང་ཡི་ཟེར་ཞུ་ནི་ལགས། འདི་ནང་ལུ་ང་བཅས་ར་སྲིད་དོན་ཚོགས་པ་ཚུ་གིས་ཁས་བླངས་འདི་ག་ཨིནམ་གུ་ཨིནམ་ག་ར་ནཱ་བཙུགས་སྦེ་དེ་ལས་མི་སེར་ལུ་མགུ་སྐོར་རྐྱབ་ཨ་ནི་བཟུམ་ཅིག་འབདཝ་ད་ལུ་ང་བཅས་སྲིད་ཚོགས་ཚུ་གིས་ཡང་དབང་ཚད་ལོག་སྤྱོད་འབད་འབདཝ་གི་རྟགས་མཚན་འདི་ཨིན་ན་མེན་ན་ཨ་ནི་འདི་ཡང་ཅིག་གསུང་གནང་ཚུགསཔ་འདྲཝ་ཅིག་འབད་བ་ཅིན་ཟེར་ཞུ་ནི་ཨིན་ཟེར་ཞུ་ནི་ཨིན་ལགས། ད་སྲིད་ཚོགས་དམངས་གཙོ་གི་ལམ་ལུགས་ནང་ལུ་སྲིད་ཚོགས་འདི་ཚུ་གིས་ཁས་བླངས་གསལ་བསྒྲགས་སྒྲུབ་ཐབས་རྣམ་པ་མ་འདྲཝ་ཡོད་ཟེར་ཞུ་ནི་ཨིན་ལགས། དང་པ་སྲིད་ཚོགས་ཁོ་ར་གི་གནས་སྐབས་དང་ཐབས་ཤེས་རིག་པ་ལས་བརྟེན་ཏེ་གིས་སྦེ་རྒྱལ་ཡོངས་ཀྱི་གནས་ཚད་ནང་ལུ་དམིགས་གཏད་སྒྲུབ་དགོ་པའི་གི་གནད་དོན་འདི་ཚུ་འདི་ནང་ལུ་སྲིད་ཚོགས་ཁོང་ར་གིས་སྦེ་བཙུགས་ཐབས་གཅིག། གཉིས་པ་ད་དམངས་གཙོ་གི་ལམ་ལུགས་འབདཝ་ལས་བརྟེན་ཏེ་གིས་སྦེ་ཁག་ཆེ་ཤོས་ཆེ་ཤོས་འདི་ར་ག་ཅི་ཨིནམ་ཟེར་བ་ཅིན་མི་སེར་གྱི་རེ་འདོད་དང་བསམ་པ་སྒྲུབ་ནི་གི་འདི་ཨིན་ཟེར་ཞུ་ནི་ཨིན་ལགས། ད་མི་སེར་གྱི་རེ་འདོད་དང་བསམ་པ་སྒྲུབ་ཐབས་ཅིག་ཨིན་པ་ཅིན་བསྟུན་གྲོས་འདི་མི་སེར་ལུ་ར་འཚོལ་དགོ་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ ད་ཨ་ཙི་སྦུག་ན་བཀག་དགོཔ་ཐོན་སོ་ཡི་ལགས། ནཱ་གི་ལན་འདི་སོ་སོ་ཅིག་སྦེ་འགྱོ་དོ་བཟུམ་སྦེ་མཐོང་ཡི་ལགས། ཨ་ནི་འབད་ནི་འདི་གིས་ད་དུམ་གྲ་རེ་ལན་དང་དྲི་བ་ཆུང་ཆུང་ཡར་སོང་འགྱོ་ཅིག་འབད་བ་ཅིན་བཀག་དགོ་པའི་གི་འགན་ཁུར་ཅིག་ཡོད། ལགས། ཡ་དྲི་བ་འདི་ཨིནམ་འདྲཝ་ཅིག་འབད་བ་ཅིན་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ངོས་ལེན་གནང་སྟེ་ཡོད་པའི་གི་འདི་དང་མ་འཁྲིལ་བར་ཞིནམ་ལས་ཚོགས་པའི་གི་ངོ་ཚབ་ཚུ་གིས་ཁས་བླངས་ལོགས་སུ་སྦེ་ཏེ་ལྟོ་བཀོ་མི་ཚུ་ཡང་འདི་ནང་མ་ཚུད་མི་ཚུ་ཡང་འབདཝ་མས། འདི་དབང་ཚད་ལོག་སྤྱོད་ཀྱི་གྲངས་སུ་མི་ཚུད་ག་ཟེར་མས་ལགས། འདི་བཙག་འཐུ་ལྷན་ཚོགས་ཀྱིས་མཛད་མཛདཔ་ཨིན་པ་ཅིན་ཁོང་ར་གི་འགན་དབང་ཡོད་ནི་དེ་གིས་དབང་ཚད་ལོག་སྤྱོད་འབད་བའི་གི་ནང་ལུ་མི་ཚུད་ཟེར་ཞུ་ནི་ཨིན་ལགས། ད་ཨ་ནི་མས་ལགས། འཐུས་མི་ཚུ་གིས་ཨ་ནི་བཙག་འཐུ་ལྷན་ཚོགས་ཀྱིས་ལེགས་བཅོས་འབད་མི་འདི་གུ་མ་གནས་པར་ཞིནམ་ལས་སོ་སོ་འབད་མི་ཚུ་ཡང་དབང་ཚད་ལོག་སྤྱོད་ཀྱི་གྲངས་སུ་མི་ཚུད་ག་ཟེར་ཨ་ནི་མས་ལགས། དྲི་བ་འདི། མ་པ་ད་ལྟོ་བཙག་འཐུ་གི་གནས་སྟངས་ལུ་ཨིན་པ་ཅིན་བཙག་འཐུ་གི་ལམ་ལུགས་ནང་ལུ་གནས་དགོཔ་འདི་སྲིད་དོན་ཚོགས་པ་ག་འབད་རུང་ཁག་ཆེ་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ག་དེ་ཅིག་སྦེ་བཙག་འཐུ་གི་གནས་སྟངས་ཀྱི་སྐབས་ལུ་འདི་ནང་ལུ་མ་གནས་པ་ཅིན་འདི་ལོག་སྤྱོད་ཀྱི་གྲངས་སུ་ཚུད་འོང་ཟེར་ཞུ་ནི་ཨིན་ལགས། ལགས། དེ་འབདཝ་ད་ལགས་ལགས་བཀའ་དྲིན་ཆེ་ལགས། ད་མགུ་ཏོ་གཞན་དུས་ཚོད་ཨ་ཙི་ཕུད་སོང་ནི་མས། ཨིན་རུང་མགུ་ཏོ་ཁ་ལུ་དུམ་གྲ་ཅིག་བཤད་པ་དང་རྒྱས་སོངམ་ལས་བརྟེན་ཏེ་གོ་སྐབས་འདི་ག་ར་ལུ་ཕུལ་དགོ་པས་ལགས། དྲི་བ་དྲི་མི་ཡོདཔ་འདྲཝ་ཅིག་འབད་བ་ཅིན། ལགས། འབྲུག་མཐུན་སྒྲིལ་ཚོགས་པ་ལུ་གོ་སྐབས་ཕུལ་གེ་ལགས། ལགས་ལགས། དབང་ཚད་ལོག་སྤྱོད་འདི་ང་བཅས་ར་གི་མི་སྡེ་ནང་ལུ་ཐོན་ཐོན་ས་ར་འདུག་ཟེར་ཞུ་ནི་ལགས། བཅའ་ཁྲིམས་འདི་ག་དེམ་ཅིག་སྒྲིང་སྒྲིང་བཟོ་རུང་ཐོན་ཐོན་ས་ར་འདུག་ཟེར་ཞུ་ནི། མི་སེར་འདི་ཚུ་གི་སྣང་བ་ལུ་ང་བཅས་ཀྱིས་ཉན་བལྟཝ་ད་ལུ་ད་ང་ཨ་ནི་སྦེ་འགྱོཝ་ད་ལུ་ཏེ་ཨ་ནི་སྦེ་ཨིན་པས་ཟེར། ད་ཁོ་གི་སྤུན་ཆ་འདི་སྒྲིང་སྒྲིང་འདུག་ཟེར། ང་ར་ལུ་སྤུན་ཆ་མེད་ཟེར། ད་ཨ་ནི་བཟུམ་ལེ་ཤ་ར་མཐོང་ཡི་ཟེར་ཞུ་ནི། ད་ཨ་ནི་འབདཝ་ད་ལུ་འབྲུག་མཉམ་རུབ་ཚོགས་པ་གིས་ག་དེམ་ཅིག་སྦེ་གཞུང་སྐྱོང་ནི་གི་ཐོབ་པ་ཅིན་འདི་ཚུ་ཨིན་ཅི་མིན་ཅི་ར་སེལ་ཐབས་ཅིག་མཛད་དགོ་པས་ཟེར་ཞུ་ནི་ལགས། ད་སེལ་ཐབས་ཀྱི་དོན་ལུ་འཆར་གཞི་བརྩམས་ཏེ་ཡོད་ག་མེད་ག་ད་ནཱ་གིས་གསུང་གནང་ཟེར་ཞུ་ནི་ལགས། འདི་སེལ་ཐབས་ཀྱི་དོན་དག་ལས་ང་བཅས་ར་འཆར་གཞི་བརྩམ་དགོཔ་འདི་ཁག་ཆེ། དེ་འབདཝ་ལས་བརྟེན་ཏེ་གིས་ད་ཅི་ཞུ་དོ་བཟུམ་སྦེ་ང་བཅས་ར་ཞབས་ཏོག་འདི་ཚུ་ཕུལ་བའི་གི་སྐབས་ལུ་མང་ཤོས་ཅིག་ར་ཨོན་ལའིན་སར་བི་སེས་ཀྱི་ཐོག་ཁ་ལས་སྦེ་ད་འཕྲུལ་རིག་གི་ཐོག་ལས་སྦེ་ཕུལ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། དེའི་ཐོག་ལས་སྦེ་སེལ་ཐབས་ཅིག་འདི་སྒྲུབ་ནི་གི་ཡོད་ཟེར་ཞུ་ནི། དེ་ཡང་ག་ཅི་སྨོ་ཟེར་བ་ཅིན་འཕྲུལ་རིག་ཐབས་ཐོག་ལས་སྦེ་འབད་དཔ་འདྲཝ་ཅིག་འབད་བ་ཅིན་ང་བཅས་ར་མི་བར་ན་ཚུ་འདི་ངོ་ཤེསཔ་ཡོདཔ་དང་མེད་པའི་གི་ཁྱད་པར་ལུ་སྦེ་མེན་པར་འབད་ཞིནམ་ད་ལས་ག་གིས་ཞབས་ཏོག་འདི་ཐོབ་ཚུགསཔ་ཨིན་མས་ག་ངེས་དོན་ཡོད་པའི་གི་རྟགས་མཚན་གུ་ལུ་ཕུལ་ཚུགསཔ་ལས་བརྟེན་ཏེ་གིས་སྦེ་དེའི་སྒྲུབ་ཐབས་ཀྱི་ཐབས་ལམ་ལུ་འདི་ཚུ་ཡོད་ཟེར་ཞུ་ནི་ཨིན་ལགས། ལགས། དྲི་བ། ལགས། བྷུ་ཊཱན་རྟེན་འབྲེལ་པར་ཊི་ལུ་བཅུད་བསྡུ་ཙམ་ཅིག་སྦེ་གསུང་གནང་། ལགས། དབང་ཚད་ལོག་སྤྱོད་ཀྱི་མ་པ་ཉེས་བྱ་དང་ཁྲིམས་འདི་ཡོད་དེ་ར་འབད་རུང་ངན་ལྷད་བཀག་སྡོམ་གྱི་ཁྲིམས་ག་དེམ་ཅིག་སྒྲིང་སྒྲིང་བཀལ་ཏེ་ར་འབད་རུང་དབང་ཚད་ལོག་སྤྱོད་ཀྱི་ང་བཅས་ཀྱི་བྱ་བ་འདི་བཀག་མ་ཚུགས་པའི་གི་གནས་སྟངས་ལུ་ཡོད་ཞུ་ནི་ལགས། ད་ག་དེམ་ཅིག་སྦེ་ང་བཅས་ཀྱི་ནཱ་མཉམ་རུབ་ཚོགས་པ་གིས་བཙག་འཐུ་གྲུབ་པ་ཅིན་ཏེ་འདི་ཚུ་གདོང་ལེན་ག་དེ་སྦེ་མཛད་ན་ཟེར་བའི་གི་གསུང་གནང་ཅིག། ཏེ་བཙག་འཐུ་ལྷན་ཚོགས་ཀྱི་ཧོངས་ལས་འབད་རུང་ང་བཅས་མི་མང་གི་ཤེས་ཡོན་འདི་ཚུ་ཕུལ་ཏེ་ར་ཡོད་ཟེར་ཞུ་ནི་ཨིན་ལགས། དེ་ཅོག་ར་འཐདཔ་སྦེ་ང་བཅས་གཞུང་ག་གྲུབ་སྟེ་གིས་འབད་རུང་འགན་འཁྲི་དང་བསྟུན་པའི་གི་ཕྱག་ལཱ་གནང་བའི་གི་སྐབས་ལུ་ང་བཅས་ཀྱི་རྒྱབ་སྐྱོར་མ་དངུལ་གྱི་རྒྱབ་སྐྱོར་ཨིན་ཏེ་གིས་འབད་ཟེར་ཅི་རུང་མི་སྡེ་ནང་ལུ་གོ་བ་སྤྲོད་ནི་གི་རྒྱབ་སྐྱོར་ཨིན་ཏེ་གིས་འབད་ཟེར་ཅི་རུང་འདི་ཚུ་ག་ར་ཕུལ་དགོ་ཟེར་ཞུ་ནི་ཨིན་ལགས། མཉམ་རུབ་ཚོགས་པ་ག་དེ་ཅིག་སྦེ་ཏེ་ང་བཅས་ཀྱི་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་འདི་ཚུ་ཕུལ་ནི་གི་ཁས་ལེན་ཨིན་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་རྒྱབ་སྐྱོར་ཕུལ་ཏེ་གིས་སྦེ་ར་ཡོད་ཟེརཝ་ད་དུམ་གྲ་ཅིག་ད་ཅི་ང་བཅས་བཙག་འཐུ་གི་ལོ་རྒྱུས་ལེ་ཤ་ར་ཐོན་འབདཝ་ད་ཅིག་འགྱོ་འགྱོཝ་འདྲས། ཏེ་ད་དེ་གི་གདོང་ལེན་འབད་མི་འདི་ཨིནམ་འདྲཝ་ཅིག་འབད་བ་ཅིན་བཙག་འཐུ་ལྷན་ཚོགས་འདི་མེན་པར་ཞིནམ་ལས་ངན་ལྷད་བཀག་སྡོམ་ལྷན་ཚོགས་འདི་ཨ་ནི་ཅིག་ད་ཅི་གི་ནང་ཨ་ཙི་ཅིག་མགུ་འཐོམ་ཡར་མར་དཀྲུག་ཡར་སོང་དགོ་ནི་མས་ལགས། ཨ་ནེམ་ཅིག་ཐུགས་ཁར་བསྣམས་གནང་། ལགས་བཀའ་དྲིན་ཆེ་ལགས། ད་རིམ་པ་བཞི་པའི་གི་ནང་ལུ་ཡང་དེ་ཅིག་སྦེ་མཇུག་བསྡུ་ད་ཡི། ད་ག་ལུ་ཅིག་རུང་གདམ་ཁ་གནང་དགོཔ་འདི་མི་སེར་དམངས་གཙོ་ཚོགས་པའི་གི་ངོ་ཚབ་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཨང་གྲངས་ལྔ་པ་འདི་ཕྲང་ཕྲང་ས་ར་ཁ་ཕྱེ་སྟེ་གིས་སྦེ་བཀའ་དྲིན་བསྐྱང་གནང་ལགས། གྲོང་གསེབ་གློག་མེའི་ཞབས་ཏོག་ཟེར་མས་ལགས། གྲོང་གསེབ་གློག་མེའི་ཞབས་ཏོག། ལགས། ད་ནཱ་གིས་གསུངས་གནང་དོ་བཟུམ་སྦེ་ད་ག་རུ་ཅོག་རུ་ད་ངེ་གི་གདམ་ཁ་འདི་ད་མཇུག་གི་འདི་ཨིན་པས་ཟེར་ཞུ་ནི། འདི་ཡང་ད་ང་བཅས་ར་ནཱ་ད་གནམ་མེད་ས་མེད་གནད་དོན་ཁག་ཆེ་བའི་མཁོ་ཆེ་བའི་གི་གཞི་རྟེན་མཐུན་རྐྱེན་ཅིག་ཨིན་པས་ཟེར་ཞུ་ནི་ལགས། ད་ང་བཅས་ར་ཇོ་མོ་གཙང་ཁ་དྲུང་ཁག་གི་མངའ་འོག་ལུ་ཡོད་མི་གི་རྒེད་འོག་གསུམ་གྱི་ནང་ལུ་ད་གློག་མེ་ལས་ཏེ་གློག་མེ་གི་ཞབས་ཏོག་སྟབས་མ་བདེ་བར་ཡོད་མི་གི་སྐོར་ལས་ཏེ་ད་ཅི་ང་བཅས་གསུང་གྲོས་ཞིབ་ཞིབ་སྦེ་ར་བྱུང་ཡི་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་འདི་ང་བཅས་ར་ཕར་ཇོ་མོ་གཙང་ཁ་གི་ཁ་ཐུག་ལས་ད་མི་སེར་གྱི་དོན་ལུ་ཞབས་ཏོག་སྦེ་ཕུལ་ནི་གི་དོན་ལས་ང་བཅས་ཀྱི་མི་སེར་དམངས་གཙོ་ཚོགས་པའི་གི་ཁས་བླངས་དམ་བཅའ་ནང་ལུ་ག་དེ་སྦེ་ཚུད་དེ་ཡོད་གོ་ཟེར་བ་ཅིན་ད་ལྟོ་དཀའ་ངལ་ཐོན་མི་འདི་གཙོ་བོ་ར་ང་བཅས་ཀྱིས་ཤེས་རྟོགས་བྱུང་དོ་བཟུམ་སྦེ་འབད་བ་ཅིན་ད་ད་ལྟོ་གི་རྒྱུན་ལམ་འདི་ཕེསི་གཉིས་གུ་ཡོད་ཟེར་ཨིན་པས་ལགས། ད་ཕེསི་གཉིས་འདི་ཏེ་རྒྱ་སྐྱེད་འབད་དེ་གིས་སྦེ་ཕེསི་གསུམ་གུ་བཏང་པ་ཅིན་དེ་ལས་བརྟན་ཏོག་ཏོ་སྦེ་སྡོད་བཏུབ་ཟེར་གྱི་དེ་སྦེ་ཤེས་རྟོགས་བྱུང་སྟེ་ཡོད་ཟེར་ཞུ་ནི་ལགས། དེ་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ཡང་དེ་སྦེ་ཏེ་རྒྱ་སྐྱེད་འབད་དེ་ཕུལ་ནི་གི་ད་ཚུད་དེ་ཡོད་ཟེར་ཞུ་ནི་ལགས། དེ་གི་ནང་དོན་ཉིད་ལས་ད་ང་བཅས་ར་ད་ལྟོ་གོ་སྐབས་བཟངམ་ཅིག་ཨིན་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་ཕར་ཇོ་མོ་རི་གི་ལས་འགུལ་འདི་ཡང་ད་འགོ་བཙུགས་ཅི། ཨིནམ་ད་ལུ་ད་ཕར་ལས་འགུལ་འདི་འགོ་བཙུགས་ཏེ་གིས་འབད་དེ་འབད་རུང་ར་ད་ད་ལྟོ་ལོ་གཅིག་དང་གཉིས་ཀྱི་ནང་འཁོད་ལུ་ཏེ་འགྲུབ་ཚུགས་ནི་གི་ལཱ་འགོ་མེན་པས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་དུས་ཚོད་ཨ་ཙི་ཅིག་འགོར་ནི་མས། ཨིནམ་ད་ལུ་ཏེ་ད་རེས་ང་བཅས་ཀྱི་ད་མི་སེར་དམངས་གཙོ་ཚོགས་པ་གི་ཁས་བླངས་གསལ་བསྒྲགས་ནང་ལུ་ཚུད་དེ་ཡོད་མི་ད་ཕེསི་གཉིས་ལས་ཡར་རྒྱ་སྐྱེད་འབད་ཞིནམ་ལས་ཕེསི་གསུམ་གུ་ཏེ་ང་བཅས་ཀྱིས་ཏེ་ཞབས་ཏོག་འདི་ཕུལ་བའི་སྒང་ལས་ཕར་གྱི་ད་གནས་སྟངས་འདི་འགྱུར་བཅོས་འགྱོ་ཚུགས་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། དེ་གིས་ཡང་མ་དོ་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ལུ་ད་གྲོང་གསེབ་ཡར་རྒྱས་ཅིག་གཏང་དགོ་པ་ཅིན་མཐུན་རྐྱེན་ལེ་ཤ་ཡོད་པའི་གི་ནང་ལས་ད་ད་ཅི་ཞུ་དོ་བཟུམ་སྦེ་གཅིག་འདི་ང་བཅས་ཀྱི་ད་གློག་མེ་གི་མཐུན་རྐྱེན་འདི་ཨིན་པས་ལགས། ད་འདི་ང་བཅས་ཀྱི་ཁ་ཐུག་ལས་ད་གལ་ཆེ་བའི་གི་ཁག་ཆེ་བའི་གི་གཞི་རྟེན་མཁོ་ཆས་ཅིག་ཨིན་པ་ལས་བརྟེན་ཏེ་གིས་སྦེ་ཧེ་མ་མི་སེར་དམངས་གཙོ་ཚོགས་པ་གཞུང་སྐྱོང་བའི་གི་སྐབས་ལུ་ཡང་ཏེ་ཡུ་ནིཊ་100་འདི་རིན་མེད་སྟོང་པ་སྦེ་ཕུལ་ཏེ་འདུག། དེ་གིས་མི་སེར་ལུ་གནམ་མེད་ས་མེད་ཁེ་ཕན་བྱུང་སྟེ་འདུག་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་མི་སེར་ལུ་ཕན་ཐོགས་ནི་ཅིག་ཡོད་པ་ཅིན་ང་བཅས་ཀྱི་ཁ་ཐུག་ལས་འདི་འཕྲོ་མཐུད་དེ་ཕུལ་གེ་ཟེར་ང་བཅས་ཀྱི་དུས་ཅི་གི་ཁས་བླངས་གསལ་བསྒྲགས་ནང་ལུ་ཡང་འདི་རིན་མེད་སྟོང་པ་སྦེ་ཕུལ་ནི་གི་ད་འདི་ནང་ལུ་ཚུད་དེ་ཡོད་ཟེར་ཏེ་དེ་སྦེ་ཞུ་ནི་ཟེར་ཞུ་ནི་ལགས། ད་ད་ལྟོ་ང་བཅས་ཀྱིས་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས། ད་ཕར་གྱི་ཇོ་མོ་རི་གི་ལས་འགུལ་འདི་འོང་མི་སྒང་ལས་ང་བཅས་ཀྱིས་ད་གློག་མེ་གི་རྒྱུན་ལམ་འདི་བརྟན་ཏོག་ཏོ་འགྱོ་ནི་ཙམ་ཅིག་གིས་མ་དོ་བར་ང་བཅས་ཀྱི་གྲོང་གསེབ་ཀྱི་མཐུན་རྐྱེན་གཞན་མི་འདི་ཚུ་ཏེ་ཡར་རྒྱས་འབད་ཚུགས་ཡར་རྒྱས་བཏང་ཚུགས་ཟེར་ཞུ་ནི་ལགས། དཔེ་ཅིག་སྦེ་ཞུ་བ་ཅིན་ད་འཁོར་ལམ་འདི་ཨིན་མས་ལགས། ད་གློག་མེ་ལས་འགུལ་ལས་བརྟེན་ཏེ་གིས་འཁོར་ལམ་ཡང་ཏེ་ང་བཅས་ཀྱིས་རྒྱ་སྐྱེད་འབད་དེ་གིས་ལེགས་བཅོས་འབད་དེ་གིས་ལེགས་ཤོམ་སྦེ་འགྱོ་ཚུགས་པའི་གི་རེ་བ་ཡོད། ཏེ་འཁོར་ལམ་འདི་ལེགས་ཤོམ་འགྱོ་ཚུགས་པ་ཅིན་དེ་ལས་འདི་དང་བསྟུན་པའི་གི་ཏེ་ང་བཅས་ཀྱི་འཚོ་བའི་གནས་སྟངས་ཡང་ཡར་རྒྱས་བཏང་ཚུགས་པའི་གི་རེ་བ་དང་དམིགས་གཏད་བསྐྱེད་དེ་ཡོད་ཟེར་ཏེ་ཞུ་ནི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། ད་ནཱ་དང་གཅིག་ཁར་ནཱ་གིས་ད་ལྟོ་གསལ་ཞུ་ཕུལ་ཏེ་གིས་སྦེ་བཞག་མི་འདི་དང་ཏེ་སྤྱིར་བཏང་ཏེ་ང་བཅས་གྲོང་གསེབ་ཀྱི་གློག་མེ་གི་དཀའ་ངལ་ཚུ་གི་སྐོར་ལས་ང་ར་དང་གཅིག་ཁར་གོ་སྐབས་འདི་ལེན་གེ་ཟེར་ཞུ་ནི་སྦེ། ད་ནཱ་གི་ཁ་ཐུག་ལས་ཏེ་དཀའ་ངལ་འདི་སེལ་ནི་གི་དོན་ལུ་ད་ལྟོ་ཇོ་མོ་གཙང་ཁ་བཟུམ་ཅིག་འབད་བ་ཅིན་ཏེ་ནཱ་གི་གློག་མེ་ལས་བརྟེན་པའི་གི་དཀའ་ངལ་འདི་སེལ་ནི་གི་དོན་ལུ་ཏེ་ལཱ་འདི་ཚུ་འཆར་གཞི་ནང་ཚུད་དེ་གིས་སྦེ་ར་ཡོད་ཟེར་གསུངས་པས། འཆར་གཞི་ནང་ཚུད་དེ་ཡོད་དེ་འབད་ཟེར་བཅུག་རུང་འདི་ཚུ་འཆར་གཞི་འདི་ཚུ་བརྟན་ཏོག་ཏོ་སྦེ་འགྲུབ་དགོཔ་འདྲཝ་ཅིག་འབད་བ་ཅིན་གནས་སྟངས་འདི་སྟབས་བདེ་ཏོག་ཏོ་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་ག་ཅི་ཁག་ཆེ་ཟེར་བ་ཅིན་ཡུན་བརྟན་གྱི་འཆར་གཞི་འདི་ཁག་ཆེ་ཟེར་ལགས། ཏེ་འཕྲལ་གནས་སྐབས་ཅིག་སྟབས་མ་བདེཝ་འདི་ག་ཅི་འདུག་ཟེར་བ་ཅིན་སྲིད་ཚོགས་ཀྱི་ཁས་བླངས་གྲུབ་ནི་གི་དོན་ལུ་འབད་ཞིནམ་ད་ལུ་ཡོད་ཟེར་བའི་གི་མིང་ཅིག་བྱིན་བཞག་སྦེ་འབད་ཞིནམ་ད་དེ་ལས་བརྟེན་ཏེ་གིས་སྦེ་ཡུན་བརྟན་འགྱོ་མ་ཚུགས་པའི་དཀའ་ངལ་འདི་མཐུན་རྐྱེན་ག་ཅི་ནང་ར་འབད་རུང་ཏེ་དུམ་གྲ་རེ་བྱུང་སྟེ་ར་འདུག། ཨ་ནི་འབདཝ་ད་ཡུན་བརྟན་གྱི་ཐབས་ལམ་ཅིག་ག་དེ་སྦེ་ཡོད་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། དཀའ་ངལ་འདི་སྦོམ་ཤོས་འདི་ར་ད་ང་བཅས་ཀྱི་ཡུན་བརྟན་གྱི་ཏེ་ཡུན་བརྟན་སྦེ་གནས་མ་ཚུགས་པའི་གི་དཀའ་ངལ་ཨིན་ཟེར་ཞུ་ནི་ལགས། ད་ང་ར་ལུ་ཤེས་རྟོགས་བྱུང་དོ་བཟུམ་སྦེ་འབད་བ་ཅིན་དེ་སྒང་ང་བཅས་ར་ཕར་ཇོ་མོ་གཙང་ཁ་མར་ཚ་ཇོ་མོ་གཙང་ཁ་དྲུང་ཁག་གི་འོག་ལུ་ཏེ་དཀའ་ངལ་འདི་ཐོན་ཏེ་སྡོད་མི་འདི་དེ་སྒང་ང་བཅས་ཀྱི་གློག་ཐག་འདི་ཚུ་གི་རྒྱུན་ལམ་འདི་འབད་བ་ཅིན་ཏེ་ལམ་གྱི་ད་ཉེ་འདབས་ལུ་མེན་པར་ཞིན་ན་ཐག་རིང་ས་ཡོད་ནི་འདི་གིས་དཀའ་ངལ་འདི་བྱུངམ་ད་ལུ་གནམ་བྱཱར་གྱི་དུས་སུ་ལུ་ང་བཅས་ཆརཔ་རེ་རྐྱབ་སྟེ་རླུང་མ་རེ་འཕུ་བའི་སྒང་ལུ་མེདཔ་འགྱོ་སྟེ་གིས་སྦེ་འདི་ཚུ་ངོས་འཛིན་འབད་ཚུགས་ཚུགས་ར་ཏེ་ཧབ་ཏ་ཧབ་ཏ་བདུན་ཕྲག་བདུན་ཕྲག་སྦེ་འགོར་བའི་གི་ལོ་རྒྱུས་གོ་ཡི་ཟེར་ཞུ་ནི་ལགས། དེ་བཟུམ་སྦེ་ད་གཞན་མི་ཐབས་ལམ་ཅིག་འདི་ད་དཀའ་ངལ་འདི་ཨིནམ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ད་རྒྱུན་ལམ་འདི་ཚུ་ལོག་སྟེ་སྤོ་བཤུད་འབད་དེ་གིས་སྦེ་ལམ་གྱི་ཉེ་འདབས་ལུ་ཅིག་ཨ་ནི་སྦེ་བཀལ་ཏེ་ད་ལྟོ་རོགས་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་འདི་ཚུ་འབད་དེ་གིས་ད་འགྱོ་ཡང་འདུག་དེས་ཟེར་ཞུ་ནི་ལགས། དེ་ལས་ཐབས་ལམ་ཅིག་འདི་ད་ཡུན་བརྟན་གྱི་སྦེ་ད་དཀའ་ངལ་མེདཔ་སྦེ་འགྱོ་ནི་གི་དོན་ལས་ད་ང་ད་ལྟོ་ཞུ་དོ་བཟུམ་སྦེ་ང་བཅས་ཀྱིས་ ངོས་འཛིན་འབད་མི་འདི་ད་ལྟོ་ཕེསི་གཉིས་གུ་ཡོད་མི་འདི་ཕེསི་གསུམ་གུ་ཏེ་ཡར་རྒྱ་སྐྱེད་འབད་བ་ཅིན་འདི་གིས་ཡང་ཏེ་ཕན་ཐོགས་ཚུགས་པའི་གི་ཏེ་རེ་བ་ཡོད་ཟེར་ཞུ་ནི་ལགས། ལགས། ཕྲང་སྟེ་ར་ཞུ་དགོ། ང་ཡང་ཏེ་ད་གློག་མེ་གི་ནང་ལུ་མཁས་མཆོག་འདི་མེན་ཟེར་ཞུ་ནི་ལགས། ལགས། དེ་འབདཝ་ལས་བརྟེན་ཏེ་གིས་ང་བཅས་ལུ་ཤེས་རྟོགས་བྱུང་མི་འདི་ནཱ་ལུ་ཞུ་སྟེ་ཕུལ་དོ་ཟེར་ཞུ་ནི། ལགས། ཁག་ཆེ་ཏོག་ཏོ་ཅིག་འདི་ད་ང་བཅས་ར་གློག་མེ་འདི་ཚུ་ཡོད་ཟེར་སྐད་ད་པ་ཧ་ལས་བྱུང་མིན་འདུག། དུས་རྟག་བུ་ར་མི་ཚུ་བཅའ་སྒྲིང་སྟེ་སྦེ་ར་སྡོད་དགོཔ་འདི་ཁག་ཆེ་ལགས། གནོད་པ་ཅིག་ག་ཅི་ལས་བརྟེན་ཏེ་བྱུངམ་སྨོ་ཟེར་བ་ཅིན་གློག་ཐག་འདི་ཚུ་ཉེན་སྲུང་གི་ས་གོ་ནང་མེདཔ་ལས་བརྟེན་ཏེ་གིས་སྦེ་རླུང་མ་རེ་ཕུ་སྟེ་འབད་ཟེར་ཅི་རུང་ཆརཔ་འདི་ཚུ་ཤུགས་སྦེ་རྐྱབ་སྟེ་གིས་སྦེ་ཏེ་ཆརཔ་དང་རླུང་ཆར་འདི་ཚུ་ལས་བརྟེན་ཏེ་གིས་སྦེ་དུམ་གྲ་རེ་གློག་ཐག་འདི་ཚུ་མེདཔ་བཏངམ་ལས་བརྟེན་ཏེ་གིས་སྦེ་འདི་ཚུ་གི་ནང་ལས་ཏེ་ད་དང་པ་ཟེརཝ་ད་གློག་མེ་གི་ཞབས་ཏོག་ཨིན་པས། གཉིས་པ་ཟེརཝ་ད་ལུ་མི་གི་ཚེ་སྲོག་ལུ་ཡང་དུམ་གྲ་རེ་ཉེན་ཁ་ཡོད་པས། འབདཝ་ད་འདི་བཟུམ་མའི་གི་འཆར་གཞི་འདི་ཚུ་ཡང་བརྩམ་དགོཔ་འདི་ཁག་ཆེ་ནི་ཨིན་པས། ད་གློག་མེ་ལས་འགུལ་འདི་བཙུགས་ནི་གི་འཆར་གཞི་ལེ་ཤ་ཅིག་ར་བརྩམས་སྦེ་འབད་དེ་ལགས། ཨ་ནི་འབདཝ་ད་འདི་ཚུ་གི་དོན་ལུ་ཡུན་བརྟན་གྱི་ཐབས་ལམ་ཅིག་ག་ཅི་གཟིགས་དོ་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་གིས་ད་ལྟོ་ཞུ་གནང་དོ་བཟུམ་སྦེ་ར་ཨིན་ཟེར་ཞུ་ནི་ལགས། ད་གློག་ཐག་ཟེར་སྒང་ལས་འདི་ནང་ལུ་ཉེན་ཁ་སྟབས་བདེཝ་མ་བདེཝ་ལེ་ཤ་ར་ཡོད་པའི་གི་ལོ་རྒྱུས་ཨིན་པས་ཟེར་ཞུ་ནི་ལགས། ད་ད་ཅི་ཞུ་དོ་བཟུམ་སྦེ་ར་ད་ཅི་འདི་ང་བཅས་ཀྱི་རྩ་བ་ར་ད་གློག་ཐག་འདི་ཚུ་གི་རྒྱུན་ལམ་འདི་ད་ཧེ་མ་འབད་བ་ཅིན་ལམ་གྱི་ཉེ་འདབས་ལུ་མེད་པ་ལས་བརྟེན་ཏེ་གིས་སྦེ་དཀའ་ངལ་འདི་སྦོམ་ཤོས་ར་ད་ཕར་ངོས་འཛིན་འདི་འབད་མ་ཚུགས་པའི་གི་སྒང་ལས་ང་བཅས་མི་སེར་ལུ་ཏེ་ཡུན་བརྟན་སྦེ་ཏེ་ད་རྒྱུན་ལམ་འདི་བརྟན་ཏོག་ཏོ་སྦེ་ཕུལ་ནི་ཕུལ་མ་ཚུགས་པའི་གི་དཀའ་ངལ་ཐོན་དོ་ནུག་པ་ལགས། ད་ཨ་ནི་འབད་ནི་འདི་གིས་ད་ལྟོ་གི་རུང་ངོས་འཛིན་གློག་མེ་ལས་འཛིན་གྱི་ཁ་ཐུག་ལས་ངོས་འཛིན་ཡང་འབད་དེ་ད་ཏེ་ལམ་གྱི་ཉེ་འདབས་ལུ་སྤོ་བཤུད་འབད་དེ་གིས་སྦེ་འདི་ཕུལ་མི་འདི་གིས་ཡང་འདི་གིས་ལགས། ཡུན་བརྟན་གྱི་འདི་ལུ་འདི་གིས་ཕན་ཐོགས་པས་ཟེར་ཏེ་ཞུ་ནི་ཟེར་ཞུ་ནི་ལགས། དཀའ་ངལ་ཅིག་ག་ཅི་འདུག་ཟེར་བ་ཅིན་རང་བཞིན་གནས་སྟངས་ཉམས་སྲུང་དང་དེ་བཟུམ་སྦེ་ར་རི་དྭགས་སེམས་ཅན་ཏེ་ལེགས་ཤོམ་སྦེ་འཁྱམ་སའི་གི་ས་གོ། དེ་ལས་དེ་མ་ཚད་ཁག་ཆེ་བའི་གི་ཏེ་བྱ་དཔེར་ན་འབད་བ་ཅིན་ཁྲུང་ཁྲུང་འདི་ཚུ་ཆགས་སའི་གི་ས་གོ་ནང་ཨིནམ་འདྲཝ་ཅིག་འབད་བ་ཅིན་གློག་ཐག་འདི་ཚུ་ལས་བརྟེན་ཏེ་བར་ཆད་བྱུངམ་མས་ཟེར་གློག་མེ་གི་ཐགཔ་འདི་ཚུ་ག་ར་ས་ལམ་བརྒྱུད་དེ་གིས་སྦེ་བཙུགས་ཏེ་འདུག་ལགས། དེ་ཚུ་འབདཝ་ད་དེ་ཚུ་ཡང་ཏེ་འཇམ་ཏོང་ཏོ་སྦེ་ག་ཏེ་ལས་མེདཔ་འགྱོ་ཡི་ན་ངོས་འཛིན་འབད་མ་ཚུགས་པའི་གི་དཀའ་ངལ་འདི་ཚུ་འདུག། ཨ་ནི་གཉིས་འདི་ཐབས་ལམ་སྤྱི་སྙོམས་སྦེ་ག་དེ་སྦེ་སེལ་ན་ལགས། ལགས། ད་གནད་དོན་འདི་ང་ར་གིས་ད་གནམ་མེད་ས་མེད་སྤྲོ་བ་ཡོད་པའི་གི་གནད་དོན་ཅིག་ཨིན་མས་ཟེར་ཞུ་ནི་ལགས། ང་ར་ཡང་ཉམས་སྲུང་གི་ད་འདི་ནང་ལུ་ཆོས་དཔེ་ཆ་འདི་ཚུ་ཡང་འདི་ནང་ལུ་སྦྱང་སྦྱངམ་འབད་ནི་འདི་གིས་ད་ནཱ་གིས་ད་ལྟོ་དཔེ་ཅིག་སྦེ་ད་ཁྲུང་ཁྲུང་གི་ད་ཕོབ་སྦྱིས་ཁ་བཟུམ་ཅིག་གི་ས་གོ་ནང་འབད་བ་ཅིན་གློག་ཐག་འདི་ཚུ་ས་གི་འོག་ལས་མར་བཙུགས་སྦེ་སྦེ་ཏེ་ཕུལཝ་ད་ལུ་འདི་བཏུབ་པས་ཟེར་ཞུ་ནི་ལགས། དེ་འབདཝ་ད་ལུ་ང་བཅས་ར་ཇོ་མོ་གཙང་ཁ་མར་ཚ་ལ་བཟུམ་ཅིག་གི་ས་གོ་གནས་སྟངས་འདི་ནང་ལུ་བཏང་པ་ཅིན་འདི་གི་དབང་དུ་བཏང་པ་ཅིན་ང་བཅས་ཀྱི་ད་ཟད་འགྲོ་འདི་ཚུ་གནམ་མེད་ས་མེད་སྦོམ་སྦེ་འགྱོ་ནི་མས། འདི་ནང་ལུ་འོས་འབབ་ཅིག་ཡང་ག་དེ་སྦེ་ཡོད་ག་ཟེར་བའི་གི་ཚ་གྱང་ཡོད་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་ཚིག་མཇུག་བསྡུ་ནི་གི་གོ་སྐབས་ཅིག་ང་བཅས་ག་ར་འབད་རུང་ཕུལ་དོ་ལགས། ད་དེ་འབདཝ་ལས་བརྟེན་ཏེ་གིས་སྦེ་ད་ང་ར་དང་གཅིག་ཁར་གྱི་འདི་མཇུག་བསྡུ་ད་ནང་འཁོད་ལུ་གོ་སྐབས་ཕུལ་གེ་ལགས། ལགས། བྷུ་ཊཱན་རྟེན་འབྲེལ་པར་ཊི་གི་ཁ་ཐུག་ལས་ལགས། ད་ང་བཅས་ཀྱི་ཇོ་མོ་གཙང་ཁ་གི་གློག་མེ་སྟབས་མ་བདེཝ་སྦོམ་ཤོས་ཐོན་མི་འདི་གཅིག་འདི་ཆུ་རུད་ཆརཔ་དེ་ལས་ཤིང་གི་ཡན་ལག་གི་ཕོ་འདི་མེདཔ་བཏངམ་ཨིན་ལགས། ད་གློག་མེ་ཐགཔ་འདི་ཕར་སྤྲིང་དགོ་པ་ལུ་དེ་འབདཝ་ད་ལུ་ནགས་ཚལ་ལས་ཁུངས་ཀྱིས་ཤིང་བཏོག་སྦེ་བྱོན་པས་ལགས། ད་ནཱ་ཧེ་མ་ནགས་ཚལ་ལས་ཁུངས་ནང་ལུ་ཕྱག་ཞུ་མི་ཨིནམ་ལས་བརྟེན་ཏེ་གིས་སྦེ་ཏེ་གློག་ཐག་སྤྲིང་དགོ་པས་ཤིང་བཏོག་སྦེ་བྱོན་པས། ཨ་ནི་ཁྲིམས་གནམ་མེད་ས་མེད་རྒྱབ་འགལ་དོ་མས་ཞུ་ནི་ལགས། ཨ་ནི་ཚུ་ཏེ་གདོང་ལེན་ནཱ་གིས་ག་དེམ་ཅིག་སྦེ་བཙག་འཐུ་གྲུབ་པ་ཅིན་ག་དེ་སྦེ་མཛད་ན་ཟེར་བའི་གི་དྲི་བ་ཅིག་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་གཅིག་ལས་འབདན་ད་དྲི་བ་འདི་ད་ལོག་སྟེ་ནཱ་ད་ངོ་ཚབ་ལུ་བཀོད་དགོ་པའི་གི་དྲི་བ་ཅིག་ཨིན་པས་ཟེར་ཞུ་ནི་ལགས། ད་ནཱ་གིས་གསུང་དོ་བཟུམ་སྦེ་ང་བཅས་ར་ཁྲིམས་ཀྱི་སྟབས་མ་བདེ་བའི་གི་ལོ་རྒྱུས་སྦེ་ཨིན་པས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ད་ཁྲིམས་འདི་སྟབས་མ་བདེཝ་ཨིན་པ་ཅིན་ཏེ་ནཱ་ཁྲིམས་བསྐྱར་བཟོ་གི་ཚོགས་ཁང་ཅིག་ནང་ལུ་ཕྱག་ལཱ་འདི་ལོ་མང་རབས་ཅིག་གནང་གནངམ་འབད་ནི་འདི་གིས་ནཱ་ལུ་མ་པ་དྲི་དགོཔ་ཅིག་འདུག་ཟེར་ཞུ་ནི། ཨིན་ཏེ་ར་འབད་རུང་ང་བཅས་ཀྱིས་ད་ཐད་ཀར་དུ་ལན་ཅིག་སྦེ་ཞུ་བ་ཅིན་ལགས། ད་རང་བཞིན་གནས་སྟངས་ཡང་ཉམས་སྲུང་ཅིག་འབད་དགོ་པས། དེ་ནང་ལུ་གློག་མེ་གི་ང་བཅས་མི་སེར་གྱི་ཁེ་ཕན་ལུ་བལྟ་སྟེ་གིས་སྦེ་ཞབས་ཏོག་འདི་ཚུ་ཡང་ཕུལ་དགོ་པས་སྦེ་འབདཝ་ད་ལུ་དེ་ནང་ལུ་བར་ལམ་ཅིག་འདི་སྟོན་དགོཔ་ཡོད་ཟེར་ཞུ་ནི་ལགས། ད་ང་བཅས་ཀྱི་མི་སེར་ལུ་ད་འདི་འབད་ནི་འདི་གིས་ང་བཅས་ཀྱི་གློག་ཐག་གི་རྒྱུན་ལམ་འདི་ཚུ་སྟོན་པའི་གི་ནམ་དུས་ལུ་ད་རང་བཞིན་གནས་སྟངས་ཀྱི་ཁ་ཐུག་ལས་ད་ནགས་ཚལ་ལས་ཁུངས་ཀྱི་ཁ་ཐུག་ལས་དོ་རུང་ཧེ་མ་ལས་ར་ཏེ་འདི་གི་ཁེ་ཕན་ཅིག་ག་དེ་སྦེ་འདུག་ག་གནས་སྟངས་ཀྱི་ཕན་གནོད་ཅིག་ཨིང་སྐད་ནང་འབད་བ་ཅིན་Environmental Impact Assessment ཟེར་འདི་ཚུ་ག་ར་འབད་ཞིནམ་ལས་ཏེ་དབྱེ་ཞིབ་མཐིལ་ཕྱིན་སྦེ་འབད་ཞིནམ་ལས་རྐྱངམ་ཅིག་ང་བཅས་ཀྱི་གློག་ཐག་གི་རྒྱུན་ལམ་འདི་ཚུ་ཡང་འདི་ནང་ལུ་ཐོནམ་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། འབྲུག་ཕུན་སུམ་ཚོགས་པའི་ངོ་ཚབ་ལུ་གོ་སྐབས་ཕུལ་གེ་ལགས། ལགས། ད་ནཱ་ངོ་ཚབ་ཀྱི་ཁ་ཐུག་ལས་ལགས། ད་ང་བཅས་ར་གི་སྔོན་མ་ལས་ཡོད་མི་ལགས། ནཱ་གཞུང་གཉིས་པ་གི་སྐབས་ལུ་གནང་མི་ལགས། གྲོང་གསེབ་ནང་ལུ་100ཡུ་ནིཊ་ལགས། ཡུ་ནིཊ་100སྟོང་པ་སྦེ་བྱིན་མི་འདི་ད་ལོག་སྟེ་ར་ཕུལ་ནི་གི་ཁས་བླངས་འདུག། འདི་ལེགས་ཤོམ་ལེགས་ཤོམ་ཅིག་ཨིན་མས་ཟེར་ཞུ་ནི་ལགས། ད་ང་བཅས་ར་གི་ཕཱམ་འདི་ཚུ་འདི་གཡུས་ཁར་འདུག་ཟེར་ཞུ་ནི་ལགས། འདི་ཕཱམ་བུ་གི་སྒོ་གཞི་འདི་ཚུ་ག་ར་ད་ཁྲོམ་ཁ་ལས་ཕར་འདུག་ཟེར་ཞུ་ནི་ལགས། ཁྲོམ་ཁ་ལུ་ག་ར་ད་དངུལ་ཕོགས་འདི་ཅོག་ར་འཐདཔ་སྦེ་ཐོབ་སྟེ་འདུག་ག་ཟེར་བ་ཅིན་མིན་འདུག་ཟེར་ཞུ་ནི་ལགས། ཁྲོམ་ཁ་ལུ་འབད་བ་ཅིན་གློག་མེ་གི་ད་ཁྲལ་འདི་ཕོག་རྩིས་མེད་པར་གནམ་གྱི་ལུ་འབད་བ་ཅིན་གནམ་མེད་ས་མེད་ཨ་ནི་ཐོན་ནི་ཡོད་ཟེར་ཞུ་ནི་ལགས། འདི་གི་ཐད་ཁར་ གོ་མ་ཁྲིད་ལགས། ང་བཀའ་རྐྱབ་དགོ་ནི་མས། ག་ཅི་སྦེ་ཟེར་བ་ཅིན་དོན་ཚན་འདི་ར་གྲོང་གསེབ་ད་གློག་མེ་གི་ཞབས་ཏོག་ཟེར་འབདཝ་ད་འདི་ཁྲོམ་ཁ་གི་ག་དེ་སྦེ་སེལ་ནི་ཨིན་ན་ཨིནམ་འདྲཝ་ཅིག་འབད་བ་ཅིན་གོ་སྐབས་ཕུལ་མི་ཚུགས་པས་ལགས། ཤེས་མི་རེ་ཡོད་པ་ཅིན་ལགས། འབྲུག་མཐུན་སྒྲིལ་ཚོགས་པ་ལུ་གོ་སྐབས་ཕུལ་གེ་ལགས། ལགས་ལགས། ད་ཅི་ཞུ་དོ་བཟུམ་ཅིག་ར་ཨིན་ལགས། ང་བཅས་རའི་མར་ཇོ་མོ་གཙང་ཁ་ལུ་གློག་མེ་འདི་དཀའ་ངལ་སྦོམ་ཤོས་ར་གློག་མེ་ལས་བརྟེན་ཏེ་ཨིན་མས་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ཇོ་མོ་རིའི་ལས་འགུལ་འདི་ད་ཇོ་མོ་རིའི་ལས་འགུལ་འདི་ཧེ་ཅི་ལགས། ཨིན་དེ་ར་འབད་རུང་ཇོ་མོ་རི་གི་ལས་འགུལ་འདི་ག་དེམ་ཅིག་འགོར་ག་མི་ཤེས་ལགས། ཡང་ལོ་ལྔ་དྲུག་དེ་ཅིག་འགོར་འོང་། ད་ཨ་ནེམ་ཅིག་གི་ནང་འཁོད་ནང་ལུ་ད་རུང་ར་ཇོ་མོ་གཙང་ཁ་གི་མི་སེར་འདི་ཚུ་འདི་ད་གློག་མེ་བདུན་ཕྲག་བདུན་ཕྲག་སྦེ་ཆད་དེ་སྡོད་ནི་གི་ད་གནས་སྟངས་ར་ཤར་ནི་མས་ཟེར། འདི་མི་ཤར་ནི་གི་དོན་ལུ་ད་ལེགས་བཅོས་འདི་ཚུ་ག་དེ་སྦེ་འབད་ནི་ན་ནཱ་གིས་ཨ་ཙི་ཅིག་གསུང་གནང་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ད་ཅི་ལས་འབདན་དྲི་བ་འདི་གི་ལན་འདི་ང་ད་ཅི་ལས་ཞུ་ཚར་སོངམ་བཟུམ་ཅིག་སྦེ་ང་ར་གིས་འདི་དེ་སྦེ་མནོ་ཡི་ཟེར་ཞུ་ནི་ལགས། ད་ང་ད་ཅི་ངེ་གི་སེ་ཤཱན་ནང་ལུ་ཡང་ཞུ་དོ་བཟུམ་སྦེ་ཇོ་མོ་གཙང་ཁ་གི་ཡ་ཇོ་མོ་རི་གི་ལས་འགུལ་གློག་མེ་གི་ལས་འགུལ་འདི་འགོ་འདི་འབདན་ཏེ་ད་ལྟོ་བཙུགས་དཔ་མས། དེ་འབདཝ་ད་ལུ་འདི་ནང་ལུ་དུས་ཡུན་འདི་ཧ་ལམ་འགོར་ནི་མས་ཟེར། ཏེ་ཉུང་ར་ཉུང་སོང་རུང་ལོ་ལྔ་དང་དྲུག་འདི་ཏེ་མ་པ་ལས་ར་འགོར་ནི་མས། དེམ་ཅིག་གི་བར་ན་ང་བཅས་ཀྱིས་ད་ལྟོ་ཐབས་ལམ་འདི་ག་ཅི་སྟོནམ་སྨོ་ཟེར་བ་ཅིན་ང་བཅས་ཀྱིས་ཤེས་རྟོགས་བྱུང་དོ་བཟུམ་སྦེ་འབད་བ་ཅིན་ད་ལྟོ་ཕེསི་གཉིས་སྦེ་ཡོད་མི་འདི་ང་བཅས་ཀྱིས་ཕེསི་གསུམ་གོ་ཡི་ཏེ་རྒྱ་སྐྱེད་བཏང་པ་ཅིན་འདི་གིས་ཏེ་ཕན་ཐོགས་པས་ཟེར་ཏེ་ཤེས་རྟོགས་བྱུངམ་ལས་བརྟེན་ཏེ་གིས་འབད་རུང་འབྲེལ་བའི་ལས་སྡེ་དང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་འབད་དེ་འབད་རུང་ར་འདི་ནང་ལུ་ལཱ་འདི་ཚུ་ག་ར་ཧེ་མ་ལས་ཏེ་འགོ་བཙུགས་ཏེ་གིས་ཡོད་པའི་གི་ལོ་རྒྱུས་ཡང་ཏེ་ང་བཅས་ཀྱིས་གོ་ཡི། ཏེ་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ལུ་འབད་དེ་འབད་རུང་འདི་ཕེསི་གཉིས་སྦེ་ཡོད་མི་འདི་ཕེསི་གསུམ་གོ་ཡ་རྒྱ་སྐྱེད་འབད་ནི་གི་ད་འདི་ནང་ལུ་ཚུད་དེ་ཡོད་ཟེར་ཞུ་ནི་ལགས་སོ། བཀའ་དྲིན་ཆེ་ལགས། ལགས། ལགས། འབྲུག་མཉམ་རུབ་ཚོགས་པ་ལུ་གོ་སྐབས་ཕུལ་གེ་ལགས། ལགས། གྲོང་གསེབ་ཀྱི་གློག་མེ་གི་གནས་སྐབས་ཀྱི་ནང་ལུ་ང་བཅས་ར་གློག་མེ་ཆུ་ཨམ་གྱི་འདི་ནང་ལས་རྐྱངམ་ཅིག་མེན་པར་གཞན་མི་གི་ཐབས་ལམ་འདི་ཚུ་ག་དེ་སྦེ་ར་ཡོད་ག་གི་སྐོར་ལས་ཅིག་གསུང་གནང་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་འོང་འབབ་འབོར་ཆེ་ཏོག་ཏོ་སྦེ་འབྱུང་མི་གི་ས་གོ་ཅིག་ད་དོན་ཚན་ཅིག་འདི་ང་བཅས་འབྲུག་ད་གློག་མེ་ལས་འཛིན་ལས་བརྟེན་ཏེ་ཨིན་པས་ཟེར་ཞུ་ནི་ལགས། ད་གློག་མེ་འདི་གུ་རྐྱངམ་ཅིག་ད་ང་བཅས་ཀྱི་ཆུ་ལས་བཏོན་པའི་གི་གློག་མེ་འདི་ལུ་རྐྱངམ་ཅིག་ད་ང་བཅས་ཀྱིས་གཙོ་བོ་བཏོན་ནི་མེན། མ་གཞི་ནཱ་ང་བཅས་ཀྱི་ཁ་ཐུག་ལས་ད་ཨིང་སྐད་ནང་འབད་བ་ཅིན་རི་ནིའུ་ཨེ་བཱལ་ཨེ་ནར་ཇི་གཞན་མི་ཐོན་ད་དཔེ་འབད་བ་ཅིན་རླུང་གིས་བཏོན་ཏེ་ཅིག་འདི་ཡང་ད་ཉིམ་ལས་བཏོན་ཏེ་ང་བཅས་ཀྱི་སོ་ལར་ལས་བཏོན་ཏེ་གི་ད་ཨ་ནི་འདི་ཚུ་ཡང་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ལུ་འདི་ཚུ་ཚུད་དེ་ཡོད་ཟེར་ཞུ་ནི་ལགས། ཨིནམ་ད་ལུ་དམིགས་བསལ་གྱིས་ང་བཅས་ཇོ་མོ་གཙང་ཁ་མར་ཚ་ལ་ནང་ལུ་ད་འདེམས་ཁོངས་ནང་ལུ་ཚུད་སྦེ་ཏེ་ང་བཅས་ཀྱིས་ད་ལྟོ་ངོས་འཛིན་འབད་དེ་མེད་ཟེར་དེ་སྦེ་ཞུ་ནི་ཟེར་ཞུ་ནི་ལགས། ལགས། དྲི་བ་ཐད་ཀར་དུ་གསུངས་པ་ཅིན་གོ་སྐབས་ཅིག་ལུ་ཕུལ་ཚུགས་ནི་མས་ལགས། ལགས། ད་དུས་ཚོད་ཧ་ལམ་མཇུག་བསྡུ་ད་ཡི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་དྲི་བ་ཞུ་དོ་ཅིག་འབད་བ་ཅིན་དྲི་བ་གི་བཤད་པ་འདི་གུ་ར་ལུས་ནི་མས། དེ་འབད་ནི་འདི་གིས་ད་དེ་ཅིག་སྦེ་མཇུག་བསྡུ་གེ་ཟེར་ཞུ་ནི། ལགས། ད་སྐོར་ཐེངས་གཉིས་པའི་གི་ནང་ལུ་ཡང་ཏེ་ད་ང་བཅས་དོན་ཚན་ཅིག་ཕུལ། དོན་ཚན་འདི་གུ་ལུ་ནང་འཁོད་དང་ཏེ་དེ་ལས་ང་ར་དང་གཅིག་ཁར་ལུ་རྩོད་འགྲན་གྱི་རིམ་པ་འདི་དེ་ཅིག་སྦེ་མཇུག་བསྡུ་ད་ཡི་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ད་མཇུག་ར་ང་བཅས་ཁ་ཐུག་ལས་ཏེ་ད་རང་རང་སོ་སོ་གི་མཇུག་བསྡུ་གསལ་བཤད་ཕུལ་ནི་གི་དོན་ལུ་གོ་སྐབས་རེ་ཕུལ་དོ། དེ་འབདཝ་ད་ཁག་ཆེ་ཏོག་ཏོ་འདི་ར་མཇུག་བསྡུ་གསལ་བཤད་འདི་ཏེ་ད་ང་བཅས་ར་ཁས་བླངས་འདི་ཚུ་གནངམ་འདྲཝ་ཅིག་འབད་བ་ཅིན་ད་ཨ་ནི་འདི་རང་གི་ཀི་དེབ་ནང་ལུ་ག་ཅི་ཚུད་དེ་ཡོད་ག། བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ངོས་ལེན་ག་ཅི་གནང་སྟེ་ཡོད་ག། ཨ་ནི་གུ་གཞི་བཞག་སྟེ་ར་གསུངས་ཏེ་བཀའ་དྲིན་བསྐྱང་གནང་། ད་བར་ཆད་མེད་པའི་གི་མཇུག་བསྡུ་གསལ་བཤད་ཕུལ་ནི་གི་གོ་སྐབས་འདི་དང་པ་ར་འབྲུག་ཕུན་སུམ་ཚོགས་པ་ལས་འགོ་བཙུགས་གེ་ལགས། ལགས་ལགས། ག་ར་ལུ་ལོག་སྟེ་ར་ངེ་གི་ད་ཁས་བླངས་འདི་ཏེ་ཨ་ནི་འཕྲོ་མཐུད་དེ་ཞུ་དགོཔ་ཅིག་འབད་བ་ཅིན་ཟེར་ཞུ་ནི་ལགས། ད་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་གྱི་སྐོར་ལས་འདི་ང་གི་མཉམ་རོགས་འདི་ཚུ་གིས་གོང་གི་རྩོད་བསྡུར་གྱི་ནང་ལུ་རྒྱས་ཤིང་རྒྱས་པ་ར་ཞུ་ཚར་ཅི་ཟེར་ཞུ་ནི་ལགས། དེ་ནང་ལུ་གཅིག་འདི་ད་རུང་ང་གིས་ནཱ་ལུ་མ་ཞུ་བ་ཅིན་བསམ་པ་ཅིག་མི་བཟོད་ནི་མས་ལགས། གཅིག་འདི་ང་བཅས་ར་གི་གྲོང་གསེབ་ཀྱི་ལམ་འདི་ཚུ་ད་ལྟོ་ཡོད་མི་གི་ལམ་འདི་ཚུ་ལེགས་བཅོས་འབད་དེ་དེ་ལས་སྤྱི་འོག་གི་ལམ་འདི་ཚུ་རྩི་ནག་བཏང་ནི་དེ་ལས་སོ་ནམ་ཞིང་ལམ་འདི་ཚུ་དོ་རུང་བཞེངས་ནི་གི་ཁས་བླངས་ཡོད་ཟེར་ཞུ་ནི་ཨིན་ལགས། གཅིག་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་འདི་གོང་འཕེལ་འགྱོ་དགོཔ་འདྲཝ་ཅིག་འབད་བ་ཅིན་ལཱ་འབད་མི་འདི་ང་བཅས་ར་ཞི་གཡོགཔ་འདི་ཚུ་ཨིན་མས་ཟེར་ཞུ་ནི་ལགས། ཞི་གཡོགཔ་འདི་ཚུ་གིས་ད་ལྟོ་ལཱ་འབད་ས་གི་གནས་སྟངས་ལེགས་ཤོམ་སྦེ་བཟོ་སྦེ་ཏེ་ལམ་ལུགས་འདི་ཚུ་ལེགས་ཤོམ་སྦེ་བཟོ་ནི་གི་ཁས་བླངས་ཡོད་པའི་ཁར་ལུ་དེ་ལས་གཅིག་འདི་སྡེ་ཁྱིམ་བདག་བཟུང་གི་ལས་འཆར་འདི་ཚུ་འགོ་བཙུགས་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། གཅིག་འདི་དགོངས་ཞུ་གི་ཟུར་ཕོགས་ཀྱི་ལས་འཆར་འདི་བསྐྱར་ཞིབ་འབད་ནི་གི་ཁས་བླངས་ཡོད་པའི་གུ་ལུ་གཅིག་ང་བཅས་ཞི་གཡོགཔ་ཀྱི་དོན་ལུ་གཅིག་ཞི་གཡོགཔ་འདི་ཚུ་ཚོང་རྐྱབ་ནི་གི་མནོ་བསམ་ཡོདཔ་འདྲཝ་ཅིག་འབད་བ་ཅིན་ལོ་གསུམ་འདི་དེ་ཅིག་དེ་ལས་དངུལ་ཕོགས་མེདཔ་སྦེ་ངལ་གསོ་བྱིན་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། ལོག་སྟེ་ར་འོང་པ་ཅིན་ལཱ་འབད་ཚུགསཔ་སྦེ་ལགས། དེ་ལས་ཁས་བླངས་གཅིག་འདི་ཤེས་ཡོན་སྦྱང་ནི་གི་གོ་སྐབས་རེ་ཐོབ་འདྲཝ་ཅིག་འབད་བ་ཅིན་དངུལ་ཕོགས་སྤྲོད་སྦེ་དེ་ལས་ཨ་ནི་ཤེས་ཡོན་སྦྱང་ནི་གི་གོ་སྐབས་འདི་ཚུ་ལེ་ཤ་ཅིག་ར་ཡོད་ཟེར་ཞུ་ནི་ལགས། ད་ང་བཅས་ར་གི་ད་རེས་ཀྱི་བཙག་འཐུ་དང་དེ་ལས་གཞན་གྱི་བཙག་འཐུ་འདི་མི་འདྲ་ཟེར་ཞུ་ནི་ལགས། ད་རྒྱལ་ཡོངས་ཚོགས་འདུ་གི་བཙག་འཐུ་ནང་ལུ་སྲིད་ཚོགས་ལེགས་ཤོམ་ཅིག་གདམ་ཁ་རྐྱབ་མ་ཚུགསཔ་འདྲཝ་ཅིག་འབད་བ་ཅིན་ལོ་ལྔ་དེ་ཅིག་ང་བཅས་མི་སེར་ལུ་ད་གདམ་ཁ་ཟེརཝ་འདྲཝ་ཅིག་འབད་བ་ཅིན་སྟབས་མ་བདེཝ་ཐོན་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། དེ་འབད་ནི་འདི་གིས་ང་བཅས་ར་མི་སེར་ག་ར་ང་བཅས་ར་མི་དབང་ཡབ་སྲས་གཉིས་ཀྱིས་གནམ་ལོ་2008ལུ་ང་བཅས་ལུ་གསོལ་རས་གནང་མི་གི་གསོལ་རས་འདི་འགན་ཁུར་དང་བཅས་པའི་ནང་དུ་ཡོད་ཟེར་ཞུ་ནི་ལགས། དེའི་འགན་ཁུར་འདི་ལེགས་ཤོམ་སྦེ་བདག་འཛིན་འཐབ་སྦེ་རང་མོས་རྣམ་དག་གི་ཚོགས་རྒྱན་འདི་བཙུགས་གནང་ཟེར་ཞུ་ནི་ལགས། ད་བཙག་འཐུ་འདི་སྦོ་ལོགས་ཁར་སྦོ་ལོགས་ཁར་ལྷོདཔ་ད་ལུ་ལཱ་འདྲཝ་མ་འདྲཝ་འབད་མི་ལེ་ཤ་ཅིག་ཐོན་འོང་ཟེར་ཞུ་ནི་ལགས། ལ་ལུ་གིས་འདི་ནང་བསུབ་བྱིན་མི་ཡང་ཐོན་འོང་ཟེར་ཞུ་ནི་ལགས། ལ་ལུ་གིས་འཇིགས་སྐུལ་རྐྱབ་མི་ཡང་ཐོན་འོང་ཟེར་ཞུ་ནི་ལགས། དེ་བཟུམ་གྱི་ཐོནམ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཐུགས་བསམ་ག་ཅི་བཞེས་དགོཔ་སྨོ་ཟེར་བ་ཅིན་ད་ང་བཅས་ཀྱིས་ལོ་ལྔ་ལྔ་གི་ནང་ལུ་ནོར་བུ་རིན་པོ་ཆེ་ཟེར་མི་འདི་ལག་ལེན་འཐབ་ནི་གི་དུས་ཚོད་འདི་ཚར་གཅིག་བ་མིན་འདུག་ཟེར་ཞུ་ནི་ལགས། ཚར་གཅིག་གི་སྐབས་ལུ་ལེགས་ཤོམ་སྦེ་རང་མོས་རྣམ་དག་གི་ཐོག་ལས་ཚོགས་རྒྱན་བཙུགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་གཅིག་འདི་ལགས་ང་བཅས་ར་གི་གཞུང་འདི་གཞུང་གདམ་ཁ་རྐྱབ་ནི་གི་ཟེར་ཚུགསཔ་འདྲཝ་ཅིག་འབད་བ་ཅིན་ལོ་ལྔ་མ་ཚད་ལགས་གཞུང་ལེགས་ཤོམ་མ་ཐོབ་འདྲཝ་ཅིག་འབད་བ་ཅིན་འདི་གི་སྲིད་བྱུས་དང་འཆར་གཞི་ལམ་ལུགས་འདི་ཚུ་བརྩམ་མི་འདི་ཚུ་གིས་ད་ལོ་ལྔ་གི་ནང་འཁོད་ལུ་ང་བཅས་ལུ་ཉེན་ཁ་ཐོག་མ་ཕོག་སྟེ་ར་འབད་རུང་ད་ལོ་ལྔ་དྲུག་བདུན་དེ་ལས་10གྱི་རྒྱབ་ལུ་ང་བཅས་ལུ་སྟབས་མ་བདེཝ་ཐོན་ནི་གི་ཉེན་ཁ་སྦོམ་སྦེ་ར་ཡོདཔ་ལས་བརྟེན་ཏེ་ད་གཞུང་སྲིད་དོན་ཚོགས་པ་འདི་ལེགས་ཤོམ་ཅིག་རང་མོས་རྣམ་དག་གི་སྲིད་དོན་ཚོགས་པ་ང་བཅས་ར་རྒྱལ་ཁབ་ལུ་ཤ་ཚ་མི་རྒྱལ་ཁབ་ལུ་ཕན་ཐོགས་མི་གི་སྲིད་དོན་ཚོགས་པ་ལེགས་ཤོམ་ཅིག་ར་གདམ་ཁ་རྐྱབ་འདྲཝ་ཅིག་འབད་བ་ཅིན་ང་བཅས་མི་སེར་ཚུ་ལུ་ག་ར་སྟབས་བདེ་ཏོག་ཏོ་འོང་ནི་དང་རྒྱལ་ཁབ་ལུ་ལེགས་ཤོམ་འོང་ནི་གི་གོ་སྐབས་འདི་ལེགས་ཤོམ་སྦེ་ར་ཡོདཔ་ལས་བརྟེན་ཏེ་ག་ར་གིས་དོ་རུང་ར་ཚོགས་རྒྱན་འདི་གཟིགས་མ་གནང་ཟེར་ནཱ་བུ་ལུ་གསོལ་བ་བཏབ་དོ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ་བཀའ་དྲིན་ཆེ་ལགས། ད་བྷུ་ཊཱན་རྟེན་འབྲེལ་པར་ཊི་ལུ་ཡང་གོ་སྐབས་ཅོག་ར་འཐདཔ་སྦེ་ར་ཕུལ་གེ། ད་མཇུག་ར་ད་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་མ་པ་མི་མང་ག་ར་གིས་མཁྱེན་དོ་བཟུམ་ར་ཨིན་ལགས། ང་བཅས་ཀྱི་སྲིད་འཛིན་འདི་ག་དེ་སྦེ་ཡོད་ག་མ་པ་མི་ག་ར་མཁྱེན་པས་ཞུ་ནི་ལགས། ད་ང་བཅས་ངོ་ཚབ་46འདི་ལགས། ད་ག་དེམ་ཅིག་སྦེ་ཁོ་གིས་ང་བཅས་རྟེན་འབྲེལ་ཚོགས་པ་གི་བཙག་འཐུ་གྲུབ་པ་ཅིན་ཏེ་ཁོ་གཅིག་ཁར་ལུ་ཕྱག་ཞུ་ནི་གི་གནམ་མེད་ས་མེད་ས་ལང་སྟེ་ཡོད་ཞུ་ནི་ལགས། ད་ང་བཅས་ཀྱིས་མ་པ་ག་ར་གིས་ཁས་བླངས་འབད་དེ་ལགས། སྒེར་སྡེ་གོང་འཕེལ་འདི་གནམ་མེད་ས་མེད་ཁག་ཆེ་ས་ལགས། སྒེར་སྡེ་གོང་འཕེལ་འདི་ཏེ་འབད་མ་ཚུགས་པ་ཅིན་ཏེ་ང་བཅས་ཀྱི་དཔལ་འབྱོར་འདི་ཡར་ལོང་ནི་གི་དཔེ་མི་སྲིད་ད་ཀུན་ལས་མི་སྲིད་ལགས། ད་སྒེར་སྡེ་གོང་འཕེལ་ནང་ལུ་ང་བཅས་ཁས་བླངས་ཅིག་ག་ཅི་ཡོད་གོ་ཟེར་བ་ཅིན་ཏེ་ད་སྣུམ་འཁོར་ཆེ་བ་བཏང་མི་ལགས། ཊར་ཀརསི་དང་དེ་ལས་ཊེག་སི་བཏང་མི་ཏེ་དེད་གཡོགཔ་ཚུ་ལུ་གནམ་མེད་ས་མེད་སྟབས་མ་བདེ་འདུག་ལགས། ད་ཁོང་ལུ་ཊརཀ་བཏང་མི་དང་ཏེ་ཊེག་སི་བཏང་མི་ཚུ་འདི་མང་ཤོས་ར་ང་བཅས་བཟུམ་མི་ཉམ་ཆུང་ཨིན་ལགས། ད་ཁོང་ལུ་བདག་འཛིན་འབད་མི་གི་དབང་འཛིན་ཅིག་ཡང་མིན་འདུག་ལགས། སྟབས་མ་བདེ་ཅིན་ཡར་འགྱོ་ལོ་མར་འགྱོ་ལོ་ཏེ་ག་ནི་མེད་པའི་གི་གནམ་མེད་ས་མེད་དཀའ་སྡུག་བྱུངམ་མས་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་ཁས་བླངས་ཅིག་ག་ཅི་ཡོད་གོ་ཟེར་བ་ཅིན་ཏེ་ཊར་ཀརསི་ཨེ་སོ་སི་ཨེ་ཤཱན་ཊེག་སི་ཨེ་སོ་སི་ཨེ་ཤཱན་ཨ་ནི་སྦེ་བཙུགས་ཏེ་གི་སྦེ་ང་བཅས་ཨེ་པེགསི་བོ་ཌི་དབང་འཛིན་ཅིག་བཙུགས་ཏེ་གི་སྦེ་བདག་འཛིན་འཐབ་ནི་གི་ཁས་ལེན་ཡོད་ཞུ་ནི་ལགས། ད་གཅིག་འདི་ལགས། ག་དེམ་ཅིག་སྦེ་ང་བཅས་ཊརཀ་བཏང་མི་དང་ཊེག་སི་བཏང་མི་ཚུ་གནམ་མེད་ས་མེད་ཉེན་ཁ་ཡོད་ལགས། ལགས་སྡུག་དྲགས་ལགས། རང་རྐྱངམ་ཅིག་འགྱོ་དགོ་པས་ལགས། ག་དེམ་ཅིག་སྦེ་མཐུན་རྐྱེན་རེ་ཤོར་བ་ཅིན་འདི་ཁོང་ལུ་བཟའ་ཚང་ལུ་བལྟ་མི་མིན་འདུག་ལགས། ཁོང་ལུ་ག་དེམ་ཅིག་སྦེ་རྐངམ་ལགཔ་ཞཝ་འགྱོ་བ་ཅིན་འདི་ཁོང་ལུ་པེན་ཤཱན་ག་ནི་མིན་འདུག་ལགས། ཨ་ནི་ཚུ་ཡང་ང་བཅས་ག་དེམ་ཅིག་སྦེ་བཙག་འཐུ་གྲུབ་པ་ཅིན་འདི་ང་བཅས་ཀྱིས་མ་དངུལ་རང་ཡོད་མི་གི་ཐོན་མེད་མི་འདི་རང་གཞན་ཐབས་ལམ་སྒྲིག་སྟེ་གི་སྦེ་ང་བཅས་ཀྱིས་ཁོང་ལུ་བྱིན་ནི་གི་འོས་འབབ་ཚུ་ཡང་བལྟ་དོ་ཞུ་ནི་ལགས། ད་གཅིག་འདི་ང་བཅས་ཀྱི་ད་ས་གཏེར་དང་རྡོ་གཏེར་མས་ལགས། ང་བཅས་ཀྱི་ནོར་བུ་ཨིན་ལགས། རྒྱུ་ནོར་ཨིན་ལགས། ཨ་ནི་ཚུ་ང་བཅས་ད་ཁྲིམས་ཀྱིས་ག་ར་ཚད་འཛིན་འབད་དེ་ཡོད་ལགས། ད་གཞུང་རྐྱངམ་ཅིག་གཞུང་དབང་ལས་འཛིན་རྐྱངམ་ཅིག་མེན་པར་སྒེར་སྡེ་ལུ་སྤྲོད་དགོ་ལགས། སྒེར་སྡེ་ལྕོགས་གྲུབ་ཡོད་མི་ག་དེམ་ཅིག་ཡོད་ལགས། སྒེར་སྡེ་ལུ་སྒེར་སྡེ་ཚུ་འབད་ཚུགས་མི་གི་གོ་སྐབས་བྱིན་དགོ་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་ཏེ་ལྟ་བ་འདི་ས་གཏེར་འདི་གོ་སྐབས་འདི་འདྲ་མཉམ། སྒེར་སྡེ་ཚུ་ལུ་འབད་རུང་གཞན་མི་ཚུ་ལུ་འབད་རུང་ང་བཅས་ཀྱི་གཞུང་དབང་འབད་རུང་ང་བཅས་ཀྱིས་སྤྲོད་ནི་གི་ཏེ་ཁས་བླངས་དམ་བཅའ་ནང་ལས་ཕུལ་ཡི་ཞུ་ནི་ལགས། གཅིག་འདི་ད་ག་ཏེ་བྱོན་རུང་སླབ་མི་མས་ལགས། ད་ང་བཅས་ཀྱི་སྒེར་སྡེ་ཡར་ལོང་མ་ཚུགས་མི་འདི་གཞུང་དབང་ལས་འཛིན་ཚུ་གིས་སྒེར་སྡེ་གཅིག་ཁར་ལུ་དོ་འགྲན་རྐྱབ་མས་ཟེར་ལགས། ཁོང་ཁེབ་ས་ ཏེ་ག་དེ་སྦེ་བཟོ་ཚུགས་ནི་ཟེར་ལགས། གཞུང་གིས་བསྡུ་ལེན་རྐྱབ་པས་ཟེར། ཨ་ནི་ང་བཅས་འབད་མི་ཚུགས་པས་ཟེར་སླབ་མས་པ་ལགས། ཨ་ནི་ཚུ་ཡང་ང་བཅས་ཀྱིས་སྲིད་བྱུས་ཚུ་བསྐྱར་ཞིབ་འབད་དེ་གིས་སྦེ་ཏེ་སྒེར་སྡེ་ལུ་གོ་སྐབས་བྱིན་ནི་གི་རེ་བ་དང་སྨོན་ལམ་སྦོམ་སྦེ་ར་ཡོད། ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་པར་ཊི་ལུ་ནཱ་བུ་གིས་ག་ར་གིས་རྒྱབ་སྐྱོར་མཛད་དེ་གིས་སྦེ་བཀའ་དྲིན་བསྐྱང་གནང་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ། གནམ་མེད་ས་མེད་གོ་སྐབས་བཟང་པོ་ཐོབ་ཅི་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་འབྲུག་མཐུན་སྒྲིལ་ཚོགས་པའི་ངོ་ཚབ་ལུ་གོ་སྐབས་ཕུལ་གེ་ལགས། ལགས་ལགས། ག་དེམ་ཅིག་སྦེ་ང་བཅས་འབྲུག་མཐུན་སྒྲིལ་ཚོགས་པ་གིས་གཞུང་སྐྱོང་ནི་གི་གོ་སྐབས་ཐོབ་ད་ཅིག་འབད་བ་ཅིན་ད་ད་ཅི་ཞུ་མ་ཚར་མི་ཁས་བླངས་གསལ་བསྒྲགས་ད་ལྟ་བཤལ་འདི་ཡར་རྒྱས་གོང་འཕེལ་གཏང་དགོ་པས་ཟེར་ཞུ་ནི་ལགས། དེ་ཡང་ག་དེ་སྦེ་སྨོ་ཟེར་བ་ཅིན་ལྟ་བཤལ་ལས་བརྟེན་ཏེ་གིས་སྦེ་ང་བཅས་འོང་འབབ་ལེ་ཤ་ར་ཐོབ་མས་ཟེར་ཞུ་ནི། ད་ང་བཅས་ཀྱིས་ག་དེ་འཆར་གཞི་བརྩམས་ཏེ་ཡོད་སྨོ་ཟེར་བ་ཅིན་ཏེ་ལྟ་བཤལ་པ་འདི་ཚུ་ནཱ་འབྲུག་རྒྱལ་ཁབ་ནང་ལུ་འོང་སྦེ་ཟླཝ་གཅིག་དེ་ཅིག་སྡོད་པ་ཅིན་དཔྱེ་ཅིག་ཞུ་བ་ཅིན་ཏེ་ཌོ་ལར་1000ཙམ་ཅིག་ཕོག་ཟེར་ཞུ་ནི་ལགས། དེ་དང་འདྲཝ་སྦེ་དབང་པོ་སྐྱོན་ཅན་ཕོག་མི་འདི་ཚུ་ལུ་ང་བཅས་དབང་པོ་སྒོ་ལྔ་ཚང་མི་འདི་ཚུ་ལུ་ཏེ་དཀའ་ངལ་མིན་འདུག་ལགས། ག་དེ་འབད་རུང་བཟའ་ཚུགས་པས། ཨིན་ཨ་ནི་དབང་པོ་སྐྱོན་ཅན་ཡོད་མི་འདི་ཚུ་ལུ་གནམ་མེད་ས་མེད་ཐོ་ཕོག་སྟེ་འདུག་ཟེར་ཞུ་ནི་ལགས། ད་རུང་བཟའ་གེ་ཟེར་ད་ཕར་ལས་འཚོལ་དགོ་པས་ཚུར་ལས་འཚོལ་དགོ་པས། བལྟ་མི་མེད་འབདཝ་ད་ལུ་གནམ་མེད་ས་མེད་ལཱ་ཁག་འདུག་ཟེར། ཨ་ནི་དབང་པོ་སྐྱོན་ཅན་འདི་ཚུ་ལུ་ཡང་ང་བཅས་མ་འདྲཝ་སྦེ་ར་འཆར་གཞི་བརྩམས་ཏེ་ཡོད་ཟེར་ཞུ་ནི་ཨིན་ལགས། རྒྱས་ཤིང་རྒྱས་སྦེ་ཞུ་བ་ཅིན་ཞུ་ཡང་མི་ཚར་ནི་མས་ལགས། ད་ཀོརོབ་ཨིན་ཤུ་རེནསི་ཟེར་ང་བཅས་ཀྱིས་ལོ་ཐོག་འདི་ཚུ་ག་དེམ་ཅིག་བཏབ་རུང་ར་ཨི་ཁུ་ལས་ཕར་ད་གླངམོ་ཆེ་གིས་མེདཔ་བཏང་རི་ཕབ་ཀྱིས་མེདཔ་བཏང་འབདཝ་ད་ལུ་མི་སེར་འདི་ཚུ་ལུ་གནམ་མེད་ས་མེད་སྐྱིད་སྡུག་ཕོག་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ལོ་ཐོག་གི་ཉེན་སེལ་ཅིག་ཨིན་ཤུ་རེནསི་ཅིག་ང་བཅས་ཀྱིས་བཟོ་སྟེ་ཡོད་ཟེར་ཞུ་ནི་ལགས། དེ་འདི་ཐད་རི་བ་རི་ང་བཅས་ཕུལ་ནི་ཟེར་ཞུ་ནི་ལགས། འདི་དང་འདྲཝ་སྦེ་ང་བཅས་ར་གི་གཞུང་གཡོགཔ་འདི་ཚུ་ལུ་ད་ཡོན་ཏན་ཁ་སྐོང་གནང་ནི་གི་དོན་ལུ་ད་ང་བཅས་ར་གིས་ཐེར་འབུམ་གསུམ་དེ་ཅིག་བཞག་སྟེ་ཡོད་ལགས། ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ག་དེམ་ཅིག་མེད་དེ་ར་འབད་རུང་གཞུང་གཡོགཔ་30000དེ་ཅིག་འདི་ལུ་འདུག་ལགས། ཨ་ནི་འབད་ནི་འདི་གིས་ཐེར་འབུམ་གསུམ་དེ་ཅིག་བཞག་སྟེ་ཡོད་ཟེར་ཞུ་ནི་ལགས། དེ་དང་གཅིག་ཁར་ང་བཅས་ར་གི་ད་ཕྲང་སྟེ་ར་ཞུ་གེ། ད་བཅའ་ཁྲིམས་ལས་འགལ་ཏེ་གིས་སྦེ་ཨ་ཙི་སྟབས་མ་བདེཝ་སྦེ་ཏེ་བཙོན་ཁང་ནང་ཕོག་མི་འདི་ཚུ་ཡང་ཏེ་ང་བཅས་ཀྱིས་ད་རིག་རྩལ་དང་ལག་རྩལ་འདི་ཚུ་གི་སྦྱོང་བརྡར་བྱིན་ནི་གི་དོན་ལུ་མ་དངུལ་ཡང་བཞག་སྟེ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ད་རུང་ར་ཁོང་འདི་ཚུ་ཐོན་པའི་གི་ནམ་དུས་ལུ་ད་ལོ་གཅིག་དེ་ཅིག་ད་ཀུ་ལིང་པི་རི་ཡོཌ་སྦེ་སྡོད་དགོ་པས། ད་ཨ་ནི་འདི་སྡོད་མ་བཏུབ་སྦེ་སྡོད་ནི་གི་མི་ཕོག་ནི་གི་དོན་ལུ་སྡོད་མི་བཅུག་ནི་གི་དོན་ལུ་ང་བཅས་ཀུ་ལིང་པི་རི་ཡོཌ་འདི་1 ཡར་གྱི་ཀུ་ལིང་པི་རི་ཡོཌ་མེདཔ་སྦེ་ང་བཅས་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་འབྲུག་མཐུན་སྒྲིལ་ཚོགས་པ་གིས་ག་དེམ་ཅིག་སྦེ་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ད་ང་བཅས་ཚོགས་པ་ལྔ་ཡོད་ལགས། ཚོགས་པ་ལྔ་གི་ནང་གི་ནང་ལས་ག་ཐོབ་སྟེ་ར་འབད་རུང་ང་བཅས་གཅིག་གིས་གཅིག་ལགཔ་ཟུར་མོ་མ་འབག་པར་འབད་ཞིནམ་ལས་གཅིག་དང་གཅིག་ཆ་རོགས་འབད་དེ་ག་གིས་གཞུང་སྐྱོང་ཐོབ་སྟེ་ར་འབད་རུང་རང་གི་ཡོད་མི་ཤེས་ཡོན་འདི་ཡོན་ཏན་རིག་རྩལ་འདི་ཚུ་འདི་ཕར་གཅིག་དང་གཅིག་བརྗེ་སོར་འབད་དེ་གིས་སྦེ་གཞུང་དང་མི་སེར་ད་ལེགས་བཅོས་འབད་ནི་དང་ཕྱུགཔོ་བཟོ་ནི་གི་ང་བཅས་འགན་ཁུར་ཕོག་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རིས་ནཱ་བྱོན་གནང་མི་སྐུ་མགྲོན་ཡོངས་ལུ་ང་ར་ཁ་ཐུག་ལས་ད་ཞུ་མ་ཤེས་ཏེ་ར་འབད་རུང་ནཱ་བྱོན་གནང་། ད་ཕྱག་ལཱ་མ་མཛདཔ་ཅིག་ཡོད་དེ་ར་འབད་རུང་རྒྱབ་ཁར་བཅུག་བཞག་སྟེ་གིས་སྦེ་ང་བཅས་རའི་ནཱ་ད་རིས་ཀྱི་ལས་རིམ་འདི་ནང་ལུ་བྱོན་གནང་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ད་ང་བཅས་སྤུན་ལྔ་ཡང་ད་ང་བཅས་སྤུན་བཞི་ཡང་ཡོད་ལགས། ང་གཡས་གཡོན་ལུ་གཉིས་གཉིས་འདུག་ལགས། ད་ཁྱེད་བཞི་ལུ་ཡང་ང་ར་ཁ་ཐུག་ལས་ད་ག་དེམ་ཅིག་སྦེ་གཞུང་སྐྱོང་ཐོབ་པ་ཅིན་ཏེ་ད་མི་སེར་འདི་ཚུ་ལུ་གཞུང་ལུ་ཏེ་ཁེ་ཕན་སྦོམ་སྦེ་འབྱུང་ནི་གི་དོན་ལུ་ཕྱག་ལཱ་གནང་དགོ་ཟེར་ང་ར་གིས་གསོལ་འདེབས་ཟེར་རུང་ཨ་ནེམ་ཅིག་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ག་ར་ལུ་ལགས། ལགས་སོ། བཀའ་དྲིན་ཆེ་ལགས། ད་འབྲུག་མཉམ་རུབ་ཚོགས་པའི་ངོ་ཚབ་ལུ་གོ་སྐབས་ཕུལ་གེ་ལགས། ལགས་སོ་ལགས། བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ལྟོ་ནཱ་ཕོ་རྒནམ་ཚེ་རིང་ནོར་བུ་གིས་གསུངས་དོ་བཟུམ་སྦེ་ར་ང་བཅས་ར་གཞུང་སྐྱོང་གི་ཕྱག་ལཱ་འདི་ཚུ་གནང་བའི་གི་སྐབས་འདི་ནང་ལུ་ག་དེ་བ་འཆམ་ཏོག་ཏོ་མཐུན་ཏོག་ཏོ་འབད་ནི་སྦེ་འབད་ནི་གི་གོ་སྐབས་འདི་གནམ་མེད་ས་མེད་ལེགས་ཤོམ་ཡོད་པའི་གི་གུ་ལུ་དེ་སྦེ་ར་མཛད་དགོ་ཟེར་ཞུ་ནི་ཨིན་ལགས། ད་ད་ཅི་ཞུ་དོ་བཟུམ་སྦེ་ང་བཅས་འབྲུག་མཉམ་རུབ་ཚོགས་པ་གིས་ད་ལྟོ་ཚུན་ཚོད་ཀྱི་འབད་བའི་གི་སྐབས་ལུ་ཡང་གཞུང་སྐྱོང་གི་ལཱ་འདི་ཚུ་འབད་བའི་གི་སྐབས་འདི་ནང་ལུ་ཡང་ངོ་ཚབ་ལྔ་གིས་སྦེ་བཟོ་བཟོ་སྦེ་བཟོ་སྦེ་ཞུ་ཞུཝ་མེན་ཟེར་ཞུ་ནི་ཨིན་ལགས། ང་བཅས་ར་ལྡོག་ཕྱོགས་ཀྱི་འཐུས་མི་འདི་ཚུ་གིས་འབད་དེ་གིས་འབད་རུང་ཡང་ཐ་ན་ང་བཅས་འབྲུག་པའི་གི་མི་སེར་ག་ཨིན་དེ་གིས་འབད་རུང་ཡང་འབྲུག་མཉམ་རུབ་ཚོགས་པ་གཞུང་སྐྱོང་ཞུ་བའི་གི་སྐབས་འདི་ནང་ལུ་ང་བཅས་ཞི་བདེ་དང་བདེ་སྐྱིད་བྱུང་ཡི་ཟེར། དཀའ་ངལ་འདི་ཐོན་ཏེ་གིས་འབད་རུང་ཡང་སྟབས་མ་བདེཝ་སྦོམ་མ་བཟོ་ཟེར་དེ་སྦེ་གསུངས་ཏེ་ཡོདཔ་ལས་བརྟེན་ཏེ་གིས་སྦེ་ད་ལྟོ་ནཱ་གིས་གསུངས་མི་གི་སྨོན་ཚིག་འདི་ཚུ་འདི་ག་ར་འགྲུབ་ཚུགས་པའི་གི་གཞི་བཅོལ་ལུ་འགྱོ་ནི་ཨིན་པས་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ཡང་བསྐྱར་དུ་ང་བཅས་ར་འབྲུག་པའི་གི་མི་སེར་ཕོ་མོ་ཡོངས་དང་ལྷག་པར་དུ་ང་བཅས་ཇོ་མོ་གཙང་ཁ་མར་ཚ་ལ་འདེམས་ཁོངས་ཀྱི་མི་སེར་ཡོངས་ཀྱིས་འབྲུག་མཉམ་རུབ་ཚོགས་པ་ལུ་རྒྱབ་སྐྱོར་ལོག་སྟེ་ར་འཕྲོ་མཐུད་སྦེ་གཞུང་སྐྱོང་ནི་གི་གོ་སྐབས་ཀྱི་དོན་དག་ལུ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། དེ་ཡང་ག་ཅི་སྦེ་སྨོ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ལགས། ང་བཅས་སྲིད་ཚོགས་ཨིན་དེ་གིས་འབད་རུང་ཡང་དམ་ཚིག་སྤང་ཚུགས་ཏེ་གིས་ཞི་བདེ་དང་དགའ་སྐྱིད་ཀྱི་དོན་དག་ལུ་རྒྱལ་ཁབ་འདི་གདོང་ཁར་བཙུགས་ཏེ་གིས་སྦེ་ལཱ་འབད་མི་ཨིནམ་ལས་བརྟེན་ཏེ་གིས་སྦེ་རྒྱབ་སྐྱོར་ཞུ་གེ་ཟེར་ཞུ་ནི་ཨིན་ལགས། དེ་ཅོག་ར་འཐདཔ་སྦེ་ང་བཅས་ར་ཚོགས་པ་གི་གཙོ་འཛིན་འདི་ཨིན་དེ་གིས་འབད་ཟེར་ཅི་རུང་ཡང་ག་ར་གིས་ བློ་གཏད་ཚུགས་པའི་གི་ཚོགས་པ་གི་སྲིད་འཛིན་ཅིག་ཨིནམ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་འབྲུག་མཉམ་རུབ་ཚོགས་པ་གི་ནང་ལུ་རྒྱབ་སྐྱོར་ཞུ་གེ་ཟེར་ཞུ་ནི་ཨིན་ལགས། དེ་ཅོག་ར་འཐདཔ་སྦེ་འབྲུག་མཉམ་རུབ་ཚོགས་པ་གི་ནང་ལུ་ཕྱག་ཞུ་མི་གི་ངོ་ཚབ་འཐུས་མི་འདི་ཚུ་འབད་དེ་གིས་འབད་རུང་ཡང་ཉམས་མྱོང་ཚུད་ཚུགས་པའི་གི་འཐུས་མི་ཙང་ཙང་ར་ཨིན་པའི་གི་མ་ཚད་ད་ལས་ཕར་ཡང་ཕྱག་ཞུ་བའི་གི་སྐབས་འདི་ནང་ལུ་ང་བཅས་ར་ལྷག་བསམ་རྣམ་དག་གི་ཐོག་ལས་སྦེ་ཕྱག་ཞུ་ཚུགས་པའི་གི་ཉམ་ཆུང་གི་ཐོག་ལས་སྦེ་ཕྱག་ཞུ་ཚུགས་པའི་གི་མི་སྡེ་ནང་ལུ་ཞི་བདེ་ཚུད་ཚུགས་པའི་གི་ཕྱག་ཞུ་ཚུགས་ནི་གི་འཐུས་མི་ཙང་ཙང་ཨིནམ་ལས་བརྟེན་ཏེ་གིས་སྦེ་རྒྱབ་སྐྱོར་ཞུ་གེ་ཟེར་ཞུ་ནི་ཨིན་ལགས། ག་དེམ་ཅིག་སྦེ་འདི་ལུ་རྒྱབ་སྐྱོར་ང་བཅས་ཀྱིས་ཐོབ་འདྲཝ་ཅིག་འབད་བ་ཅིན་ང་བཅས་ར་གི་ཁས་བླངས་འདི་ཚུ་ཡང་ད་ཅི་ནཱ་ལས་ཕར་ཞུ་མི་སྲིད་ཚོགས་ཀྱི་ཁས་བླངས་བཟུམ་སྦེ་ཅོག་ར་འཐདཔ་སྦེ་ཡོད་ཟེར་ཞུ་ནི་ཨིན་ལགས། དེ་ཡང་ག་ཅི་སྦེ་ཟེར་བ་ཅིན་དུས་ཅི་གི་ཁས་བླངས་འདི་ཚུ་ག་ར་ང་བཅས་ར་བཙག་འཐུ་ལྷན་ཚོགས་ཀྱིས་སྦེ་དབྱེ་ཞིབ་བསྐྱར་ཞིབ་གནང་སྟེ་གིས་སྦེ་འབདཝ་ལས་བརྟེན་ཏེ་གིས་སྦེ་མ་འདྲཝ་ཅིག་མེདཔ་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། ག་དེམ་ཅིག་སྦེ་འབྲུག་མཉམ་རུབ་ཚོགས་པ་གི་ངོ་ཚབ་སྦེ་ང་ནཱ་ལས་གྲུབ་འབྲས་ལེགས་ཤོམ་ཐོབ་ཅི་པ་ཅིན་ང་བཅས་ར་ནཱ་བསམ་གྲུབ་ལྗོངས་མཁར་གྱི་གནས་སྟངས་ཀྱི་ནང་ལུ་ཚོང་ལམ་གྱི་ཐད་ཁར་ལུ་འབད་རུང་ཡང་ཕྱིར་ཚོང་ནང་ཚོང་གི་སྟབས་མ་བདེཝ་འདི་ཚུ་ག་དེ་སྦེ་ར་ཡོད་ན་ལེགས་ཤོམ་སྦེ་ར་ང་གིས་ཧ་གོ་འདི་ཚུ་སེལ་གེ་ཟེར་ཞུ་ནི་ཨིན་ལགས། སོ་ནམ་གྱི་ཐོན་སྐྱེད་དང་ཕྱིར་ཚོང་འཐབ་ནི་དང་ནང་འདྲེན་འཐབ་ནི་གི་འདི་ཚུ་ཡང་ག་ར་ང་གིས་ལེགས་ཤོམ་སྦེ་ར་ཤེསཔ་ལས་འདི་ཚུ་དཀའ་ངལ་འདི་ཚུ་ག་ར་སེལ་གེ་ཟེར་ཞུ་ནི་ཨིན་ལགས། དེ་འབདཝ་ལས་ལོག་སྟེ་ར་ང་བཅས་ར་འབྲུག་མཉམ་རུབ་ཚོགས་པ་འཕྲོ་མཐུད་ཅན་གྱི་གཞུང་ཅིག་སྦེ་སྒྲུབ་ཐབས་ཀྱི་དོན་དག་ལུ་ག་ར་གིས་རྒྱབ་སྐྱོར་མཛད་གནང་ཟེར་ཞུ་ནི་ཨིན་ལགས། ད་རེས་ནཱ་བྱོན་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་དང་ཏེ་རྒྱང་མཐོང་གསན་ཞུ་མི་དང་གཟིགས་ཞུ་མི་ག་ར་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་མི་སེར་དམངས་གཙོ་ཚོགས་པ་ལུ་གོ་སྐབས་ཕུལ་གེ་ལགས། ལགས་ལགས། ད་མཇུག་ར་ད་ང་བཅས་ར་སྐུལ་སྒྲ་གི་སྐབས་ལུ་ལགས། ད་ཁ་བདེཝ་གུ་ལྕེ་བདེཝ་བཀལ་སྦེ་སྦེ་ཏེ་ནམ་མཁའི་སྐརམ་འདི་ཕབ་བྱིན་གེ་ཟེར་རྒྱ་མཚོའི་ནོར་བུ་བཏོན་བྱིན་གེ་ཟེར་མི་གི་ཏེ་དེ་སྦེ་ཐོན་སྲིད་ཟེར་ཞུ་ནི་ལགས། ཨིནམ་ད་ལུ་བྱིན་གེ་ཟེར་བ་དགའ་མི་དགོ། ཕྱེ་གེ་ཟེར་བ་འདྲོག་མི་དགོ་ཟེར་སླབ་སྲོལ་ཡོད་ཟེར་ཞུ་ནི། ད་ང་བཅས་མི་སེར་གྱི་ཁ་ཐུག་ལས་ལེགས་ཤོམ་སྦེ་དབྱེ་བ་ཅིག་གཅིག་འདི་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ཐུགས་ཀྱི་དྲན་གསོ་ཅིག་སྦེ་ཞུ་བ་ཅིན་ལགས། ང་བཅས་ཀྱི་དམངས་གཙོ་གི་རིང་ལུགས་འགོ་བཙུགས་དགོ་པའི་གི་དོན་དག་ངོ་མ་ངོ་མ་འདི་ར་ང་བཅས་ར་སྲིད་ཚོགས་དང་དབུ་ཁྲིདཔ་འདི་ཚུ་ལྕོགས་གྲུབ་ཡོད་མི་ཉམས་མྱོང་ཡོད་མི་མང་པོའི་སྦུག་ལས་སེལ་ཉུང་པོའི་སྦུག་ལས་བདམས་ཏེ་གིས་སྦེ་ད་མི་སེར་གྱི་སྐྱིད་སྡུག་དཀའ་ངལ་སེལ་ནི་དང་རེ་བ་རེ་ཅིག་སྒྲུབ་ནི་དེ་གི་ནང་དེ་ཉིད་ལས་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཞི་འདི་ཚུ་སྒྲུབ་ཚུགས་པའི་གི་འོས་འབབ་ཅན་གྱི་སྲིད་ཚོགས་དང་འདེམས་ངོ་འདི་ཚུ་གདམ་འཐུ་འབད་ནི་འདི་ཨིན་པས་ཟེར་ཞུ་ནི་ལགས། ད་དེ་ནང་ལུ་སླབ་སྲོལ་ཡོད་དོ་བཟུམ་སྦེ་ཟ་མ་ཟ་གདོང་ལུ་བལྟ། འབད་མ་འབད་ཤུལ་ལུ་བལྟ་ཟེར་དོ་བཟུམ་སྦེ་ང་བཅས་ར་མི་སེར་དམངས་གཙོ་ཚོགས་པ་ཧེ་མ་གཞུང་སྐྱོང་བའི་གི་སྐབས་ལུ་ཏེ་གྲུབ་འབྲས་ཅིག་བཏོན་ཚུགས་ཅི་ག་མ་ཚུགས་ག་འདི་ང་བཅས་མི་སེར་གྱི་ཁ་ཐུག་ལས་དབྱེ་ཞིབ་ཅིག་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། དེ་དང་ཅོག་ར་འཐདཔ་སྦེ་གྲུབ་འབྲས་འདི་ཚུ་གིས་ཕན་ཐོགས་ཅི་ག་མ་ཐོགས་ག་འདི་ཡང་ཏེ་ནཱ་བུ་གིས་ཏེ་དབྱེ་ཞིབ་ཅིག་ལེགས་ཤོམ་སྦེ་མཛད་གནང་ཟེར་ཞུཝ་དང་གཅིག་ཁར་ལུ་མི་སེར་དམངས་གཙོ་ཚོགས་པའི་གི་དབུ་ཁྲིད་ལུ་ལྕོགས་གྲུབ་ཅིག་འདུག་ག་མིན་འདུག་ག་ཉམས་མྱོང་ཅིག་འདུག་ག་མིན་འདུག་ག་འདི་ཡང་དབྱེ་ཞིབ་ཅིག་མཛད་དེ་གནང་བ་གིས་མ་ཚད་ང་བཅས་ཀྱིས་ད་རེས་འགན་ཡིག་འདི་ཕུལ་མི་འདི་གིས་ཁེ་ཕན་ཅིག་འབྱུང་ནི་མས་ག་མི་འབྱུང་ནི་མས་ག་འདི་ནང་ལུ་ཏེ་འོས་འབབ་ཅིག་འདུག་ག་མིན་འདུག་ག་འདི་ཡང་དབྱེ་ཞིབ་ཅིག་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་དུས་ཅི་གི་བཙག་འཐུ་འདི་གནམ་མེད་ས་མེད་ཁག་ཆེ་ཆེ་ཟེར་ང་བཅས་ག་ར་གིས་ངེས་བཞེས་འཆམ་བྱུངམ་མས་ཟེར་ཞུ་ནི་ལགས། ཨིནམ་ད་ལུ་དུས་ཅི་གི་བཙག་འཐུ་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་ད་རེས་ང་བཅས་ཀྱི་རྒྱུ་དང་གཡོ་སྒྱུ་དང་མགུ་སྐོར་གྱི་དབང་དུ་ཚུད་ང་བཅས་ཚུད་སོང་པ་ཅིན་ད་སྲིད་ཚོགས་ལེགས་ཤོམ་སྦེ་གདམ་ཁ་རྐྱབ་མ་ཚུགས་པ་ཅིན་ང་བཅས་ཀྱི་ཕར་སྡོད་ས་ལུ་འབུ་སྡོད་ནི་མེད་པའི་གི་ཏེ་ཉེན་ཁ་ཡང་ཐོན་སྲིད་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ངོ་ཚབ་ང་ར་དང་ངེ་གི་སྲིད་ཚོགས་ཀྱི་ཁ་ཐུག་ལས་རེ་བ་ཟེར་རུང་སྨོན་ལམ་ཟེར་རུང་ང་བཅས་ག་ར་རང་མོས་རྣམ་དག་གི་སྒོ་ལས་སྲིད་ཚོགས་ལྕོགས་གྲུབ་ཡོད་མི་འོས་འབབ་ཡོད་མི་ཉམས་མྱོང་ཅན་གྱི་གྲུབ་འབྲས་ཅན་གྱི་སྲིད་ཚོགས་ཅིག་གདམ་ཁ་རྐྱབ་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ད་དམིགས་བསལ་གྱིས་ང་ར་གི་ཇོ་མོ་གཙང་ཁ་མར་ཚ་ལ་གི་འདེམས་ཁོངས་ཀྱི་ཕམ་སྤུན་ཆ་འདི་ཚུ་ལུ་གསོལ་འདེབས་ཅིག་ཞུ་སྟེ་འབད་བ་ཅིན་ད་རེས་ད་ང་བཅས་ར་ས་གནས་ག་ཏེ་ར་འགྱོ་སྟེ་འབད་རུང་ད་མི་སེར་དམངས་གཙོ་ཚོགས་པ་འདི་ཁ་སྐོམ་ཆུ་ལྟར་འདྲེན་ཡི་ཟེར་ཏེ་རྒྱབ་སྐྱོར་ཡོད་ཟེར་གསུངམ་མས་ཟེར་ཞུ་ནི་ལགས། ད་ང་བཅས་ནཱ་འདེམས་ཁོངས་ཀྱི་མི་སེར་ཆ་ཁྱབ་ཀྱིས་ཡང་ད་ང་བཅས་མི་སེར་དམངས་གཙོ་ཚོགས་པ་ལུ་ཏེ་རྒྱབ་སྐྱོར་འདི་མ་བཏུབ་བཏུབ་སྦེ་གནང་འོང་མནོ་བའི་གི་རེ་བ་དང་གཅིག་ཁར་ལུ་ད་འགྲེམས་ཐོ་ཚོགས་རྒྱན་གནང་མི་འདི་ཚུ་ལུ་གནམ་མེད་ས་མེད་བཀའ་དྲིན་ཆེ། ད་ལ་ལུ་མ་གནང་པར་ཡོད་དོ་ཡོད་པ་ཅིན་ང་བཅས་ལུ་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་ང་བཅས་མི་སེར་དམངས་གཙོ་ཚོགས་པ་ལུ་གོ་སྐབས་འདི་བྱིན་གནང་པ་ཅིན་ལགས། ད་ང་བཅས་འདི་ཏེ་འབྲུག་རྒྱལ་ཁབ་འདི་སྔར་ལས་དྲག་སྦེ་བཟོ་ནི་གི་དོན་ལས་ཏེ་ནངས་པ་ཟེར་ད་རེས་ད་རེས་ཟེར་ད་ལྟོ་ར་གྲ་སྒྲིག་ཡོད་ཟེར་ཞུ་ནི་དང་གཅིག་ཁར་ད་ང་བཅས་དུས་ཅི་གི་བཙག་འཐུ་འདི་མཐར་འཁྱོལ་ཅན་སྦེ་སྦེ་རྐྱེན་དང་བར་ཆད་ག་ནི་ཡང་མེད་པར་ང་བཅས་ད་མཐུན་ལམ་མཐུན་ཏོག་ཏོ་སྦེ་ལེགས་ཤོམ་སྦེ་འགྱོ་ཚུགས་པའི་གི་སྨོན་ལམ་ཡོད་ཟེར་ཞུ་ནི་དང་གཅིག་ཁར་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་མཇུག་བསྡུ་གི་གསལ་བཤད་གོ་སྐབས་འདི་ཏེ་དེ་ཅིག་སྦེ་མཇུག་བསྡུ་ཡི། ད་ཨ་ནི་སྦེ་འབདཝ་ད་རིམ་པ་སྒྲིག་སྟེ་གིས་སྦེ་ར་རིམ་པ་གསུམ་ཆ་ར་མཇུག་བསྡུ་འབདཝ་ད་གཙོ་བོ་ར་མཐའ་འཁྱོལ་ཅན་ཅིག་སྦེ་འགྱོ་ཚུགས་མི་འདི་བཅའ་མར་གཏོགས་མི་ཚུ་གི་ཁ་ཐུག་ལས་ ཏེ་ད་ངོས་ལེན་དང་སྒྲིག་གཞི་འདི་ཚུ་ཚུལ་མཐུན་སྦེ་མཛད་གནངམ་ལས་བརྟེན་ཏེ་གིས་སྦེ་དེ་འབདཝ་ལས་བརྟེན་ཏེ་གིས་སྦེ་ཁ་ཙ་ཞུ་དོ་བཟུམ་སྦེ་ར་ཨིན། ཚོགས་རྒྱན་འདི་ག་ལུ་གནང་སྟེ་འབད་ཟེར་བཅུག་རུང་ད་རེས་ཀྱི་རྒྱབ་སྐྱོར་འདི་ག་ར་ལུ་འདྲ་མཉམ་སྦེ་ར་ཕྱག་ཐལ་ཏེ་ཅིག་བརྡུང་བཀའ་དྲིན་བསྐྱང་གནང་ལགས། ལགས་བཀའ་དྲིན་ཆེ་ལགས། ད་ད་རེས་ང་བཅས་ར་ཇོ་མོ་གཙང་ཁ་མར་ཚ་ལ་གི་འདེམས་ཁོངས་ཀྱི་རྩོད་འགྲན་འདི་ཏེ་དེ་ཅིག་སྦེ་མཇུག་བསྡུ་ད་ཡི་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ནཱ་ལུ་བྱོན་གནང་མི་ཏེ་ད་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་དང་ཏེ་དེ་བཟུམ་སྦེ་ར་རྫོང་རབ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཏེ་ངོས་ལེན་འགོ་དཔོན་དང་འབྲེལ་ཡོད་འགོ་དཔོན་ཏེ་དམིགས་བསལ་ཏེ་ད་རེས་ནཱ་ལུ་བྱོན་གནང་མི་ཇོ་མོ་གཙང་ཁ་མར་ཚ་ལ་གི་ཏེ་མི་སེར་ག་ཡོངས་ལུ་ད་རེས་ཀྱི་ལས་རིམ་འདི་གི་དོན་ལུ་གྲལ་གཏོགས་གནང་མི་འདི་ལུ་ང་བཅས་ཁ་ཐུག་ལས་ཧིང་ལས་ར་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ང་ར་གིས་བཀོད་ཁྱབ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་རེས་བསམ་གྲུབ་ལྗོངས་མཁར་ལས་མཇུག་བསྡུ་ནི་ཨིནམ་ལས་བརྟེན་ཏེ་གིས་སྦེ་དུམ་གྲ་ཅིག་ཏེ་ཁ་གསལ་རྐྱབ་སྟེ་གིས་སྦེ་ཞུ་དགོ་པས་ཟེར་ཞུ་ནི། ཏེ་ད་རེས་ཀྱི་ནང་ལུ་ཡང་ཏེ་གཙོ་བོ་ཁག་ཆེ་ཏོག་ཏོ་འདི་ང་བཅས་ར་ས་གོ་འདི་ཨིན་པས། ས་གོ་འདི་ཨིནམ་ལས་བརྟེན་ཏེ་གིས་སྦེ་ས་གོ་འདི་ཚུ་གི་ནང་ལུ་ཏེ་ད་བསམ་གྲུབ་ལྗོངས་མཁར་སློབ་གྲྭ་ཆེ་བའི་གི་ཁ་ཐུག་ལས་ས་གོ་འདི་ཚུ་མ་བཏུབ་བཏུབ་སྦེ་རྒྱབ་སྐྱོར་གནང་ཡི། དེ་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ནཱ་ལྷོད་པའི་གི་ནམ་དུས་འདི་ལུ་ཡང་སྡོད་ས་ག་ཅི་ར་འབད་རུང་སྟབས་ཏོག་ཏོ་བདེ་ཏོག་ཏོ་སྦེ་དགོཔ་འདི་ཁག་ཆེ། ཏེ་ད་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་གིས་གཙོས་ཏེ་གིས་སྦེ་འབྲེལ་ཡོད་འགོ་དཔོན་ཡོངས་ཀྱི་ཁ་ཐུག་ལས་རྒྱབ་སྐྱོར་མ་བཏུབ་བཏུབ་སྦེ་མཛད་གནང་ཡི། དེ་བཟུམ་སྦེ་ར་འབྲེལ་བ་འཐབ་དགོཔ་འདི་བཙག་འཐུ་ལྷན་ཚོགས་དང་གཅིག་ཁར་ཨིནམ་ལས་བརྟེན་ཏེ་གིས་སྦེ་བཙག་འཐུ་གི་འགོ་དཔོན་གྱིས་གཙོས་ཏེ་གིས་སྦེ་དེ་ནང་ཕྱག་ལཱ་གནང་མི་ཚུ་གི་ཁ་ཐུག་ལས་ང་བཅས་ག་ཅི་ར་འབད་དེ་འབད་ཟེར་བཅུག་རུང་སྟབས་བདེ་ཏོག་ཏོ་ཅིག་བཟོ་གནང་ཡི། དེ་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་གློག་མེ་འདི་བར་ཆད་མེད་པའི་གི་གློག་མེ་ཅིག་སྦེ་ར་ཏེ་ད་སྟབས་བདེ་ཏོག་ཏོ་སྦེ་འགྱོ་སྟེ་གིས་སྦེ་དེ་ལུ་ཡང་འབྲུག་གློག་མེ་ལས་འཛིན་ལུ་བཀའ་དྲིན་ཆེ་ཟེར་ཞུ་ནི། ནཱ་བྱོན་པའི་གི་ནམ་དུས་འདི་ལུ་ཡང་ང་བཅས་ཉེན་སྲུང་འདི་ག་ནི་བ་ཁག་ཆེ་ལགས། ཁྲིམས་སྲུང་གི་སྡེ་ཚན་ཁ་ཐུག་ལས་ཉེན་སྲུང་འདི་ཚུ་ལྟ་རྟོག་འདི་ཚུ་མ་བཏུབ་བཏུབ་སྦེ་མཛད་གནང་སྟེ་གིས་སྦེ་དེ་ལུ་ཡང་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། ཁག་ཆེ་ཤོས་འདི་ར་རྒྱུན་ལམ་འདི་ཨིན་པས་ལགས། རྒྱུན་ལམ་འདི་འབདཝ་ལས་བརྟེན་ཏེ་གིས་སྦེ་ད་འབྲུག་གཞུང་འཕྲུལ་རིག་ལས་སྡེ་གོབ་ཊེཀ་ལུ་ཡང་ཏེ་ང་བཅས་རྒྱུན་ལམ་འདི་ཚུ་སྟབས་བདེ་ཏོག་ཏོ་སྦེ་བར་ཆད་ག་ནི་ཡང་མེད་པར་གནང་མི་འདི་ལུ་ཏེ་ང་བཅས་ཁ་ཐུག་ལས་ཧིང་དྭངས་པའི་དཀྱིལ་ལས་ར་དགའ་ཚོར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་དང་གཅིག་ཁར་ཏེ་ད་རེས་ཚུན་ཚོད་ད་རྫོང་ཁག་བཞི་གི་ནང་ལུ་འདེམས་ཁོངས་ཀྱི་རྩོད་འགྲན་འདི་ཚུ་འགོ་འདྲེན་འཐབ་སྦེ་འབད་བའི་གི་ནམ་དུས་འདི་ལུ་ཏེ་ད་ག་ར་ཐམས་ཅད་མཁྱེན་པ་ཟེར་ག་ར་ལུ་ཤེསཔ་མཁསཔ་ཨིན་ན་ཟེར་བ་ཅིན་མེན། མེནམ་ལས་བརྟེན་ཏེ་གིས་སྦེ་ག་ཅི་འབྱུང་སྲིད་ཟེརཝ་ད་ལུ་འཛོལ་བ་འདི་འབྱུང་སྲིད་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་དུམ་གྲ་རེ་འཛོལ་འཛོལཝ་ཅོག་ཅོག་རེ་ཡོདཔ་འདྲཝ་ཅིག་འབད་བ་ཅིན་དེ་ཚུ་ང་བཅས་ག་ར་གིས་ཐུགས་ཀྱིས་བཟོད་པ་བཞེས་དགོ་ཟེར་ཞུ་ནི། ཁག་ཆེ་ཏོག་ཏོ་འདི་ར་ཏེ་ང་བཅས་ཀྱིས་ནཱ་ལས་དྲི་བ་ཞུ་དགོ་པའི་གི་རིམ་པ་ག་ཅི་ར་འབད་དེ་འབད་ཟེར་བཅུག་རུང་དབྱེ་བ་རྐྱབ་སྟེ་གིས་སྦེ་དགོ་པའི་གི་དྲི་བ་ཁག་ཆེ་བའི་གི་གནད་དོན་ཚུ་ཞུ་བའི་འབདཝ་ད་དེ་གཙོ་བོ་ར་ཏེ་ང་བཅས་ར་གི་རྒྱལ་ཁབ་འདི་ནང་ལུ་དམངས་གཙོ་གི་རིང་ལུགས་འདི་ཞི་འཇམ་བརྟན་ཏོག་ཏོ་སྦེ་སྡོད་དགོཔ་འདྲཝ་ཅིག་འབད་བ་ཅིན་ལྕོགས་གྲུབ་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་ལྕོགས་གྲུབ་འདི་དོན་ཆེ་འཛིན་ནི་གི་དོན་ལུ་མ་གཏོགས་དམིགས་བསལ་དགའཝ་མ་དགའཝ་གི་གནད་དོན་ལུ་བཞག་སྟེ་གིས་སྦེ་ག་ནི་ཡང་ཞུཝ་མེན་ཟེར། ཏེ་དེ་འབད་ནི་འདི་གིས་དེ་ཅིག་ཏེ་ཐུགས་ཁར་བསྣམས་གནང་ཟེར་ཞུ་ནི་ཨིན་ལགས། ད་མཇུག་ར་ད་ང་བཅས་ར་གི་ནང་ལུ་ཁག་ཆེ་ཤོས་འདི་ར་ད་ཡོདཔ་ཅིག་བཙག་འཐུ་འདི་དུས་ཚོད་འདི་རན་སུ་རན་སུ་ཡར་སོ་ཡི་ལགས། ང་བཅས་རྩོད་འགྲན་གྱི་ལས་རིམ་ཕུལ་དགོ་མི་འདི་ར་བརྟག་དཔྱད་གནང་ནི་གི་དོན་ལུ་ཨིན་ཟེར་ཞུ་ནི་སྦེ་ཨིན་ལགས། མཇུག་གི་གྲུབ་འབྲས་འདི་མ་འཛོལ་བ་ཅིན་མ་འཛོལ་བར་བཞག་དགོཔ་འདྲཝ་ཅིག་འབད་བ་ཅིན་བརྟག་དཔྱད་འདི་འཛོལ་མ་སོང་ཟེར་ཞུ་ནི། ད་ལས་རིམ་གྱི་འཕྲོ་མཐུད་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་གཞན་ང་བཅས་ཨ་རྟག་ར་ལས་རིམ་རིམ་པ་གསུམ་སྦེ་ར་སྒྲིག་སྟེ་གིས་སྦེ་ཕུལ་དོ་ལགས། ད་མཇུག་བསྡུ་སུ་བསྡུ་སུ་ལྷོད་པའི་འབདཝ་ད་ལུ་འདེམས་ཁོངས་ཀྱི་ས་གོ་དང་འཁྲིལ་ཏེ་གིས་སྦེ་ད་ནཱ་ལས་ད་རེས་ཀྱི་རིམ་པ་ནང་ཨིནམ་འདྲཝ་ཅིག་འབད་བ་ཅིན་ལས་རིམ་གཉིས་ར་ཨིན། ད་ད་ལྟོ་གི་འདི་གིས་མཇུག་བསྡུཝ་ཨིན་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཁ་ཐུག་ལས་ད་ཡིག་ཚང་ལྟེ་བ་ནང་ལུ་རྩིས་སྤྲོད་ཞིནམ་ད་ལུ་ཏེ་གནས་ཚུལ་གྱི་རིམ་པ་ཚུ་དུས་རྒྱུན་ཨ་རྟག་ག་ཕུལ་དོ་བཟུམ་སྦེ་ར་ཕུལ་འོང་ཟེར་ཞུ་ནི་ཨིན་ལགས། ཏེ་དེ་དང་གཅིག་ཁར་དངོས་མཐོང་རྒྱང་བསྒྲགས་སྙན་གསན་གནང་མི་མི་སྡེ་བརྡ་བརྒྱུད་ཀྱི་ཐོག་ལས་གཟིགས་གནང་མི་ཚུ་གི་ཁ་ཐུག་ལས་གཟིགས་གནང་བ་གིས་མ་ཚད་ང་བཅས་ཀྱི་དོན་ལུ་ལེགས་བཅོས་དང་ཏེ་དེ་བཟུམ་སྦེ་ར་འབད་དགོཔ་བཅའ་དགོ་པའི་གི་རིམ་པ་ཚུ་གི་ནང་ལུ་ངོས་ལེན་མ་བཏུབ་བཏུབ་སྦེ་མཛད་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ད་འགོ་ཐོག་བཙག་འཐུ་འདི་མཐར་འཁྱོལ་ཅན་ཅིག་སྦེ་འགྱོ་ཚུགས་པའི་གི་རེ་བ་དང་གཅིག་ཁར་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ། གཟིམ་ཆ་བདེ་ལེགས་ཟེར་ཞུ་ནི་ཨིན་ལགས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་དང་འབྲུག་གོང་འཕེལ་དངུལ་ཁང་གཉིས་གཅིག་བསྡོམས་འབད་ཡོད་མི་དང་བསྟུན་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ལས་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་འབྲེལ་པ་ཡོངས་ཀྱིས་རང་སོའི་སྐྱིན་ཚབ་འཕྲོ་མཐུད་དེ་ར་བཏབ་བཅུག་ནི་ལུ་གཙོ་བོ་བཏོན་དོ་ཡོདཔ་ལས་འབྲེལ་ཡོད་ཡོངས་ཀྱིས་རང་སོའི་སྐྱིན་ཚབ་ཚུ་ཆ་ཚང་སྤྲོད་ནིའི་ཁ་ཚིག་དང་འཁྲིལ་བཏབ་དགོ་པའི་འགན་ཁུར་ཚུ་ཐུགས་ཁར་བསྣམས་གནང་ཟེར་ཨིན་མས། ཏེ་སྐྱིན་ཚབ་ཚུ་སྟབས་བདེ་ཧིང་དང་འཁྲིལ་ཡོངས་འབྲེལ་རིམ་ལུགས་ཨི་པེ་དང་ཨེམ་བོབ་དེ་ལས་ཨེམ་པེ་གི་ཐོག་ལས་དང་ཡང་ཅིན་རང་སོའི་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་དང་གཅིག་ཁར་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་གི་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་རང་སོའི་སྐྱིན་ཚབ་ཚུ་སྤྱི་ཟླ་11པའི་སྤྱི་ཚེས་30གི་ནང་འཁོད་དུས་མཐུན་བཟོ་གནང་དགོ་པའི་གི་ཞུ་བ་འབདཝ་ཨིནམ་ད་ག་དེ་ཅིག་སྦེ་སྐྱིན་ཚབ་ཚུ་དུས་མཐུན་བཟོ་མ་ཚུགས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། ཏེ་རང་སོའི་སྐྱིན་ཚབ་ཚུ་ཡོངས་འབྲེལ་རིམ་ལུགས་ཀྱི་ཐོག་ལས་སྤྲོད་པའི་སྐབས་ལུ་བསམ་འཆར་ཐིག་ཁྲམ་ནང་ལུ་རང་གི་མི་ཁུངས་ངོ་སྤྲོད་ལག་ཁྱེར་ཨང་དང་ཡང་ཅིན་སྐྱིན་འགྲུལ་རྩིས་ཁྲ་ཨང་ཚུ་མ་འཛོལ་བར་བཙུགས་དགོཔ་དང་སྐྱིན་ཚབ་ཚུ་འབྲུག་གོང་འཕེལ་དངུལ་ཁང་གི་ལས་གཡོགཔ་ཚུ་གི་སྒེར་གྱི་རྩིས་ཁྲ་ཨང་ཚུ་ནང་ལུ་བཙུགས་མ་གནང་ཟེར་ཨིནམ་ད་དེ་བཟུམ་སྦེ་སྐྱིན་ཚབ་ཚུ་དངུལ་ཐོག་སྦེ་བཏབ་པ་ཅིན་གཞུང་འབྲེལ་འབྱོར་རྟགས་ཚུ་ལེན་དགོ་པའི་དྲན་སྐུལ་འབདཝ་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་1580424ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཇི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་སྟོང་ཕྲག་21སྦེ་གནས་ཆེན་ནཱ་ལེནྡྲ་དང་བྱ་རྒོད་ཕུང་པོའི་རི་རྡོ་རྗེ་གདན་གྱི་ཉེ་འདབས་ཀྱི་གནས་དང་སངས་རྒྱས་སྐུ་མྱ་ངན་ལས་འདས་ས་ཡངས་པ་ཅན་མཆོད་རྟེན་རྣམ་དག་དྲུང་དེ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། དད་ཅན་གྱི་འབྲུག་མི་བྱོན་འདོད་ཡོད་མི་ཚུ་གིས་173347དང་1786 0304གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་27ལས་སྤྱི་ཟླ་དང་པའི་སྤྱི་ཚེས་12ཚུན་ཉིན་གྲངས་17གྱི་རིང་འགྲུལ་འཁོར་བཱས་ནང་སྦེ་བོདྷ་ག་ཡ་གི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་འབྲེལ་སྤྱི་ཟླ་12པའི་སྤྱི་ཚེས་30དང་31ལུ་རྡོ་རྗེ་གདན་ལུ་ཏཱ་ལའི་བླ་མ་མཆོག་གིས་ཚེ་དབང་གནང་ནི་གི་ལས་རིམ་ནང་ལུ་ཡང་བཅའ་མར་གཏོགས་ཚུགས་ཟེར་མས། དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་1ལས་12ཚུན་ཕུན་ཚོགས་གླིང་ལས་སྦེ་ནེ་པཱལ་ལུ་ཉིན་གྲངས་12ཀྱི་རིང་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་1760135དང་ཕུན་ཚོགས་དབངམོ་དང་གཅིག་ཁར་77477794ཡང་ཅིན་གློག་འཕྲིན་ཁ་བྱང་ drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡང་ཡོད་ཟེར་མས། བཀྲ་ཤིས་ཨི་ལེག་ཊོ་ནིཀསི་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གིས་བཀྲ་ཤིས་ཨི་ལེག་ཊོ་ནིཀསི་དང་བཀྲ་ཤིས་བརྒྱུད་འཕྲིན་དེ་ལས་འབྲུག་བརྒྱུད་འཕྲིན་དང་ངོས་འཛིན་ཅན་གྱི་ཚོང་ཁང་ཚུ་ལས་སྤྱི་ཟླ་11པའི་སྤྱི་ཚེས་11ལས་སྤྱི་ཟླ་12པའི་སྤྱི་ཚེས་17ཚུན་འགྲུལ་འཕྲིན་ཉོ་བ་ཅིན་སེམ་སུང་གེ་ལེག་སི་S23 པ་ལཱསི་ཐོབ་ནི་གི་གོ་སྐབས་ཕུལཝ་ཨིན། གདམ་འཐུ་འདི་ཡང་རང་སོའི་ཁ་རྗེ་དང་བསྟུན་སྤྱི་ཟླ་12པའི་སྤྱི་ཚེས་19ལུ་འབད་ནི་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེ་ཊ་རི་བེངཀ་དང་ཨིན་བར་ཊར་SMPS རེག་ཊི་ཕ་ཡར་དེ་ལས་DC ཕེན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་5དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨའེ། ངེའི་ཅི་ཅེ་དང་མཉམ་རྩེདམོ་ཅིག་རྩེ་གེ་མནོ་རུང་རོགས་གཞན་ལུ་ཡོད་མི་རྩེདམོ་བཟུམ་ཨ་པ་རང་གིས་ཉོ་མི་ཚུགས་པས། དེ་འབདཝ་ལས་ང་བཅས་གཉིས་རྩེདམོ་རྩེཝ་མི་བདེན་པས། ཝའེ། ཁྱོད་ཀྱིས་མནོ་མི་འདི་མི་བདེན། ཨ་ལུ་དང་རྩེདམོ་རྩེ་ནི་དེ་ལུ་གཞན་ལུ་ཡོད་མི་རྩེདམོ་བཟུམ་ར་དགོཔ་ཟེར་མེད་པ་ཏེ། གཞན་ཐབས་ཤེས་ལེ་ཤ་ཡོད། ཁྱོད་ར་ནཱ་ཐོན་སྦེ་ཕར་དང་ཚུར་ལྟ་ཤིག། རྩེདམོ་རྩེ་ནི་ཅ་ལ་ཚུ་ཁྱོད་རའི་གདོང་ཁར་འདུག་སྟེ། ད་འབདན་གནས་སྐབས་ཅིག་ཐོབ་ཅི། ཨ་ལུ་དང་མཉམ་རྩེདམོ་རྩེ་ནི་དོན་ལུ་ལཱ་ཁག་སྦེ་ཚོང་ཁང་ནང་ལས་རྩེདམོ་ཉོ་མི་དགོ། ཁྱིམ་ནང་གི་ཅ་ལ་ ཧོབ་ཐ་ལི་དང་གཞན་ཅ་ཆས་ལེ་ཤ་ཅིག་ལག་ལེན་འཐབ་སྟེ་ཨ་ལུ་དང་གཅིག་ཁར་སྤྲོ་བ་ཆེ་ཏོག་ཏོ་སྦེ་རྩེདམོ་རྩེ་བཏུབ་ཟེར་ཞུ་ནི། Save the Children. ལག་ལེན་འཐབ་གེ། ལག་ལེན་འཐབ་གེ། རང་གི་རང་དབང་ལག་ལེན་འཐབ་གེ། སྤྱི་ལོ་23ལུ་སྤྱི་ཚོགས་བཞི་པའི་ཚོགས་རྒྱན། ཉིནམ་ལས་མེད་པའི་ཚོགས་རྒྱན་ལྕོགས་གྲུབ་ཅན་གྱི་མི་ལུ། ཧོ་ལྕོགས་གྲུབ་ཅན་གྱི་མི་ལུ། བྱིན་གྱིས་བྱིན་གྱིས་ང་བཅས་ཆ་ཁྱབ་ཚོགས་རྒྱན་བཙུགས་པ་ཅིན་རྒྱལ་ས། མངའ་བདག་རྒྱལ་པོའི་གསོལ་རས་རིན་ཐང་ཅན་གྱི་ཚོགས་རྒྱན། ནོར་འཁྲུལ་མེད་པར་བཙུགས་ཏེ་དབུ་ཁྲིད་ལེགས་ཤོམ་གདམ་གེ། དབུ་ཁྲིད་ལེགས་ཤོམ་གདམ་གེ། བྱིན་གྱིས་བྱིན་གྱིས་ང་བཅས་ཆ་ཁྱབ་ཚོགས་རྒྱན་བཙུགས་པ་ཅིན་རྒྱལ་ས། རྒྱལ་ཡོངས་ཚོགས་རྒྱན་ཨིནམ་ལུ་ཕྱག་ལཱ་ག་ཅི་ཡོད་རུང་རང་གི་རྒྱབ་ལུ་བཞག་སྟེ་ཚོགས་རྒྱན་བཙུགས་པ་ཅིན་རྒྱལ། ཚོགས་རྒྱན་བཙུགས་པ་ཅིན་རྒྱལ། ལག་ལེན་འཐབ་གེ། ཚོགས་རྒྱན་བཙུགས་ཏེ་རང་གི་རང་དབང་ལག་ལེན་འཐབ་གེ། བྱིན་གྱིས་བྱིན་གྱིས་ང་བཅས་ཆ་ཁྱབ་ཚོགས་རྒྱན་བཙུགས་པ་ཅིན་རྒྱལ་ས། བྱིན་གྱིས་བྱིན་གྱིས་ང་བཅས་ཆ་ཁྱབ། ལས་རིམ་གཟིགས་ཏེ་བཞུགས་མི་ག་ར་ལུ་དཔལ་སྒྲོན་གྱི་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། བཙག་འཐུ་ལྷན་ཚོགས་ཀྱིས་འགྲེམས་ཐོག་ཚོགས་རྒྱན་བཙུགས་མི་ཚུ་ལུ་ཚོགས་རྒྱན་འདི་ག་དེ་དྲག་དྲག་གསང་བ་སྦེ་བཞག་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ཡོངས་འབྲེལ་3G་གི་ཞབས་ཏོག་འདི་མེདཔ་སྦེ་བཟོ་མི་དང་བསྟུན་ཏེ་འབྲུག་བརྒྱུད་འཕྲིན་གྱིས་3G་གི་སིམ་ཀཱཌ་ལག་ལེན་འཐབ་མི་སྟོང་ཕྲག་30་དེ་ཅིག་གིས་4G་ལུ་དུས་མཐུན་འབད་དགོ་ནི་ཨིན་མས། རྒྱལ་ཁབ་ཀྱི་ཁྲོམ་སྡེ་བཞི་ནང་ལུ་འགྱོ་བར་འཁོར་ལམ་ཚུ་ཧ་ཀ་ཧོ་ཀཔ་ཚུ་མེདཔ་སྦེ་བཟོ་ནི་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུ་གི་དོན་ལས་ཚོགས་རྒྱན་བཙུགས་རན་པ་ལུ་ཉིནམ་དག་པ་ཅིག་ལས་བརྒལ་མེད་མི་དང་བསྟུན་ཏེ་ཐོ་བཀོད་གྲུབ་པའི་གི་ཚོགས་རྒྱན་བཙུགས་མི་ཚུ་གིས་ཁོང་ར་གི་འགྲེམས་ཐོག་ཚོགས་རྒྱན་ཚུ་བཙུགས་ནི་འགོ་བཙུགས་ཏེ་འདུག། ཨིན་རུང་ཁོང་ལ་ལུ་ཅིག་གིས་འབྲུག་གི་འགྲེམས་ཐོག་ཚོགས་རྒྱན་གྱི་བཅའ་ཡིག་དང་སྒྲིག་གཞི་2018ཅན་མ་ལུ་མི་གནས་དོ་ཡོདཔ་ཨིན་མས། དེ་ཡང་བཙག་འཐུ་ལྷན་ཚོགས་དང་འཁྲིལཝ་ད་མི་ལ་ལུ་ཅིག་གིས་སྒྲིག་གཞི་ལུ་མ་གནས་པར་འགྲེམས་ཐོག་ཚོགས་རྒྱན་གྱི་རྒྱན་ཤོག་གུ་ལུ་ཁོང་གི་གདམ་ཁ་དང་འཁྲིལ་ཏེ་སྲིད་དོན་ཚོགས་པ་ཅིག་ལུ་རྟགས་བཀལ་ཞིནམ་ལས་ཁོང་ར་གི་ཆ་རོགས་ཚུ་གིས་མ་དོ་བར་མི་སྡེ་བརྡ་བརྒྱུད་ཚུ་ནང་ལས་ཕར་བཙུགསཔ་མས་ཟེར་བཤད་ཅི། དེ་གིས་སྦེ་ལྷན་ཚོགས་དེ་གིས་མི་མང་ལུ་འགྲེམས་ཐོག་ཚོགས་རྒྱན་དེ་ག་དེ་དྲག་དྲག་གསང་བ་སྦེ་བཞག་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ཏེ་འགྲེམས་ཐོག་ཚོགས་རྒྱན་གྱི་སྒྲིག་གཞི་དང་འཁྲིལ་རུང་ཡང་འཛོམས་དཔང་དེ་ལུ་འགྲེམས་ཐོག་ཚོགས་རྒྱན་གྱི་རྒྱན་ཤོག་དེ་ངེས་པར་དུ་གསང་བ་ཡོདཔ་སྦེ་ངེས་གཏན་བཟོ་དགོ་པའི་གི་འགན་ཁུར་ཡོདཔ་སྦེ་བཀོད་དེ་འདུག། དེ་དང་གཅིག་ཁར་བཙག་འཐུ་ལྷན་ཚོགས་ཀྱི་ལས་སྡེ་དང་གཙུག་སྡེ་ཚུ་ལུ་ཁོང་རའི་ལས་བྱེདཔ་ཚུ་ཚོགས་རྒྱན་བཙུགས་པར་འགྱོ་ནི་གི་དོན་ལས་ངལ་གསོ་གི་ཞག་དུས་ཚུ་དགོས་མཁོ་དང་འཁྲིལ་ཏེ་བྱིན་དགོ་པའི་ཞུ་བ་འབདཝ་ཨིན་མས། མི་སྡེ་བརྡ་བརྒྱུད་ནང་ལས་ཕར་རིམ་གཉིས་ཀྱིས་ཏེ་ཁོང་ར་གིས་ཕར་ཚོགས་རྒྱན་ག་ལུ་བཙུགསཔ་ཨིན་ན་དེ་ཚུ་ཡང་ཏེ་ཁོང་ར་གིས་པར་བཏབ་སྟེ་རང་རང་སོའི་སྡེ་ཚན་ནང་ལས་ཕར་བགོ་ཆ་རོགས་ཚུ་ལུ་བཀྲམ་སྤེལ་འབད་དེ་ལ་ལུ་ཅིག་ཕར་དང་ཚུར་ཨ་ནི་སྦེ་བཏང་མི་གི་གནས་ཚུལ་ཏེ་ང་བཅས་ནཱ་མི་སྡེ་བརྡ་བརྒྱུད་ཀྱི་ལྟ་རྟོག་པ་འདི་ཚུ་ནང་ལུ་གིས་ཏེ་ཨ་ཙི་རེ་བདའ་སོང་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་བཟུམ་སྦེ་མཛད་མ་ད་ཟེར། ཏེ་མ་གཞི་གསང་བའི་ཚོགས་རྒྱན་ཨིན་ཟེར་གསང་བའི་ཚོགས་རྒྱན་ལས་བརྒལ་བ་ཅིན་ཏེ་བཙག་འཐུ་གི་བཅའ་ཁྲིམས་དང་བཅའ་ཡིག་དང་འཁྲིལ་ཏེ་སྦེ་ངོས་ལེན་འབད་ནི་ཟེར་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ཞིནམ་ལས་ཏེ་མཁྱེན་མི་འདི་ཚུ་ལུ་ཏེ་དེ་འབད་ཐབས་མི་ཆོག། དྲན་གསོ་ཨིན། ཁྲིམས་དང་འཁྲིལ་བ་དང་དྲན་གསོ་ཨིན་ཟེར། མ་མཁྱེན་མི་འདི་ཚུ་ལུ་འབད་བ་ཅིན་ཏེ་ཨ་ནི་རྩ་དང་ཕུ་ལས་མཛད་མ་ད་ཟེར། རྒྱལ་ཁབ་ནང་ཡོངས་འབྲེལ་གྱི་རྒྱུན་ལམ་3G་འབད་མི་འབྲུག་བརྒྱུད་འཕྲིན་གྱི་སིམ་ཀཱཌ་ལག་ལེན་འཐབ་མི་མི་གྲངས་སྟོང་ཕྲག་30་དེ་ཅིག་གིས་4G་གི་སིམ་ཀཱཌ་ལུ་དུས་མཐུན་འབད་དགོ་ནི་ཨིན་མས། ཏེ་འཛམ་གླིང་ནང་ལུ་བརྡ་དོན་བརྒྱུད་འབྲེལ་དང་རྒྱང་འཕྲིན་གྱི་གཞི་རྟེན་མཁོ་ཆས་ཚུ་གོང་འཕེལ་འགྱོ་མི་དང་བསྟུན་ཏེ་འབྲུག་བརྒྱུད་འཕྲིན་གྱིས་འཕྲལ་ཁམས་ཅིག་ཁར་ལུ་རྒྱལ་ཁབ་ནང་ལུ་3G་གི་རྒྱུན་ལམ་འདི་མེདཔ་སྦེ་བཟོ་ནི་སྦེ་གསལ་བསྒྲགས་འབད་ནུག། དེ་གིས་སྦེ་3G་གི་རྒྱུན་ལམ་འདི་གོ་རིམ་སྦེ་མེདཔ་སྦེ་བཟོ་མི་དང་འབྲེལ་ཏེ་3G་གི་སིམ་ཀཱཌ་ལག་ལེན་འཐབ་མི་ཚུ་གིས་4G་ལུ་དུས་མཐུན་མ་འབད་བ་ཅིན་ཡོངས་འབྲེལ་གྱི་ཞབས་ཏོག་འདི་སྤྱོད་མི་ཚུགས་ནི་མས། འཛམ་གླིང་ནང་ཡོངས་འབྲེལ་3G་གི་རྒྱུན་ལམ་འདི་སྤྱི་ལོ་2001་ལུ་སྒོ་འབྱེད་འབད་མི་དང་འབྲེལ་མི་ཚུ་གིས་གློག་འཕྲིན་བཏང་ནི་དང་ཡོངས་འབྲེལ་དང་འབྲེལ་བའི་ཞབས་ཏོག་ཚུ་འགྲུལ་འཕྲིན་ཚུ་ལག་ལེན་འཐབ་སྟེ་སྤྱོད་ཚུགས་ནུག། ཨིན་རུང་འཕྲུལ་རིག་གོང་འཕེལ་དང་བསྟུན་རྒྱུན་ལམ་མགྱོགས་དྲགས་སྦེ་ཡོད་མི་4G་དང་5G་གི་ཡོངས་འབྲེལ་ཞབས་ཏོག་ཚུ་ཐོན་ཡོདཔ་ཨིན་མས། ད་རེས་གྲིསི་དང་སུའི་ཌེན་དེ་ལས་ཌེན་མཱརཀ་དང་སིང་ག་པོར་ཚུ་བརྩིས་ཏེ་རྒྱལ་ཁབ་ལེ་ཤ་ཅིག་ནང་ར་ཡོངས་འབྲེལ་3G་གི་ཞབས་ཏོག་འདི་མེདཔ་སྦེ་བཟོ་དོ་ཡོདཔ་ཨིན་མས། དེ་བཟུམ་སྦེ་འབྲུག་བརྒྱུད་འཕྲིན་གྱིས་ཡང་སང་ཕོད་ལས་རྒྱལ་ཁབ་ནང་ཡོངས་འབྲེལ་3G་གི་ཞབས་ཏོག་འདི་མེདཔ་སྦེ་བཟོ་ནི་གི་ལཱ་འཁུར་འདུག། དེ་ཡང་ལས་སྡེ་འདི་གིས་3G་གི་ཞབས་ཏོག་འདི་གོ་རིམ་བཞིན་དུ་སྦེ་མེདཔ་སྦེ་བཟོ་ནི་སྦེ་ཡོདཔ་ལས་ལས་འགུལ་འདི་མཇུག་བསྡུ་དོ་ལུ་ལོ་གསུམ་འགོར་ནི་བཟུམ་ཅིག་ཡོདཔ་ཨིན་མས། འབྲུག་བརྒྱུད་འཕྲིན་དང་འཁྲིལཝ་ད་རྒྱལ་ཁབ་ནང་3G་གི་རྒྱུན་ལམ་ལག་ལེན་འཐབ་མི་མང་ཤོས་ཅིག་ར་གྲོང་གསེབ་ཀྱི་ས་གོ་ཚུ་ནང་ཡོད་པའི་ཁར་ཁྲོམ་གྱི་ས་གོ་ཚུ་ནང་ཡང་དག་པ་རེ་འདུག་ཟེར་བཤད་ཅི། ཏེ་3G་གི་ཞབས་ཏོག་འདི་མེདཔ་སྦེ་བཟོ་བའི་སྒང་ལས་མི་ཚུ་གིས་ཡོངས་འབྲེལ་གྱི་ཞབས་ཏོག་ཚུ་སྤྱོད་པའི་སྐབས་སྟབས་མ་བདེཝ་ཚུ་ཐོན་ནི་ཨིན་མས། དེ་གིས་སྦེ་འབྲུག་བརྒྱུད་འཕྲིན་གྱིས་ཡོངས་འབྲེལ་3G་གི་སིམ་ཀཱཌ་ལག་ལེན་འཐབ་མི་ཚུ་ལུ་4G་གི་རྒྱུན་ལམ་ལུ་དུས་མཐུན་འབད་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། གསལ་བསྒྲགས་འདི་བཏང་བའི་ཤུལ་མ་མི་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་བརྒྱུད་འཕྲིན་དང་ཡོངས་འབྲེལ་གྱི་ཞབས་ཏོག་བྱིན་མི་ལས་སྡེ་ཚུ་ལུ་ད་རེས་ནངས་པ་4G་གི་ཤུགས་ཚད་འདི་མར་ཕབ་འགྱོ་ཡོད་པའི་སྐོར་ལས་སྐྱོན་བརྗོད་འབད་དེ་འདུག། དེ་ལུ་ལས་སྡེ་འདི་གིས་བཀོད་མི་ནང་ད་རེས་ཁོང་གི་ཁ་ཐུག་ལས་4G་དང་5G་གི་རྒྱུན་ལམ་ཚུ་རྒྱ་སྐྱེད་འབད་བའི་སྒང་ཡོདཔ་ལས་མི་ཚུ་ལུ་ཐོ་ཕོག་ནི་མེདཔ་འདི་ངེས་བདེན་བཟོ་འོང་ཟེར་བཤད་ཅི། དེ་ཡང་ལས་སྡེ་འདི་དང་འཁྲིལཝ་ད་ཡོངས་འབྲེལ་གྱི་རྒྱུན་ལམ་ལུ་ཐོ་ཕོག་མི་བཅུག་ནི་གི་དོན་ལས་ད་རེས་3G་ཡོད་སའི་ས་གོ་གི་ཚབ་ལུ་4G་དང་5G་གི་རྒྱུན་ལམ་ཚུ་བཙུགས་འོང་ཟེར་ཨིན་མས། ད་རུང་ལས་སྡེ་འདི་གིས་བཤད་མི་ནང་རྒྱལ་ཁབ་ནང་3G་གི་ཞབས་ཏོག་ཚུ་མེདཔ་སྦེ་བཟོ་མི་འདི་གིས་4G་གི་སིམ་ཀཱཌ་ལག་ལེན་འཐབ་མི་ཚུ་ལུ་ཐོ་མི་ཕོག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། པདྨ་དགའ་ཚལ་མཁར་རྒེད་འོག་གི་ཡ་ཇུར་གཡུས་ཚན་ནང་ལུ་གློག་མེའི་རཝ་འདི་རྩི་ས་གི་ཀཝ་ཚུ་ལྷོང་སྟེ་འགོར་ཡོདཔ་ལས་མི་སེར་ཚུ་སེམས་དགའ་སྟེ་འདུག། ཏེ་གློག་མེའི་རཝ་འདི་ཡང་ཏཱ་ར་ཡ་ན་གཞི་ཚོགས་དང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་གནང་སྦྱིན་ཆུ་ཡུན་ལས་རིམ་བརྒྱུད་དེ་འགོར་ཡོདཔ་ཨིན་མས། ཡ་ཇུར་གཡུས་ཚན་ནང་གློག་མེའི་རཝ་ཚུ་རྩི་ས་གི་ཀཝ་ལྷོང་སྟེ་འགོར་ཡོདཔ་ལས་མི་སྡེ་འདི་ནང་ལོ་ཐོག་སྲུང་ནི་དང་འཚོ་བའི་གནས་སྟངས་ཚུ་ཉེན་སྲུང་འབད་ནི་ནང་ཕན་ཐོགས་དོ་ཡོདཔ་ཨིན་མས། ཤིང་ཏེ་ཤིང་དམ་བེ་ཐ་བ་ལ་ཡེ་ཤིང་གི་ཕན་པ་མ་ལ་ཡོ། ཧེ་མ་ཤིང་གི་ཀཝ་འདི་ལག་ལེན་འཐབ་པའི་སྐབས་ཡུན་བརྟན་མེད་པའི་དཀའ་ངལ་སྡོད་ཅི། དེ་གིས་སྦེ་མི་དང་ལས་སྡེ་མ་འདྲཝ་ཚུ་དང་གཅིག་ཁར་ལུ་བསྟུན་གྲོས་ལེགས་ཤོམ་སྦེ་ར་འབད་བའི་ཤུལ་མ་རྩི་ས་གི་ཀཝ་ལྷོང་ནི་སྦེ་ཐག་བཅད་ཅི། ཕྱི་ལོགས་ལ་ཡེ་ཡ་ར་ཡོ་རུ་བུ་དེ་ལས་མ་པ། ཨོ་ཡ་ཨའི་བ་ཀ་ཐ་རེ་ཤིང་ངོ་ཐ་ཤིང་གི་ ཧེ་མ་ང་བཅས་ཀྱིས་ཤིང་གི་ཀཝ་ཚུ་ལག་ལེན་འཐབ་དོ་ཡོདཔ་ལས་ལོ་གཉིས་དང་གསུམ་དེ་ཅིག་ལས་བརྒལ་ཐུབ་ནི་མེད། ད་རེས་ཀྱི་ཀཝ་འདི་ཡུན་བརྟན་འོང་ནི་ཨིནམ་ལས་ཕན་སྦོམ་སྦེ་ར་ཐོགས་ནི་མས། བཀའ་དྲིན་ཆེ་བ་ལ་ཡེ་རིན་པོ་ཆེ་གི་སེ་ར་བུ་ཙ་བུ་ནང་ནི། ཀོ་པ་ཅི་ས་མི་ཡ་མ་ཉིང་ཅིང་ཅི་ར་ཐུ་རུ་ཐུ་རུ་ཧ་ཅེ་ནི། ཧེ་མ་འབད་བ་ཅིན་ཤིང་གི་ཀཝ་ཚུ་གྱེས་འགྱོ་ནི་ཡོདཔ་ལས་རི་དྭགས་སེམས་ཅན་ཚུ་ཞིང་ནང་འཇམ་ཏོང་ཏོ་སྦེ་འཛུལ་ཚུགས་པས། ཨིན་རུང་ད་རེས་རྩི་ས་གི་ཀཝ་ལས་བརྟེན་ཏེ་ལོ་བརྒྱ་བརྒྱ་སྦེ་ར་ཕན་ཐོགས་པའི་རེ་བ་ཡོད། ཨུ་ཚུ་ཅོ་ལོ་ཤ་མ་བརྒྱ་རང་ཏོག་པའི་རེ་བ་ཅ། ད་རུང་མི་ཚུ་གིས་སླབ་མི་ནང་ཐབས་ལམ་དེ་སྦེ་སྟོན་མི་དེ་གིས་ཁོང་རའི་ས་གཞི་ཚུ་རི་དྭགས་སེམས་ཅན་ཚུ་ལས་སྲུང་སྟེ་མཐུན་རྐྱེན་ཚུ་ལེགས་ཤོམ་སྦེ་ར་བསྡུ་ཚུགས་པའི་རེ་བ་ཡོདཔ་ཨིན་མས། ཏེ་མོམ་སི་བུ་ དུས་ཅི་ཚོད་བསྲེ་ཚུ་བསྡུ་སྟེ་ལ་ལུ་ཅིག་བཙོང་ཡང་བཙོང་ཡི། ཧེ་མ་འབད་བ་ཅིན་རི་དྭགས་སེམས་ཅན་ཚུ་ལས་སྲུང་ནི་ནང་ལཱ་ཁག་བཏང་ནི་ཡོད་རུང་ད་རེས་ས་ཞིང་ཚུ་ནང་རྒྱས་ཤིང་ཀེ་བ་དང་ཚོད་བསྲེ་མ་འདྲཝ་གིས་ལྟེམ་ལྟེ་སྦེ་གང་སྟེ་ཡོད། ཧེ་མ་འབད་བ་ཅིན་ང་བཅས་ཀྱིས་གེ་ཛ་ཁུ་མི་ཚུ་དེ་འཕྲོ་ལས་ར་བསྡུ་ནི་ཡོད། ཨིན་རུང་ད་རེས་གེ་ཛ་ཚུ་ཁུ་རུང་ཡང་མ་བསྡུ་བར་བཞག་སྟེ་སྦེ་ཞིང་ནང་ར་སྐམ་བཅུག་ནི་སྦེ་ཡོད། ད་ལས་ཕར་མི་ཚུ་གིས་གློག་མེ་ར་བ་དང་ཀཝ་ཉམས་བཅོས་ཀྱི་ལཱ་ཆུང་ཀུ་ཚུ་ཁོང་ར་གིས་ར་འབད་ནི་གི་ལཱ་འགོ་འདུག། ཕེན་སིང་གི་རྩ་བ་ལས་ཕར་ཨ་ནི་གནམ་བྱཱར་ལུ་གནམ་མེད་ས་མེད་རྩ་བཀོ་མས་ལགས། རྩ་བཀོཝ་ད་ལུ་ཡར་སྟར་གུ་རེ་སྦེ་དེ་ལས་ཤུགས་ཚད་འདི་མར་ཕབ་མས་ཟེར་ཞུ་ནི་ལགས། ཨ་ནི་ཤུལ་ལས་ཨ་ནི་འབད་ནི་གི་དོན་ལུ་སི་མེནཊ་གིས་སྦེ་ཨ་ཙི་རེ་དགྲ་ལྷ་རྐྱབ་སྦེ་ཨ་ནི་སྦེ་བཞག་ནི་གི་ཏེ་ང་བཅས་འདི་ཚུ་ཨ་ཙི་རེ་བསྟུན་གྲོས་རྐྱབ་པའི་བསྒང་ཡོད་ཟེར་ཞུ་ནི་ལགས། ལས་འགུལ་འདི་གི་དོན་ལུ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱི་གནང་སྦྱིན་ཆུང་བའི་ལས་རིམ་གྱིས་ཡུ་ཨེསི་ཌོ་ལར་450,000ལྷགཔ་ཅིག་དང་ཏཱ་ར་ཡ་ན་གཞི་ཚོགས་ཀྱིས་ཡུ་ཨེསི་ཌོ་ལར25,000མ་ལངམ་ཅིག་རྒྱབ་སྐྱོར་འབད་ནུག། ཏེ་ལས་འགུལ་འདི་གི་འོག་ལུ་གློག་མེ་ར་བ་ཀི་ལོ་མི་ཊར་10དགོ་ཡོདཔ་ད་དེ་གིས་ཁེངས་འཛོར་དང་ཡ་འགྱུར་གཡུས་ཚན་གྱི་ཁྱིམ་གུང་པ་75ལུ་ཕན་ཐོགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ནད་རིམས་མ་ཚུགས་པའི་མི་ལས་གཡོགཔ་ཚུ་ལུ་དགོས་མཁོ་བའི་རིག་རྩལ་ཚུ་བྱིན་ཐབས་ལུ་འཕྲལ་ཁམས་ཅིག་ཁར་དར་དཀར་ན་རྫོང་ཁག་བདག་སྐྱོང་གིས་ཤ་མུ་འཛུགས་སྐྱོང་གི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་སྦྱོང་བརྡར་དེ་ནང་ལུ་གཞི་རིམ་ཞབས་ཏོག་ལས་གཡོགཔ་དང་སྤྱིར་བཏང་ཞབས་ཏོག་ལས་གཡོགཔ་70དེ་ཅིག་གི་གྲལ་ཁར་གཏོགས་ཡོདཔ་ཨིན་མས། ལས་རིམ་དེ་གིས་ད་རེས་ཁག་འབག་གི་ལས་གཡོགཔ་ཚུ་གཡོག་ནང་ལས་དགོངསམ་ཞུ་སྟེ་ར་འབད་རུང་འཚོ་བ་སྐྱོང་ཚུགས་པའི་དོན་ལུ་གྲ་སྒྲིག་འབད་ནི་གི་དམིགས་ཡུལ་བསྐྱེདཔ་ཨིན་མས། ཉིནམ་གསུམ་གྱི་སྦྱོང་བརྡར་གྱི་སྐབས་དར་དཀར་ན་གི་ལས་སྡེ་ཁག་ཚུ་ནང་ལཱ་འབད་མི་གཞི་རིམ་ཞབས་ཏོག་ལས་གཡོགཔ་དང་སྤྱིར་བཏང་ཞབས་ཏོག་ལས་གཡོགཔ་ཚུ་ལུ་ཤི་ཏ་ཀི་དང་ཨོཡསི་ཊར་ཟེར་མི་ཤ་མུ་ཚུ་གི་ལཱ་འབད་ཐངས་ཚུ་སྟོན་བྱིན་ནུག། སྦྱོང་བརྡར་བྱིན་མི་ཚེ་རིང་དབང་ཕྱུག་གིས་སླབ་མི་ནང་དེ་བཟུམ་མའི་སྦྱོང་བརྡར་ཚུ་གིས་ལས་གཡོགཔ་འདི་ཚུ་ད་རེས་ཀྱི་གཡོག་ནང་ལས་དགོངསམ་ཞུ་སྟེ་འབད་རུང་འཚོ་བ་སྐྱོང་ཚུགས་པའི་ཐབས་ལམ་སྒྲིག་ཚུགས་ཟེར་བཤད་ཅི། ད་ཕན་ཐོགས་འདི་ད་ཁོང་ཁོང་ར་གིས་ད་ཅི་འདི་རང་མགོ་རང་འདྲོངས་སྦེ་ད་ཁོང་གིས་ནཱ་གི་ལཱ་འབད་འབད་སྡོད་ནི་གི་དུས་གཏན་འཇགས་སྦེ་མེན་མས་པ་ལགས། ད་ཨ་ནི་འབདཝ་ད་ཁོང་ར་ལ་ལུ་ཡང་ད་ང་བཅས་ཀྱི་ད་ལྟོ་གི་ཁོང་གི་ཊེན་སི་ཕོར་མེ་ཤཱན་སྨོ་ལགས། ད་ཨ་ནི་འདི་ཚུ་ག་ར་བསྒྱུར་བཅོས་འགྱོཝ་ད་ལུ་ད་ཁོང་གིས་ད་གཏན་འཇགས་སྦེ་ར་ལཱ་གི་ནང་དེ་ནང་ལས་ར་བརྟེན་ཏེ་ཁོང་གིས་བཟའ་མི་ཚུགས་པས་ལགས། ད་ཨ་ནི་འབདཝ་ད་ཡང་འཐོན་འགྱོ་དགོཔ་རེ་ཐོན་འོང་ལགས། ད་ཨ་ནི་བཟུམ་འབདཝ་ད་ལུ་ཁོང་གིས་ད་ཚར་གཅིག་ལས་རྣམ་རྟོག་ལས་མ་ལངས་པར་ད་ད་ལྟོ་འབད་མི་འདི་ཚུ་ཁོང་གིས་ཁོང་ཁོང་ར་གིས་ལངམ་སྦེ་འབད་ཚུགསཔ་བཟོ་ནི་གི་དམིགས་གཏད་ཅིག་ལགས། ད་ཨ་ནི་འབད་ནི་འདི་གིས་ད་ལྟོ་ཁོང་གིས་ཨེམ་ཅིག་འདི་འབད་ཤེས་བཞིན་ན་འདི་ཁོང་ར་འབད་དེ་གིས་བཟང་འོང་མནོ་བའི་གི་རེ་བ་ཅིག་ད་ང་བཅས་ཀྱིས་ཨ་ནི་འབད་དེ་གིས་སྦེ་སྦྱོང་བརྡར་བྱིན་ཡི་ཟེར་ཞུ་ནི། སྦྱོང་བརྡར་ནང་གྲལ་ཁར་གཏོགས་མི་ལ་ལུ་ཅིག་གིས་ཁོང་ལུ་དེ་བཟུམ་མའི་སྦྱོང་བརྡར་བྱིན་ཏེ་རིག་རྩལ་ཚུ་སྟོན་བྱིན་མི་ལུ་དགའ་ཚོར་བཤད་དེ་ཡོདཔ་ཨིན་མས། ད་ཨ་ནི་ད་རེས་ང་བཅས་ཨེམ་ཅིག་གཞུང་གིས་བཀའ་བསྒོ་ཨེམ་ཅིག་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ལུ་ག་ཅི་སྦེ་ནཱ་ལས་འགྱོ་བ་ནི་སྦེ་ད་རང་གི་དགོངསམ་ཞུ་བ་འདི་འགྱོ་ཤུལ་མ་རང་རང་ལུ་གནམ་མེད་ས་མེད་ཕན་ཐོགས་འདུག། དེ་ལས་ཤུལ་མ་རང་གིས་སྦེ་རང་གི་ཨ་ལུ་དང་དེ་ཚུ་ལུ་ཡང་སྟོན་ཚུགས་པས། ད་ཨ་ནི་ཕན་ཐོགས་གནམ་མེད་ས་མེད་སྦོམ་འདུག་ཟེར་ཞུ་ནི་ལགས། ད་ནཱ་ལས་རུང་མ་བཏུབ་བཏུབ་སྦེ་ད་ང་བཅས་ཨེ་གི་རི་སར་དགོངས་སྐོར་དེ་ཚུ་གི་ནད་གཞི་ཚུ་འདུག་ལགས། ད་ཨ་ནི་སྦེ་འབད་བ་ན་ནི་འབད་བ་ཟེར། ང་བཅས་སོ་མ་གི་ནང་སོ་མ་འདི་ག་ཏེ་ང་བཅས་ཐོབ་ཚུགས་པས། ཨ་ནི་སྒང་འདི་སོ་མ་གི་ནི་འགྱོ་བ་ཨ་ནི་འབད་ཚུགས་པས་ལགས། ང་བཅས་རོ་ལིང་འགྱོ་བ་རྐྱབ་ཚུགས་པས། དེ་ལས་ཏི་རུ་གི་དཀའ་ངལ་མི་འབྱུང་ནི་མས་ཟེར་ཞུ་ནི་སྦེ་ཨིན་ལགས། ལོག་ཤུལ་མ་ག་དེམ་ཅིག་སྦེ་ལཱ་ནང་ལས་ཐོན་ད་ལཱ་ནང་ལས་དགོངསམ་ཞུ་སྦེ་འབད་བ་ཅིན་ང་བཅས་ལུ་ཕན་ཐོགས་ཨ་ནི་བཟུམ་ཅིག་འདུག་ལགས། ང་བཅས་ད་མར་ཀེ་ཊིང་རྐྱབ་ཨ་ནི་བཟུམ་སྦེ་ད་ཚོང་འབྲེལ་འབད་སྦེ་བཟའ་ཚུགས་ནི་མས་ཟེར་ཞུ་ནི་སྦེ་ཨིན་ལགས། སྦྱོང་བརྡར་འདི་ནང་སློབ་གྲྭ་ཚུ་ནང་སོ་ནམ་དང་བཟའ་འཐུང་ཉེན་སྲུང་གི་ཆོས་ཚན་འབག་མི་སློབ་རིམ་12པའི་སློབ་ཕྲུག་དག་པ་ཅིག་གིས་ཡང་གྲལ་ཁར་གཏོགས་ནུག། ཏེ་ད་རེས་ཉིནམ་གཅིག་ནཱ་སྡོད་དེ་གིས་སྦེ་ཏེ་ཊེ་ནིང་འབད་བའི་སྐབས་སུ་ལུ་ཏེ་པརེཀ་ཊི་ཀལ་འབད་ཨ་ནི་ཐི་ཡོ་རི་འབདཝ་སླབ་ད་ཏེ་ཧེང་སྐལ་སྦེ་ཏེ་རང་གི་ལགཔ་གིས་སྦེ་སྨོ་ཨ་ནི་བཟུམ་འབདཝ་ད་ཏེ་གནམ་མེད་ས་མེད་ཏེ་ཡོན་ཏན་ཐོབ་ཅི་ཟེར་ཞུ་ནི་ལགས། ཏེ་མ་འོངས་པ་ནང་ལུ་ཏེ་ག་དེམ་ཅིག་སྦེ་སློབ་རིམ་12པ་འདི་མཐར་འཁྱོལ་ཏེ་གིས་སྦེ་ཏེ་ང་བཅས་ཀྱིས་ཏེ་ཆོས་ཡོན་ཏན་ལྷབ་སྟེ་གིས་སྦེ་བཟའ་མ་ཚུགསཔ་ཏེ་འབད་དེ་འབད་རུང་ར་ཏེ་དེ་བཟུམ་མའི་གི་སྦྱོང་བརྡར་ལས་བརྟེན་ཏེ་གིས་སྦེ་ཏེ་ཤུལ་ལས་ཏེ་ཤ་མུ་གི་ཚོང་འབྲེལ་རེ་འཐབ་སྟེ་གིས་སྦེ་ར་ཏེ་ང་བཅས་ཀྱིས་ཏེ་མི་ཚེ་འདི་བཙུགས་ཚུགས་ནི་ཨིན་མས་ཟེར་ཞུ་ནི་སྦེ་ཨིན་ལགས། གཟའ་ཉིམ་གི་ཚེ་མཇུག་བསྡུ་ཡོད་མི་སྦྱོང་བརྡར་འདི་ཡང་རྫོང་ཁག་བདག་སྐྱོང་གིས་ལས་གཡོགཔ་ཚུ་ལུ་མི་ཚེ་རིག་རྩལ་ལས་རིམ་བྱིན་ནི་གི་ཆ་ཤས་ཅིག་སྦེ་འགོ་འདྲེན་འཐབ་ནུག། དར་དཀར་ན་ལས་དེ་བི་ཀ་པྲ་དཱན་གྱི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་སྒྲིག་འབདཝ་ཨིན། མགྱོགས་པ་ར་རྒྱལ་ཁབ་ནང་འཁོད་ལུ་ཁྲོམ་སྡེ་བཞི་གི་ལམ་བདའ་སྟེ་སྣུམ་འཁོར་ཚུ་སྟབས་བདེ་ཏོག་ཏོ་སྦེ་འགྱོ་ཚུགས་ནི་ཨིན་མས། དེ་ཡང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་ཟླཝ་དྲུག་དེ་ཅིག་གི་ཧེ་མ་ཁྲོམ་སྡེ་ཚུ་གི་ལམ་བདའ་སྟེ་ཧ་ཀ་ཧོ་ཀ་ཚུ་བསུབ་ནི་གི་ལས་འགུལ་ཅིག་འགོ་བཙུགས་ནུག། ད་ལྟོ་ཚུན་ཚོད་དགེ་ལེགས་ཕུག་ཁྲོམ་སྡེ་གི་ཧོ་ཀ་ཚུ་བསུབ་ཚར་ཏེ་ཡོདཔ་ད་ཐིམ་ཕུག་ལུ་འབད་བ་ཅིན་ལཱ་ཚུ་འབད་བའི་བསྒང་ཨིན་མས། ཐིམ་ཕུག་ལུ་ལས་འགུལ་དང་འབྲེལ་སེམས་རྟོགས་ཁ་ལས་བ་སྦིས་ས་གི་སྒོ་ར་སྒོ་ཁ་ཐུག་འགྱོ་མི་ལམ་འདི་རྩི་ནག་ལོག་བཏང་ནུག། ལས་འགུལ་འགོ་མ་བཙུགས་པའི་ཧེ་མ་ལམ་འདི་དག་སྟེ་ཧོ་ཀ་ལེ་ཤ་འཐོན་ཏེ་ཡོདཔ་ལས་ནཱ་ཐེ་ར་བཅོ་ཁ་རྐྱབ་རན་ཏེ་ཡོདཔ་ཨིན་མས། ད་ད་རེས་ནངས་པ་གི་འདི་ལུ་འབད་ད་རེས་ནངས་པ་བཟུམ་ཅིག་འབད་བ་ཅིན་ད་ལམ་གསརཔ་བཟོ་སྨོ་ལགས། ག་ར་བེལེཀ་ཊོབ་བཏང་ཨ་ནི་བཟུམ་འབད་ནི་དེ་གིས་ད་ག་རི་བཏང་རུང་ཡང་བཏང་དགོ་བདེ་ཏོག་ཏོ་འདུག་པ་ལགས། དེ་ལས་ད་ཅི་འདི་ད་ང་ར་གི་བསམ་འཆར་ཨིན་ལགས། ང་ར་ག་རི་བཏང་མི་ཅིག་སྦེ་ཨ་ནི་བཟུམ་འབདཝ་ད་ད་ཧེ་མ་འབད་བ་ཅིན་ང་བ་སྦིས་ས་གི་ཧའི་ཝེ་ནང་ལས་ལགས་བེལེཀ་ཊོབ་མ་རྐྱབ་སྟེ་ལམ་ཡང་ལེགས་ཤོམ་མེད། ཏེ་ལམ་རྒྱ་སྐྱེད་མ་འབད་བའི་ནམ་དེ་ལུ་ལམ་ཆུང་ཀུ་སྦེ་སྡོདཔ་ད་ཏེ་ག་རི་བཏང་མ་ཚུགས་པར་ཏེ་ང་ཡར་ལས་བ་སྦིས་ས་གི་ཝེ་ནང་ལས་འོང་ནི་ར་མེད་ལགས། ག་རི་ད་རུང་ད་ང་མར་ཧའི་ཝེ་ལས་ག་རི་ལམ་ཨ་སི་སི་མར་ལས་སྟབས་བདེ་ཏོག་ཡོད་ནི་དེ་གིས་ཏེ་མར་ལས་ར་འགྱོ་བས་ཟེར་ཞུ་དོ་ལགས། ཏེ་ད་རེས་ནངས་པ་འབད་བ་ཅིན་ད་ལམ་རྒྱ་སྐྱེད་སྦེ་བེལེཀ་ཊོབ་ཅིག་བཏང་འབད་ཞིནམ་ལས་ཏེ་བཏངམ་ད་ཨ་ཙི་ཙི་ཀམ་ཕོར་ཊེ་བཱལ་ལགས། རང་གི་ཀམ་ཕོར་ཊེ་བཱལ་ཅིག་འོང་མས་པ་ལགས། ག་རི་བཏང་དགོ་རུང་ཏེ་ཨ་ནི་འབདཝ་ད་ད་རེས་ནངས་པ་འདི་ལམ་ཐག་ཡར་ལས་ཐུང་མས་ཟེར་མནོ་སྦེ་ཏེ་ང་ཡར་ལས་ར་འགྱོ་དོ་ཟེར་ཞུ་དོ་ལགས། དེ་བཟུམ་སྦེ་རྒྱལ་ཡོངས་གཙོ་བསྟེན་སྨན་ཁང་ལས་ལྕང་ཟམ་ཏོག་གི་སྟེང་ཟམ་ཚུན་ཚོད་ལམ་དེ་ཡང་རྩི་ནག་ལོག་བཏང་ཚར་ཏེ་ཡོདཔ་མ་ཚད་ཀ་ཇ་ཁྲོམ་གསརཔ་གི་སྦོ་ལོགས་ཁའི་ལམ་དེ་ཡང་བཅོ་ཁ་རྐྱབ་ཚར་ཏེ་ཡོདཔ་ཨིན་མས། ད་རེས་བ་སྦིས་ས་ལས་གསེར་སྦིས་ཐང་ཚུན་ཚོད་ཀྱི་ལམ་དེ་བཅོ་ཁ་རྐྱབ་པའི་བསྒང་ཡོདཔ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་འཁྲིལ་བ་ཅིན་དངུལ་ཀྲམ་ས་ཡ་60་གནས་པའི་ལས་འགུལ་འདི་ཐིམ་ཕུག་ལུ་གཙོ་རིམ་བཟུང་སྟེ་འགོ་འདྲེན་འཐབ་དོ་ཟེར་ཨིནམ་ད་དེ་ཡང་ཁྲོམ་གྱི་ས་ཁོངས་མང་ཤོས་ཅིག་ནང་ལམ་ཚུ་གནས་སྟངས་སྐྱོ་དྲགས་སྦེ་ཡོད་ནི་དེ་གིས་ཨིན་ཟེར་བཤད་ཅི། དེ་བཟུམ་སྦེ་ཐིམ་ཕུག་ཁྲོམ་སྡེ་གིས་ཁ་ཙ་ཁ་ཉིནམ་ཅིག་ལས་བདེ་ཆེན་གླིང་དང་སྤང་རི་ཟམ་པའི་གཞུང་ལམ་དང་སེམས་རྟོགས་ཁ་དང་ལྕམ་སྒང་གི་བར་ན་ལམ་དེ་ཚུ་ཡང་བཅོ་ཁ་རྐྱབ་ནི་འགོ་བཙུགས་ནུག། ཨོ་ཊམ་སི་ཛན་དང་དེ་ལས་སི་པིརིང་སི་ཛན་ཨ་ནི་གི་ནང་ལུ་ང་བཅས་མང་ཤོས་ར་ཨ་ནི་ཨེ་ཊེནཌ་འབད་དོ་ལགས། ཏེ་ཨ་ནི་ལས་ཏེ་ས་མར་ཆརཔ་རྐྱབ་པའི་གི་དུས་ཚོད་འབད་བ་ཅིན་ཆུ་ཆརཔ་གི་ཁོ་གི་ཨལ་ཀ་ཏ་གི་བཅུད་འདི་ག་ར་ཆརཔ་གིས་ཐོན་འབག་འགྱོཝ་མས་པ། ཨ་ནི་གིས་ང་བཅས་མ་འབད་བར་བཞག་པས་ལགས། ལམ་བཅོ་ཁ་རྐྱབ་ནེམ་རྐྱབ་ད་ལུ་ང་བཅས་ཕར་རོགས་ཨ་ནི་ཊེ་ཕིག་ཌི་བི་ཞཱན་ཟེར་111ནང་ལུ་ལགས་ང་བཅས་ཕར་ཀོལ་རྐྱབ་སྟེ་དེ་ལས་མགྱོནམ་གི་རྒྱུན་ལམ་ཨ་ནི་རྒྱུན་འགྲུལ་རེ་མེད་ག། དེ་ལས་ནི་ཡང་སྐུ་འཁོར་གྱི་རྒྱུན་འགྲུལ་རེ་མེད་ག། ཁག་ཆེ་བའི་གི་ཨ་ནི་རྒྱལ་ཡོངས་ཀྱི་ཨ་ནི་ད་དུས་ད་རེས་ད་ཐིམ་ད་ཨ་ནི་པར་ཊི་དང་ཨ་ནི་ཚུ་གི་ནེམ་གྱི་ཨི་ལེག་ཤཱན་གྱི་དོན་ལས་འབད་ནི་དེ་གིས་ང་བཅས་ལམ་བཀག་ཐབས་དང་ཨ་ནི་ཚུ་གནམ་མེད་ས་མེད་འབད་ནི་མེད་ལགས། ད་རུང་ཁོང་གིས་འབད་བ་ཅིན་ཐིམ་ཕུག་ཁྲོམ་སྡེ་ནང་འཁོད་ལུ་ལམ་ཚུ་བཅོ་ཁ་རྐྱབ་ནིའི་དོན་ལས་མ་དངུལ་ལོགས་སུ་སྦེ་བཞག་བཞགཔ་མིན་འདུག་ཟེར་ཨིན་མས། ཏེ་ཁྲོམ་སྡེ་དང་འཁྲིལ་བ་ཅིན་ལམ་ཚུ་བཅོ་ཁ་རྐྱབ་ནིའི་དོན་ལས་མ་དངུལ་དེ་ཡང་ཁྲོམ་སྡེ་གི་ལོ་ལྟར་འཛིན་སྐྱོང་གི་མ་དངུལ་ནང་ལས་ལག་ལེན་འཐབ་ཡོདཔ་མ་ཚད་གོང་འཕེལ་གྱི་མཉམ་རོགས་ཚུ་ལས་རྒྱབ་སྐྱོར་འཚོལ་ཡི་ཟེར་ཨིན་མས། ད་རེས་ལས་འགུལ་གྱི་ཁག་འབག་གིས་བཤད་མི་ནང་ཁྲོམ་གྱི་ལམ་བདའ་སྟེ་སྣུམ་འཁོར་ཚུ་མ་ཆད་པར་ར་རྒྱུན་འགྲུལ་འཐབ་དོ་ཡོདཔ་ལས་ལཱ་ཚུ་ཡང་མནོ་མནོ་ས་འབད་མི་ཚུགས་པས་ཟེར་ཨིན་མས། མ་པ་ད་ང་བཅས་ནཱ་ལས་ལཱ་འགོ་བཙུགས་སྦེ་སྦེ་ཧ་ལམ་ཏེ་ཟླཝ་གཅིག་དེ་ཅིག་ཨ་ཙི་མ་འགྱོ་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་མ་པ་ལཱ་འདི་འདི་ང་བཅས་ཀྱིས་ཏེ་ད་མཚན་དོན་འདི་ར་ཏེ་ང་བཅས་ཀྱིས་དེ་སྦེ་འབད་དོ། དེ་འབདཝ་ད་ལུ་གནམ་མེད་ས་མེད་ག་རི་ཉིནམ་གཅིག་ནང་ལུ་ཡར་ལས་མར་ག་རི་200དེ་ཅིག་མར་ལས་200དེ་ཅིག་ཏེ་ག་ར་ཨ་ནི་སྦེ་འགྱོ་ཡི་ང་ལས་ཏེ་ང་བཅས་ལཱ་ལུ་བར་ཆད་གནམ་མེད་ས་མེད་སྦོམ་སྦེ་རྐྱབ་མས་ཟེར་ལགས། ཏེ་ད་གྷན་ཊ་8ཀྱི་ལཱ་འདི་ང་བཅས་ཀྱིས་ལེགས་ཤོམ་སྦེ་རྩིས་རྐྱབ་བལྟཝ་ད་ལུ་ཏེ་གྷན་ཊ་5དེ་ཅིག་ཏེ་ལཱ་ལེགས་ཤོམ་སྦེ་འབད་ནི་མི་ཐོབ་པས། དེ་དང་གཅིག་ཁར་ཕུན་ཚོགས་གླིང་དང་བསམ་གྲུབ་ལྗོངས་མཁར་གྱི་ཁྲོམ་སྡེ་ཚུ་ནང་ལམ་བདའ་སྟེ་ཧོ་ཀ་བསུབ་ནིའི་ལས་འགུལ་འདི་འགོ་ར་མ་བཙུགསཔ་ཨིན་མས། ཏེ་འགོ་དཔོན་ཚུ་གིས་འབད་བ་ཅིན་ལས་འགུལ་འདི་གིས་ཁྲོམ་གྱི་ལམ་ཚུ་ལེགས་ཤོམ་བཟོ་སྟེ་ལམ་འགྲུལ་ཉེན་སྲུང་ངེས་བརྟན་བཟོ་ནི་ལུ་ཕན་ཐོགས་པའི་རེ་བ་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། སྤུ་ན་ཁ་རྟ་ལོག་རྒེད་འོག་གི་ཡོང་སྒོ་གཡུས་ཚན་ནང་ལུ་བླམ་འབྲུག་པ་ཀུན་ལེགས་ཀྱིས་བྱིན་གྱིས་བརླབས་གནང་ཡོད་པའི་ཡིད་ཆེས་བསྐྱེད་དོ་ཡོད་མི་རིགཔ་འཐུ་བར་འོང་མི་གི་གྱངས་ཁ་ཚུ་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་འབྲུག་པ་ཀུན་ལེགས་ཀྱི་རིགཔ་ཟེར་སླབ་མི་ས་གི་རིགཔ་དེ་ཡང་ཧེ་མ་གི་ཟླཝ་དག་པ་ཅིག་ནང་ལས་མི་ཚུ་གི་ནང་འཁོད་ཡོངས་གྲགས་ཐོན་ཡོདཔ་ཨིན་མས། ཨིན་རུང་མི་ཚུ་གིས་རིགཔ་དེ་ས་བརྐོ་སྟེ་བཏོན་དོ་ཡོདཔ་ལས་ས་གནས་ནང་སྡོད་མི་ཚུ་ས་ལེ་ཤ་སྦེ་བརྐོ་མི་ལུ་བརྟེན་ཏེ་ས་རིན་མི་ཐོན་ག་མནོ་སྟེ་ཚ་གྱང་ལངས་ཏེ་འདུག། དེ་གིས་སྦེ་ས་ཆའི་ཇོ་བདག་ཚུ་གིས་གནས་སྟངས་དེ་བཅོ་སུབ་མ་ཐལཝ་ལས་ར་ཐབས་ལམ་སྟོན་དགོ་པའི་ཞུ་བ་འབདཝ་ཨིན་མས། གདོང་ཁ་ཁ་ཡོང་སྒོ་སྤྱི་འོག་ནང་མི་ཚུ་རིགཔ་འཐུ་བར་ས་གནས་ཐེམ་ཐད་ཁ་ལས་འོང་དོ་ཡོདཔ་ད་ས་གོ་འདི་ཡང་སྤུ་ན་ཁ་རྫོང་དང་རྟ་ལོག་རྒེད་འོག་གཉིས་མཐུད་མི་འཕྲང་ལམ་ཁར་ཆགས་ཏེ་འདུག། ཏེ་མི་ཚུ་གིས་རིགཔ་འདི་ཡང་ས་བརྐོ་སྟེ་བཏོན་དོ་ཡོདཔ་ལས་མི་ལ་ལུ་ཅིག་གིས་སླབ་མི་ནང་གནད་དོན་འདི་ལས་བརྟེན་ཁོང་གི་ར་བ་ཚུ་མེདཔ་བཏང་དོ་ཡོདཔ་ཨིན་མས། ས་གནས་ཀྱི་མི་ཚུ་དང་འཁྲིལཝ་ད་རིགཔ་འཐུ་མི་མང་ཤོས་ཅིག་ར་བདུན་ཕྲག་ངལ་གསོ་དང་དུས་བཟང་གི་སྐབས་ལུ་འོངམ་མས་ཟེར་བཤད་ཅི། དེ་ཡང་ཁོང་གིས་འབད་བ་ཅིན་རིགཔ་འཐུ་མི་20དང་30དེ་རེ་གཅིག་ཁར་འོང་ནི་འདུག་ཟེར་ཨིན་མས། ས་ཆའི་ཇོ་བདག་ཚུ་གིས་སླབ་མི་ནང་རིགཔ་འཐུ་མི་ལུ་དཀའ་ངལ་ག་ནི་ཡང་མེད་རུང་མི་ཚུ་གིས་རིགཔ་འཚོལ་ནི་གི་དོན་ལས་ས་བརྐོ་དོ་ཡོདཔ་ལས་ཁོང་གི་ས་གཞི་ཚུ་མེདཔ་བཏངམ་མས་ཟེར་ཨིན་མས། ཏེ་འབྲུག་རྒྱང་བསྒྲགས་ལས་འཛིན་གྱིས་ཡང་ས་གོ་འདི་ནང་འགྱོ་བལྟ་བའི་སྐབས་ཁྱིམ་གུང་པ་གསུམ་ལུ་ཐོ་ཕོག་སྟེ་ཡོདཔ་སྦེ་མཐོང་ཡི། ད་ཕར་ཤར་ཕྱོགས་ངོས་ལས་ཚུར་ར་བཱསི་གཉིས་གཉིས་གསུམ་ཚུ་ར་འོང་། མི་མི་ཁེ་ཆེ་ད་གཉིས་གཉིས་གསུམ་ཚུ་ར་ཨ་ནཱ་ལས་འཛོམས་ཏེ་གིས་ད་ས་གི་ར་ཏོ་བརྐོ་ས་བྱག་ཕུག་ཚུ་བཏོག་སྟེ་ད་བརྐོ་སྟེ་འབག་འོང་བརྐོ་སྟེ་གིས་ཏེ་ས་མར་ཆད་འགྱོ་ནི་མས་ལགས། ཏེ་ཨ་ནཱ་ལས་མར་ཆརཔ་ར་ཆརཔ་ར་ཏེ་མར་ཕྲང་ཕྲང་ར་འོང་ནི་མས། ཆུ་མར་འོང་ནི་མས་ཏེ་ལགས། ཏེ་ལམ་འདི་ནང་ཕུང་ཐོན་མོ་འདུག་ལོ་ཟེར་དེ་མེ་ཏེ་ལས་སྦེ་ཏེ་ག་དེ་འབད་ནི་ཡ་ལགས། མ་གཞི་ཡིག་ཐོག་ལུ་བཀོད་དེ་མེད་རུང་མི་ཚུ་གིས་རུསཔ་འདི་སྔོན་མ་གི་དུས་ལུ་འབྲུག་པ་ཀུན་ལེགས་ཀྱིས་བྱིན་གྱིས་བརླབས་གནང་ཡོདཔ་སྦེ་ཡིད་ཆེས་བསྐྱེདཔ་ཨིན་མས། ཆོས་རྗེ་འབྲུག་པ་ཀུན་ལེགས་འདི་ང་བཅས་ཀྱིས་མཇལ་འགྱོཝ་ད་དེ་ཚུ་མེད་རུང་འབད་སོ་ཅི་རུང་ཁོ་གི་ཤུལ་བཞག་ཅིག་ཨིན་མས། དེ་ཐོབ་ཙམ་ཅིག་གིས་ང་བཅས་ར་གི་རི་ཚུགས་ས་ནཱ་ལས་ཕར་ལུ་བཟུང་སྟེ་ལྷ་ཁང་ནཱ་ཕར་ལུ་བཟུང་སྟེ་ཨ་ནེམ་ནཱ་ཕར་ལུ་ཁོ་ར་གི་ཞབས་ཀྱིས་མ་བཅགས་པའི་ས་གོ་ནཱ་ཕར་ལུ་མཆོད་རྟེན་རེ་བཞུགས་རུང་བཞུགས་རུང་ཕུལ་བ་ཅིན་མི་བཏུབ་ག་མནོ་ང་བསམ་འཆར་དེ་སྦེ་བསྐྱེད་དེ་སྦེ་བཅར་ཡི་ཟེར་ཞུ་དོ། བླམ་ཆོསཔ་དགེ་སློང་འདི་ཚུ་གིས་འབད་བ་ཅིན་སྐུ་ནང་རྟེན་རེ་བཙུགས་ནི་བྱིན་རླབས་དམ་རྫས་བཏུབ་སྦེ་དེ་ལས་བླ་སློབ་ཀྱི་གོ་བཟུམ་ལྟ་འབད་བ་ཅིན་ཏེ་ཨ་ནི་སྦེ་ཆོ་ག་ཡང་ཚརཝ་མས་ཟེར་ཨིན་པས་ལགས། ཏེ་ད་རིས་ང་འདི་ཏེ་ཧེ་མ་ལས་ག་དེམ་ཅིག་མཐོང་ཅི། དེ་ར་འབད་རུང་ད་རིས་ཙམ་ཅིག་ནཱ་ང་ཡང་ཆ་རོགས་སྦེ་བཀོ་ནི་སྦེ་འོང་ཡི་ཟེར་ཞུ་ནི་སྦེ་ལགས། ཏེ་ས་ཆའི་ཇོ་བདག་ཚུ་དང་འཁྲིལཝ་ད་ས་གོ་འདི་ནང་རུསཔ་འཐུ་མི་གི་གནད་དོན་འདི་ལས་བརྟེན་ས་གཞི་མེདཔ་བཏང་མི་གིས་མ་དོ་བར་མི་ཚུ་གིས་ཕྱགས་སྙིགས་ཚུ་བཀོ་མི་དང་ཆབ་གསང་ཚུ་སྤང་ནང་ལས་ཕར་བཏང་མི་དཀའ་ངལ་ཡང་ཐོནམ་མས་ཟེར་ཨིན་མས། དེ་བཟུམ་སྦེ་འབྲེལ་ཡོད་དབང་འཛིན་ཚུ་གིས་བཀོད་མི་ནང་མི་ཚུ་གིས་རུསཔ་འཚོལ་མི་གི་གནད་དོན་ལས་བརྟེན་ས་བརྐོ་མི་ཚུ་ཆུ་ནང་འཛུལ་ཏེ་ཡུར་བ་ཚུ་བསུབ་དོ་ཡོདཔ་ལས་ཆརཔ་རྐྱབ་པའི་སྐབས་འཁོར་ལམ་ཡང་མེདཔ་བཏང་ནི་མས་ཟེར་ཨིན་མས། དེ་གིས་སྦེ་རྒེད་འོག་བདག་སྐྱོང་གིས་དགོས་མཁོ་དང་བསྟུན་པའི་ཐབས་ལམ་ཚུ་བཏོན་ཏེ་དང་ལེན་འབད་ནི་གི་ལཱ་འགོ་འདུག། ང་བཅས་ཀྱིས་སྔོན་འགོག་མ་འབདཝ་བཟུམ་ཅིག་འབད་བ་ཅིན་ད་ལས་ཕར་འདི་ཧེང་སྐལ་ར་འོང་ནི་བཟུམ་སྦེ་དེ་སྦེ་ཚོར་ཡི་ཟེར་ཞུ་ནི་ལགས། ཨ་ནི་འབད་ནི་དེ་གིས་ད་རེས་གནས་སྐབས་ཅིག་གི་དོན་ལུ་ང་བཅས་ལམ་གྱི་འོག་ལས་འདི་ནང་ལུ་འདི་ཏེ་ང་བཅས་ཀྱིས་རོ་བ་ཅིག་བཀག་བཞག་ཡི་ཟེར་ཞུ་ནི་ཨིན་ལགས། ཏེ་ད་ལམ་གྱི་ལྟག་རི་འདི་ཏེ་ད་རེས་ཐེངས་ཅིག་ད་རུང་རོ་བ་ཅིག་བཀག་ཞིནམ་སྦེ་ཏེ་བཞག་ནི་གི་ང་བཅས་ཀྱིས་ད་ལྟོ་ཐབས་ལམ་ཅིག་དེ་སྦེ་བཏོན་དོ་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མི་ནང་མ་གཞི་རུསཔ་འཐུ་སའི་ས་གོ་འདི་གཞུང་ས་ནང་ཨིན་རུང་མི་ཚུ་གིས་ས་ཚུ་བརྐོ་མི་ལས་བརྟེན་ས་རུད་ཐོན་ནི་གི་ཉེན་ཁ་ཡོདཔ་ལས་སྒེར་གྱི་ས་གཞི་ཚུ་ལུ་གནོད་སྐྱོན་རྐྱབ་ནི་མས་ཟེར་བཤད་ཅི། ག་དེ་ཅིག་སྦེ་མ་པ་ལས་ར་ད་བཀག་ཐབས་བཀག་མ་ཚུགས། གནམ་མེད་ས་མེད་དེ་སྦེ་ར་ཡར་སོངམ་བཟུམ་ཅིག་འབད་བ་ཅིན་དོ་རུང་དེ་གི་དོན་ལུ་ང་བཅས་ཀྱིས་ཐབས་ལམ་ཅིག་བཏོན་ཏེ་ར་ཡང་ཅིན་ཏེ་དེ་ནང་ལུ་ད་མ་པ་ལས་ར་ཐལ་ར་མ་ཐལཝ་བཟུམ་སྦེ་ར་བཟོ་ནི་གི་ཏེ་ཐབས་ལམ་ཅིག་ར་སྒྲིག་ནི་སྦེ་ར་དེ་སྦེ་ཡོད་ཟེར་ཞུ་ནི། ཡང་ཅིན་ང་བཅས་ཀྱིས་ད་ད་རེས་ནངས་པ་ད་འཕྲུལ་ཆས་ད་འདུག་སྨོ་ལགས། སི་སི་ཀེམ་ར་ད་ཨ་ནི་བཟུམ་སྦེ་ཨིན་རུང་བཙུགས་ཏེ་གིས་ར་ཏེ་ང་བཅས་ཀྱིས་ད་ཨ་ནི་སྦེ་ར་ཏེ་ད་ཚར་གཅིག་ཐེངས་འབད་ནི་གི་ཏེ་ང་བཅས་ཁ་ཐུག་ལས་ད་ཤུལ་ལས་ཀྱི་མ་འོངས་པ་གི་དོན་ལུ་མནོ་བསམ་འདི་ཨ་ནི་སྦེ་བཏང་སྟེ་ཡོད་ཟེར་ཞུ་ནི་ལགས། ད་རུང་རྒེད་འོག་བདག་སྐྱོང་གིས་ཡང་མི་ཚུ་ལུ་ས་གོ་འདི་ནང་ས་ཚུ་བརྐོ་ནི་ལས་འཛེམ་དགོཔ་སྦེ་སླབ་དོ་ཡོདཔ་ཨིན་མས། ཏེ་བླམ་འབྲུག་པ་ཀུན་ལེགས་འདི་བོད་ཀྱི་བླམ་ཅིག་ཨིནམ་ད་ཁོ་གིས་དུས་རབས་15པའི་ནང་འབྲུག་ལུ་བྱོན་ཏེ་ནང་པའི་ཆོས་ཚུ་གསུངས་ཡོདཔ་ལས་འབྲུག་མི་ཚུ་གི་ཁ་ཐུག་ལས་དད་པ་སྦོམ་སྦེ་ར་སྐྱེས་ཡོདཔ་ཨིན། དེ་ཡང་བླམ་འབྲུག་པ་ཀུན་ལེགས་ཀྱིས་ཨ་ལུ་སྐྱེ་ནི་གི་ནུས་པ་དང་བདུད་དང་བདུདམོ་ཚུ་བཏུལ་ཡོད་མི་གི་ཐད་ཁར་ཡོངས་གྲགས་ཡོདཔ་ཨིན་མས། ནཱ་ལས་ཕར་ཡོད་པའི་ས་གི་ཇོ་བདག་ཚུ་གིས་བཀོད་མི་ནང་ལུ་ཏེ་རུསཔ་འདི་ད་རེས་ཨ་ནི་གི་ས་གོ་ནང་རྐྱངམ་ཅིག་མེན་པར་ཞིནམ་ན་ཡུདཔ་ཅིག་ཨ་ནི་སྒང་དང་དེའི་ཁ་རེ་ཁོ་ཆ་ནང་ལས་ཕར་ཏེ་ག་ར་ཏེ་རུསཔ་མཐོང་དོ་ཡོདཔ་སྦེ་དེ་སྦེ་ཤེསཔ་ཨིན་པས་ཟེར་ཞུ་ནི། ཨིན་རུང་ཕྱི་ཁའི་མི་ཚུ་ད་རེས་རུསཔ་འཐུ་བར་འོངམ་ད་ལུ་ཕྲང་ཕྲང་ས་ར་ཨ་ནི་ཁ་ལུ་འོང་ཞིནམ་ད་ཏེ་འཐུ་དོ་ཡོདཔ་མ་ཚད་ལ་ལུ་ཅིག་གིས་ལག་ཆ་ཏེ་ཏོག་ཙི་དང་ཀོ་ཏི་འདི་ཚུ་ཡང་འབག་སྟེ་སྦེ་བཀོ་དོ་ཡོད་མི་ལས་བརྟེན་ཏེ་གིས་སྦེ་མ་འོངས་པའི་གི་ནང་ལུ་ཁོང་ར་ལྟག་ལས་ཕར་ཡོད་པའི་སྒེར་གྱི་ས་ཚུ་མར་ད་ཞུགས་ཏེ་མི་འོང་ག་ཟེར་བའི་གི་ཚ་གྱང་ཡོད་ཟེར་ཤེསཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་རྒྱལ་སྤྱིའི་གནས་ཚུལ་ལོག་སྟེ་ར་ཚར་ཅིག་ཞུ་གེ། བཙག་འཐུ་ལྷན་ཚོགས་ཀྱིས་འགྲེམས་ཐོག་ཚོགས་རྒྱན་བཙུགས་མི་ཚུ་ལུ་ཚོགས་རྒྱན་འདི་ག་དེ་དྲག་དྲག་གསང་བ་སྦེ་བཞག་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ཡོངས་འབྲེལ་3G་གི་ཞབས་ཏོག་འདི་མེདཔ་སྦེ་བཟོ་མི་དང་བསྟུན་ཏེ་འབྲུག་བརྒྱུད་འཕྲིན་གྱིས་3G་གི་སིམ་ཀཱཌ་ལག་ལེན་འཐབ་མི་30000་དེ་ཅིག་གིས་4G་ལུ་དུས་མཐུན་འབད་དགོ་ནི་ཨིན་མས། རྒྱལ་ཁབ་ཀྱི་ཁྲོམ་སྡེ་བཞི་ནང་ལུ་འགྱོ་བར་འཁོར་ལམ་ཚུ་ཧ་ཀ་ཧོ་ཀ་ཚུ་མེདཔ་སྦེ་བཟོ་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ལས་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ལ་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ནངས་པ་རང་ཟླ་10པའི་ཚེས་10གཟའ་ཕུརཔ་ལུ་དྲོ་པ་ཆུ་ཚོད་5དང་སྐར་མ་13ལས་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི། གོ་གནས་གསརཔ་བསྐོ་ནི། རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི། ཁྱིམ་གསརཔ་ནང་ལུ་འཛུལ་ནི། སྡོད་གནས་སྤོ་ནི་དང་གཉེན་རྐྱབ་ནི། རྟེན་འབྲེལ་བརྩི་ནི། ཚོང་ལཱ་གསརཔ་འགོ་བཙུགས་ནི་ཚུ་བཏུབ་པས། ཨིན་རུང་གཤིན་པོའི་དགེ་རྩ་སྒྲུབ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་། དེ་ལས་དྲོ་པ་ཆུ་ཚོད་6དང་སྐར་མ་1ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་ཚེས་11གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི། རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི། ཁྱིམ་གསརཔ་ནང་ལུ་འཛུལ་ནི། སྡོད་གནས་སྤོ་ནི་དང་རྟེན་འབྲེལ་བརྩི་ནི། ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་མནའམ་གཏོང་ལེན་འབད་ནི་དང་མགྱོནམ་སྐྱོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་། དེ་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་འདི་ཚུ་ཕུལ་འོང་། གཟིགས་གནང་། ལག་ལེན་འཐབ་གེ། ལག་ལེན་འཐབ་གེ། རང་གི་རང་དབང་ལག་ལེན་འཐབ་གེ། སྤྱི་ལོ་23ལུ་སྤྱི་ཚོགས་བཞི་པའི་ཚོགས་རྒྱན། ཉིན་ལས་མེད་པའི་ཚོགས་རྒྱན་ལྕོགས་གྲུབ་ཅན་གྱི་མི་ལུ། ཧོ་ལྕོགས་གྲུབ་ཅན་གྱི་མི་ལུ། བྱིན་གྱིས་བྱིན་གྱིས་ང་བཅས་ཆ་ཁྱབ་ཚུ་གིས་ཚུགས་པ་བྱིན་གྱིས་ས། མངའ་བདག་རྒྱལ་པོའི་གསོལ་རས་རིན་ཐང་ཅན་གྱི་ཚོགས་རྒྱན། ནོར་འཁྲུལ་མེད་པ་ཚུགས་ཏེ་དབུ་ཁྲིད་ལེགས་ཤོམ་གདམ་གེ། དབུ་ཁྲིད་ལེགས་ཤོམ་གདམ་གེ། བྱིན་གྱིས་བྱིན་གྱིས་ང་བཅས་ཆ་ཁྱབ་ཚོགས་རྒྱན་ཚུགས་པ་བྱིན་གྱིས་ས། རྒྱལ་ཡོངས་ཚོགས་རྒྱན་ཨིན་ལུ་ཕྱག་ལཱ་ག་ཅི་ཡོད་རུང་རང་གི་རྒྱབ་ལུ་བཞག་སྟེ་ཚོགས་རྒྱན་ཚུགས་པ་བྱིན་གྱིས། ཚོགས་རྒྱན་ཚུགས་པ་བྱིན་གྱིས། ལག་ལེན་འཐབ་གེ། ཚོགས་རྒྱན་ཚུགས་ཏེ་རང་གི་རང་དབང་ལག་ལེན་འཐབ་གེ། བྱིན་གྱིས་བྱིན་གྱིས་ང་བཅས་ཆ་ཁྱབ་ཚོགས་རྒྱན་ཚུགས་པ་བྱིན་གྱིས་ས། བྱིན་གྱིས་བྱིན་གྱིས་ང་བཅས་ཆ་ཁྱབ་ཚོགས་རྒྱན་ཚུགས་པ་བྱིན་གྱིས་ས། ཝའེ། བསོད་ནམས་ཀྱིས་སླབ་ས་ཁྱོད་བུམ་པ་ཚོགས་པ་གི་འཛོམས་འདུ་ནང་འདུག་ཟེར་སླབ་དེས་ཝའེ། ང་ཤེས་ར་མ་ཤེས་ཏེ་ཁྱོད་བུམ་པ་ཚོགས་པ་གི་རྒྱབ་སྐྱོར་པ་ཅིག་ཨིན་ཟེར། ཨིན་ཨིན། ང་ཁ་ཙ་ཅིག་འབད་དེ་ཁོང་གི་འཛོམས་འདུ་ནང་། དེ་ད་ཁོང་འབད་སར་འགྱོཝ་ཙམ་ཅིག་གིས་ང་ཁོང་གི་རྒྱབ་སྐྱོར་པ་ཨིན་ཟེར་མེན་པ་ཏེ། ཁྱོད་རྒྱབ་སྐྱོར་པ་ར་མེན་པ་ཅིན་ནི་ཏེ་ག་ཅི་འབད་འགྱོ་ཡི་ཏེ། རང་རྒྱལ་ཁ་འབག་མི་ཅིག་འབད་དེ་དང་གཅིག་ཁར་ཚོགས་རྒྱན་བཙུགས་མི་ཅིག་འབདཝ་ལས་ཚོགས་པ་ག་དེ་ལེགས་ཤོམ་ཨིན་ག་བལྟ་དགོཔ་འདི་གལ་ཆེ་མེན་ན། དེ་མ་ཚད་ཚོགས་པ་ག་དེ་གིས་མི་སེར་ལུ་ཕྱག་ཞུ་ཚུགས་ནི་མས་ག། གཞུང་སྐྱོང་ཚུགས་ནི་མས་ག་བལྟ་དགོཔ་འདི་ཡང་གལ་ཆེ། ཏེ་ང་ཡང་ནངས་པ་སེར་ཉ་ཚོགས་པ་གི་འཛོམས་འདུ་ནང་འགྱོ་དོ་ཏེ། ཏེ་ཁྱོད་ར་ཁོམ་པ་ཅིག་འགྱོ་གེ་ཏེ་ང་དང་གཅིག་ཁར། དེ་བཟུམ་འདི་མི་བཏུབ་ཝའེ། བུམ་པ་ཚོགས་པ་གི་ཏེ་མི་ངོམ་དང་རྒྱབ་སྐྱོར་པ་ཚུ་གིས་ཁོང་གི་འཛོམས་འདུ་ནང་འོང་ས་མཐོང་ཡི་པ་ཏེ། ད་རུང་སོ་སོ་ཚོགས་པ་ཚུ་གི་འཛོམས་འདུ་ནང་ལས་ཕར་འགྱོ་སྡོད་པ་ཅིན་ཁོང་སེམས་མི་དགའ། དེ་འདི་ཚ་གྱང་ར་ལང་སྨོ་ག་ཁྱོད་ར། ཚོགས་པ་ག་གི་འཛོམས་འདུ་ནང་འགྱོཝ་ཅིག་ཨ་ནི་ལུ་ར་ཚོགས་རྒྱན་བཙུགས་དགོཔ་ཟེར་མེན་པ་ཏེ། དེ་མ་ཚད་ཚོགས་པ་ག་ར་གི་འཛོམས་འདུ་དང་རྩོད་བསྡུར་འདི་བལྟ་དགོཔ་འདི་གལ་ཆེ་མས། དེ་ལས་རྐྱངམ་ཅིག་ང་བཅས་ཚོགས་པ་ག་དེ་ལྕོགས་གྲུབ་འདུག་ག་ཤེས་ཚུགས་པས་མེན་ན། མ་པ་ཨིན་མས་སྨོ་ཁྱོད་སླབ་མི་ཡང་། ག་ལས་གུ་རུ་ནངས་པ་ཚར་གཅིག་ཁར་འགྱོ་བལྟ་གེ་ཏེ། བཏུབ་ག། ད་ལྟོ་ཡར་སོ་ཡི། བཏུབ། ང་བཅས་མི་སེར་ཚུ་ཚོགས་རྒྱན་བཙུགས་མི་ཅིག་འབདཝ་ལས་བཙག་འཐུ་ནང་བཅའ་མར་གཏོགས་མི་ཚོགས་པ་ཆ་མཉམ་གྱི་སྐོར་ལས་བརྡ་དོན་ལེགས་ཤོམ་སྦེ་ཤེས་དགོཔ་འདི་གལ་ཆེ། དེ་འབད་ནི་འདི་གིས་ཚོགས་པ་ཆ་མཉམ་གྱིས་ཞལ་འཛོམས་དང་སྤྱིར་བཏང་འཛོམས་འདུ་ནང་འགྱོ་ནི་དེ་དང་གཅིག་ཁར་ཚོགས་པ་ག་ར་གིས་རྩོད་བསྡུར་བལྟ་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ཨིན་ལགས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14་དང་21་གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20་ལས་25་ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། AS Bhutan Travels གིས་གསལ་བསྒྲགས་འབད་མི་ནང་ཉིནམ་10་གྱི་རིང་སི་རི་ལང་ཀ་དང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་གྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་ཡོངས་CSI གོང་འཕེལ་དངུལ་ཁང་དང་འབྲུག་གོང་འཕེལ་དངུལ་ཁང་གཉིས་གཅིག་བསྡོམས་འབད་ཡོད་མི་དང་བསྟུན་རྒྱལ་ཡོངས་CSI གོང་འཕེལ་དངུལ་ཁང་ལས་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་འབྲེལ་པ་ཡོངས་ཀྱིས་རང་སོའི་སྐྱིན་ཚབ་འཕྲོ་མཐུད་དེ་ར་བཏབ་བཅུག་ནི་ལུ་གཙོ་བོ་བཏོན་དོ་ཡོདཔ་ལས་འབྲེལ་ཡོད་ཡོངས་ཀྱིས་རང་སོའི་སྐྱིན་ཚབ་ཚུ་ཆ་ཚང་སྤྲོད་ནིའི་ཁ་ཚིག་དང་འཁྲིལ་བཏབ་དགོ་པའི་འགན་ཁུར་ཚུ་ཐུགས་ཁར་བསྣམས་གནང་ཟེར་ཨིན་མས། ཏེ་སྐྱིན་ཚབ་ཚུ་སྟབས་བདེ་ཧིང་དང་འཁྲིལ་ཡོངས་འབྲེལ་རིམ་ལུགས་ཨི་པེ་དང་ཨེམ་བོབ་དེ་ལས་ཨེམ་པེ་གི་ཐོག་ལས་དང་ཡང་ཅིན་རང་སོའི་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་དང་གཅིག་ཁར་རྒྱལ་ཡོངས་CSI གོང་འཕེལ་དངུལ་ཁང་གི་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་རང་སོའི་སྐྱིན་ཚབ་ཚུ་སྤྱི་ཟླ་11་པའི་སྤྱི་ཚེས་30་གི་ནང་འཁོད་དུས་མཐུན་བཟོ་གནང་དགོ་པའི་གི་ཞུ་བ་འབདཝ་ཨིནམ་ད་ག་དེ་ཅིག་སྦེ་སྐྱིན་ཚབ་ཚུ་དུས་མཐུན་བཟོ་མ་ཚུགས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། ཏེ་རང་སོའི་སྐྱིན་ཚབ་ཚུ་ཡོངས་འབྲེལ་རིམ་ལུགས་ཀྱི་ཐོག་ལས་སྤྲོད་པའི་སྐབས་ལུ་བསམ་འཆར་ཐིག་ཁྲམ་ནང་ལུ་རང་གི་མི་ཁུངས་ངོ་སྤྲོད་ལག་ཁྱེར་ཨང་དང་ཡང་ཅིན་སྐྱིན་འགྲུལ་རྩིས་ཁྲ་ཨང་ཚུ་མ་འཛོལ་བར་བཙུགས་དགོཔ་དང་སྐྱིན་ཚབ་ཚུ་འབྲུག་གོང་འཕེལ་དངུལ་ཁང་གི་ལས་གཡོགཔ་ཚུ་གི་སྒེར་གྱི་རྩིས་ཁྲ་ཨང་ཚུ་ནང་ལུ་བཙུགས་མ་གནང་ཟེར་ཨིནམ་ད་དེ་བཟུམ་སྦེ་སྐྱིན་ཚབ་ཚུ་དངུལ་ཐོག་སྦེ་བཏབ་པ་ཅིན་གཞུང་འབྲེལ་འབྱོར་རྟགས་ཚུ་ལེན་དགོ་པའི་དྲན་སྐུལ་འབདཝ་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་158-1424ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། BDG ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་20000་སྦེ་གནས་ཆེན་ནཱ་ལེནྡྲ་དང་བྱ་རྒོད་ཕུང་པོའི་རི་རྡོ་རྗེ་གདན་གྱི་ཉེ་འདབས་ཀྱི་གནས་དང་སངས་རྒྱས་སྐུ་མྱ་ངན་ལས་འདས་ས་ཡངས་པ་ཅན་མཆོད་རྟེན་རྣམ་དང་སྒྲུང་དེ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། དད་ཅན་གྱི་འབྲུག་མི་མཇལ་འདོད་ཡོད་མི་ཚུ་གིས་17334744དང་1786-03-04གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་27ལས་སྤྱི་ཟླ་དང་པའི་སྤྱི་ཚེས་12ཚུན་ཉིན་གྲངས་17གྱི་རིང་འགྲུལ་འཁོར་བཱས་ནང་སྦེ་བོདྷ་ག་ཡ་གི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་འབྲེལ་སྤྱི་ཟླ་12པའི་སྤྱི་ཚེས་30དང་31ལུ་རྡོ་རྗེ་གདན་ལུ་ཏཱ་ལའི་བླ་མ་མཆོག་གིས་ཚེ་དབང་གནང་ནི་གི་ལས་རིམ་ནང་ལུ་ཡང་བཅའ་མར་གཏོགས་ཚུགས་ཟེར་མས། དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་1ལས་12ཚུན་ཕུན་ཚོགས་གླིང་ལས་སྦེ་ནེ་པཱལ་ལུ་ཉིན་གྲངས་12ཀྱི་རིང་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་གནས་སྐོར་མཇལ་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་176-1135དང་ཕུན་ཚོགས་དབངམོ་དང་གཅིག་ཁར་77477794ཡང་ཅིན་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡང་ཡོད་ཟེར་མས། བཀྲ་ཤིས་ཨི་ལེག་ཊོ་ནིཀསི་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གིས་བཀྲ་ཤིས་ཨི་ལེག་ཊོ་ནིཀསི་དང་བཀྲ་ཤིས་བརྒྱུད་འཕྲིན་དེ་ལས་འབྲུག་བརྒྱུད་འཕྲིན་དང་ངོས་འཛིན་ཅན་གྱི་ཚོང་ཁང་ཚུ་ལས་སྤྱི་ཟླ་11པའི་སྤྱི་ཚེས་11ལས་སྤྱི་ཟླ་12པའི་སྤྱི་ཚེས་17ཚུན་འགྲུལ་འཕྲིན་ཉོ་བ་ཅིན་Samsung Galaxy S23 Plus ཐོབ་ནི་གི་གོ་སྐབས་ཕུལཝ་ཨིན། གདམ་འཐུ་འདི་ཡང་རང་སོའི་ཁ་རྗེ་དང་བསྟུན་སྤྱི་ཟླ་12པའི་སྤྱི་ཚེས་19ལུ་འབད་ནི་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེ་ཊི་རི་བེངཀ་དང་ཨིན་བར་ཊར་SMPS རེག་ཊི་ཕ་ཡར་དེ་ལས་DC ཕེན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་5དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02-322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨའེ། ཉེས་ཆད་བཅད་ད་མཉམ་རྩེདམོ་ཅིག་རྩེ་གེ་མནོ་རུང་རོགས་གཞན་ལུ་ཡོད་མི་རྩེདམོ་བཟུམ་ཨ་པ་རང་གིས་ཉོ་མི་ཚུགས་པས། དེ་འབདཝ་ལས་ང་བཅས་གཉིས་རྩེདམོ་རྩེཝ་མི་བདེན་པས། ཝའེ། ཁྱོད་ཀྱིས་མནོ་མི་འདི་མི་བདེན། ཨ་ལུ་དང་རྩེདམོ་རྩེ་ནི་དོན་ལུ་གཞན་ལུ་ཡོད་མི་རྩེདམོ་བཟུམ་ར་དགོཔ་ཟེར་མེད་པ་ཏེ། གཞན་ཐབས་ཤེས་ལེ་ཤ་ཡོད། ཁྱོད་ར་ནཱ་ཐོན་སྦེ་ཕར་དང་ཚུར་བལྟ་ཤིག། རྩེདམོ་རྩེ་ནི་ཅ་ལ་ཚུ་ཁྱོད་རའི་གདོང་ཁར་འདུག་སྟེ། ད་འབདན་གནས་སྐབས་ཅིག་ཐོབ་ཅི། ཨ་ལུ་དང་མཉམ་རྩེདམོ་རྩེ་ནིའི་དོན་ལུ་ལཱ་ཁག་སྦེ་ཚོང་ཁང་ནང་ལས་རྩེདམོ་ཉོ་མི་དགོ། ཁྱིམ་ནང་གི་ཅ་ལ་ཕོརཔ་ཐ་ལི་དང་གཞན་ཅ་ཆས་ལེ་ཤ་ཅིག་ལག་ལེན་འཐབ་སྟེ་ཨ་ལུ་དང་གཅིག་ཁར་སྤྲོ་བ་ཆེ་ཏོག་ཏོ་སྦེ་རྩེདམོ་རྩེ་བཏུབ་ཟེར་ཞུ་ནི། Save the Children. ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ར་ནཱ་ཏེ་ད་རིས་དབང་འདུས་རྫོང་ཁག་འོག་གི་ཏེ་བ་འཇོ་སོ་ནམ་དང་ཏེ་ཞིབ་འཚོལ་གོང་འཕེལ་ལྟེ་བ་གི་ཏེ་ས་གོ་ནང་ལུ་ལྷོད་དེ་གི་སྦེ་ཡོད་ཟེར་ཞུ་ནི། ཏེ་ད་ལྟོ་ནཱ་ཏེ་མཐོང་སྣང་ནང་ལུ་ཏེ་ཞུ་དགོཔ་ཅིག་འབད་བ་ཅིན་ཏེ་ད་རིས་ནཱ་ཏེ་ལྕངམ་གསོ་སྐྱོང་ཁང་ནང་ལུ་ཡོད་ཟེར་ཞུ་ནི་ལགས། ད་ཨིང་སྐད་ནང་ལུ་ཞུ་བ་ཅིན་ང་བཅས་ར་ནར་ས་རི་ཟེར་སླབ་ཨིན་མས་ལགས། ཏེ་ད་རིས་ང་བཅས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཕུལ་ནི་སྨོ་ཟེར་བ་ཅིན་ཏེ་ད་རིས་ཁོང་ནཱ་ཞིབ་འཚོལ་ལྟེ་བ་ནང་ལུ་ཏེ་ང་བཅས་ར་གི་ཏེ་ལེ་ཤ་ཅིག་ར་ཁོང་གིས་ཏེ་ཞིབ་འཚོལ་མཛད་དེ་གི་སྦེ་ཏེ་ལེ་ཤ་ཅིག་ར་འབདཝ་ཨིན་མས། དེ་ནང་དུ་ནི་ལས་ང་བཅས་ཀྱི་ད་རིས་ཀྱི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་གི་རྒྱལ་བའི་རིགས་ལྔ་ཟེར་ཏེ་ང་བཅས་ར་ཌེ་གཱོན་ཕུ་རུཊ་ཟེར་སླབ་ཨིན་མས་ལགས། ད་ཅི་དེ་ལས་ང་བཅས་ར་གི་ཨ་བ་ཀ་ཌོ་ད་ཀུ་ལི་ཟེར་སླབ་ཨིན་མས། ད་ཨ་ནི་གཉིས་གུ་ང་བཅས་ཀྱིས་ད་རིས་ཁོང་གིས་ད་ང་བཅས་ར་ལྕངམ་གསོ་སྐྱོང་ཁང་ལས་འགོ་བཙུགས་ཏེ་གི་སྦེ་ག་དེ་སྦེ་ང་བཅས་ར་ས་ཁར་ལུ་བཙུགས་ཏེ་རྡོག་མ་སྐྱེ་སྐྱེ་གི་བར་ན་ལུ་ཏེ་ག་དེ་སྦེ་གསོ་སྐྱོང་འབད་དགོ་ག་ཏེ་ང་བཅས་ཀྱིས་དོན་ཚན་འདི་གུ་གཞི་བཞག་སྟེ་གི་སྦེ་ནཱ་ལས་མར་ཏེ་འགྲེམས་སྟོན་འདི་ཚུ་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ཨིན་ལགས། ད་དྲི་བ་དང་པ་ར་ནཱ་ལུ་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ད་དང་པ་ར་རྒྱལ་བའི་རིགས་ལྔ་དང་ཌེ་གཱོན་ཕུ་རུཊ་ཀྱི་སྐོར་ལས་ཅིག་ཞུ་དགོ་པས། ད་ད་རིས་ནཱ་ལྕངམ་གསོ་སྐྱོང་ཁང་ནང་ལུ་ལྕངམ་འདི་ཚུ་གསོ་སྐྱོང་འབད་བའི་གི་ནམ་འདི་ལུ་ག་དེ་སྦེ་བཟོ་དོ་ག་འདི་ཚུ་ག་དེ་སྦེ་འབད་དོ་ག་དང་པ་ར་ཏེ་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་ལགས། མ་པ་ཧེ་མ་འབད་བ་ཅིན་ང་བཅས་ཀྱི་ད་ཤིང་གི་ཨ་ནི་འདི་རྒྱལ་བའི་རིགས་ལྔ་གི་འབད་བ་ཅིན་ཀ་ཊིང་གི་ལགས་མ་དར་པ་ལེནཊ་ནང་ལས་སྦེ་ལགས། ཨ་ནི་འབད་དེ་ཡོད་པ་ལགས། བཏོག་སྦེ་སྦེ་དེ་ལས་ཀ་ཊིང་ཨ་ནི་བཅུག་སྦེ་ཨ་ནི་བཅུག་ཡི་ལགས། ད་འདི་ཅིག་འབད་བ་ཅིན་ང་བཅས་ཕརསཊ་ཊའིམ་འགོ་དང་པ་ད་སོན་ནང་ལས་ཡང་ཨ་ནི་ལྕངམ་འགྱོ་ནི་གི་འཆར་གཞི་བརྩམ་དོ་ཟེར་ཞུ་ནི་ཨིན་ལགས། མོ་བཏབ་སྦེ་ད་རིས་མོ་བཏབ་སྦེ་ཨིན་ལགས། འདི་ཚུ་ག་དེ་སྦེ་བཟོ་བཟོཝ་སྨོ་ལགས། ད་ད་ལྟོ་ནཱ་ཨ་ནི་འདི་ད་རྒྱལ་བའི་རིགས་ལྔ་གི་ཏེ་ལྕངམ་གསོ་སྐྱོང་ཁོང་གིས་ད་རིས་འགོ་དང་པ་སྦེ་མོ་བཏབ་ཀྱི་དོན་ལས་སྦེ་དེ་སྦེ་བཟོ་དོ་ཨིན་མས། ད་ཨ་ནི་སྦེ་འདི་ཚུ་ག་དེ་སྦེ་བཟོ་ཡི་ལགས་ནཱ་བུ་གིས། ང་བཅས་ཀྱི་ནཱ་འབད་བ་ཅིན་ལགས་ཨ་ནི་འགྱོ་ཐངས་འདི་ལགས་ཨ་ནི་ཅིག་འབད་བ་ཅིན་ས་གི་ཨ་ནི་འབད་བ་ཅིན་ལགས་པོ་ཊིང་མི་ཌི་ཡ་ཟེར་སླབ་མས་པ་ལགས། ང་བཅས་ཨ་ནི་ཨིང་སྐད་ནང་འབད་བ་ཅིན་ལགས། ད་པོ་ཊིང་མི་ཌི་ཡ་འདི་བྱེམ་འདི་ང་བཅས་ཕྱེད་ཀ་སྦེ་ལགས་50%། དེ་ལས་བ་ཡོ་ཅར་ལགས་ཨ་ནི་སོག་མ་གི་མས་པ་ལགས། བ་ཡོ་ཅར་འདི་ང་བཅས་ཀྱི་50%ལགས། བརྒྱ་ཆ་ལས་50་འདྲན་འདྲ་སྦེ་འབད་ལགས། དེ་ལས་སྤར་གང་ཅིག་ཏེ་སུ་ཕ་ལ་བླུག་སྦེ་སྦེ་ད་ལྟོ་ཨ་ནི་འདི་ཁོ་གི་ཨ་ནི་ལུད་ཨིན་མས་པ་ལགས། ཨ་ནི་གི་ཁོ་ར་ཨ་ནི་ཕོ་རྒྱས་ནི་གི་དོན་ལུ་ཨ་ནི་ཅིག་བཙུགས་ཏེ་ཡོད་ལགས། ཏེ་ཆུ་བླུག་ནི་དང་འདི་ཚུ་དེ་ལས་ཨ་ནི་ང་བཅས་ར་གི་བསིལ་དྲོད་དང་ལྡན་པའི་འདི་ཚུ་ཏེ་བཞག་དགོ་པས་ལགས། འདི་ཚུ་ག་ར་ཏེ་ག་དེ་སྦེ་འབད་དགོཔ་སྨོ་ལགས། འདི་ཚུ་བདག་འཛིན་འབད་བའི་སྐབས་ལུ་གནམ་མེད་ས་མེད་ད་ཨ་ལུ་བཟུམ་སྦེ་ར་བདག་འཛིན་འབད་དེ་གི་སྦེ་འབད་དགོ་པས་ལགས། ཨ་ནི་ཚུ་ད་འགོ་དང་པ་དེ་སྦེ་བཙུགས་པའི་གི་སྒང་ལུ་འདི་ཚུ་ག་དེ་སྦེ་ག་དེ་སྦེ་ར་འབད་དོ་ལགས། མ་པ་ཁོ་ཨ་ནི་ཌེ་གཱོན་ཕུ་རུཊ་འདི་ལགས་རྒྱལ་བའི་རིགས་ལྔ་འདི་ཨ་ནི་མས་པ་ལགས། ཁོང་འདྲེས་ས་གི་འབད་ནི་འདི་གིས་ལགས་ཅིག། ཏེ་ཁོང་འདྲེས་ས་གི་འབད་ནི་འདི་གིས་ལྕངམ་གི་འདི་ཚུ་གནམ་མེད་ས་མེད་བདག་འཛིན་འཐབ་དགོཔ་ཨིན་མས་པ་ལགས། ཨ་ནི་འབད་ནི་འདི་གིས་རྩི་འདི་ང་བཅས་ཨ་ནི་གིརིན་ཧའུསི་གི་ནང་ན་སྦེ་ཏེ་ཌིག་རི་ལེགས་ཤོམ་སྦེ་ཐོབ་པས་ལགས། ཊེམ་པ་རེ་ཅར་ཧའི་ཊེམ་པ་རེ་ཅར་ཨ་ནི་མངམ་དགོ་པས་ལགས། རྩི་འདི་ཨ་ནི་ལགས། རྩི་འདི་ང་བཅས་ནཱ་ཇེམ་འབད་ནི་འདི་གིས་ལགས། ཨ་ནི་འབད་ནི་འདི་གིས་དྲོ་པ་ཚར་གཅིག་དེ་ལས་ཕྱི་རུ་ཚར་གཅིག་ཆུ་བླུག་དོ་ཟེར་ཞུ་ནི་ཨིན་ལགས། ཨ་ནི་སྐམ་མ་བཅུག་ནི་གི་དོན་ལུ་ལགས། ཨ་ནི་ལགས། ད་ཁྱད་པར་ཅིག་ག་ཅི་ཡོད་ལགས། གཞན་དེ་ཅིག་གིས་འབད་བ་ཅིན་ད་རྒྱལ་པོའི་རིགས་ལྔ་རྡོག་མ་འདི་སྨོ་ལགས། ད་ཌེ་རེ་གཱོན་ཕུ་རུཊ་འདི་ཏེ་ནཱ་བུ་གིས་སྔོན་མ་འབད་བ་ཅིན་ཏེ་ཕར་ཤིང་ངོ་མ་ལས་བཏོག་སྟེ་གིས་སྦེ་དེ་སྦེ་ལས་བཙུགསཔ་ཨིན་མས། ད་རིས་ནཱ་ལྕངམ་སྦེ་ར་བཙུགས་ཏེ་གིས་སྦེ་ཏེ་ཆུང་ཀུ་ཆུང་ཀུ་སྒང་ལས་ར་འདི་ཚུ་གསོ་སྐྱོང་འབད་དེ་གིས་སྦེ་འབདཝ་ད་ལུ་ཁྱད་པར་ཅིག་ག་ཅི་ཡོད་ལགས་ཁོང་གཉིས་ཀྱི་བར་ན། མར་ལས་ཨ་ནི་ཕྲང་སྟེ་ང་བཅས་ཀྱི་ད་མ་དར་བི་ལོག་ལས་སྨོ་ལགས། མར་ཕར་ལས་སིང་གི་ནང་ལས་བཏོག་སྦེ་སྦེ་བཙུགསཔ་ད་འདི་ལོ་གཉིས་དེ་ཅིག་གི་ནང་འཁོད་ནང་ར་ང་བཅས་རྡོག་མ་བཏགས་ཚུགས་པས་ལགས། ཨ་ནི་ཐོབ་ཚུགས་པས་ལགས། ད་ཨ་ནི་ད་སོན་ནང་ལས་འབད་བ་ཅིན་ལོ་གསུམ་བཞི་དེ་ཅིག་འདི་མ་པ་ལས་འགོར་ནི་མས་ལགས། ཁོང་ཆུང་ཀུ་འབད་ནི་འདི་གིས་ལགས། ཏེ་ཕར་གྱི་འབད་བ་ཅིན་ཨ་རྟག་ཧེ་མ་ལས་ར་རྡོག་མ་བཏགས་མི་འབད་ནི་འདི་གིས་གནམ་མེད་ས་མེད་ཨ་ནི་ལོ་གཉིས་དེ་ཅིག་ནང་ང་བཅས་རྡོག་མ་ཐོབ་ཚུགས་པས་ལགས། ད་ངོ་མ་མ་པ་སོན་འབད་བ་ཅིན་ག་ཏེ་ལས་འབག་འོངམ་སྨོ་ལགས་དེ་ཚུ། དེ་ཅིག་འདི་མ་པ་ང་བཅས་ནཱ་ཡང་ཡོད་པས་ལགས། ལྕངམ་འདི་ལྕངམ་ང་བཅས་ནཱ་ཡང་ཡོད་པས་ལགས། ཡོད་ནི་འདི། དེ་འབདཝ་ད་ཨ་ནི་འདི་ཨ་ཙི་སྲབ་སྦེ་སྦེ་ལགས། དམརཔོ་འབད་ནི་འདི་གིས་ལགས། ཧེ་མ་གི་འདི་ང་བཅས་ཨ་ནི་དཀརཔོ་སྦེ་སྦེ་ཨིན་མས་པ་ལགས། ཧེ་མ་གི་འདི་ལགས། ད་ལྟོ་གི་འདི་དམརཔོ་སྦེ་ང་བཅས་ད་མོ་བཏབ་བཟུམ་སྦེ་ཅིག་ཨ་ནི་འབད་ནི་སྦེ་ཨ་ནི་སྦེ་སྦེ་ལགས། ད་ག་དེ་སྦེ་བཙུགསཔ་སྨོ་ལགས། ད་ཕར་ནཱ་ལས་ཨ་ནི་ལྕངམ་ཨ་ཙི་ཅིག་སྦོམ་འགྱོ་ཅི། དེ་ལས་ཕར་ཨ་ནི་ནཱ་ཏེ་བཙུགས། དེ་ལས་སྦོམ་འགྱོ་བཅུགཔ་ཨིན་ལགས། ག་དེ་སྦེ་འབད་དགོཔ་སྨོ་ལགས། ཨ་ནི་ད་སོན་འདི་ཚུ་ནཱ་ལས་བཏོན་ནི་གི་དོན་ལས། མ་པ་སོན་བཙུགསཔ་ད་འདི་ཁོ་ར་འབད་བ་ཅིན་བདུན་ཕྲག་གཅིག་གི་ནང་འཁོད་ནང་ར་སྐྱེཝ་མས་པ་ལགས། དེ་འབདཝ་ད་སྦོམ་འགྱོ་ཨ་ནི་ཧ་ལམ་ཟླཝ་ཕྱེད་དང་གཉིས་དེ་ཅིག་གི་ནང་འཁོད་ང་བཅས་ནཱ་ལྕངམ་འདི་དོ་རུང་པོ་ཊིང་ནང་པོཊ་ཟེར་སླབ་མས་པ་ལགས། ཨ་ནི་ཤོག་ཨ་ནི་ཤོག་གུ་ནང་ཨ་ནི་ནམ་ཨ་ནི་བཟུམ་ནང་བཙུགས་དགོ་པས་ལགས། ད་ལྟོ་མ་པ་དུས་ཚོད་འདི་མ་པ་རན་ནི་འདི་མ་རན་མས་པ་ལགས། དོ་རུང་ཞག་15་དེ་ཅིག་གི་15་ཌེསི་དེ་ཅིག་གི་དུས་ཚོད་དོ་རུང་ཡོད་ལགས། ང་བཅས་ད་ལྟོ་འདི་ག་དེ་འབད་རུང་ཆ་ཅིག་ག་མོ་བཏབ་འབད་ནི་འདི་གིས་ད་རེས་ཆ་ཅིག་ཨ་ཙི་བཙུགས་བཏང་ནི་སྦེ་ཟེར་མནོ་བསམ་བཏང་སྟེ་ལགས། ད་ཅི་ཞུ་དོ་བཟུམ་མས་ལགས། པོཊ་ལགས་ཨ་ནི་ཆུ་ཤོག་གི་མས་པ་ལགས། ང་བཅས་ཀྱི་ལགས། ཨ་ནི་ནང་ལུ་ང་བཅས་ད་པོ་ཊིང་མི་ཌི་ཡ་ཟེར་སླབ་མས་པ་ལགས། ད་ཨ་ནཱ་ལུ་ང་བཅས་ཀྱི་ད་ཀེ་ཇི་སྦེ་མེན་པར་ཞིན་ན་བའི་ནོཊ་བའི་ཝེཊ་ལགས། ཝེཊ་གིས་མེན་པར་ཞིན་ན་ད་དཔེ་འབད་བ་ཅིན་ད་ས་གི་བ་ཀེཊ་གཅིག་གི་ས་གི་ཨ་ནི་ལྗིད་དང་དེ་ལས་ཨ་ནི་སོག་མ་གི་ཨ་ནི་གི་བ་ཡོ་ཅར་གྱི་ཨ་ནི་ཀེ་ཇི་འདི་མི་འདྲ་བས་ལགས། ཨ་ནི་འདི་ཀེ་ཇི་ནང་འབད་བ་ཅིན་བོ་ལིམ་མི་འདྲ་བས་ལགས། ཨ་ནི་འབད་ནི་ང་བཅས་ཀྱི་བོ་ལིམ་ནང་ལགས། དཔེ་འབད་བ་ཅིན་ད་བ་ཀེཊ་ནང་འབད་བ་ཅིན་བ་ཀེཊ་བཞི་འབད་བ་ས་འདི་བ་ཀེཊ་བཞི་སྦེ་ལགས། དེ་ལས་ཨ་ནི་བ་ཡོ་ཅར་འདི་ལགས། བ་ཀེཊ་གསུམ་ལགས། དེ་ལས་ཨ་ནཱ་ལས་དེ་ལས་ནོར་གྱི་ལུད་ལགས་ཀོམ་པོསཊ་ཟེར་ལེགས་ཤོམ་སྦེ་ཨ་ནི་འཇོག་དགོ་པས་ལགས། ཏེ་ཀོམ་པོསཊ་འདི་བ་ཀེཊ་གཉིས་སྦེ་ལགས། དེ་ལས་ཨ་ནཱ་ལུ་ཇེམ་འདི་བ་ཀེཊ་གཅིག་སྦེ་ལགས། དེ་ལས་ཨ་ནཱ་ལུ་ང་བཅས་ཀྱིས་ཨ་ནི་དོ་རུང་སུ་ཕ་ལ་བླུག་དོ་ལགས། སུ་ཕ་ལ་ཀེ་ཇི་200་གརམ་གརམ་200་དེ་ཅིག། དེ་ལས་སྤ་ར་སྒང་འདི་ང་བཅས་ཀྱིས་བོ་ཀ་ཤི་ཟེར་བླུག་སྟེ་ཡོད་ལགས། ཨ་ནི་ཨིན་ལགས། ང་བཅས་ཨ་ནི་པོ་ཊིང་མི་ཌི་ཡ་གི་ད་ཨ་ནི་སྦེ་ཨིན་མས་ལགས། སོ་ཨ་ནཱ་འདི་མ་པ་རོགས་མང་ཤོས་ཀྱིས་སླབ་མི་འདུག་པ་ལགས། ང་བཅས་ཀྱི་ལྕངམ་འདི་ཚུ་ནཱ་ལས་བཙུགསཔ་ད་ཌའི་རེཀཊ་ཨ་ནི་ཕྲང་སྟེ་ར་ཞིང་ནང་བཙུགས་པ་ཅིན་ཤི་ནི་ཡོད་པ་ཏེ་ལགས། དེ་འབདཝ་ད་ང་བཅས་ཀྱིས་འདི་པོ་ཊིང་ཟེར་འབད་ནི་འདི་ཨ་ནི་ཨ་ནཱ་བཙུགས་ཞིནམ་ལས་འདི་ཉིནམ་འབད་རུང་འབད་བར་ཆུ་ཚོད་12་འབད་རུང་འདྲ་ཆུ་ཚོད་1་འབད་རུང་འདྲ་ང་བཅས་མ་པ་ལས་མི་ཤི་ལགས་ཨ་ནི་ལགས། ཏེ་ག་ཅི་སྨོ་ཟེར་འོང་ལོ། ཨ་ནཱ་ས་ཡོད་པ་ལགས། ཁོ་ཨ་ནི་ར་ལུ་ས་ཡོད་ནི་འདི་གིས་ལགས། ཨ་ནི་མི་ཤི་ལགས་ཨ་ནི། སོ་ཨ་ནི་ད་བཙུགས་ཐངས་འདི་ལགས། ད་མ་པ་ད་ལྟོ་ཨ་ཙི་ཅིག་རན་ནི་འདི་སྨ་རེ་མས་ལགས། ག་དེ་འབད་རུང་ཁོ་ལྕངམ་གི་འདི་ཨ་ནི་མས་པ་ལགས། གཅིག་འདི་ཨ་ནི་ལགས། ཁོ་གི་ཨ་ནི་ཌེ་རེ་གཱོན་ཕུ་རུཊ་གི་འདི་རྒྱལ་པོ་རིགས་ལྔ་གི་འདི་ཨ་ནི་བར་ན་ཨ་ནི་དཀརཔོ་ཅིག་འོང་མས་ལགས། ཨ་ནི་སྦོམ་ཨ་ཙི་ཅིག་སྦོམ་འགྱོ་བཅུག་དགོ་ལགས། ཨ་ནི་ཨ་ཙི་ཅིག་ཡར་ར་འོང་དགོ་པས་ལགས། ད་དེ་འབདཝ་ད་དེ་ནང་ཨ་ནི་ཅིག་དཔེ་ཅིག་ཨ་ནི་ཡོད་པ་ཅིན། གཅིག་འདི་ཨ་ནི་མས་པ་ལགས། ལ་ལུ་ཅིག་གིས་རོགས་ལྕངམ་འདི་ཚུ་བཙུགསཔ་ད་གནམ་མེད་ས་མེད་ཨེབ་ནི་ཡོད་པ་ལགས། ཨེབ་ནི་ཡོད་པ་ལགས། ཨ་ནི་ཨེབ་མི་དགོ་ལགས། ཆུ་བླུགསཔ་ད་ཁོ་ར་གོ་ལེ་རང་བཞིན་སྦེ་ར་ཁོ་ར་ཨ་ནི་འགྱོ་འོང་ལགས། ཨ་ནི་འདི་ལགས། གནམ་མེད་ས་མེད་ཨེབ་ནི་མི་འོང་ལགས། སོ་ང་བཅས་ཀྱིས་འབད་བ་ཅིན་ང་བཅས་འདི་མ་པ་ལས་ཨེབ་ནི་མེད་ལགས། ཨ་ནི་ཆུ་ཨ་ནི་སྦེ་ར་བཞག་པས་ལགས། ཆུ་ཅིག་བླུགསཔ་ད་ཁོ་ར་ཨ་ནི་འགྱོཝ་མས་པ་ལགས། ནི་ཌེ་གཱོན་ཕུ་རུཊ་ཀྱི་ཨ་ནི་ལྕམ་བཟོ་ནི་གི་དོན་ལུ་ཧམ་པ་གཉིས་སྦེ་ཡོད་པ་ལགས། གཅིག་འདི་སོན་གྱིས་སྦེ་ཁྲམ་ཁྲམ་ས་ར་སོན་གྱིས་སྦེ་བཟོ་ནི་གཅིག། ཏེ་གཅིག་འདི་ང་བཅས་ཨ་ནི་ཡན་ལག་བཏོག་སྦེ་ཏེ་ཨ་ནི་ལྕུག་དུམ་གྱིས་སྦེ་ར་བཟོ་སྦེ་ཨ་ནི་འབད་ནི་གི་གཅིག་ཡོད་ཟེར་ཞུ་ནི་ལགས། ཏེ་ཨ་ནི་ད་མེན་ན་ཌེ་གཱོན་ཕུ་རུཊ་འབད་བ་ཨ་ནི་ཤིང་ནང་ལུ་རོགས་ཡན་ལག་ལེ་ཤ་འདུག་པ་ལགས། ཨ་ནཱ་ལས་ཨ་ཙི་ཁུག་ཁུགཔ་ཅིག་དགོ་ཟེར་ཞུ་ནི་ལགས། ད་ལྟོ་ཨ་ནི་ཚུ་འདི་གསརཔ་ཨིན་མས་པ་ལགས། སྒམ་ཅིག་མ་འགྱོ། ཨ་ནི་ཚུ་ཨ་ཙི་ཨ་ནི་ལེགས་ཤོམ་མི་འོང་མས་པ་ལགས། ཏེ་ཨ་ཙི་ཁུག་ཁུགཔ་འབད་བ་ཅིན་འདི་གནམ་མེད་ས་མེད་ལེགས་ཤོམ་འོང་ཟེར་ཞུ་ནི་ལགས། ཏེ་ཨ་ནི་ཌེ་གཱོན་ཕུ་རུཊ་ཀྱི་རོགས་ཚར་གཅིག་ཙམ་ཅིག་བཙུགས་སྦེ་དེ་ལས་འདི་རང་ཨ་ནི་ལྕམ་བཟོ་ནི་འདི་འཇམ་ར་འཇམ་མས་པ་ལགས། ཏེ་མེན་ཤིང་གཅིག་གིས་ཨ་ནི་གནམ་མེད་ས་མེད་ཨ་ནི་ཡན་ལག་བྱིན། དེ་ལས་ཨ་ནི་ལས་རོགས་ཨ་ནི་ཚལ་འདུག་པ་ལགས། མ་པ་ལས་རོགས་ཨ་ནི་སྦུག་ན་སྦུག་ན་ཚལ་བྱིན་ཀྲིག་ཀྲི་སྦེ་ཡོད་པ་ལགས། ཨ་ནཱ་ལས་ཕར་ཨ་ནི་ག་ཨ་ནཱ་ལས་བཏོག་ཚུགས་པ་ཤུལ་ལས་འདི་ག་ར་རེ་རེ་རེ་སྦེ་ལགས། ཏེ་ནཱ་བཏོག་ལྕམ་བཟོཝ་ད་འདི་མ་པ་ཨ་ནི་ཨིན་ཆི་སྦེ་ཨིན་ཆི་ཟེར་སླབ་མས་པ་ལགས། ཨིན་ཆི་གཅིག་དེ་ཅིག་དགོ་པ་ལགས། ཨ་ནེམ་ཅིག་བཏོག་སྦེ་ཡར་ལས་བཏོག་ལགས། ས་ཁར་བཙུགས་ནི་གི་དོན་ལུ། མ་པ་ཁྲམ་ཁྲམ་ས་འདི་བཙུགས་ནི་འདི་བཙུགས་བཏུབ་པ། དེ་འབདཝ་ད་ལེགས་ཤོམ་མི་འོང་མས་ལགས། ཨ་ནི་ཁོང་ར་གི་ཨ་ནི་ནང་ན་ཆུ་ཨིན་འདི་གིས་མོའིས་ཅར་ཟེར་སླབ་མས་པ་ལགས། མོའིས་ཅར་ཨིན་འདི་གིས་དེ་ལས་མར་ས་ཁར་བཙུགསཔ་ད་ག་ར་རིལ་འགྱོ། དེ་ལས་མར་སྐྱེ་མི་བཏུབ་པས་ཟེར་ཞུ་ནི་ལགས། ཏེ་ཨ་ནི་ཏེ་ཀོ་ཏེ་ཨ་ནི་སྦེ་ཏེ་ཨ་ནི་ཁྲམ་ཁྲམ་ས་བཙུགས་ནི་མེན་མས་ལགས། ད་རུང་ཨ་ནི་ཉིནམ་གཉིས་གསུམ་དེ་ཅིག་ཨ་ནི་བཞག་དགོ་ལགས། སྐམ་སྦེ། ཏེ་ག་ལུ་གུ་ར་ཨ་ནི་ཁོ་ར་གི་ཨ་ནི་མར་བཟུམ་འདུག་པ་ལགས། ཨ་ནི་ད་འདི་ཨ་ནི་ལྟོ་ཞིམ་ལས་མར་འཐེན་འཐེན་བཟུམ་འདུག་ཨིན་པས། ཏེ་ཨ་ནི་སྐམ་བཅུག་དགོ་ལགས། སྐམ་སྦེ་ག་ར་ཁོ་ར་ཨ་ནི་སངས་བཅུག་སྦེ་དེ་ལས་ཙམ་ཅིག་ཉིནམ་གསུམ་དེ་ཅིག་འགྱོ་ཞིནམ་ལས་སྐམ་ཞིནམ་ལས་དེ་ལས་འདི་ཨ་ནི་དེ་ལས་ཙམ་ཅིག་ས་ཁར་བཙུགས་སྦེ་ཏེ་ཆུ་བླུག་ནི་ཨེམ་ཅིག་ར་ཨིན་ལགས། དེ་ལས་ཨ་ནི་སྐམ་ཞིནམ་ལས་འདི་རོགས་ཨ་ནི་རྩ་མགྱོགས་པ་མགྱོགས་པ་བཏང་འོང་པ་ལགས། ཨེམ་ཅིག་ར་ཨིན་ཟེར་ཞུ་ནི་ལགས། ཨ་ནི། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ད་ང་བཅས་ར་ད་ལྟོ་ནཱ་ད་ཌེ་གཱོན་ཕུ་རུཊ་ཟེར་ད་རྒྱལ་བའི་རིགས་ལྔ་གི་ཏེ་ལྡུམ་ར་ནང་ལུ་ལྷོད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་འདི་ནང་ལུ་ཁོང་གིས་ཏེ་ནཱ་བཙུགས་ཏེ་གི་སྦེ་ད་ལྟོ་ཞིབ་འཚོལ་འདི་ཚུ་མཛད་དེ་གི་སྦེ་ཏེ་ལཱ་འདི་ཚུ་འབད་བའི་ནམ་དུས་ལུ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་དང་པ་ར་ནཱ་ལུ་ཨ་ནི་ཞུ་དགོ་པས། ད་རིས་ནཱ་གི་ད་ང་བཅས་ར་རྒྱལ་བའི་རིགས་ལྔ་གི་ད་ལྡུམ་ར་འདི་ནམ་ལས་བཟོ་ཡི་ག། ད་ལྟོ་ཁོང་ཨ་ནི་འདི་ཚུ་ལོ་ངོ་འབད་བ་ཅིན་ག་དེམ་ཅིག་ད་ཅི་ཡར་སོ་ཡི་ག། ཁོ་གི་སོན་འདི་ཚུ་འབད་བ་ཅིན་ག་ཏེ་ལས་འབག་འོང་སྦེ་བཙུགས་ཡི་ག། ཨ་ནི་ དང་པ་ར་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ནཱ་ནི་མ་པ་ཡོངས་ཁྱབ་ཏུ་ཡོངས་གྲགས་ལུ་ཨ་ནི་ཌེ་གཱོན་ཕུ་རུཊ་ཟེར་སླབ་མས་པ། ཏེ་རྒྱལ་བ་རིགས་ལྔ། ཏེ་ང་བཅས་ནཱ་བ་འཇོ་གི་ཨ་ནི་ཌེ་གཱོན་ཕུ་རུཊ་ལུ་ཡང་ཨ་ནི་རིགས་སོ་སོ་སོ་འདུག་པ། ཏེ་ནཱ་གི་འབད་བ་ཅིན་ཧའི་ལོ་སི་རཱས་ཨུ་དན་ཊ་ཟེར་སླབ་མས་པ་རོགས་སའིན་ཊི་ཕིག་མིང་འབད་བ་ཅིན། ཏེ་ཨ་ནི་ཟེར་ནི་ཏེ་ནཱ་གི་འདི་རོགས་ཨ་ནི་ཨེ་ཌེབ་ཊི་བི་ལི་ཊི་ཊ་རའི་ཡལ་ཟེར་མས་པ། ནཱ་བ་འཇོ་ལུ་བཏུབ་པས་མི་བཏུབ་པས་ག་ཟེར་ཨ་ནི་བལྟ་ནི་གི་དོན་ལུ་ང་བཙུགས་བཙུགསཔ་མས་པ། མ་པ་ཨ་ནི་ཌེ་གཱོན་ཕུ་རུཊ་གི་དོན་ལུ་འདི་རོགས་ཨ་ནི་ཨལ་ཊི་ཊུཌ་འབད་བ་ཅིན་300་ལས་1700་ཚུན་ཚོད་བཏུབ་ཟེར་མས་པ། དེ་འབདཝ་ད་ནཱ་ང་བཅས་ནཱ་བ་འཇོ་ལུ་འབད་བ་ཅིན་1200་སྨོ་ལགས། ཏེ་ཨ་ནི་ནང་ཡང་བཏུབ་པས་མི་བཏུབ་པས་ ག་དེ་སྦེ་འདུག་ལགས། འོང་ད་བཙུགས་པའི་ལོ་ངོ་ག་དེམ་ཅིག་ཡར་སོ་ནུག་ག། དེ་ལས་ག་དེ་སྦེ་ད་ལྟོ་ག་དེ་སྦེ་བལྟ་སྦེ་ག་ལེགས་ཤོམ་རྡོག་མ་འདི་ཚུ་འོང་ལགས། ཏེ་ནཱ་བ་འཇོ་ལུ་འབད་བ་ཅིན་གནམ་ལོ་2017་ལུ་བཙུགས་སྦེ་ད་ལྟོ་འབད་བ་ཅིན་ལོ་དྲུག་འགྱོ་ནི་འབད་མས་པ་ལགས། ཨ་ནི་འབདཝ་ད་བཏུབ་ནི་འདི་ནཱ་ལེགས་ཤོམ་སྦེ་བཏུབ་པས་ལགས། དེ་འབདཝ་ད་ལུ་གནམ་དགུན་ལུ་ཨ་ནི་བ་མོ་གི་ཨ་ནི་དཀའ་ངལ་ཅིག་འདུག་པ་ལགས། ཕོ་རོསི་ཊི། ཨ་ནི་གིས་སྦེ་ག་ར་ཨ་ནི་གནམ་དགུན་ལུ་གནམ་མེད་ས་མེད་ཨ་ནི་བ་མོ་གིས་ཚིག་བཏངམ་མས་པ་ལགས། ཨ་ནི་འབད་ནི་འདི་གིས་ང་བཅས་ནཱ་བཀག་ཐབས་ཀྱི་དོན་ལུ་ང་བཅས་ཨ་ནི་གི་རིན་ཧའུསི་ཁྱིམ་བཟོ་སྟེ་ཡོད་པ་ལགས། དེ་འབདཝ་ད་དང་ཞག་གི་ཨ་ནི་ཁཝ་འདི་གིས་ག་ར་ཚར་གཅིག་ཨ་ནི་ག་ར་རམ་བཏང་ཡི། ད་རུང་ཨ་ནི་བཟོ་དགོ་པས་ལགས། ཏེ་གནམ་དགུན་ལུ་འདི་ཨིན་ཅི་མིན་ཅི་ཨ་ནི་ པུ་ར་སྤུབ་དགོ་མས་ལགས། བ་མོ་གིས་དེ་མེན་ག་ར་ཤུགས་བཏང་སྦེ་ཤི་དོ་ཨིན་མས་སྨོ་ལགས། ལགས། ཡ་ས་ཁར་མཐོ་ས་མཐོ་ས་འགྱོཝ་ད་ཨ་ནི་ཨ་ཙི་བཏུབ་ནི་འདི་བཏུབ་པས་པ། དེ་འབདཝ་ད་ཨ་ནི་བ་མོ་གི་དཀའ་ངལ་འདུག་པ་ལགས། ཨ་ནི་འབད་ནི་འདི་གིས་ཏེ་མར་ས་ཁར་དམའ་ས་འབད་བ་ཅིན་འདི་དཀའ་ངལ་མིན་འདུག་པ། ཏེ་གནམ་མེད་ས་མེད་ཅིག་ང་བཅས་ཀྱིས་ད་རིས་ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་མ་མཐོང་པ་ལགས། ད་ཨ་ནི་ང་བཅས་ར་གི་ད་རྒྱལ་བའི་རིགས་ལྔ་ཟེར་མི་གི་ད་རྡོག་མ་འདི་ཨ་ནི་སྦེ་བཏགས་དོ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཁོ་ག་དེ་སྦེ་བྲོཝ་འབད་བ་ཅིན་ག་དེ་སྦེ་ག་བཅུད་འབད་བ་ཅིན་ག་དེ་སྦེ་ག་འདི་ཚུ་ཏེ་ཡོངས་གྲགས་ལུ་མ་པ་ད་རིས་ང་བཅས་ར་རྒྱལ་ཁབ་ནང་ལུ་ང་བཅས་ཀྱིས་མ་མཐོང་དོ་འོང་ལགས། ཕྱི་ཁ་ལུ་འགྱོ་བ་ཅིན་ཕྱི་རྒྱལ་ཁབ་ནང་ལས་ཕར་མང་ཤོས་ཅིག་ར་ཨ་ནི་ཚུ་ཡང་ཏེ་བཟའ་སྡོད་མི་གི་ཨ་ནི་ཚུ་ར་ཨིན་མས། ད་ཨ་ནི་འབདཝ་ད་ལུ་ག་དེ་སྦེ་གནས་སྟངས་ཅིག་གསུང་གནང་མས་ལགས། ལགས་སོ་ལགས། ཨ་ནི་ཌེ་གཱོན་ཕུ་རུཊ་འདི་མ་པ་ནཱ་གིས་གསུང་དོ་བཟུམ་སྦེ་ཨིན་ལགས། ཏེ་ཧེ་མ་ཨ་ནེམ་ཅིག་ཡོངས་གྲགས་མ་འགྱོ་བས་ལགས། ཡོངས་གྲགས་འགྱོ་བའི་ག་དེམ་ཅིག་མ་འགྱོ། ད་ལྟོ་ལོ་གསུམ་བཞི་དེ་ཅིག་ལས་མ་འགྱོ་བས་ལགས། མི་སེར་འདི་ཚུ་གིས་ཨ་ནི་བཟའ་ནི་གི་བྲོ་ཚོར་བའི་འདི་ད་ལྟོ་ལོ་གཅིག་གཉིས་ཅིག་ར་མ་འགྱོ་འོང་ལགས། ད་ལྟོ་དེ་མར་རོགས་ཇ་པཱན་ལས་འབད་ཏེ་ཐའི་ལེནཌ་ལས་འབད་གནམ་མེད་ས་མེད་ཡོངས་གྲགས་འདུག་པ་ལགས། དེ་བཟུམ་གྱི་ཨ་ནི་ཌེ་གཱོན་ཕུ་རུཊ་འདི། ཏེ་ཨ་ནི་ཁོ་ར་གི་ཨ་ནི་ད་ལྟོ་ཡོངས་གྲགས་འགྱོ་དགོ་མི་གནད་དོན་འདི་གཙོ་བོ་ར་ཁོ་ར་བཅུད་འདི་ཨ་ནི་ ནིའུ་ཊི་རི་ཡེནཊསི་ཧའི་འདུག་པ་ལགས། ཀེ་ལོ་རིསི་ཨའི་རོན་ཀེལ་ཤི་ཡམ་བི་ཊ་མིན་སི་ཏེ་ཨ་ནི་ལེ་ཤ་འདུག་པ། ཨ་ནི་ནང་དེ་ལས་ར་ཨ་ནི་ཨའི་རོན་འདི་ང་བཅས་གཟུགས་ཁར་གནམ་མེད་ས་མེད་ཁག་ཆེ་བས་པ་ལགས། ཨའི་རོན་ཀོན་ཊེནཊ་ལེ་ཤ་འདུག། ཨ་ནི་ང་བཅས་ཨ་ནི་ཨོག་སི་ཇེན་ཏེ་སྨོ་ནང་ན་རླུང་ནང་ན་གཟིགས་དགོ་པ་ཅིན་ཏེ་ཨ་ནི་ཨོག་སི་ཇེན་གྱི་དོན་ལུ་བི་རིད་འབདཝ་ད་ཨ་ནི་ཨའི་རོན་འདི་དགོ་པས་པ། ང་བཅས་གཟུགས་ཁར་ལུ་ཨ་ནི་ཨེ་ནར་ཇི་བུསཊ་འབད་ནི་གི་དོན་ལུ། ཨ་ནི་གི་དོན་ལུ་འདི་ཨའི་རོན་མངམ་ཨིན་འདི་གིས་ཅིག་ཨ་ནི་ཨིན་མས་ལགས། ཌེ་གོན་ཕུ་རུཊ་མངམ་ཡོངས་གྲགས་འགྱོ་མི་འདི། ཏེ་ནང་ན་ཨ་ནི་གྲོ་འབད་བ་ཅིན་འདི་ང་བཅས་ཨ་ནི་ཊི་ཨེསི་ཨེསི་ཟེར་འབད་ནི་ཡོད་པ། ང་བཅས་ཨ་ནི་ནང་ན་གི་རོགས་ཨ་ནི་ཤུ་གར་ཀོན་ཊེནཊ་འདི། ཨ་ནི་འབདཝ་ད་ནཱ་གི་ང་བཅས་ནཱ་བ་འཇོ་གི་འབད་བ་ཅིན་19.2་དེ་ཅིག་འདུག་པ་ལགས། པར་སེནཊ་ཨ་ནི་བི་རིགསི་ཨིན་ཌེགསི་འདི། ཨ་ནི་འབདཝ་ད་གནམ་མེད་ས་མེད་གྲོ་ལེགས་ཤོམ་འདུག་ཟེར་ཞུ་ནི་ལགས། ད་རྡོག་མ་འབད་བ་ཅིན་ག་དེ་སྦེ་ད་ཁོ་གིས་ལོ་རེ་ནང་ལུ་ག་དེ་སྦེ་བཏབ་སྨོ་ལགས། ཤིང་རེ་རེ་གིས་འབད་བ་ཅིན་ག་དེམ་ཅིག་གི་ཚད་དེ་ཅིག་བཏབ་ཨིན་ན་འདི་ཚུ་ག་དེ་སྦེ། ཏེ་ཨ་ནི་མ་པ་ཨ་ནི་ཌེ་གོན་ཕུ་རུཊ་བཙུགསཔ་ད་ལུ་ད་ལྟོ་འབད་བ་ཅིན་ང་བཅས་ཤིང་རེ་རེ་རྐྱངམ་བཙུགས་ཡོད་པ་ལགས། ཏེ་ཨ་ནི་འབདཝ་ད་ཤིང་རེ་རེ་གིས་རྡོག་མ་འབད་བ་ཅིན་ང་བཅས་ཨ་ནི་རྡོག་མ་བཏགས་ནི་གི་དུས་ཚོད་འདི་དབྱིན་ཟླ་མེ་ཏོག་ཤར་ནི་གི་དུས་ཚོད་འདི་དབྱིན་ཟླ་དྲུག་པ་ལས་འགོ་བཙུགས་སྨོ་ལགས། ཏེ་ཨ་ནི་ཟླཝ་ཉིནམ་35་དང་40་དེ་ཅིག་ཁ་ལས་ང་བཅས་རྡོག་མ་ཨ་ནི་ཚོགས་སྦེ་བསྡུ་ནི་གི་འགོ་བཙུགས་སྨོ་ལགས། དབྱིན་ཟླ་བདུན་པ་ལས། དབྱིན་ཟླ་བདུན་པ་ལས་དབྱིན་ཟླ་11་ཚུན་ཚོད་རྡོག་མ་བཏགས་ཏེ་སྡོདཔ་མས་པ། ཨ་ནི་གི་དུས་ཚོད་ཟླཝ་བཞི་ལྔ་དེ་ཅིག་གི་ནང་འཁོད་ལུ་ཤིང་རེ་རེ་གིས་ཀེ་ཇི་འབད་བ་ཅིན་20་དེ་ཅིག། ང་བཅས་ཨ་ནི་ང་བཅས་ནཱ་ཞིབ་འཚོལ་ནང་འབད་བ་ཅིན་ཨེ་ཝ་རེཇ་སྟོནམ་མས་པ། ཨ་རྟག་ར་ལ་ལུ་ཤིང་གིས་མངམ་ཐོནམ་མས། ལ་ལུ་ཉུངམ་ཐོནམ་མས། དེ་འབདཝ་ད་ཨེ་ཝ་རེཇ་སྟོན་དགོ་པས་པ་ལགས། ཨ་ནི་འབདཝ་ད་ཀེ་ཇི་20། ཏེ་རྡོག་མ་གི་ཨ་ནི་རྡོག་མ་རེ་རེ་གི་ང་བཅས་ཨ་ནི་ཁོ་གི་ཨ་ནི་རྡོག་མ་རེ་རེ་གི་ལྗིད་བལྟ་བ་ཅིན་གྲམ་500་ལ་ལུ་གིས་700་ཐོནམ་མས་པ་ལགས། ཨ་ནི་འབདཝ་ད་ཏེ་ཤིང་རེ་རེ་གིས་ཀེ་ཇི་20། དེ་ལས་རྡོག་མ་གི་གྱངས་ཁ་འབད་བ་ཅིན་40་དེ་ཅིག་ཨེམ་ཅིག་བྱིན་མས་ཟེར་ཞུ་ནི་ལགས་ནཱ་གིས། ད་ད་རིས་ནཱ་གིས་འབད་བ་ཅིན་ག་དེ་སྦེ་སྨོ་ལགས། འདི་ཚུ་ད་ང་བཅས་ར་གི་ཆུ་འདི་ཚུ་བླུག་ནི་འཛིན་སྐྱོང་འདི་ཚུ་དེ་ལས་བཙུགས་པའི་གི་བཙུགས་ཐངས་འདི་ཚུ་ཡང་ད་ང་བཅས་ར་གིས་ད་འདི་ཚུ་གྲོ་ཡོདཔ་ཤེས། ད་འདི་ཚུ་ཅིག་ཡང་ལེགས་ཤོམ་ཡོདཔ་ཤེས་ཞིནམ་ལས་ད་ཅི་ངོ་མ་འདི་ང་བཅས་ར་མི་སེར་སོ་ནམ་པ་འདི་ཚུ་གིས་ད་འདི་ནང་ལུ་ད་འཛུགས་སྐྱོང་འབད་དེ་གིས་སྦེ་ད་ནཱ་ལས་ཕར་དེ་སྦེ་མཛད་ནི་གི་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ག་དེ་སྦེ་བཙུགས་དགོཔ་སྨོ་ལགས། འདི་ཚུ་བཙུགས་པ་ཅིན་དེ་ལས་སོན་འདི་ཚུ་ག་དེ་སྦེ་ཐོབ་ག་ཨ་ནི་ཚུ་ཅིག་ལགས། ལགས་སོ་ལགས། ང་བཅས་ནི་བཙུགསཔ་ད་ལུ་འདི་རྒན་པ་ར་ནི་རོགས་ཐམ་ཐམ་ས་བཙུགས་ནི་འདི་མི་བཏུབ་པས་པ་ལགས། བཙུགསཔ་ད་ཏེ་ང་བཅས་ནར་ས་རི་སྦེ་ཨ་ནི་དཔྱེ་འབད་བ་ཅིན་ཨ་ནི་ཡན་ལག་འདུག་པ་ལགས། ཨ་ཕ་ཏེ་ཨ་ནི་ཀ་ཊིང་འབད་སྦེ་རོགས་ཨ་ནི་པོཊ་ནང་བཙུགས་སྨོ་ལགས། ཏེ་ཨ་ནི་བཙུགས་སྦེ་ཏེ་ལོ་གཅིག་གཉིས་ཨ་ནི་རྩ་ལེགས་ཤོམ་སྦེ་བཏགས་ཞིནམ་ལས་དེ་ལས་ཨ་ནི་བཙུགས་ནི་བཙུགས་དགོ་པ་ལགས། ལོ་གཅིག་འགྱོ་ཞིནམ་ལས་ཨ་ནི་འབདཝ་ད་བཙུགསཔ་ད་ལུ་ང་བཅས་དབྱིན་ཟླ་གསུམ་པ་ལས་དབྱིན་ཟླ་ལྔ་པ་ཚུན་ཚོད་ང་བཅས་ཨ་ནི་བཙུགས་དགོ་ལགས། ཏེ་བཙུགསཔ་ད་ཡང་ང་བཅས་སྤྱིར་བཏང་ཅོག་ར་འཐད་ལགས། ཨ་ནི་ང་བཅས་ཞིབ་འཚོལ་གྱི་ཨ་ནི་ནང་འབད་བ་ཅིན་མི་ཊར་1་དོང་མི་ཊར་1་ཨ་ནི་བརྐོ་སྦེ་ཏེ་སོན་ཨ་ནི་ལུད་དང་ཨ་ནི་འདི་ཚུ་བླུགས། ཏེ་ང་ཐོབ་ཚུགས་པ་ཅིན་ང་བཅས་ནཱ་ཞིབ་འཚོལ་བ་འཇོ་ནང་འབད་བ་ཅིན་ཨ་ནི་བ་ཡོ་ཅར་ཟེར་ཡོད་པ་ལགས། ཨ་ནི་བ་ཡོ་ཅར་ཏེ་བོ་ཀ་ཤི་ཨ་ནི་ཚུ་བླུགས་པས་ལགས། ཏེ་བ་ཡོ་ཅར་ངོ་མ་སྦེ་མར་བླུགས་དགོ་མི་འདི་ཨ་ནི་ཀར་བོན་གནམ་མེད་ས་མེད་ཧའི་འདུག་པ་ལགས། ཨ་ནི་བ་ཡོ་ཅར་ནང་ཏེ་ཨ་ནི་འདི་གིས་ས་ལེགས་ཤོམ་བཟོ། ཏེ་ཨ་ནི་ས་ནང་གི་ཨ་ནི་པོ་ལུ་ཤཱན་ཨ་ནི་རག་རོག་ཨ་ནི་ལེགས་ཤོམ་མེད་མི་འདི་ཚུ་ཨ་ནི་ཀར་བོན་འདི་གིས་སྦེ་ཨ་ནི་བ་ཡོ་ཅར་གྱིས་ལེགས་ཤོམ་བཟོཝ་མས་པ། ཏེ་ཨ་ནི་ང་བཅས་ནཱ་འབད་བ་ཅིན་ཨ་ནི་བླུགས་ཏེ་ཡོད་ལགས། ཏེ་གཡུས་ཁ་ལས་ཕར་འབད་བ་ཅིན་རོགས་ལ་ལུ་མི་ཐོབ་དོ་ཨིན། དེ་འབད་རུང་ནོར་གྱི་ལུད་སྨོ་ལགས། ཏེ་འཇམ་གྱི་ལུད་ལེ་ཤ་འདུག། ཕར་ལས་ཕར་ཏེ་ཚལ་མ་ནང་ལས་ཨ་ནི་ཊོབ་སོའིལ་ཟེར་སྨོ་ཨ་ནི་འདུག། ཨ་ནི་ཚུ་ག་ར་བསྡུ་སྦེ་ཏེ་མར་བླུགས། འབད་བ་ཅིན་ཏེ་ཨ་ནི་ཤིང་གི་ཨ་ནི་ཨེ་རེ་ཤཱན་ཟེར་སླབ་མས་པ། རོགས་ཨ་ནི་ལྕགས་ར་ཏོ་འདི་ལུ་ཡང་ཨ་ནི་རྩ་བཏང་ནི་གི་མགྱོགས་པ་མགྱོགས་པ་བཏང་སྨོ་ལགས། ཨ་ནི་འབད་སོང་། ཏེ་ཨ་ནི་ས་ཁར་བཙུགས་སྦེ་ལོ་གསུམ་དེ་ཅིག་ཁར་འདི་ང་བཅས་ཨ་ནི་རྡོག་མ་བཏགས་ནི་འགོ་བཙུགས་ལགས། ཁོ་ལོ་གསུམ། འདི་ཚུ་བཟོ་ཐངས་ཡང་མ་པ་མ་འདྲཝ་སྦེ་བཟོ། འདི་ཚུ་ཁོ་འཛུགས་སྐྱོང་འབད་ཐངས་སོ་སོ་ཅིག་ར་ཨིན་མས། ག་ཅི་ག་ཅི་ལས་བརྟེན་ཏེ་འབད་འོང་ལགས་ཨ་ནི་ཚུ། མ་པ་ཨ་ནི་རོགས་ཨ་ནི་བཙུགས་ཐངས་ལེ་ཤ་འདུག། རོགས་སོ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 ་རོགས་ཕར་ས་ཆ་སོ་སོ་ནང་སོ་སོ་འདུག་པ། ཏེ་ང་བཅས་ནཱ་འབད་བ་ཅིན་ཨ་ནི་ཀོན་ཀྲིཊ་པི་ལར་བཙུགས་མི་འདི་ཏེ་ཡུན་རིངམོ་གི་མོ་སྡོད་ནི་གི་དོན་ལུ་མས་པ། ལ་ལུ་གིས་ཏེ་ཨ་ནི་ཤིང་བཙུགས་མས་པ། མ་པ་ཤིང་གི་རོགས་ཨ་ནི་སྡོད་ནི་སྡོདཔ་མས། དེ་འབདཝ་ད་འདི་ས་ཁ་དམའ་ས་ལུ་བཏུབ་པའི་གི་ཨ་ནི་ཤིང་འདི་རིགས་ཨིན་མས་པ། ཏེ་ས་ཁ་དམའ་ས་འབདཝ་ད་འདི་ཨ་ནི་སྨོ་ང་བཅས་དྲོད་ས་འབདཝ་ད་མོའིས་ཅར་སྨོ་ལགས། ཨ་ནི་གནམ་མེད་ས་མེད་ཡང་མངམ་ཡོདཔ་ད་ཏེ་ཤིང་གི་ཨ་ནི་ར་ཏོ་འདི་ཚུ་རུལ་འགྱོ། ཏེ་ལོ་གཉིས་གསུམ་དེ་ཅིག་མེདཔ་འགྱོཝ་མས་པ། ཏེ་ད་རུང་ཨ་ནི་ཤིང་འདི་ཚུ་མ་པ་ལས་རྡོག་མ་བཏགས་རནམ་ད་ར་ཤིང་རམ་འགྱོ་བའི་སྒང་ལས་ཏེ་ད་རུང་ལཱ་ར་ཏོ་རྩ་བ་ལས་ར་འབད་དགོ་པས་པ་ལགས། ཨ་ནི་འབད་ནི་འདི་ང་བཅས་ཨ་ནི་ཀོན་ཀྲིཊ་བཙུགས་མི་འདི་ར་ཨ་ནི་ཨ་ཙི་ཧེ་མ་ ཨ་ཙི་འགྲོ་སོང་མངམ་འགྱོ་མས། དེ་འབདཝ་ད་ཤུལ་ལས་འདི་མོ་ཡུན་རིངམོ་སྦེ་སྡོད་ནི་འདི་གནམ་མེད་ས་མེད་ཁེ་སང་སྦོམ་འདུག་པ་ལགས། དེ་ལས་ལྕགས་བཙུགས་ཏེ་ཡར་ལས་ལྷོདཔ་ད་འདི་ང་བཅས་ཨ་ནི་ཌེ་གོན་ཕུ་རུཊ་གི་འདི་ང་བཅས་ཨམ་རེ་ལ་ཤེབ་ཟེར་སླབ་མས་པ། ནིན་དུ་ཨིན་མས་ན། ནིན་དུ་གི་བཟུམ་སྦེ་ཨ་ནི་བཟོ་དགོ་པ་ལགས། ག་ར་ཨ་ནི་དེ་ལས་ལྕངམ་ཏེ་ཨ་ནི་རྡོག་མ་འདི་ཚུ་འདི་ཨ་ནི་ད་ལྟོ་ཨ་ནི་མ་ད་ལྕངམ་གི་ཨ་ནི་ལྕངམ་ཅིག་བཏང་འོང་པ་ལགས། ཨ་ནི་འབད་ནི་འདི་ཨ་ཙི་འཐུ་ད་ཡང་རྡོག་མ་འཐུ་ད་ཡང་འཇམ་ཏོག་ཏོ་སྦེ་ཏེ་བལྟཝ་ད་ཡང་མཛེས་ཏོག་ཏོ་མས་པ་ལགས། ཏེ་ཨ་ནི་བཞག་པ་ཏེ་མ་བྱ་ཁ་ཁ་ཐོབ་མས་པ་ལགས། དེ་དེ་ལུ་ཨིན་ཟེར་ཞུ་ནི་ལགས། ལགས། ད་ད་ལྟོ་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་རྒྱལ་བའི་རིགས་ལྔ་གི་རྡོག་མ་འདི་ད་ཨ་ནི་བཟུམ་ཅིག་བལྟ་དོ་ཨིན་མས་ལགས། གཞན་དེ་ཅིག་གིས་འབད་བ་ཅིན་མ་པ་འཚོ་བའི་སྐབས་ལུ་ཁོང་ད་ང་བཅས་ར་གི་འཚོ་གཞེས་ཡང་ཏེ་དམར་སྦེ་ར་འགྱོ་སྟེ་གིས་སྦེ་ཏེ་ཨིན་མས། ད་རིས་ཁོང་གིས་ཚར་གཅིག་ག་ར་ཏེ་བསྡུ་ཚར་ནུག་ལགས། ཏེ་དོ་རུང་ར་ཚར་གཅིག་ལོག་ད་ཨ་ནི་སྦེ་ལོག་སྐྱེ་བའི་སྒང་ལས་ད་ལྟོ་ཨ་ཙི་ཅིག་མ་ཚོར་བས། ཨིན་རུང་ནང་ན་ལུ་ག་དེ་སྦེ་འདུག་ག་ང་བཅས་ཀྱིས་ཚར་གཅིག་བལྟ་སྦེ་ད་ཚར་གཅིག་བལྟ་གེ་ལགས། ལགས་སོ་ལགས། ལགས་སོ་ལགས། མ་པ་ད་ལྟོ་འབད་བ་ཅིན་ཨ་ནི་ཚར་གསུམ་དེ་ཅིག་ང་བཅས་ཨ་ནི་རྡོག་མ་འདི་བསྡུ་ཚར་ཡི་ཟེར་ཞུ་ནི་ལགས། ཏེ་ད་ལྟོ་ཨ་ཙི་མ་ཚོར་བས་ལགས། མ་པ་ཚོརཝ་ད་འདི་གནམ་མེད་ས་མེད་ཨ་ནི་ཀ་ལར་ཚོས་གཞི་འབད་བ་ཅིན་ཨ་ནི་ཨིང་སྐད་འབད་བ་ཅིན་པིངཀ་ཟེར་སླབ་མས་པ། ཨ་ནི་འགྱོ་འོང་ལགས། མ་པ་ཚོས་གཞི་ལས་ནང་ན་གི་འདི་སོན་དང་ཏེ་ནང་ན་གི་ཨ་ནི་ཝའིཊ་ཕེ་ལེཤ་ཟེར་སླབ་མས་པ་ལགས། ཨ་ནི་འདི་ཅོག་ར་འཐད་ལགས་ནང་ན་གི། དེ་འབདཝ་ད་ཕྱི་ཁ་གི་འདི་ཨ་ནི་ཚོས་གཞི་འདི་ཨ་ཙི་དམར་སྦེ་འགྱོ་འོང་ལགས། ཨ་ནི་ཁྱད་པར་ཨ་ནི་ཅིག་ར་ཨིན། ཏེ་ནངས་པ་གནངས་ཚེ་ཨ་ནི་ཚོརཝ་ད་འདི་རུང་ཨ་ནི་ཚོར་བའི་སྐབས་ལུ་ཨ་ནི་བུད་འགྱོ་འོང་པ་ལགས། སྐམ་སྦེ་ཨ་ནི་སྐམ་བུད་འགྱོ་འོང་། དེ་ལས་ཨ་ནི་ང་བཅས་ཨ་ནི་བལྟ་དགོ་པ་ལགས། ཨ་ཙི་ཨ་ནི་ཨེབ་འདི་ཨ་ཙི་འཇམ་ཆུ་ཆུ་འགྱོ་བ་ཅིན་ཨ་ནི་ཁོ་ཨ་ནི་ཚོ་ཚོ་བའི་རྟགས་ཨིན་ལགས། དེ་གིས་ཨ་ནི་ནང་ན་གི་རུང་གནམ་མེད་ས་མེད་ཨའི་རོན་ད་ཅི་ཞུ་དོ་མེན་ར་ཨའི་རོན་ཀ་ཏི་ཨ་ནི་ཟ་བཏུབ། ཏེ་ཕྱི་ཁ་གི་པགས་ཀོ་ཚོས་གཞི་དམར་སྦེ་གནམ་མེད་ས་མེད་མཛེས་ཏོག་ཏོ་ཐོནམ་མས་པ་ལགས། ཨ་ནི་གིས་རུང་ལ་ལུ་འབད་བ་ཅིན་རུང་སྐམ་སྦེ་ཨ་ནི་བེ་ཀ་རི་དང་ཀེག་བཟོ་མི་དང་བིས་ཀུཊ་བཟོ་མི་འདི་ཚུ་གིས་སྐམ་སྦེ་ཏེ་ཨ་ནི་པའུ་ཌར་བཟོ། དེ་ལས་ཨ་ནི་ཚོས་གཞི་མ་སོ་སོ་སོ་བཟོ་བཏུབ་ཟེར་མས་པ། ཨ་ནི་ཕན་ཐོགས། ཨ་ནི་པགས་ཀོ་གིས་ཡང་རུང་ལཱ་འབད་བཏུབ་པས་ཟེར་ཞུ་ནི་ལགས། ཨ་ནི་ད་མཇུག་ཅིག་ནང་གི་ཁ་ཐུག་ལུ་ད་རིས་ཏེ་ང་བཅས་ར་རྒྱལ་བའི་རིགས་ལྔ་གི་ད་རྡོག་མ་འདི་ད་རིས་ནཱ་བལྟ་བ་ཅིན་ཏེ་ང་བཅས་ར་རྒྱལ་ཁབ་ནང་ལུ་མ་བཏུབ་མེད་མས་པ་ལགས། ལེགས་ཤོམ་སྦེ་ར་ད་སྐྱེས་ཏེ་གིས་སྦེ་འདུག། ད་ཨ་ནི་འབདཝ་ད་ལུ་སྤྱིར་བཏང་འདི་ང་བཅས་ར་མི་སེར་འདི་ཚུ་གི་ཁ་ཐུག་ལས་མི་སེར་སོ་ནམ་པ་འདི་ཚུ་གིས་བཙུགས་ནི་གི་སྤྲོ་བ་རེ་ཡོད་པ་ཅིན་ཁོང་གི་ཁ་ཐུག་ལས་བཙུགས། དེ་ལས་ནཱ་ལས་སོན་འདི་ཚུ་ཡང་མ་པ་ག་དེ་སྦེ་ཐོབ་ཚུགས་མ་ཚུགས་ག་དེ་སྦེ་ཨིན་ན། དེ་བཙུགས་པ་ཅིན་སྤྱིར་བཏང་ཁེ་ཕན་ཡང་ག་དེ་སྦེ་འབྱུང་ནི་ཨིན་ན་མི་སེར་འདི་ཚུ་ལུ་ཨ་ནི་ཅིག་གསུང་གནང་ལགས་ཞུ་ཅི། ལགས་སོ་ལགས། མ་པ་ད་ལྟོ་ཨ་ནི་གཡུས་ཁ་ལས་ཕར་རོགས་མ་བཙུགས་ཟེར་མི་མ་བཙུགས་པས་ཟེར་མི་མེད་པ། རོགས་བཙུགས་ནི་བཙུགས་ནུག་ལགས། རོགས་མ་ས་ཁ་མ་ས་ལས་ཕར་དཔེ་འབད་བ་ཅིན་ཨ་ནི་གསར་སྤང་ལོ་བསམ་རྩེ་དེ་ལས་ཕར་བསམ་གྲུབ་ལྗོངས་མཁར་ཨ་ནཱ་ལས་ཕར་རོགས་ས་ཁ་མ་ས་ལས་ཕར་ཏེ་རོགས་བཙུགས་ཏེ་འདུག་ལགས། རོགས་གཡུས་ཁ་ལས་ཕར། ཏེ་འདི་གི་ཕན་ཡོན་ག་ཅི་འདུག། ཏེ་བཙུགསཔ་ད་འདི་རོགས་ཨ་ནི་རེ་རེ་གཉིས་གཉིས་མེན་པར་ཏེ་རང་གི་ཨ་ནི་སོ་སོ་ཤིང་འབྲས་ཀྱི་རིགས་བཙུགས་དོ་བཟུམ་སྦེ་ར་ཨ་ཙི་མངམ་སྦེ་བཙུགས་པ་ཅིན་ཏེ་རོགས་ཚོང་འབྲེལ་ལུ་ཡང་ཕན་ཐོགས་པས་པ་ལགས། རེ་རེ་གཉིས་གཉིས་བཙུགས་པ་ཅིན་ཚོང་འབྲེལ་ལུ་ཡང་ཨ་ཙི་དཀའ་ངལ་འདུག། ཏེ་མངམ་སྦེ་བཙུགས། ཏེ་རོགས་བཟའ་ནི་འདི་ད་རོགས་མི་སེར་ག་ར་གིས་ཤེས་པས་པ། ཁོ་གི་ཨ་ནི་ཕན་པ་ག་ཅི་ཡོདཔ་ཨིན་ན་འགྲོ་ཚོར་ཡི་པ་ལགས། ད་དེ་འདི་ད་ཚོང་འབྲེལ་ལུ་འདི་ཨ་ནི་དཀའ་ངལ་མི་འབྱུང་འོང་ཟེར་མནོཝ་མས། ཏེ་རོགས་ཚར་གཅིག་ཙམ་ཅིག་ཨ་ནི་ལྕངམ་ཨ་ནི་ལེན་དགོ་ལགས། དེ་ལས་འདི་ཤུལ་ལས་འདི་རང་གིས་ར་ལྕངམ་བཟོ་བཏུབ་པ་ལགས། ཁོ་གི་ཨ་ནི་ལྕུག་དུམ་ཟེར་སླབ་མས་པ། ཨ་ནི་བྲཱནཆ་འདི་གནམ་མེད་ས་མེད་ཐོན་འོང་པ་ལགས། དེ་ལས་འདི་ཨ་ནི་ལས་བཏོག་སྦེ་རང་གིས་ཨ་ནི་ལྕངམ་བཙུགས་བཙུགས་ར་ཏེ་འདི་གི་ལྕངམ་གིས་ད་རུང་རོགས་སོ་སོ་མི་སེར་འདི་ཚུ་དགོ་ཡོད་པ་ཅིན་འདི་གིས་རང་གི་ནར་ས་རི་བཟོ་ཚོང་འབྲེལ་འབད་བཏུབ་པའི་གི་གོ་སྐབས་ལེ་ཤ་འདུག་ཟེར་ཞུ་ནི་ལགས་ནི། ལགས་སོ། བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ད་རིས་ང་བཅས་ར་ནཱ་ཏེ་བ་འཇོ་ཏེ་སོ་ནམ་དང་ཏེ་ཞིབ་འཚོལ་གོང་འཕེལ་ལྟེ་བ་གི་ཁ་ཐུག་ལས་སྦེ་ཏེ་ད་རིས་ཁོང་གི་ཁ་ཐུག་ལས་ཞིབ་འཚོལ་འདི་ཚུ་མ་ཧེ་ཟེབ་ཅིག་མཛད་དེ་གིས་སྦེ་ཏེ་ལེ་ཤ་ཅིག་ར་ཕྱག་ལཱ་མཛད་དེ་གིས་སྦེ་འདུག། ད་རིས་ཀྱི་ལས་རིམ་ནང་ལུ་ང་བཅས་ག་ཅི་སྐོར་ལས་ཕུལ་ཡི་ཟེར་བ་ཅིན་ད་ང་བཅས་ར་རྒྱལ་བའི་རིགས་ལྔ་གི་ཏེ་རྡོག་མ་དང་དེ་ལས་ང་བཅས་ར་ཏེ་ཤིང་འདི་ཚུ་ག་དེ་སྦེ་ཏེ་ང་བཅས་ར་ལྕངམ་གསོ་སྐྱོང་འབད་ཐངས་ལས་འགོ་བཙུགས་ཏེ་གིས་སྦེ་ཏེ་འདི་ཚུ་ག་དེ་སྦེ་མཛད་ནི་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ང་བཅས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་ཏེ་ནཱ་ལས་མར་ཕུལ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་དང་འབྲུག་གོང་འཕེལ་དངུལ་ཁང་གཉིས་གཅིག་བསྡོམས་འབད་ཡོད་མི་དང་བསྟུན་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ལས་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་འབྲེལ་པ་ཡོངས་ཀྱིས་རང་སོའི་སྐྱིན་ཚབ་འཕྲོ་མཐུད་དེ་ར་བཏབ་བཅུག་ནི་ལུ་གཙོ་བོ་བཏོན་དོ་ཡོདཔ་ལས་འབྲེལ་ཡོད་ཡོངས་ཀྱིས་རང་སོའི་སྐྱིན་ཚབ་ཚུ་ཆ་ཚང་སྤྲོད་ནིའི་ཁ་ཚིག་དང་འཁྲིལ་བཏབ་དགོ་པའི་འགན་ཁུར་ཚུ་ཐུགས་ཁར་བསྣམས་གནང་ཟེར་ཨིན་མས། ཏེ་སྐྱིན་ཚབ་ཚུ་སྟབས་བདེ་ཧིང་དང་འཁྲིལ་ཡོངས་འབྲེལ་རིམ་ལུགས་ཨི་པེ་དང་ཨེམ་བོབ་དེ་ལས་ཨེམ་པེ་གི་ཐོག་ལས་དང་ཡང་ཅིན་རང་སོའི་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་དང་གཅིག་ཁར་ རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་གི་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་རང་སོའི་སྐྱིན་ཚབ་ཚུ་སྤྱི་ཟླ་11པའི་སྤྱི་ཚེས་30གི་ནང་འཁོད་དུས་མཐུན་བཟོ་གནང་དགོ་པའི་གི་ཞུ་བ་འབདཝ་ཨིནམ་ད་ག་དེམ་ཅིག་སྦེ་སྐྱིན་ཚབ་ཚུ་དུས་མཐུན་བཟོ་མ་ཚུགས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། ཏེ་རང་སོའི་སྐྱིན་ཚབ་ཚུ་ཡོངས་འབྲེལ་རིམ་ལུགས་ཀྱི་ཐོག་ལས་སྤྲོད་པའི་སྐབས་ལུ་བསམ་འཆར་ཐིག་ཁྲམ་ནང་ལུ་རང་གི་མི་ཁུངས་ངོ་སྤྲོད་ལག་ཁྱེར་ཨང་དང་ཡང་ཅིན་སྐྱིན་འགྲུལ་རྩིས་ཁྲ་ཨང་ཚུ་མ་འཛོལ་བར་བཙུགས་དགོཔ་དང་སྐྱིན་ཚབ་ཚུ་འབྲུག་གོང་འཕེལ་དངུལ་ཁང་གི་ལས་གཡོགཔ་ཚུ་གི་སྒེར་གྱི་རྩིས་ཁྲ་ཨང་ཚུ་ནང་ལུ་བཙུགས་མ་གནང་ཟེར་ཨིནམ་ད་དེ་བཟུམ་སྦེ་སྐྱིན་ཚབ་ཚུ་དངུལ་ཐོག་སྦེ་བཏབ་པ་ཅིན་གཞུང་འབྲེལ་འབྱོར་རྟགས་ཚུ་ལེན་དགོ་པའི་དྲན་སྐུལ་འབདཝ་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་158་1424ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཇི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་འཐུས་དངུལ་ཀྲམ་20000སྦེ་གནས་ཆེན་ནཱ་ལེནྡྲ་དང་བྱ་རྒོད་ཕུང་པོའི་རི་རྡོ་རྗེ་གདན་གྱི་ཉེ་འདབས་ཀྱི་གནས་དང་སངས་རྒྱས་སྐུ་མྱ་ངན་ལས་འདས་ས་ཡངས་པ་ཅན་མཆོད་རྟེན་རྣམ་དག་སྒྲུང་དེ་ལས་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། དད་ཅན་གྱི་འབྲུག་མི་བྱོན་འདོད་ཡོད་མི་ཚུ་གིས་17334744དང་17860304གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་27ལས་སྤྱི་ཟླ་དང་པའི་སྤྱི་ཚེས་12ཚུན་ཉིན་གྲངས་17གྱི་རིང་འབྲུག་ཁུལ་བཱས་ནང་སྦེ་བོདྷ་ག་ཡ་གི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་འབྲེལ་སྤྱི་ཟླ་12པའི་སྤྱི་ཚེས་30དང་31ལུ་རྡོ་རྗེ་གདན་ལུ་ཏཱ་ལའི་བླ་མ་མཆོག་གིས་ཚེ་དབང་གནང་ནི་གི་ལས་རིམ་ནང་ལུ་ཡང་བཅའ་མར་གཏོགས་ཚུགས་ཟེར་མས། དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་1ལས་12ཚུན་ཕུན་ཚོགས་གླིང་ལས་སྦེ་ནེ་པཱལ་ལུ་ཉིན་གྲངས་12ཀྱི་རིང་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་176་1135དང་ཕུན་ཚོགས་དབང་དང་གཅིག་ཁར་77477794ཡང་ཅིན་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡང་ཡོད་ཟེར་མས། བཀྲ་ཤིས་ཨི་ལེག་ཊོ་ནིཀསི་གིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་མགྲོན་པ་ཚུ་གིས་བཀྲ་ཤིས་ཨི་ལེག་ཊོ་ནིཀསི་དང་བཀྲ་ཤིས་བརྒྱུད་འཕྲིན་དེ་ལས་འབྲུག་བརྒྱུད་འཕྲིན་དང་ངོས་འཛིན་ཅན་གྱི་ཚོང་ཁང་ཚུ་ལས་སྤྱི་ཟླ་11པའི་སྤྱི་ཚེས་11ལས་སྤྱི་ཟླ་12པའི་སྤྱི་ཚེས་17ཚུན་འགྲུལ་འཕྲིན་ཉོ་བ་ཅིན་སེམ་སུང་གེ་ལེག་སི་S23 པ་ལཱསི་ཐོབ་ནི་གི་གོ་སྐབས་ཕུལཝ་ཨིན། གདམ་འཐུ་འདི་ཡང་རང་སོའི་ཁ་རྗེ་དང་བསྟུན་སྤྱི་ཟླ་12པའི་སྤྱི་ཚེས་19ལུ་འབད་ནི་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེ་ཊི་རི་བེངཀ་དང་ཨིན་བར་ཊར་SMPS རེག་ཊི་ཕ་ཡར་དེ་ལས་DC ཕེན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་5དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02-32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། Kuzuzangpo, a warm welcome to BBS News. I'm Samten Dolkar and these are the headlines. ECB urging postal voters maintain postal ballot secrecy. 30,000 subscribers to require 4G upgradation as BT 3G phases out next year. And roads in all four Thomdes to become pothole-free. With the poll day for the primary round of the National Assembly elections just a couple of days away, voters registered for the postal ballot facility are already casting their votes. However, some of them seem to be doing so without adhering to the postal ballots rules and regulations of the Kingdom of Bhutan 2018. According to the ECB, after marking the party of their choice on the secret ballot, some voters are sharing their postal ballot paper with their friends and even on social media platforms, which is against the rule. The ECB is therefore urging the public to maintain the secrecy of the postal ballots. The postal ballots rules and regulations mandate the competent witness to be responsible for ensuring that the voters marks the postal ballot paper in total secrecy. Meanwhile, the Commission is also urging employers to grant reasonable days of leave to the employees to allow them to exercise their voting rights. Our social media monitors have come across this, and I think we cannot play with the votes. Casting vote is a secret, and we have to maintain that secrecy. And it is not in accordance with the electoral laws. You cannot do this. And in case issues arise out of this, then the case will be dealt with as per the electoral laws, and it is a serious crime, in fact. At least 30,000 Bhutan Telecom subscribers across the country who are still using the 3G SIM will have to upgrade their subscription to 4G network. In a move towards advancing telecommunication infrastructure, Bhutan Telecom, BT, has recently announced the shutdown of 3G networks across the country. With gradual phasing out from 3G networks, 3G SIM users will be left without internet connectivity if they do not upgrade their subscription to 4G. 3G stands for the third generation of network technology that was first launched in 2001. 3G was a milestone allowing people to send emails, browse the internet, and stream music on mobile devices. However, with the advancement of technology, 4G and 5G networks came along, providing higher internet speed. Many countries such as Greece, Sweden, Denmark, and Singapore are gradually phasing out 3G network. Similarly, Bhutan Telecom is going to discontinue the 3G network next year. The company will shut down 3G base stations in the selected urban areas in phased manner, and it is expected to take 3 years to completely shut down the 3G network in the country. According to Bhutan Telecom, most 3G users are in rural areas and partially in urban areas. The users will experience disruptions in services once the discontinuation of 3G network starts. So, the telecom company is urging 3G users to upgrade the subscription to 4G. Following the notification, many people on social media criticized the telecom and internet service provider for the slow 4G network these days. The company said the 4G and 5G network expansion works are a continuous process and this will ensure customers are not affected. The company said it will try to replace 3G sites with 4G and 5G sites to ensure the network is uninterrupted. The company also said the shutting down of the 3G network will also not affect the 4G users. Samten Dolkar, BBS News. In Pemagatshel, the community of Yajur in Khar Gewog is rejoicing as they have successfully installed electric fencing with concrete posts. The initiative of the Tarayana Foundation and the UNDP Bhutan's Small Grants Program has brought smiles to the faces of villagers and promises a bountiful harvest from their hard work in the fields. These concrete posts installed in Yajur village of Khar Gewog are used for the electric fencing. This new development is protecting the community's crops and livelihoods. We previously considered the use of wooden poles, but found it to be unsustainable based on our past experiences. After extensive discussions and seeking advice from various sources, we have decided to opt for concrete poles this time. We previously used wooden poles, which would last only for 2 to 3 years for solar fencing. The current sustainable installation is proving highly beneficial. Thanks to Her Majesty for this solution. In the past, wooden poles would collapse, allowing wild animals into the field. With the introduction of concrete posts, we anticipate enjoying the benefits for centuries to come. The electric fencing, complete with concrete post, has instilled a feeling of security among the villagers, revitalizing their hopes for a good harvest season. We were able to harvest vegetables and even sold some this year. Unlike in the past, when wild animals posed challenges, our garden now flourishes with cassava, colocasia and various vegetables. In the past, we had to harvest maize immediately, selecting only the mature ones. Today, however, we have chosen not to harvest despite maturity, allowing it to dry thoroughly on the plant. The villagers now plan to do minor maintenance on the electric fencing and the concrete post themselves. ཕེན་སིང་གི་རྩ་བ་ལས་ཕར་ཨ་ནི། During the summer season, the grass would grow long, touching the wires and disrupting the current flow. In our future plans, we are considering the construction of a concrete slab beneath the fencing to control the growth of grass. ཏེ་ང་བཅས་འདི་ཚུ་ཨ་ཙི་རེ་བསྟུན་གྲོས་རྐྱབ་པའི་སྒང་ཡོད་ཟེར་ཞུ་ནི་ལགས། The UNDP Bhutan's small grants project funded over 45,000 US dollars, and the Tarayana Foundation co-financed almost 25,000 US dollars for the project. This project constructed 10 kilometers of electric fencing, benefiting 75 households in Khingzor and Yejur village. For Thinley Dorji in Pema Gatshel, Sonam Yuden, BBS News. Now, in an effort to equip and prepare low-ranked employees, Dagana District Administration recently conducted mushroom cultivation training. About 70 elementary service personnel and general service personnel participated in the training. The initiative intends to prepare these employees who are currently on contract to enhance their livelihoods even if they leave their jobs. During the three-day training, ESP and GSP working in various sectors in Dagana were taught about shiitake and oyster mushrooms cultivation. Tshering Wangchuk, one of the trainers, shared that such training will prepare the participants to sustain themselves in case they have to leave their present jobs. With the new rule from RCC and the transformation, the work are not guaranteed la. And they are all in contract, so for 1, 2 or 3 years. From that, they are not guaranteed to stay there. So after that, some they get shocked la, after getting out from the job. So to prevent from that, we are training them so they can at least have some ideas to work and have some activities to retain, I mean, to get some income for themselves la. Some of the participants expressed their gratitude for providing them with skills through such training. We are grateful for providing us with such an opportunity. In case we have to quit our jobs, this will benefit us. We can even teach and pass on these skills to our children. The agriculture officials are instructing and teaching us properly. We have easy access to dried straw. If we cultivate mushrooms using it, then we can earn some income and there won't be much struggle for money. Even if we quit our jobs, we have the option to practice what we have learned, market it, and sustain livelihood. A few class 12 students studying agriculture and food security subjects also joined the training. ཏེ་ད་རེས་ཉིནམ་གཅིག་ནཱ་སྡོད་དེ་གི་སྦེ་ཏེ་ཊེ་ནིང་འབད་བའི་སྐབས་སུ་ལུ་ཏེ། After being a part of the training, I understood that it is better to learn it practically instead of just learning the theory. Likewise, after completing high school, even if we do not qualify for higher education, I believe we can sustain our livelihood with such life skills. ཨིན་པས་ར་ཏེ་ང་བཅས་ཀྱི་ཏེ་མི་ཚེ་འདི་བཙུགས་ཚུགས་ནི་ཨིན་མས་ཟེར་ཞུ་ནི་སྦེ་ཨིན་ལགས། The training ended on Sunday. The training was part of the Skills for Life program under the district administration's initiative with an aim to empower the support employees by providing practical knowledge and abilities to enhance their livelihoods. For Devika Pradhan in Dagana, this is Deki Lhazom for BBS News. Travelling along the roads in the four Thromdes across the country is expected to soon become comfortable. The Ministry of Infrastructure and Transport started a project some six months ago to make Thromdes pothole free. So far, the Gelephu Thromde has completed filling up the potholes while works are ongoing in Thimphu. In Thimphu, as part of the project, the old Simtokha highway leading towards Welcome Gate at Babesa has been resurfaced. The road was in dire need of maintenance with many potholes prior to the onset of the project. I used to avoid commuting along the old highway due to the bad road condition and preferred the Babesa highway. But now, due to the blacktopping and maintenance of the road, it is comfortable to drive. Similarly, resurfacing work along the road between National Referral Hospital and the flyover bridge at Changzamtog has been completed. The maintenance of the road near the new Kaja Trom or the old Centenary Farmers Market is also complete. Currently, works are ongoing along the Babesa-Serbithang road. According to the Ministry of Infrastructure and Transport, the project, worth 60 million ngultrum, is primarily focused on Thimphu, where roads in most parts of the city are in need of maintenance. Similarly, the Thimphu Thromde recently started repairing roads along the Dechen Choling Pangri-Zampa highway and the road between Simtokha and Chamgang. ཨོ་ཊམ་སི་ཛིན་དང་དེ་ལས་སི་པིརིང་སི་ཛིན་ཨ་ནི་གཉིས་ཀྱི་ནང་ལུ་ང་བཅས་མང་ཤོས་ར་ཨ་ནི་ཨེ་ཊེནཌ་འབད་དོ་ལགས། དེ་ནང་ལས་ད་ས་མར་ We repair roads especially during the autumn and spring seasons. During the monsoon, it is difficult as the blacktop is washed away by the rain. During the repair, we do not block the roads. We keep one lane open for traffic, and we ask the traffic division to let us know whenever there are important guests using the way, so that the work is not causing any inconvenience to them. པར་ཊི་དང་ཨ་ནི་ཚུ་གི་ཉིནམ་གི་ཨི་ལེག་ཤཱན་གྱི་དོན་ལས་འབད་ནི་དེ་གིས་ང་བཅས་ལམ་ཁ་འཐབ་དང་ཨ་ནི་ཚུ་གནམ་མེད་ས་མེད་འབད་ནི་མེད་ལགས། They added that there is no specific budget allocated for road maintenance within the Thimphu Thromde. According to the Thromde, to repair roads, they use funds from their annual maintenance budget and also seek from development partners. Meanwhile, contractors of the project say that it is challenging to carry out maintenance works with vehicles plying every now and then. མ་པ་ད་ང་བཅས་ནཱ་ལས་ལཱ་འགོ་བཙུགས་སྦེ་སྦེ་ཧ་ལམ་ཏེ་ཟླཝ་གཅིག་དེ་ཅིག་ཨ་ཙི་མ་ཤོར་ཟེར་ཞུ་ནི་ཨིན། It has been almost a month since we started the work here. We are trying to do the works as fast as we can, but due to large number of vehicles traveling along this road, it is hindering our progress. Out of 8 hours, we are able to work for only 5 hours a day. ལྔ་དེ་ཅིག་ཏེ་ལཱ་ལེགས་ཤོམ་སྦེ་འབད་ནི་མི་ཐོབ་པས། Meanwhile, works to make roads pothole-free have yet to start in Phuentsholing and Samdrup Jongkhar Thromdes. According to officials, the project is expected to improve the overall road conditions and ensure road safety. This is Deki Lhazom for BBS News. Being a Buddhist country, the urge to seek well-being in spiritual and religious practice runs in the blood of most Bhutanese. In Punakha, Yongo village of Talo Gewog is seeing an increasing number of visitors coming to collect what Bhutanese call Drukpa Kunley's rüp, believed to be a sacred pill blessed by the divine madman. The supposedly sacred mud pill that can be found in the depths of soil has gained popularity among devotees in the last few months. However, this craze has the private landowners at the collection sites worried about soil erosion due to excessive digging. Landowners are now calling for interventions before the situation worsens. People from everywhere come to collect the rüp from Yongo village in Dongko Khar Yongo Chiwog in Talo Gewog. The collection site is located along the shortcut connecting Punakha Dzong to Talo. People collect the rüp by digging soil. Some private individuals claim that the practice has damaged their fencings. According to the locals, most of the collectors visit during the auspicious days and weekends. They say almost 20 to 30 people come together to collect the rüp. While the landowners say collecting rüp is not a problem, digging the soil to search for the rüp is an issue. They say this is causing damage to their land, and BBS learned that it indeed affected three households. Almost two to three buses of people come from the east. Around 30 people come together with tools and dig holes in the area searching for the rüp. It highly poses risk of soil erosion here. There is a high chance of water directly coming into my land if it rains. People never listen when we request them to refrain from digging the soil. So what to do? There is no written evidence, but people regard the Reap as a religious bill of great value blessed by Lam Drukpa Kunley in ancient times. ཆོས་རྗེ་འབྲུག་པ་ཀུན་ལེགས་ནི་ང་བཅས་ཀྱིས་མཇལ་འགྱོཝ་ད་དེ་ཚུ་མེད་རུང་འབད་སོ་ཅི་རུང་། Of course, we did not see Lam Drukpa Kunley. Still then, we came here to collect some reap, to offer and install as sung and relic to some temples. I thought I could offer it to be installed in some chorten where Lam Drukpa Kunley did not reach personally. ང་བསམ་འཆར་དེ་སྦེ་བསྐྱེད་དེ་སྦེ་བཅར་ཡི་ཟེར་ཞུ་དོ། བླམ་ཆོསཔ་དགེ་སློང་འདི་ཚུ་གིས་འབད་བ་ཅིན་སྐུ་ནང་རྟེན། The monks say these bills can be installed inside the statues as zung and also believe they can be consumed as sacred bills. Some people also say they will multiply in the future. Of course, I saw these bills for a long time, but came to collect it only today. ང་ཡང་ཆ་རོགས་སྦེ་བཀོ་ནི་སྦེ་འོང་ཡི་ཟེར་ཞུ་ནི་སྦེ་ལགས། Besides the land degradation issue, landowners say people are polluting the area by littering and openly defecating near the collection sites. Authorities are also worried that the practice will damage the roads during the rainy season, as soils from the collection site are spilled into the drain, causing blockage. The Gewog administration is planning to take necessary actions. ང་བཅས་ཀྱིས་སྔོན་འགོག་མ་འབདཝ་བཟུམ་ཅིག་འབད་བ་ཅིན་ད་ལས་ཕར་འདི། We thought that the situation might get worse hereafter if we do not take some preventive measures. Therefore, we put a fence on the lower part of the road. Likewise, we are also planning to install fencing on the upper side of the road as a temporary measure. ད་རུང་ར་བ་ཅིག་བཀག་ཞིནམ་ལས་ཏེ་བཞག་ནི་གི་ང་བཅས་ཀྱིས་ད་ལྟོ་ཐབས་ལམ་ཅིག་དེ་སྦེ་བཏོན་དོ་ཟེར་ཞུ་ནི་ལགས། According to the Gup, although the actual collection site is state-owned land, it causes damages to the private land due to risks of soil erosion as people continue to dig the soil. ག་དེ་ཅིག་སྦེ་མ་པ་ལས་ར་ད་བཀག་ཐབས་བཀག། If the situation becomes worse and goes beyond control, we might have to look for some other alternatives. We are thinking that we might have to either restrict collection at the site itself or might have to install some CCTV cameras and monitor it strictly in the future. གི་ཏེ་ང་བཅས་ཁ་ཐུག་ལས་ད་ཤུལ་ལས་ཀྱི་མ་འོངས་པ་གི་དོན་ལུ་མནོ་བསམ་འདི་ཨ་ནི་སྦེ་བཏང་སྟེ་ཡོད་ཟེར་ཞུ་ནི་ལགས། The Gewog administration is also urging people to refrain from digging the soil in the area. Drukpa Kunley, or the Divine Madman, is a Tibetan saint who came to Bhutan in the 15th century to share his Buddhist teachings and is highly revered by the Bhutanese. He is widely associated with fertility and also remembered for subduing demons and demonesses. For Changa Dorji in Punakha, Kinzang Lhaden, BBS News. A reminder of the headlines. ECB urging postal voters maintain postal ballot secrecy. 30,000 subscribers to require 4G upgradation as BT 3G phases out next year. And roads in all four Thromdes to become pothole free. And now in the weather forecast from the National Centre for Hydrology and Meteorology, partly to mostly cloudy weather with isolated light rain towards evening and night hours is in forecast across the country for the next three days. Light snowfall is likely at isolated places of high altitude areas during the same period. And that's all we have for today. Visit bbs.bt to read our stories. Also check us on our other socials. Thanks and goodbye. For the well-being of all sentient beings, the Jamgon Kunphen Tshogpa, Jamgon, West Bengal is organizing Drolma Bumchig Moenlam for the world peace for 2024 at Bodh Gaya from 30th December to 3rd January 2024. Interested individuals are requested to join the program. For more details, please contact Am Yande at 17419513 or Lam Sangay at 77439643. No matter the extent of your dreams, whether they're higher, farther, or bigger, at SK Education and Consultancy Firm, we help you achieve your dreams at every step. SK Education Consultancy proudly received the ECU Global Rising Star Award and many other accolades for our unwavering commitment and dedicated services. Our proven track record of over 11 years speaks for itself. Our services include inclusive counseling, expert admission assistance, scholarship application support, seamless visa documentation, OSHC and fee payment assistance, thorough pre-departure briefings, and travel and lodging support. Additionally, accommodation in Canberra is guaranteed. We proudly represent some of the finest institutions, including Edith Cowan University, Griffith University, James Cook University, Murdoch University, QUT, the University of Adelaide, the University of Canberra, and the University of Tasmania. We are offering scholarships of up to 25 to 50% for January and February intakes. The choice is yours to make. And by that, we mean to choose us as your career companion. Join the ranks of successful students who've turned their dreams into reality with SK Education Consultancy. We're more than just consultants. We're your unwavering support system. SK Education Consultancy. Services with care. The Bhutan Development Bank Limited notifies that, as part of the amalgamation with National CSI Development Bank Limited, the BDBL wishes to emphasize the continuous repayment of loans by all National CSI Development Bank clients. Kindly note that no clients of NCSI DBL is exempted from fulfilling their loan obligations, and failure to adhere to the agreed repayment terms may result in consequences as per the loan agreement. To facilitate this process, clients are encouraged to visit their nearest BDB branches or utilize ePay, mBoB, and mPay for convenient repayment options. Furthermore, BDB urgently requests all former NCSI DBL customers to settle and update any overdue loans by 30th of November 2023. Failure to comply will necessitate legal action in accordance with the existing loan agreement. Important guidelines. Loan identification. Please always include the CID or loan account number of borrowers in the remarks section during transactions. Official transactions. Avoid depositing repayments into personal accounts of employees. Obtain an official receipt for any cash deposits made for loan repayments. For further assistance or inquiries, please call their toll-free number 1580 or 1424. Your cooperation in fulfilling these obligations is greatly appreciated. BDB is committed in ensuring a smooth transaction and a seamless banking experience for all their customers. The Bhutan Broadcasting Service is pleased to invite sealed quotations from eligible firms for the supply of battery bank, inverter, SMPS rectifier, and DC fans. The complete set of bidding documents can be purchased from the procurement section during working hours, and it must be submitted within 5th of December 2023 before 10:30 a.m., and it will be opened on the same day at 11 a.m. For further details, please log on to www.bbs.bt, or you may contact the procurement section at 02322600 during office hours. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. They are the highest mountains on earth, the land of eternal snow in the southern ends of the eastern Himalayas, with summits rising more than 7,000 meters high. Almost impossible barriers stretching along the northern borders of Bhutan. It is the home for nomads, but in today's world, they are under increasing pressure. We are going to discover a group of nomads living in two easternmost regions in Trashigang Dzongkhag, creased between the glacial valleys of Greater Himalayas, bordering the Indian state of Arunachal Pradesh in the northeast, with the family of Brokpas who are adapting to the 21st century, deep on the highest moorland on earth. Clearly, this is the way of life that is very precious, and life here is still dominated by the power of nature as the climate change constantly threatens their nomadic way of life. Wild and untamed Sakteng Wildlife Sanctuary is home to the nomadic tribes, snow leopards, barking deer, Himalayan red fox, Himalayan black bear, red pandas, Himalayan squirrels, and the mythical Yeti. It just looks like a hollow landscape, and the idea of making a living here is so hard to imagine. The climate, the altitude, and the antagonism of its inhabitants have maintained it in isolation, but it has been a home for the men of pastures called Brokpas for centuries. According to their legend, the Brokpas are semi-nomadic yak herders said to have migrated to the eastern Bhutan a few centuries ago from the Tsona region of southern Tibet. The land that the Brokpas inhabit today is a fascinating blend of glacial valleys, rolling pastures and lush forests of Merak and Sakteng. The Merak village lies along the Nera Amachu, and the Sakteng village is situated along the valley of Gamrichu that cascades down, forming waterfalls, surrounded by high mountains with shrubs and rhododendron forests. It is a land rich in natural resources. These are wild enormities which reveal the survival of the eternal Himalayas. Only the Brokpas who bears the nomadism is capable of living at such altitude, along with bitterly cold and misty weather. At this point of extreme climates, it seems to us that the life for them on these mountains of unusual radiance and reflections is the toughest we had ever seen. In fact, the life is incredibly hard for all nomads of the world. Thriving on yaks and sheep in the cold alpine jungles, they have maintained many of their unique traditions and customs as their black tents made of yak's hair stand out against the landscape. Resonating silence through an empty air, the white prayer flags printed with syllables of Buddhist sutras flap in the icy breeze. These fluttering wind carries the message of Buddha in the form of endless prayers that protect inhabitants of this valley. Like any other nomadic tribes in Bhutan, the Brokpa profess the yak herding custom across the sanctuary. Yaks are supremely adapted to life in this harsh landscape, and they used to carry the family's possessions when they move from one place to another. Yaks are kept by Brokpas as a symbol of pride and prestige. འབྲོག་པ་ག་གི་ན་མང་གི་ན་བ་སྒོ་ནོར་སེམས་ཅན་ལ་གང་གང་བའི་ནང་ཆོ་ག་སོང་ཐུར་གི་ལ་ཚེ་མ་ཚེ་ཐུར་ཙམ་འབྲོག་ག་བསྟན་ཟན་ཆོན་ཅ། From its hair, they weave robes, tents, and many other essential fabrics that are so unique to Bhutan. The women wear a garment that resembles a Mexican poncho and a red jacket, which in the lower half is decorated with woven patterns or with animal figures. The clothing of the men consists of leather gaiters, woolen pants and jacket, as well as a sleeveless vest made of fur, which is worn over the jacket and that can be called as two-in-one jacket, turning the inside out while in rain. Serving both genders as a headdress, a cap made of yak hair have several thick and long tips from which the rainwater drips off. For a pastoral society like them, yaks are a cornerstone of their livelihoods as much as of their social and religious traditions. It is like the family's bank accounts. ཀོན་ན་བོ་མ་ཀོན་ན་བོ་ནི་ཤི་དང་ཆུར་ད་ཟེ་བཙོང་ནི་ཉ་དང་ཐ་དང་ཨན་བཙོང་ནི་བུ་ནི་ནི་ཏི་རུ་ད་ཟེ་རེ་བཙམ་ནི་ནི་འུ་དུ་ག་རི་ཏེ་ཏེ་ཨོ་ད་ཟེ་ཨོ་ངོ་ནི་བག་ཐུར་ལ་ལོན་ད་ཟེ་རེ་ཞུ་ནི་ལ་ཨོ་ངོ་ཅ་གི་ལ་ལ། But today, this unique lifestyle and profession are struggling to survive as the climate change and the giant global threats are encroaching on their traditional transhumant husbandry system. Over the past few years, the numbers of yaks has been declining due to the increasing trend in global temperatures at high altitudes, resulting in heat stress during warmer months, which in turn hampers the rhythms of psychological responses of animals. More and more yaks are dying out of starvation, wildlife killings and uncertain health issues when the temperatures increases and snowfall becomes more and more irregular. Climate variables such as rainfall, cold waves and temperature changes also brings down the yak population by undermining fodder and drinking water availability for the animals that nomads rely on, as well as changing disease distribution along the common migration ground. In order to respond to the change in climate, these nomads are trying to modify their transhumant yak rearing practices. Instead of yaks, these people now started rearing local cattle like this one. མེ་རག་གི་ག་དང་རྩ་ཏོ་ལི་ཀུ་མོ་བ་དེན་གི་ནི་ཐུ་དང་ནི་ཅིན་ཨན་ཆོ་ནི་ནི་འུ་དུ་ཨ་དི་གི་ལག་དང་ཀ་བོ་ཅེ་ནི་ནི་ལ་ནོར་བཙོང་མི་ཁྱོ་ཤོ་དེ་ནི་མོན་གི་ལ་ལ། ཨེར་ག་ཟླ་བ་ལྔ་པ་གི་ལ་ག་དང་མེ་རག་ག་བུ་ལི་ཁི་ལི་ལ། མ་བུ་ནི་ལ་ཐ་གི་དོང་དོང་ཚད་པོ་ཁེ་ནི་རོག་ཤིན་ཆུ་མི་ལ། Yaks for them represent who they are. It is an identity and culture that they really need to make sure that it exists for their future generations. If they don't preserve it further, then the culture of nomadism in eastern Bhutan will come to an end. Although the Brokpa families possess their permanent home in Merak and Sakteng Valley, they hardly live here. Depending on seasons, Brokpas keep on moving from one place to another with their animals. This is the winter camp for the family that I have been following. They remain here for a period of never more than 2 to 3 months. The pavilions to some extent look chaotic inside, though the utensils are sparing the bare minimum they can carry with them on their constant journeys. Is their kitchen, living room and bedroom. The fire in which they cook also takes pride of their play. Standing guard just a distance behind the entrance to the temporary shelters are enormous, fierce dog. The Bhutanese mastiffs arrogantly displaying her muscular strength. This dog is a robust animal with a very large head and powerful jaws with a scissor bite. Herders preserve it specially to look after their livestock and to protect them from dangerous wild predators such as tiger, wolves and snow leopards that roam in these bleak mountains and jungles. It is the vicious circle that would test the hardest nomads, but we can still find them thriving for survival. As summer temperatures have climbed, the soil has become less bountiful and the animals are losing their health. The only option they have with them is to exhibit their nomadic skills of climbing on tall and giant emerald to feed their cattle. It is an early winter. The ground is dusty and desert-like, spotted with tufts of coarse greyish-green grass. The sky is desert blue, dusk setting in. In the early morning dawn, Tao Chu and his wife, accompanied by his brother-in-law, starts their journey to the pasture land, almost half an hour walk down from their campsite. A scattering of hoofs and the sweet sound of bells punctuate the environment, but the herders, with no urgency, calling out, sometimes shouting and whistling. Their animals in one moment suddenly jerk forward to the sound. Life is fragile out here in the dense forest. It is vital to keep their animals safe, especially at this time with the newborn like this gorgeous one-night-old calf, the first of the year. If those family inheritance remind them of their past, this newborn calf is a potent of symbol for herders' future. Every morning before the daylight shimmers on the mountains, Tao Chu is on his routine job to exhibit his inherent skills. His tedious job is to plunge down the leafy twigs from the sky, since there is not enough fodder on the ground at this time of the year. While Tao Chu is busy tumbling down fodders from a risky height, his wife takes her responsibility to milk the cattle. What was it, though, of someone's daily involvement with beasts, of their wandering whereabouts, that lent itself specially to the song? If herders sing a song, it's like that of a mother singing to her child. Most nomads like them sing songs while herding as a wish and a dream. As soon as they finish rounding and let their cattle on graze, they return to their camp as they have lot more tasks to complete. Churning milk is another heavy work for them, but the current new technology of milk churner helped them a lot. According to the family, the centuries-old butter churner was a pure drudgery, especially when they have to churn a vast quantity of milk. Now, with this new device, they can easily turn over and conveniently separate butter from milk within a short period of time. After removing all the cream for butter, this pot full of skim milk is then put on fire until it forms a delicious cheese. The nomads of eastern Bhutan, particularly Brokpas, are so famous for fermented cheese, locally known as zote, a fermented cheese processed using fresh cheese. If sold, a kilogram of fermented cheese cost not less than ngultrum 1,000. The relationship between human and beast is the bedrock of nomadism, and it goes back to millennia. However, the unique culture of nomadism is slowly losing its essence, not just because of climate change, but also because of changing social norms. Under the new democratic system, a free education policy helped achieve high literacy rates in the world. But to get higher education, children must still go to the local towns. And as those towns grow, young people are being drawn to the modern world and tempted away from their nomadic culture. ཇ་ག་མིང་ཤོ་ཏོག་ཅུང་ཡིག་པི་ལ། ཡ་དུང་ཤོ་མེ་རག་གི་གི་ལ་ལ། Tauchu, who is in his late 60s, is from Merak village and owns about 100 plus cattle. ཟེ་མོ་གི་རང་བ་ཀམ་ནི་རང་ཆོ་བ་གི་ལ་ནི་ནིང་སེ་གི་ག་ད་བ་ནུ་ཆོ་ནི་ཙི་ཛམ་ནི་ནི་ཨ་མ་ལ་ཨ་པ་ཀམ་ཆ་ཤུ་ནི་ཆོ་བ་གི་ལ་ལ། He says that he has no one to look after his animals after he is gone. All of his children have moved on to other jobs. ཝག་ཏོ་བ་ཤོ་ཐི་ནོང་ངམ་ཅེ་ཐིང་བུ་ག་ཅ་ལ། ཐིང་བུ་ག་ནི་བག་ཐུར་ཏེ་ཌྲའི་བར་ཏེ་ཕི་ནི་བག་ཐུར་ཏེ་པུ་ལིསི་ཀ་མེག་ཙ་གི་ལ་ལ། ཨོན་ཆོ་ཅ་ལ། Even the adults who spend much of their day watching the flock and remain engaged, sewing traditional costumes, now started using modern gadgets and amenities. Each one of them has their own smartphone that keeps them engaged on social platforms and meeting people far away. छोरा पर्दा भ्याउँछ। छोरा चो चो सुन्यो भएछ। The threat of losing their traditional way of life is the biggest fear in one hand, and how Brokpas can make their harsh lives more comfortable is another concern, as the avenues for economic progress open up for previously remote yak raising areas. བི་ཇི་ལི་ལ་ཐ་བྲང་ས་རེབ་ཏང་ག་རང་ཅ་ཨིན་ཏེ་ནི་རོགས་ཏེ་ག་གཞུང་གི་ཧང་ཏེ་ཐུར་གི་ལ་མོ་ནི་བི་ཇི་ལི་བོ་མ་ཡོང་ཅི་ལ། ནི་བི་ཇི་ལི་བག་བག་གི་ཧང་རང་ཐུར་ཉན་ཐུར་མ་སེང་ཅི་རྒྱབ་ནིག་ཚིང་བང་ཞུ་བ་ཞུ་ལ་ད། Earlier, most of the nomads used to manage life with tapers and oil lanterns. Now they mostly use portable solar power. This means the change in the herders' life between then and now is like a day and night. ཨེ་ཆོ་ལ་ཆོ་ལ་ཤོ་ནི་བི་ཇི་ལི་ཐུར་ག་ནི་ཉ་ཏན་ཐ་ཏན་གཏོང་དེ་ལ་ལ་བི་ཇི་ལི་དེ་ཨོབ་ཕིན་ཐ་ན་བོ་གནས་སྐབས་ཐུར་ཆོ་ན་ལ་གནམ་མེད་ས་མེད་བཀའ་དྲིན་ཆེ་ལ་ལ་ཞུ་ལུ་ཁེལ་ལ་ལ། As bad as climate for more than a decade, weather of 2021 was the biggest killer. Most of the nomads' livestock were frozen when temperatures suddenly dropped due to the heavy snowfall. It is exceptionally a rare event after so many years of low precipitation in the region. From the way the weather has become erratic and unpredictable, the children of Brokpas will never be like what their adults are today. དང་པོ་ད་བུ་མང་གི་ཨོམ་ད་ཐི་ནོང་ངམ་ཅེ་ཡམ་ལང་པ་མ་འདྲཝ་མ་འདྲཝ་ཐུར་ལ་ཐུར་ཁེ་ཏྲ་རེ་ནི་ཅང་དེན་བུ་དས་ད་ངེ་དང་ན་ལ། Yaks, as we understood, is the source of livelihood for these nomads residing in the harsh climatic conditions where agricultural practices are unsustainable. སོ་ནམ་ལས་ད་ཨེ་འབྲོག་པའི་གི་ཕི་ལི་རང་མ་ཟེར་ལ། ཕི་ལི་ཟེར་ན་བུ་ས་ཆ་རང་མ་ཟེར་ལ། ཨེ་ག་ག་ཤོ་ས་ཡ་ཁུར་ས་ཨ་དེ་གི་ཨ་ཤུམ་བུ་མང་པ། ཧང་ཕི་ན་བུ་ཧང་རང་མང་པ་ལ། ཨོམ་ཐི་ནོང་ངམ་ཅེ་ནི་ཀུ་པི་དང་མུ་ལི་ལམ་ཀོག་པུ་དེ་ད་ཟེ་ཨུན་ཅ། Without yaks, there won't be any Brokpas in the years to come. ཨེ་ཅ་ཐུར་ཅུག་པ་ཆུ་ན་བུ་ཅང་ཨོབ་ཐུར་ཀའུ་མ་ཅད་པ་བྷེ་ད་ནི་ནོག་སུམ་ཐུར་མིན་ཏ་མིན་ལ་ཨིན་ཏེ། ཨོམ་ཐབ་ར་མ་ནི་གོ་མ་དང་པོ་ག་ཕ་མ་བག་གི་བག་ཙ་པ་པེ་ཅ་ཏུག་པེ་ག་དུས་ནམ་མ་ཅ་ལ། Change in climatic conditions should not be the beginning of the end of Brokpa pastoralism as we have known over the years. What we need to think about is how we can make their lifestyle more functional in the face of climate change, as opposed to looking for alternatives that will actually bring more shock to them than actually becoming part of the isolation. The proliferation of yak cattle hybridization, herd diversification, change in the migration calendar, modifications in pasture utilization practices, rejuvenation of degraded highland pastures, and adoption of modern healthcare in some extent would help preserve the nomadic culture rather than allowing changing climate to erode everything. If proper adaptation process is implemented, then the Brokpa herders will have the luxury to continue their endless journey, just like the one that the Brokpa sing and recite. Sharing their profound love they feel for animals and introducing us into the world of nomadic tribes in Bhutan. For the well-being of all sentient beings, the Jamgon Kunphen Tshokpa, Jamgon, West Bengal is organizing Drolma Bumchen Moenlam for the world peace for 2024 at Bodh Gaya from 30th December to 3rd January 2024. Interested individuals are requested to join the program. For more details, please contact Am Yande at 17419513 or Lam Sangay at 77439643. No matter the extent of your dreams, whether they're higher, farther, or bigger, at SK Education and Consultancy Firm, we help you achieve your dreams at every step. SK Education Consultancy proudly received the ECU Global Rising Star Award and many other accolades for our unwavering commitment and dedicated services. Our proven track record of over 11 years speaks for itself. Our services include inclusive counseling, expert admission assistance, scholarship application support, seamless visa documentation, OSHC and fee payment assistance, thorough pre-departure briefings, and travel and lodging support. Additionally, accommodation in Canberra is guaranteed. We proudly represent some of the finest institutions, including Edith Cowan University, Griffith University, James Cook University, Murdoch University, QUT, the University of Adelaide, the University of Canberra, and the University of Tasmania. We are offering scholarships of up to 25 to 50% for January and February intakes. The choice is yours to make. And by that, we mean to choose us as your career companion. Join the ranks of successful students who've turned their dreams into reality with SK Education Consultancy. We're more than just consultants. We're your unwavering support system. SK Education Consultancy. Services with care. The Bhutan Development Bank Limited notifies that, as part of the amalgamation with National CSI Development Bank Limited, the BDBL wishes to emphasize the continuous repayment of loans by all National CSI Development Bank clients. Kindly note that no clients of NCSI DBL is exempted from fulfilling their loan obligations, and failure to adhere to the agreed repayment terms may result in consequences as per the loan agreement. To facilitate this process, clients clients are encouraged to visit their nearest BDB branches or utilize ePay, mBoB, and mPay for convenient repayment options. Furthermore, BDB urgently requests all former NCSIDBL customers to settle and update any overdue loans by 30th of November 2023. Failure to comply will necessitate legal action in accordance with the existing loan agreement. Important guidelines. Loan identification. Please always include the CID or loan account number of borrowers in the remarks section during transactions. Official transactions. Avoid depositing repayments into personal accounts of employees. Obtain an official receipt for any cash deposits made for loan repayments. For further assistance or inquiries, please call their toll-free number 1580 or 1424. Your cooperation in fulfilling these obligations is greatly appreciated. BDB is committed in ensuring a smooth transaction and a seamless banking experience for all their customers. The Bhutan Broadcasting Service is pleased to invite sealed quotations from eligible firms for the supply of battery bank, inverter, SMPS rectifier, and DC fans. The complete set of bidding documents can be purchased from the procurement section during working hours, and it must be submitted within 5th of December 2023 before 10:30 a.m., and it will be opened on the same day at 11 a.m. For further details, please log on to www.bbs.bt, or you may contact the procurement section at 02322600 during office hours. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, a warm welcome to BBS News. I'm Samten Dolkar and these are the headlines. ECB urging postal voters maintain postal ballot secrecy. 30,000 subscribers to require 4G upgradation as BT 3G phases out next year. And roads in all four Thromdes to become pothole-free. With the poll day for the primary round of the National Assembly elections just a couple of days away, voters registered for the postal ballot facility are already casting their votes. However, some of them seem to be doing so without adhering to the postal ballots rules and regulations of the Kingdom of Bhutan 2018. According to the ECB, after marking the party of their choice on the secret ballots, some voters are sharing their postal ballot paper with their friends and even on social media platforms, which is against the rule. The ECB is therefore urging the public to maintain the secrecy of the postal ballots. The postal ballots rules and regulations mandate the competent witness to be responsible for ensuring that the voters marks the postal ballot paper in total secrecy. Meanwhile, the Commission is also urging employers to grant reasonable days of leave to the employees to allow them to exercise their voting rights. Our social media monitors have come across this, and I think we will have to, we cannot play with the votes. Casting vote is a secret, and we have to maintain that secrecy. And it is not in accordance with the electoral laws. You cannot do this. And in case issues arise out of this, then the case will be dealt with as per the electoral laws, and it is a serious crime, in fact. At least 30,000 Bhutan Telecom subscribers across the country who are still using the 3G SIM will have to upgrade their subscription to 4G network. In a move towards advancing telecommunication infrastructure, Bhutan Telecom, BT, has recently announced the shutdown of 3G networks across the country. With gradual phasing out from 3G networks, 3G SIM users will be left without internet connectivity if they do not upgrade their subscription to 4G. 3G stands for the third generation of network technology that was first launched in 2001. 3G was a milestone allowing people to send emails, browse the internet, and stream music on mobile devices. However, with the advancement of technology, 4G and 5G networks came along, providing higher internet speed. Many countries such as Greece, Sweden, Denmark, and Singapore are gradually phasing out 3G network. Similarly, Bhutan Telecom is going to discontinue the 3G network next year. The company will shut down 3G base stations in the selected urban areas in phased manner, and it is expected to take 3 years to completely shut down the 3G network in the country. According to Bhutan Telecom, most 3G users are in rural areas and partially in urban areas. The users will experience disruptions in services once the discontinuation of 3G network starts. So, the telecom company is urging 3G users to upgrade the subscription to 4G. Following the notification, many people on social media criticized the telecom and internet service provider for the slow 4G network these days. The company said the 4G and 5G network expansion works are a continuous process, and this will ensure customers are not affected. The company said it will try to replace 3G sites with 4G and 5G sites to ensure the network is uninterrupted. The company also said the shutting down of the 3G network will also not affect the 4G users. Samten Dolkar, BBS News. In Pema Gatshel, the community of Yajur in Khar Gewog is rejoicing as they have successfully installed electric fencing with concrete posts. The initiative of the Tarayana Foundation and the UNDP Bhutan's Small Grants Program has brought smiles to the faces of villagers and promises a bountiful harvest from their hard work in the fields. These concrete posts installed in Yejur village of Khar Gewog are used for the electric fencing. This new development is protecting the community's crops and livelihoods. We previously considered the use of wooden poles, but found it to be unsustainable based on our past experiences. After extensive discussions and seeking advice from various sources, we have decided to opt for concrete poles this time. We previously used wooden poles, which would last only for 2 to 3 years for solar fencing. The current sustainable installation is proving highly beneficial. Thanks to Her Majesty for this solution. In the past, wooden poles would collapse, allowing wild animals into the field. With the introduction of concrete posts, we anticipate enjoying the benefits for centuries to come. The electric fencing, complete with concrete post, has instilled a feeling of security among the villagers, revitalizing their hopes for a good harvest season. We were able to harvest vegetables and even sold some this year. Unlike in the past, when wild animals posed challenges, our garden now flourishes with cassava, colocasia, and various vegetables. In the past, we had to harvest maize immediately, selecting only the mature ones. Today, however, we have chosen not to harvest despite maturity, allowing it to dry thoroughly on the plant. The villagers now plan to do minor maintenance on the electric fencing and the concrete post themselves. ཕེན་སིང་གི་རྩ་བ་ལས་ཕར་ཨ་ནི། During the summer season, the grass would grow long, touching the wires and disrupting the current flow. In our future plans, we are considering the construction of a concrete slab beneath the fencing to control the growth of grass. ཏེ་ང་བཅས་འདི་ཚུ་ཨ་ཙི་རེ་བསྟུན་གྲོས་རྐྱབ་པའི་སྒང་ཡོད་ཟེར་ཞུ་ནི་ལགས། The UNDP Bhutan's Small Grants Project funded over 45,000 US dollars, and the Tarayana Foundation co-financed almost 25,000 US dollars for the project. This project constructed 10 kilometers of electric fencing, benefiting 75 households in Kingzor and Yejur village. For Thinley Dorji in Pema Gatshel, Sonam Yuden, BBS News. Now, in an effort to equip and prepare low-ranked employees, Dagana District Administration recently conducted mushroom cultivation training. About 70 elementary service personnel and general service personnel participated in the training. The initiative intends to prepare these employees who are currently on contract to enhance their livelihoods even if they leave their jobs. During the three-day training, ESP and GSP working in various sectors in Dagana were taught about shiitake and oyster mushrooms cultivation. Tshering Wangchuk, one of the trainers, shared that such training will prepare the participants to sustain themselves in case they have to leave their present jobs. With the new rule from RCC and the transformation, the work are not guaranteed, and they are all in contract, so for 1, 2 or 3 years. From that, they are not guaranteed to stay there. So after that, they have to, some they get shocked after getting out from the job. So to prevent from that, we are training them so they can at least have some ideas to work and have some activities to retain, I mean, to get some income for themselves. Some of the participants expressed their gratitude for providing them with skills through such training. ད་ཨ་ནི་ད་རིས་ང་བཅས་ཨེམ་ཅིག་གཞུང་གིས་གོ་སྐབས་ཨེམ་ཅིག་གནང་མི་འདི་ལུ་གནམ་མེད་ས་མེད། We are grateful for providing us with such an opportunity. In case we have to quit our jobs, this will benefit us. We can even teach and pass on these skills to our children. The agriculture officials are instructing and teaching us properly. We have easy access to dried straw. If we cultivate mushrooms using it, then we can earn some income and there won't be much struggle for money. Even if we quit our jobs, we have the option to practice what we have learned, market it, and sustain livelihood. A few class 12 students studying agriculture and food security subjects also joined the training. ཏེ་ད་རེས་ཉིནམ་གཅིག་ནཱ་ཏེ་འདི་གི་སྦེ་ཏེ་ཊེ་ནིང་འབད་བའི་སྐབས་སུ་ལུ་ཏེ། After being a part of the training, I understood that it is better to learn it practically instead of just learning the theory. Likewise, after completing high school, even if we do not qualify for higher education, I believe we can sustain our livelihood with such life skills. ཨིན་པས་ར་ཏེ་ང་བཅས་ཀྱི་ཏེ་མི་ཚེ་འདི་བཙུགས་ཚུགས་ནི་ཨིན་མས་ཟེར་ཞུ་ནི་སྦེ་ཨིན་ལགས། The training ended on Sunday. The training was part of the Skills for Life program under the district administration's initiative with an aim to empower the support employees by providing practical knowledge and abilities to enhance their livelihoods. For Devika Pradhan in Dagana, this is Deki Lhazom for BBS News. Travelling along the roads in the four Thromdes across the country is expected to soon become comfortable. The Ministry of Infrastructure and Transport started a project some 6 months ago to make Thromdes pothole free. So far, the Gelephu Thromde has completed filling up the potholes while works are ongoing in Thimphu. In Thimphu, as part of the project, the old Simtokha highway leading towards Welcome Gate at Babesa has been resurfaced. The road was in dire need of maintenance with many potholes prior to the onset of the project. I used to avoid commuting along the old highway due to the bad road condition and preferred the Babesa highway. But now, due to the blacktopping and maintenance of the road, it is comfortable to drive. Similarly, resurfacing work along the road between National Referral Hospital and the flyover bridge at Changzamtog has been completed. The maintenance of the road near the new Kaja Throme or the old Centenary Farmers Market is also complete. Currently, works are ongoing along the Babesa-Serbithang road. According to the Ministry of Infrastructure and Transport, the project, worth 60 million ngultrum, is primarily focused on Thimphu, where roads in most parts of the city are in need of maintenance. Similarly, the Thimphu Thromde recently started repairing roads along the Dechen Choling Pangri Zampa highway and the road between Simtokha and Chamgang. ཨོ་ཊམ་སི་ཛིན་དང་དེ་ལས་སི་པིརིང་སི་ཛིན་ཨ་ནི་གི་ནང་ལུ་ང་བཅས་མང་ཤོས་ར་ཨ་ནི་ཨེ་ཊེནཌ་འབད་དོ་ལགས། དེ་ནང་ལས་ད་ས་མར་ We repair roads especially during the autumn and spring seasons. During the monsoon, it is difficult as the blacktop is washed away by the rain. During the repair, we do not block the roads. We keep one lane open for traffic, and we ask the traffic division to let us know whenever there are important guests using the way, so that the work is not causing any inconvenience to them. པར་ཊི་དང་ཨ་ནི་ཚུ་གི་ཉིནམ་གི་ཨི་ལེག་ཤཱན་གྱི་དོན་ལས་འབད་ནི་དེ་གིས་ང་བཅས་ལམ་ཁར་འཐབ་དང་ཨ་ནི་ཚུ་གནམ་མེད་ས་མེད་འབད་ནི་མེད་ལགས། They added that there is no specific budget allocated for road maintenance within the Thimphu Thromde. According to the Thromde, to repair roads, they use funds from their annual maintenance budget and also seek from development partners. Meanwhile, contractors of the project say that it is challenging to carry out maintenance works with vehicles plying every now and then. མ་པ་ད་ང་བཅས་ནཱ་ལས་ལཱ་འགོ་བཙུགས་སྦེ་སྦེ་ཧ་ལམ་ཏེ་ཟླཝ་གཅིག་དེ་ཅིག་ཨ་ཙི་མ་ཤོར་ཟེར་ཞུ་ནི། It has been almost a month since we started the work here. We are trying to do the works as fast as we can, but due to large number of vehicles traveling along this road, it is hindering our progress. Out of 8 hours, we are able to work for only 5 hours a day. ལྔ་དེ་ཅིག་ཏེ་ལཱ་ལེགས་ཤོམ་སྦེ་འབད་ནི་མི་ཐོབ་པས། Meanwhile, works to make roads pothole-free have yet to start in Phuentsholing and Samdrup Jongkhar Thromdes. According to officials, the project is expected to improve the overall road conditions and ensure road safety. This is Deki Lhazom for BBS News. Being a Buddhist country, the urge to seek well-being in spiritual and religious practice runs in the blood of most Bhutanese. In Punakha, Yonggu village of Talo Gewog is seeing an increasing number of visitors coming to collect what Bhutanese call Drukpa Kunley's rib, believed to be a sacred pill blessed by the divine madman. The supposedly sacred mud pill that can be found in the depths of soil has gained popularity among devotees in the last few months. However, this craze has the private landowners at the collection sites worried about soil erosion due to excessive digging. Landowners are now calling for interventions before the situation worsens. People from everywhere come to collect the rib from Yonggu village in Dongko Khar Yonggu Chiwog in Talo Gewog. The collection site is located along the shortcut connecting Punakha Dzong to Talo. People collect the reap by digging soil. Some private individuals claim that the practice has damaged their fencings. According to the locals, most of the collectors visit during the auspicious days and weekends. They say almost 20 to 30 people come together to collect the reap. While the landowners say collecting reap is not a problem, digging the soil to search for the reap is an issue. They say this is causing damage to their land, and BBS learned that it indeed affected three households. Almost two to three buses of people come from the east. Around 30 people come together with tools and dig holes in the area searching for the reap. It highly poses risk of soil erosion here. There is a high chance of water directly coming into my land if it rains. People never listen when we request them to refrain from digging the soil. So what to do? There is no written evidence, but people regard the reap as a religious bill of great value blessed by Lam Drukpa Kinley in ancient times. ཆོས་རྗེ་འབྲུག་པ་ཀུན་ལེགས་ནི་ང་བཅས་ཀྱིས་མཇལ་འགྱོཝ་ད་དེ་ཚུ་མེད་རུང་འབད་སོང་ཅི་རུང་། Of course, we did not see Lam Drukpa Kinley. Still then, we came here to collect some reap, to offer and install as sung and relic to some temples. I thought I could offer it to be installed in some chorten where Lam Drukpa Kinley did not reach personally. ནུ་ང་བསམ་འཆར་དེ་སྦེ་བསྐྱེད་དེ་སྦེ་བཅར་ཡི་ཟེར་ཞུ་དོ། བླམ་ཆོསཔ་དགེ་སློང་འདི་ཚུ་གིས་འབད་བ་ཅིན་སྐུ་ནང་རྟེན། The monks say these pills can be installed inside the statues as zung and also believe they can be consumed as sacred pills. Some people also say they will multiply in the future. Of course, I saw these pills for a long time, but came to collect it only today. ང་ཡང་ཆ་རོགས་སྦེ་བཀོ་ནི་སྦེ་འོང་ཡི་ཟེར་ཞུ་ནི་སྦེ་ལགས། Besides the land degradation issue, landowners say people are polluting the area by littering and openly defecating near the collection sites. Authorities are also worried that the practice will damage the roads during the rainy season, as soils from the collection site are spilled into the drain, causing blockage. The Gewog administration is planning to take necessary actions. ང་བཅས་ཀྱིས་སྔོན་འགོག་མ་འབདཝ་བཟུམ་ཅིག་འབད་བ་ཅིན་ད་ལས་ཕར་འདི། We thought that the situation might get worse hereafter if we do not take some preventive measures. Therefore, we put a fence on the lower part of the road. Likewise, we are also planning to install fencing on the upper side of the road as a temporary measure. ད་རུང་ར་བ་ཅིག་བཀག་ཞིནམ་ལས་སྦེ་ཏེ་བཞག་ནི་གི་ང་བཅས་ཀྱིས་ད་ལྟོ་ཐབས་ལམ་ཅིག་དེ་སྦེ་བཏོན་དོ་ཟེར་ཞུ་ནི་ལགས། According to the Gup, although the actual collection site is state-owned land, it causes damages to the private land due to risks of soil erosion as people continue to dig the soil. If the situation becomes worse and goes beyond control, we might have to look for some other alternatives. We are thinking that we might have to either restrict collection at the site itself or might have to install some CCTV cameras and monitor it strictly in the future. ཏེ་ང་བཅས་ཁ་ཐུག་ལས་ད་ཤུལ་ལས་ཀྱི་མ་འོངས་པ་གི་དོན་ལུ་མནོ་བསམ་འདི་ཨ་ནི་སྦེ་བཏང་སྟེ་ཡོད་ཟེར་ཞུ་ནི་ལགས། The Gewog administration is also urging people to refrain from digging the soil in the area. Drukpa Kinley, or the Divine Madman, is a Tibetan saint who came to Bhutan in the 15th century to share his Buddhist teachings and is highly revered by the Bhutanese. He is widely associated with fertility and also remembered for subduing demons and demonesses. For Changa Dorji in Punakha, Kinzang Lhaden, BBS News. A reminder of the headlines. ECB urging postal voters maintain postal ballot secrecy. 30,000 subscribers to require 4G upgradation as BT 3G phases out next year. And roads in all four Thromdes to become pothole-free. And now in the weather forecast from the National Center for Hydrology and Meteorology, partly to mostly cloudy weather with isolated light rain towards evening and night hours is in forecast across the country for the next 3 days. Light snowfall is likely at isolated places of high altitude areas during the same period. And that's all we have for today. Visit bbs.bt to read our stories. Also check us on our other socials. Thanks and goodbye. For the well-being of all sentient beings, the Jergong Kunphen Tshogpa, Jergong, West Bengal is organizing Drolma Bumchig Moenlam for the world peace for 2024 at Bodh Gaya from 30th December to 3rd January 2024. Interested individuals are requested to join the program. For more details, please contact Am Yande at 17419513 or Lam Sangay at 77439643. No matter the extent of your dreams, whether they're higher, farther, or bigger, at SK Education and Consultancy Firm, we help you achieve your dreams at every step. SK Education Consultancy proudly received the ECU Global Rising Star Award and many other accolades for our unwavering commitment and dedicated services. Our proven track record of over 11 years speaks for itself. Our services include inclusive counseling, expert admission assistance, scholarship application support, seamless visa documentation, OSHC and fee payment assistance, thorough pre-departure briefings, and travel and lodging support. Additionally, accommodation in Canberra is guaranteed. We proudly represent some of the finest institutions, including Edith Cowan University, Griffith University, James Cook University, Murdoch University, QUT, the University of Adelaide, the University of Canberra, and the University of Tasmania. We are offering scholarships of up to 25 to 50% for January and February intakes. The choice is yours to make. And by that, we mean to choose us as your career companion. Join the ranks of successful students who've turned their dreams into reality with SK Education Consultancy. We're more than just consultants. We're your unwavering support system. SK Education Consultancy. Services with care. The Bhutan Development Bank Limited notifies that, as part of the amalgamation with National CSI Development Bank Limited, the BDBL wishes to emphasize the continuous repayment of loans by all National CSI Development Bank clients. Kindly note that no clients of NCSIDBL is exempted from fulfilling their loan obligations, and failure to adhere to the agreed repayment terms may result in consequences as per the loan agreement. To facilitate this process, clients are encouraged to visit their nearest BDB branches or utilize ePay, mBoB, and mPay for convenient repayment options. Furthermore, BDB urgently requests all former NCSIDBL customers to settle and update any overdue loans by 30th of November 2023. Failure to comply will necessitate legal action in accordance with the existing loan agreement. Important guidelines. Loan identification. Please always include the CID or loan account number of borrowers in the remarks section during transactions. Official transactions. Avoid depositing repayments into personal accounts of employees. Obtain an official receipt for any cash deposits made for loan repayments. For further assistance or inquiries, please call their toll-free number 1580 or 1424. Your cooperation in fulfilling these obligations is greatly appreciated. BDB is committed in ensuring a smooth transaction and a seamless banking experience for all their customers. The Bhutan Broadcasting Service is pleased to invite sealed quotations from eligible firms for the supply of battery bank, inverter, SMPS rectifier, and DC fans. The complete set of bidding documents can be purchased from the procurement section during working hours, and it must be submitted within 5th of December 2023 before 10:30 a.m., and it will be opened on the same day at 11 a.m. For further details, please log on to www.bbs.bt, or you may contact the procurement section at 02322600 during office hours. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. are the highest mountains on earth. The land of eternal snow in the southern ends of the eastern Himalayas, with summits rising more than 7,000 meters high. Almost impossible barriers stretching along the northern borders of Bhutan. It is the home for nomads, but in today's world, they are under increasing pressure. We are going to discover a group of nomads living in two easternmost regions in Trashigang Dzongkhag, creased between the glacial valleys of Greater Himalayas, bordering the Indian state of Arunachal Pradesh in the northeast, with the family of Brokpas who are adapting to the 21st century, deep on the highest moorland on earth. Clearly, this is the way of life that is very precious, and life here is still dominated by the power of nature as the climate change constantly threatens their nomadic way of life. Wild and untamed Sakteng Wildlife Sanctuary is home to the nomadic tribes, snow leopards, barking deer, Himalayan red fox, Himalayan black bear, red pandas, Himalayan squirrels, and the mythical Yeti. It just looks like a hollow landscape, and the idea of making a living here is so hard to imagine. The climate, the altitude, and the antagonism of its inhabitants have maintained it in isolation, but it has been a home for the men of pastures called Brokpas for centuries. According to their legend, the Brokpas are semi-nomadic yak herders said to have migrated to the eastern Bhutan a few centuries ago from the Tsona region of southern Tibet. The land that the Brokpas inhabit today is a fascinating blend of glacial valleys, rolling pastures and lush forests of Merak and Sakteng. The Merak village lies along the Nera Amachu, and the Sakteng village is situated along the valley of Gamrichu that cascades down, forming waterfalls, surrounded by high mountains with shrubs and rhododendron forests. It is a land rich in natural resources. These are wild enormities which reveal the survival of the eternal Himalayas. Only the Brokpas who bears the nomadism is capable of living at such altitude, along with bitterly cold and misty weather. At this point of extreme climates, it seems to us that the life for them on these mountains of unusual radiance and reflections is the toughest we had ever seen. In fact, the life is incredibly hard for all nomads of the world. Thriving on yaks and sheep in the cold alpine jungles, they have maintained many of their unique traditions and customs as their black tents made of yak's hair stand out against the landscape. resonating silence through an empty air, the white prayer flags printed with syllables of Buddhist sutras flap in the icy breeze. These fluttering wind carries the message of Buddha in the form of endless prayers that protect inhabitants of this valley. Like any other nomadic tribes in Bhutan, the Brokpa profess the yak herding custom across the sanctuary. Yaks are supremely adapted to life in this harsh landscape, and they used to carry the family's possessions when they move from one place to another. Yaks are kept by Brokpas as a symbol of pride and prestige. འབྲོག་པ་ག་གི་ན་མང་གི་ན་བོ་སྒོ་ནོར་སེམས་ཅན་ལ་གང་གང་བའི་ནང་ཆོ་ཁན་སོང་ཐུར་གི་ལ་ཚེ་མ་ཚེ་ཐུར་ཙམ་འབྲོག་ག་བརྟེན་ཟན་ཆོན་ཅ། From its hair, they weave robes, tents, and many other essential fabrics that are so unique to Bhutan. The women wear a garment that resembles a Mexican poncho and a red jacket, which in the lower half is decorated with woven patterns or with animal figures. The clothing of the men consists of leather gaiters, woolen pants and jacket, as well as a sleeveless vest made of fur, which is worn over the jacket and that can be called as two-in-one jacket, turning the inside out while in rain. Serving both genders as a headdress, a cap made of yak hair have several thick and long tips from which the rainwater drips off. For a pastoral society like them, yaks are a cornerstone of their livelihoods as much as of their social and religious traditions. It is like the family's bank accounts. ཀོན་ན་བོ་མ་ཀོན་ན་བོ་ནི་ཤི་དང་ཆུར་ད་ཟེ་བཙོང་ནི་ཉ་དང་ཐ་དང་ཨན་བཙོང་ནི་བུ་ནི་ནི་ཏི་རུ་ད་ཟེ་རེ་བཙམ་ནི་ནི་འུ་དུ་ག་རི་ཏེ་ཏེ་ཨོ་ད་ཟེ་ཨོ་ངོ་ནི་བག་ཏུ་ལ་ལོན་ད་ཟེ་རེ་ཞུ་ནི་ལ་ཨོ་ངོ་ཅ་གི་ལ་ལ། But today, this unique lifestyle and profession are struggling to survive as the climate change and the giant global threats are encroaching on their traditional transhumant husbandry system. Over the past few years, the numbers of yaks has been declining due to the increasing trend in global temperatures at high altitudes, resulting in heat stress during warmer months, which in turn hampers the rhythms of psychological responses of animals. More and more yaks are dying out of starvation, wildlife killings and uncertain health issues when the temperatures increases and snowfall becomes more and more irregular. Climate variables such as rainfall, cold waves and temperature changes also brings down the yak population by undermining fodder and drinking water availability for the animals that nomads rely on, as well as changing disease distribution along the common migration ground. In order to respond to the change in climate, these nomads are trying to modify their transhumant yak rearing practices. Instead of yaks, these people now started rearing local cattle like this one. མེ་རག་གི་ག་དན་རྩ་ཏོ་ལི་ཀོ་མོ་བ་དེན་གི་ལ་ནི་ཐུར་དང་ནིག་ཅིན་ཨན་ཆོ་ནི་ནི་འུ་དུ་ཨ་དི་གི་ལག་ཏང་ཀ་བོ་ཅེ་ནི་ནི་ལ་ནོར་བཙོང་མི་ཁྱོ་ཤོ་དེ་ན་མོན་གི་ལ་ལ། ཨེར་ག་ཟླ་བ་ལྔ་པ་གི་ལ་ག་དན་མེ་རག་ག་བུ་ལི་ཁེ་ལི་ལ། མ་བུ་ནི་ལ་ཐ་གི་དོང་དོང་ཚད་པོ་ཁེ་ནི་རོག་ཤིན་ཆུ་མི་ལ། Yaks for them represent who they are. It is an identity and culture that they really need to make sure that it exists for their future generations. If they don't preserve it further, then the culture of nomadism in eastern Bhutan will come to an end. Although the Brokpa families possess their permanent home in Merak and Sakteng Valley, they hardly live here. Depending on seasons, Brokpas keep on moving from one place to another with their animals. This is the winter camp for the family that I have been following. They remain here for a period of never more than 2 to 3 months. The pavilions to some extent look chaotic inside, though the utensils are sparing the bare minimum they can carry with them on their constant journeys. Is their kitchen, living room and bedroom. The fire in which they cook also takes pride of their play. Standing guard just a distance behind the entrance to the temporary shelters are enormous, fierce dogs. The Bhutanese mastiffs arrogantly displaying her muscular strength. This dog is a robust animal with a very large head and powerful jaws with a scissor bite. Herders preserve it specially to look after their livestock and to protect them from dangerous wild predators such as tiger, wolves and snow leopards that roam in these bleak mountains and jungles. It is the vicious circle that would test the hardest nomads, but we can still find them thriving for survival. As summer temperatures have climbed, the soil has become less bountiful and the animals are losing their health. The only option they have with them is to exhibit their nomadic skills of climbing on tall and giant emerald to feed their cattle. It is an early winter. The ground is dusty and desert-like, spotted with tufts of coarse greyish-green grass. The sky is desert blue, dusk setting in. In the early morning dawn, Tao Chu and his wife, accompanied by his brother-in-law, starts their journey to the pasture land, almost half an hour walk down from their campsite. A scattering of hooves and the sweet sound of bells punctuate the environment, but the herders, with no urgency, calling out, sometimes shouting and whistling. Their animals in one moment suddenly jerk forward to the sound. Life is fragile out here in the dense forest. It is vital to keep their animals safe, especially at this time with the newborn like this gorgeous one-night-old calf, the first of the year. If those family inheritance remind them of their past, this newborn calf is a potent of symbol for herders' future. Every morning before the daylight shimmers on the mountains, Tao Chu is on his routine job to exhibit his inherent skills. His tedious job is to plunge down the leafy twigs from the sky, since there is not enough fodder on the ground at this time of the year. While Tao Chu is busy tumbling down fodders from a risky height, his wife takes her responsibility to milk the cattle. གནམ་མེད་ས་མེད་ཐུར་མ་ལ་སི་ག་ཆོ་350་ཡོད་ནོ་ཅེ། མོ་གན་ད་ནི་རོག་ཏི་གནམ་མེད་ས་མེད་མ་ཅ་ག་སུ་ནི་ཅི་ནོ་ཅེ། What was it, though, of someone's daily involvement with beasts, of their wandering whereabouts, that lent itself specially to the song? If herders sing a song, it's like that of a mother singing to her child. Most nomads like them sing songs while herding as a wish and a dream. As soon as they finish rounding and let their cattle on graze, they return to their camp as they have lot more tasks to complete. Churning milk is another heavy work for them, but the current new technology of milk churner helped them a lot. According to the family, the centuries-old butter churner was a pure drudgery, especially when they have to churn a vast quantity of milk. Now, with this new device, they can easily turn over and conveniently separate butter from milk within a short period of time. After removing all the cream for butter, this pot full of skim milk is then put on fire until it forms a delicious cheese. The nomads of eastern Bhutan, particularly Brokpas, are so famous for fermented cheese, locally known as zete, a fermented cheese processed using fresh cheese. If sold, a kilogram of fermented cheese cost not less than ngultrum 1,000. The relationship between human and beast is the bedrock of nomadism, and it goes back to millennia. However, the unique culture of nomadism is slowly losing its essence, not just because of climate change, but also because of changing social norms. Under the new democratic system, a free education policy helped achieve high literacy rates in the world. But to get higher education, children must still go to the local towns. And as those towns grow, young people are being drawn to the modern world and tempted away from their nomadic culture. ཇ་ག་མིང་ཤོ་ཏོག་ཅུང་ཡིག་པི་ལ། ཡ་དུང་ཤོ་མེ་ར་ཀི་གི་ལ་ལ། Tauchu, who is in his late 60s, is from Merak village and owns about 100 plus cattle. ཟེ་མོ་གི་རང་བ་སྐམ་ནི་རང་ཆོ་བ་གི་ལ་ནི་ནིང་སེ་གི་ག་ད་བ་ནུ་ཆུ་ནི་ཙི་ཛམ་ནི་ནི་ཨ་མ་ལ་ཨ་པ་སྐམ་ཆ་ཤུ་ནི་ཆོ་བ་གི་ལ་ལ། He says that he has no one to look after his animals after he is gone. All of his children have moved on to other jobs. ཝག་ཙ་བ་ཤོ་ཐི་ནོང་ངམ་ཅེ་ཐིང་བོ་ག་ཅ་ལ། ཐིང་བོ་ག་ནི་བག་ཐུར་ཏེ་ཌྲའི་བར་ཏེ་ཕི་ནི་བག་ཐུར་ཏེ་པུ་ལིསི་ཀ་མེག་ཙ་གི་ལ་ལ། ཨོན་ཆོ་ཅ་ལ། Even the adults who spend much of their day watching the flock and remain engaged, sewing traditional costumes, now started using modern gadgets and amenities. Each one of them has their own smartphone that keeps them engaged on social platforms and meeting people far away. The threat of losing their traditional way of life is the biggest fear in one hand, and how Brokpas can make their harsh lives more comfortable is another concern, as the avenues for economic progress open up for previously remote yak raising areas. བི་ཇི་ལི་ལ་ཐ་བྲང་ས་རེབ་ཏང་ག་རང་ཅ་ཨིན་ཏེ་ནི་རོག་ཏེ་ག་གཞུང་གི་ཧང་ཏེ་ཐུར་གི་ལ་མོ་བི་ཇི་ལི་བོ་མ་ཡོང་ཅི་ལ། ནི་བི་ཇི་ལི་བག་བག་གི་ཧང་རང་ཐུར་ཉན་ཐུར་མ་སེང་ཅི་ཇབ་ནིག་ཅིང་བང་ཞུ་བ་ཞུ་ལ་ད། Earlier, most of the nomads used to manage life with tapers and oil lanterns. Now they mostly use portable solar power. This means the change in the herder's life between then and now is like a day and night. ཨེ་ཆོ་ལ་ཆོ་ལ་ཤོ་ནི་བི་ཇི་ལི་ཐུར་ག་ནི་ཉ་ཏན་ཐ་ཏན་གཏོང་དེ་ལ་ལ་བི་ཇི་ལི་དེ་ཨོབ་ཕིན་ཐ་ན་བོ་གནས་སྐབས་ཐུར་ཆོ་ན་ལ་གནམ་མེད་ས་མེད་བཀའ་དྲིན་ཆེ་ལ་ལ་ཞུ་ལུ་ཁེལ་ལ་ལ། As bad as climate for more than a decade, weather of 2021 was the biggest killer. Most of the nomads' livestock were frozen when temperatures suddenly dropped due to the heavy snowfall. It is exceptionally a rare event after so many years of low precipitation in the region. From the way the weather has become erratic and unpredictable, the children of Brokpas will never be like what their adults are today. དང་པོ་ད་བུ་མང་གི་ཨོམ་ད་ཐི་ནོང་ངམ་ཅེ་ཡམ་ལང་པ་མ་འདྲཝ་མ་འདྲཝ་ཐུར་ལ་ཐུར་ཁེ་ཏྲ་རེ་ནི་ཅང་དེན་བུ་དས་ད་ངེ་དང་ན་ལ། Yaks, as we understood, is the source of livelihood for these nomads residing in the harsh climatic conditions where agricultural practices are unsustainable. སོ་ནམ་ལས་ད་ཨེ་འབྲོག་པ་གི་ཕི་ལི་རང་མ་ཟེར་ལ། ཕི་ལི་ཟེར་ན་བུ་ས་ཆ་རང་མ་ཟེར་ལ། ཨེ་ག་ག་ཤོ་ས་ཡ་ཁུར་ས་ཨ་དེ་གི་ཨ་ཤུམ་བུ་མང་པ། ཧང་ཕི་ན་བུ་ཧང་རང་མང་པ་ལ། ཨོམ་ཐི་ནོང་ངམ་ཅེ་ནི་ཀུ་པི་དང་མུ་ལི་ལམ་ཀོག་པུ་དེ་ད་ཟེ་ཨུན་ཅ། Without yaks, there won't be any Brokpas in the years to come. ཨེ་ཅ་ཐུར་ཅུག་པ་ཆུ་ན་བུ་ཅང་ཨོབ་ཐུར་ཀའུ་མ་ཅད་པང་བི་དང་ནི་ལོག་སུམ་ཐུར་མིལ་ཏེ་མིལ་ལ་ཨིན་ཏེ། ཨོམ་ཐབ་ར་མོ་ནི་གོ་མ་དང་པོ་ག་ཕ་མ་བག་གི་བག་ཙ་པ་པེ་ཅ་ཏུག་པི་ག་དུས་ནམ་མ་ཅ་ལ། Change in climatic conditions should not be the beginning of the end of Brokpa pastoralism as we have known over the years. What we need to think about is how we can make their lifestyle more functional in the face of climate change, as opposed to looking for alternatives that will actually bring more shock to them than actually becoming part of the isolation. The proliferation of yak cattle hybridization, herd diversification, change in the migration calendar, modifications in pasture utilization practices, rejuvenation of degraded highland pastures, and adoption of modern healthcare in some extent would help preserve the nomadic culture rather than allowing changing climate to erode everything. If proper adaptation process is implemented, then the Brokpa herders will have the luxury to continue their endless journey, just like the one that the Brokpa sing and recite. Sharing their profound love they feel for animals and introducing us into the world of nomadic tribes in Bhutan. For the well-being of all sentient beings, the Jamgon Kunphen Tshogpa, Jamgon, West Bengal is organizing Drolma Bumchen Moenlam for the world peace for 2024 at Bodh Gaya from 30th December to 3rd January 2024. Interested individuals are requested to join the program. For more details, please contact Am Yande at 17419513 or Lam Sangay at 77439643. No matter the extent of your dreams, whether they're higher, farther, or bigger, at SK Education and Consultancy Firm, we help you achieve your dreams at every step. SK Education Consultancy proudly received the ECU Global Rising Star Award and many other accolades for our unwavering commitment and dedicated services. Our proven track record of over 11 years speaks for itself. Our services include inclusive counseling, expert admission assistance, scholarship application support, seamless visa documentation, OSHC and fee payment assistance, thorough pre-departure briefings, and travel and lodging support. Additionally, accommodation in Canberra is guaranteed. We proudly represent some of the finest institutions, including Edith Cowan University, Griffith University, James Cook University, Murdoch University, QUT, the University of Adelaide, the University of Canberra, and the University of Tasmania. We are offering scholarships of up to 25 to 50% for January and February intakes. The choice is yours to make. And by that, we mean to choose us as your career companion. Join the ranks of successful students who've turned their dreams into reality with SK Education Consultancy. We're more than just consultants. We're your unwavering support system. SK Education Consultancy. Services with care. The Bhutan Development Bank Limited notifies that, as part of the amalgamation with National CSI Development Bank Limited, the BDBL wishes to emphasize the continuous repayment of loans by all National CSI Development Bank clients. Kindly note that no clients of NCSIDBL is exempted from fulfilling their loan obligations, and failure to adhere to the agreed repayment terms may result in consequences as per the loan agreement. To facilitate this process, clients are encouraged to visit their nearest BDB branches or utilize ePay, mBoB, and mPay for convenient repayment options. Furthermore, BDB urgently requests all former NCSIDBL customers to settle and update any overdue loans by 30th of November 2023. Failure to comply will necessitate legal action in accordance with the existing loan agreement. Important guidelines. Loan identification. Please always include the CID or loan account number of borrowers in the remarks section during transactions. Official transactions. Avoid depositing repayments into personal accounts of employees. Obtain an official receipt for any cash deposits made for loan repayments. For further assistance or inquiries, please call their toll-free number 1580 or 1424. Your cooperation in fulfilling these obligations is greatly appreciated. BDB is committed in ensuring a smooth transaction and a seamless banking experience for all their customers. The Bhutan Broadcasting Service is pleased to invite sealed quotations from eligible firms for the supply of battery bank, inverter, SMPS rectifier, and DC fans. The complete set of bidding documents can be purchased from the procurement section during working hours, and it must be submitted within 5th of December 2023 before 10:30 a.m., and it will be opened on the same day at 11 a.m. For further details, please log on to www.bbs.bt, or you may contact the procurement section at 02322600 during office hours. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. ས་ཁྲ་བཟོ་བའི་སྒང་ལས་འགོ་བཙུགས་ཏེ་གི་སྦེ་དེ་ནང་ལུ་ལཱ་འདི་ཚུ་འགོ་བཙུགས་པའི་སྒང་ལས་དེ་ལས་དེ་ཚུ་མེད་ཞིནམ་ལས་ཕི་ནང་ལུ་གྲུབ་ས་འདི་སྦེ་ཏེ་ད་ལཱ་འབད་བའི་སྒང་ལས་མང་ཤོས་ཅིག་ར་ཕྱི་མི་ལུ་བརྟེན་ཏེ་སྦེ་ཏེ་སྡོད་པའི་གི་གནས་སྟངས་ཤར་ཡི་ལགས། ཏེ་གློག་འདི་གློག་མེ་ལས་འགུལ་ལུ་ཏེ་ལཱ་འབད་མི་འདི་ག་ར་ཕྱི་ཁའི་མི་འབདཝ་འདྲཝ་ཅིག་ནང་ན་ལཱ་གཡོག་གི་དཀའ་ངལ་ག་དེ་སྦེ་སེལ་ཚུགས་སྨོ་ལགས། ལགས་སོ་བཀའ་དྲིན་ཆེ་ལགས། ཧེ་མ་འབད་བ་ཅིན་ཧེ་མ་གི་འཆར་གཞི་ཚུ་ནང་དེ་སྦེ་ཡོད་ཟེར་ཞུ་ནི་ལགས། ལས་མི་མང་ཤོས་ཅིག་ང་བཅས་རའི་འབྲུགཔ་སྒྲིང་སྒྲིང་མེདཔ་ལས་བརྟེན་ཏེ་སྦེ་ཕྱི་ལས་མ་རེ་བར་ཐབས་ར་མིན་འདུག་ཟེར་ཞུ་ནི་ལགས། རང་གི་མི་དག་པ་ཅིག་བ་མིན་འདུག་རྒྱལ་ཁབ་ནང་